བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི། འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཡེ་ཤེས་རྡོ་རྗེ་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ལྟོ་གི་ལས་རིམ་དེ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་དེ་ཚུ་གི་ཤུལ་ལས་མི་མང་གི་གསལ་བསྒྲགས་དང་དེ་ལས་ལས་རིམ་གྱི་ནང་ལུ་ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་གཙོ་འཛིན་དང་གཅིག་ཁར་ལུ་དྲི་ལན་གྱི་ལས་རིམ་ཅིག་ཕུལ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་དེ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ཐོ་བཀོད་དང་འཁྲིལ་བ་ཅིན་དང་ཞག་སྤྱི་ཟླ་གསུམ་པའི་ནང་རྒྱལ་ཁབ་ནང་ལུ་ཅ་ནམ་དང་ཞབས་ཏོག་གི་གོང་ཚད་དེ་བརྒྱ་ཆ་3ལྷགཔ་ཅིག་གིས་ཡར་སེང་སོང་སྟེ་སྦེ་འདུག། ཨིན་རུང་དང་ཞག་སྤྱི་ཟླ་དང་པ་དང་ཕྱདཔ་ད་ལུ་སྤྱི་ཟླ་གསུམ་པའི་ནང་གོང་ཚད་དེ་བརྒྱ་ཆ་1ལྷགཔ་ཅིག་གིས་མར་ཕབ་སོང་སྟེ་ཡོདཔ་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་ལུ་གོང་ཚད་མར་ཕབ་དེ་ཡང་སྐྱེལ་འདྲེན་གྱི་གླ་ཆ་མར་ཕབ་སོང་སྟེ་ཡོད་ནི་དེ་གིས་ཨིནམ་སྦེ་བཀོད་ནུག། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ཅ་ནམ་གྱི་གོང་ཚད་དེ་བཟའ་འཐུང་དང་ཆང་གི་རིགས། རྡོག་མ་པ་ནེ་དང་གོ་ལའི་རིགས། དེ་ལས་ཁྱིམ་ནང་གི་ཅ་ཆས་དང་གསོ་བ། སྐྱེལ་འདྲེན་དང་བརྒྱུད་འཕྲིན། དེ་ལས་ཤེས་རིག་ཚུ་གུ་བལྟ་དོ་ཡོདཔ་ཨིན་མས། ཏེ་དང་ཞག་སྤྱི་ཟླ་གཉིས་པ་དང་གསུམ་པའི་བར་ན་གོང་ཚད་ཀྱི་སྙན་ཞུ་དང་འཁྲིལཝ་ད་བཟའ་འཐུང་དང་ཆང་མེད་པའི་རིགས་ཚུ་གི་གོང་ཚད་དེ་བརྒྱ་ཆ་1ལྷགཔ་ཅིག་གིས་མར་ཕབ་སོང་སྟེ་ཡོདཔ་ཨིན་མས། དེ་དང་གཅིག་ཁར་ཆང་གི་རིགས་དང་རྡོག་མ་པ་ནེ་གི་གོང་ཚད་དེ་ཡང་བརྒྱ་ཆ་1ལྷགཔ་ཅིག་གིས་མར་ཕབ་སོང་ནུག། སྤྱི་ཟླ་གསུམ་པའི་ནང་གོང་ཚད་མར་ཕབ་འགྱོ་མི་དེ་ཡང་སྐྱེལ་འདྲེན་ནང་ལུ་གོང་ཚད་མར་ཕབ་འགྱོ་སྟེ་ཡོད་ནི་དེ་གིས་ཨིན་མས། དེ་ཡང་སྤྱི་ཟླ་གསུམ་པའི་ནང་ས་སྣུམ་པེ་ཊོལ་དང་ཌི་ཟེལ་གྱི་གོང་དངུལ་ཀྲམ་12ལྷགཔ་རེ་གིས་གོང་མར་ཕབ་འགྱོ་སྟེ་དེ་གིས་སྐྱེལ་འདྲེན་གྱི་གླ་ཆ་ཡང་བརྒྱ་ཆ་1ལྷགཔ་ཅིག་གིས་མར་ཕབ་འགྱོ་སྟེ་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་གསུམ་པ་དང་ན་ཧིང་སྤྱི་ཟླ་གསུམ་པའི་གོང་ཚད་ཡར་སེང་གི་དབྱེ་བ་ཕྱེ་བལྟཝ་ད་དུས་ཅི་སྤྱི་ཟླ་གསུམ་པའི་ནང་གོང་ཚད་ཡར་སེང་དེ་ན་ཧིང་སྤྱི་ཟླ་གསུམ་པ་དང་ཕྱདཔ་ད་བརྒྱ་ཆ་3མ་ལངམ་ཅིག་གིས་མར་ཕབ་སོང་ནུག། དེ་ཡང་ད་རེས་ཅ་ནམ་དང་ཞབས་ཏོག་གི་གོང་ཚད་དེ་འགྲོས་ཀྱིས་སྦེ་ཡར་སེང་འགྱོ་དོ་ཡོདཔ་ཨིན་མས། དེ་དང་གཅིག་ཁར་ཅ་ནམ་ཚུ་ཉོ་བའི་སྐབས་སྤྱི་ལོ་2012སྤྱི་ཟླ་12པའི་ནང་དངུལ་ཀྲམ་59གནས་མི་དེ་ད་རེས་དངུལ་ཀྲམ་100གནས་དོ་ཡོདཔ་ཨིན་མས། ཏེ་ཧེ་མའི་ལོ་ནང་དངུལ་ཀྲམ་གྱི་གནས་གོང་དེ་བརྒྱ་ཆ་3ལྷགཔ་ཅིག་གི་རྩིས་མར་ཕབ་སོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། རྩི་རང་ལུ་གྲམ་ཕུ་སྨན་ཁང་དེ་གིས་ན་ཧིང་ལས་རྩི་རང་དང་དར་དཀར་ན་གི་མི་སེར་ཚུ་གི་དོན་ལས་གསོ་བའི་ཞབས་ཏོག་གི་སྨན་ཁང་ལྟེ་བ་ཅིག་སྦེ་ཞབས་ཏོག་ཚུ་བྱིན་ནུག། ཨིན་རུང་ད་རེས་སྨན་ཁང་དེ་ནང་ལུ་ཨ་ལུའི་དྲུང་འཚོ་མེདཔ་ཨིན་མས། ཏེ་ན་ཧིང་སྤྱི་ཟླ་བདུན་པའི་ནང་བློན་ཆེན་གྱིས་སྨན་ཁང་དེ་ནང་ལས་གཤག་བཅོས་ཀྱི་ཞབས་ཏོག་བྱིན་ནི་འགོ་བཙུགས་པའི་སྐབས་དུས་ཅི་གི་ལོ་འགོ་བཙུགས་པའི་སྒང་ལས་གཞུང་གིས་སྨན་ཁང་དེ་ནང་ལུ་ཨ་ལུའི་དྲུང་འཚོ་ཅིག་བཏང་ནི་སྦེ་གསུངས་ནུག། ཏེ་ད་རེས་སྨན་ཁང་དེ་ནང་ལུ་ཨ་ལུའི་དྲུང་འཚོ་ཅིག་མེདཔ་ལས་དེ་གིས་ཨ་ལུའི་ཕམ་ཚུ་ཟད་འགྲོ་ཐེབས་བཏང་སྟེ་སྦེ་གཞན་མི་ཨ་ལུའི་དྲུང་འཚོ་ཡོད་སའི་གི་སྨན་ཁང་ཚུ་ནང་ལུ་འགྱོ་དགོཔ་ཐོན་ཏེ་སྦེ་འདུག། ནདཔ་གི་2040ཡོད་མི་གྲམ་ཕུ་སྨན་ཁང་དང་འཁྲིལཝ་ད་ཉིནམ་རེ་ནང་ཨ་ལུ་དང་འབྲེལ་བའི་སྨན་བཅོས་འབད་མི་ནདཔ་13དེ་ཅིག་འོང་དོ་ཡོདཔ་ཨིན་མས། ཨིན་རུང་ཨ་ལུའི་ཕམ་ལ་ལུ་ཅིག་གིས་ཁོང་ཆ་ཁྱབ་ཨ་ལུའི་སྨན་བཅོས་ཀྱི་དོན་ལས་དགེ་ལེགས་ཕུག་དང་དབང་འདུས་ཕོ་བྲང་དེ་ལས་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་འགྱོ་དོ་ཟེར་བཤད་ཅི། ངེའི་ཨ་ལུ་འདི་ཟླཝ་མ་ཚང་ལས་སྐྱེས་ཏེ་ཡོདཔ་ལས་འཕྲལ་འཕྲལ་ར་སྨན་ཁང་ནང་འགྱོ་དགོཔ་ཐོནམ་མས། ཏེ་ནཱ་ལུ་ཨ་ལུའི་དྲུང་འཚོ་མེད་པའི་སྒང་ལས་ཐིམ་ཕུག་སྨན་ཁང་འདི་ནང་འགྱོ་ནི་འདི་ལཱ་ཁག་འདུག། དེ་གིས་སྦེ་གཞུང་གིས་ནཱ་གྲམ་ཕུ་སྨན་ཁང་ནང་ཨ་ལུའི་དྲུང་འཚོ་ཅིག་གནང་པ་ཅིན་བཀའ་དྲིན་ཆེ་ནི་མས། अहिले हाम्रो नानीको डाक्टर छैन। ཐིམ་ཕུག་དང་དགེ་ལེགས་ཕུག་སྨན་ཁང་ནང་འགྱོ་ནི་འདི་སྟབས་མ་བདེཝ་འདུག། དེ་གིས་སྦེ་ཨ་ལུ་ཚུ་ན་སྟེ་འབད་རུང་ཁྱིམ་ནང་ལུ་ར་བཞག་དགོཔ་ཐོནམ་མས། बेसी हुने थिएन। ནདཔ་དང་གཅིག་ཁར་སྐྱེལ་འདྲེན་བཱས་ནང་འགྱོ་ནི་འདི་ལཱ་ཁག་བཏང་དོ་ཡོདཔ་མ་ཚད་སྟབས་ཡང་མི་བདེ་བས། ཏེ་ནཱ་ལུ་ར་དྲུང་འཚོ་ཅིག་ཐོབ་ཚུགས་པ་ཅིན་ཕན་སྦོམ་སྦེ་ར་ཐོགས་ཚུགས་ནི་མས། ཏེ་ཧེ་མའི་ཟླཝ་ནང་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་བློན་ཆེན་གྱིས་ཨ་ལུའི་དྲུང་འཚོ་འདི་ལུ་ཁོ་ར་གིས་སྟབས་མ་བདེཝ་ཅིག་ཐོན་དོ་ཡོདཔ་ལས་ཁོ་གིས་ཁས་བླངས་འབད་དོ་བཟུམ་སྦེ་གྲམ་ཕུ་སྨན་ཁང་ནང་ཨ་ལུའི་དྲུང་འཚོ་འདི་བཏང་མ་ཚུགས་ཟེར་ཨིན་མས། Limited number of surgeons བཏང་ཚར་ཡི་པ། པོསཊ་གྲེཌ་འབད་ད་ཅ་ལ་ག་ར་བཀལ་ཚར་ཡི། ཨ་ནི་འབད་ནི་འདི་གིས་ད་ལྟོ་མར་ལུ་མེད་ཟེར་མི་འདི་ཨ་ནི་ཧ་གོ་ཡི་སྨོ་ལགས། But services are being provided. དགེ་ལེགས་ཕུག་ལུ་སར་ཇན་གཉིས་འདུག། མར་གྱི་ཝོརཀ་ལོཌ་བལྟ་ཞིན་ན། I told them whether it is better to have two in Gelephu and no in Tsirang or one one སྦེ་བཞག་རུང་བཏུབ་ནི་བཟུམ་ཅིག་འདུག་ཟེརཝ་ད་ཨི་ཤུ་ཅིག་ཐོན། ཨིན་རུང་བློན་ཆེན་གྱིས་གཞུང་གིས་ཟླཝ་དྲུག་གི་རྒྱབ་ལས་གྲམ་ཕུ་སྨན་ཁང་ནང་ཨ་ལུའི་དྲུང་འཚོ་ཅིག་བཏང་ཚུགས་པའི་རེ་བ་ཡོདཔ་སྦེ་གསུངས་ནུག། ཏེ་གཞུང་གིས་སྨན་ཁང་ལྟེ་བ་ངོས་འཛིན་འབད་དེ་དེ་ནང་ལུ་གསོ་བའི་ཁྱད་ཆོས་དང་ཅ་ཆས་ཚུ་བཙུགས་ཏེ་དེ་ནང་ལས་རྫོང་ཁག་གཉིས་དང་དེ་ལས་ལྷག་པའི་མི་སེར་ཚུ་ལུ་ཞབས་ཏོག་བྱིནམ་ཨིན་མས། དེ་དང་གཅིག་ཁར་ད་རེས་གྲམ་ཕུ་སྨན་ཁང་ནང་ལུ་གཤག་བཅོས་འབད་མི་དྲུང་འཚོ་གཅིག་དང་མོ་ནད་ཁྱད་ཆོས་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་འཆི་མེད་རིག་འཛིན་གྱིས་ཕུལཝ་ཨིན། ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་རྩེད་ཐང་ནང་ལུ་སྦེ་ད་རེས་ནངས་པ་འགོ་འདྲེན་འཐབ་པའི་བསྒང་ཡོད་མི་པེབ་སི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་ཀྱི་འགྲན་བསྡུར་ནང་རྩི་རང་ཨེཕ་སི་དང་བསམ་རྩེ་ཨེཕ་སི་གི་བར་ན་རྩེད་འགྲན་འབད་ནུག། ཏེ་སྡེ་ཚན་གཉིས་ཆ་ར་གིས་རྩེད་འགྲན་འདི་དོ་འགྲན་ཅན་ཅིག་སྦེ་བརྩིས་ཏེ་བར་མཚམས་མ་ལེན་པའི་ཧེ་མ་གོལ་རེ་རེ་འདྲན་འདྲ་སྦེ་བཙུགས་ནུག། ཨིན་རུང་བར་མཚམས་ཀྱི་ཤུལ་ལས་རྩི་རང་ཨེཕ་སི་གིས་གོལ་གཉིས་དང་བསམ་རྩེ་ཨེཕ་སི་གིས་གོལ་གཅིག་འབདཝ་ད་རྩི་རང་ཨེཕ་སི་གིས་བསྡོམས་ཀྱིས་གོལ་གསུམ་བཙུགས་ཏེ་སྦེ་རྒྱལ་ཁ་ཐོབ་ཅི། ཏེ་བསམ་རྩེ་ཨེཕ་སི་གིས་བར་མཚམས་ཀྱི་ཤུལ་ལས་ཡང་གོལ་གཅིག་འབདཝ་ད་བསྡོམས་ཀྱིས་གོལ་གཉིས་ལས་བརྒལ་ཏེ་བཙུགས་མ་ཚུགས་པས། ཏེ་ཤུལ་མའི་རྩེད་འགྲན་འདི་གཟའ་མིག་དམར་གྱི་ཚེ་ཕུན་ཚོགས་གླིང་སི་ཊི་ཨེཕ་སི་དང་སའུཐ་འབྲུག་ཡུ་ནའི་ཊེཌ་ཨེཕ་སི་གི་བར་ན་ལུ་རྩེད་འགྲན་འབད་ནི་ཨིན་མས། ཏེ་པེབ་སི་གི་གོ་སྐབས་ཀྱི་རྩེད་འགྲན་དེ་ནང་ལུ་སྡེ་ཚན་བརྒྱད་ཀྱི་བར་ན་དོ་འགྲན་འབད་དོ་ཡོདཔ་ད་དེ་ནང་ལས་སྡེ་ཚན་དྲག་ཤོས་ཐོན་མི་བཞི་གིས་རྒྱལ་ཁབ་ནང་ལུ་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། ད་གནས་ཚུལ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ནུབ་དང་ཤར་ལྷོ་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་ད་ཤར་ཕྱོགས་ཁ་ཐུག་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ནུབ་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་གསུམ་པའི་ཚེས་16་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་རུང་དུས་ཚོད་ངན་པ་ཉི་ནག་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་སྦྱིན་གཏོང་ཚུ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དར་འཕྱར་ནི་དང་གཉེན་གྱི་རྟེན་འབྲེལ་བརྩི་ནི་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་ཕྱི་རུ་ཆུ་ཚོད་7་དང་སྐར་མ་37་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་གི་ཚེས་17་གཟའ་ཟླཝ་ལུ་དྲོ་པ་ཆུ་ཚོད་9་དང་སྐར་མ་13་ལས་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་བྱ་སྒོ་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་མཁར་ལས་འགོ་བཙུགས་ནི་གོང་མའི་ཞབས་སར་བཅར་ནི་སྨན་བཟོ་ནི་དང་བསྟེན་ནི་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་ཨིན་རུང་སྦྱིན་སྲེག་འབད་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་ཏེ་དེ་གི་ཤུལ་ལས་འབྲུག་ཚོང་དང་བཟོ་གྲྭ་ཚོགས་སྡེའི་གཙོ་འཛིན་དང་གཅིག་ཁར་ལུ་དྲི་ལན་གྱི་ལས་རིམ་ཅིག་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཕྱི་འབྲེལ་མཐུན་ལམ་འགོ་དཔོན་ཅིག་གི་ས་སྟོང་ཡོད་ཟེར་ཨིན་མས། ས་སྟོང་འདི་གི་དོན་ལུ་ཁྱད་ཚད་དང་གོ་གནས་དེ་ལས་ས་གོ་ཚུ་གི་དོན་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་https://ims.rub.edu.bt གི་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་13་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454་དང་336523་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟང་པོ། ངེའི་མིང་འབད་བ་ཅིན་ཤི་སིང་ཨིན། ཏེ་ང་ཨ་ཐང་ལྗོངས་དཔེ་ཁང་ནང་འཛུལ་ཏེ་གིས་ལོ་གཅིག་ལྷགཔ་ཅིག་ཡར་སོ་ཡི་ཟེར་ཞུ་ནི་ལགས། ལོ་གཅིག་གི་བར་ན་ལུ་ང་གིས་ག་ཅི་ར་ལྷབ་ཅི་ཟེར་བ་ཅིན་ང་གིས་ HTML, CSS དེ་ལས་PHP དེ་ལས་ mobile application, animation, Photoshop དེ་ཚུ་ལྷབ་ནི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། དེ་གིས་མ་དོ་བར་ཏེ་མ་འོངས་པ་ནང་ལུ་ networking དང་Java full stack དེ་ཚུ་དེ་ལས་Red Hat དེ་ཚུ་གི་སྐོར་ལས་ལྷབ་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་ཕུ། ཧེམ། ཨིན། ལྒང་ཕུ་ཧེམ་སྦོམ་ཅིག་ཨིན་མས་ཏེ། ཏེ་ཨ་ནི་ག་ཅི་མས། ཕུགཔ། ཨོམ། བུ་བུ། ལྟོཝ་མ་བཀྱེས་ག། ཤོག་ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་སྡོད་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་མནོ་བས། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲོ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། དྲག་དྲག་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅི་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ཀླད་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལག་རྩལ་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་ནང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཞུ་ཡིག་འབྲི་ཤོག་ཚུ་ www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐོབ་སྡེ་ཚན་དང་གཅིག་ཁར་ཀླད་ཀོར་2322 60000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787 དང་330788ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་འཕྲལ་གྱི་འགྲན་བསྡུར་གྱི་ལས་རིམ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་ཏེ་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རིས་ཀྱི་ཏེ་ང་བཅས་ཀྱི་དོན་ཚན་འདི་ཡང་ད་མ་པ་ཚོང་དང་བཟོ་གྲྭ་གུ་ཨིན་ཞུ་ནི། ཏེ་ང་བཅས་ཚོང་དང་བཟོ་གྲྭ་དང་འབྲེལ་བའི་གི་ལས་རིམ་འདི་ཚུ་འཕྲལ་འཕྲལ་སྦེ་ར་ཕུལ་དོ་ལགས། ཏེ་ད་རིས་བཟུམ་ཅིག་འབད་བ་ཅིན་ཏེ་ངེའི་སྐུ་མགྲོན་སྦེ་ཏེ་ནཱ་ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཏེ་གཙོ་འཛིན་ཏེ་ནཱ་བྱོན་ཏེ་ཡོད་ཞུ་ནི། ད་ཁོ་རའི་མཚན་འདི་འབད་བ་ཅིན་རྟ་མགྲིན་དབང་ཕྱུག་ཟེར་ཞུ་ཡི་ལགས། ད་ད་རེས་ཁོ་ནཱ་ཞུ་དགོ་མི་འདི་གཙོ་བོ་ར་ག་ཅི་སྨོ་ཟེར་བ་ཅིན་ག་ར་གིས་མཁྱེན་ས་དང་གཟིགས་ས་ཨིན། ད་ང་བཅས་ར་ནད་ཡམས་འདི་ཐོན་པའི་གི་ཏེ་རྟིང་ཤུལ་ད་འདི་གིས་སྦེ་ད་ད་ལས་ཕར་ད་ང་བཅས་ར་ཚོང་དང་བཟོ་གྲྭ་གུ་ལྷོདཔ་ད་ལུ་གནམ་མེད་ས་མེད་ད་འདི་ནང་ལུ་ད་ང་བཅས་ར་ཚོང་པ་འདི་ཚུ་གི་ཁ་ཐུག་ལས་འབད་རུང་འདྲ་བཟོ་གྲྭ་ནང་ལས་ཕར་གྱི་ཕྱག་ལཱ་གནང་མི་ཚུ་འབད་དེ་འབད་རུང་འདྲ་ང་བཅས་ར་དཔལ་འབྱོར་གྱི་གནས་སྟངས་ར་འབད་རུང་འདྲ་ཏེ་ག་ར་ད་འདི་བརྟེན་དགོཔ་ཅིག་འདི་ཏེ་ང་བཅས་ཚོང་དང་བཟོ་གྲྭ་ལུ་བརྟེན་དགོཔ་ལགས། ཨ་ནི་འབདཝ་ད་ལུ་འདི་ཚུ་གི་གནས་ཚུལ་འདི་ཚུ་འདྲ་མིན་སྣ་ཚོགས་སྦེ་ཐོན། འདི་ནང་དོན་ཉིད་ལས་ད་རེས་ང་བཅས་ལྟ་བཤལ་དང་འབྲེལ་བའི་གི་ལོ་རྒྱུས་འདི་ཚུ་སྟབས་བདེཝ་མ་བདེཝ་དང་འདི་ཚུ་གི་ལོ་རྒྱུས་ལེ་ཤ་ར་ཐོན། འབདཝ་ད་ལུ་ཏེ་གཙོ་འཛིན་ཁོ་རའི་ཁ་ཐུག་ལས་ཏེ་རྫོང་ཁག་ལས་རྫོང་ཁག་བརྒྱུད་དེ་གིས་སྦེ་དེ་ལས་ཕྱིའི་རྒྱལ་ཁབ་དང་གཅིག་ཁར་ལུ་ནང་ན་གཞུང་དང་གཅིག་ཁར་ལུ་ཁོང་ར་གི་འཐུས་མི་འདི་ཚུ་དང་གཅིག་ཁར་ལུ་ཏེ་བསྟུན་གྲོས་འདི་ཚུ་མ་བཏུབ་བཏུབ་སྦེ་གནང་སྟེ་གིས་སྦེ་ད་ད་ལས་ཕར་གྱི་ཏེ་ད་ང་བཅས་ར་ཚོང་ལམ་འབད་རུང་འདྲ་དཔལ་འབྱོར་གྱི་ཏེ་གནས་སྟངས་འདི་ཚུ་གུ་ཏེ་ལོ་རྒྱུས་འདི་ཚུ་ལེ་ཤ་ར་ཏེ་བཤད་དེ་གིས་སྦེ་འདུག་ཞུ་ནི། ཏེ་མདང་ཞག་གཅིག་ཁར་ཡང་ང་བཅས་ཀྱིས་ལས་རིམ་ཁག་མང་རབས་ཅིག་ར་ཕུལ་ཡི་ལགས། འདི་དང་འབྲེལ་བ་ཡོད་པའི་གི་ཏེ་ད་རེས་བཟུམ་ཅིག་འབད་རུང་ཏེ་ད་རེས་མ་པ་ང་བཅས་གཙོ་འཛིན་ནཱ་བྱོན་ཟེར་ཞུ་དགོ་མི་འདི་གཙོ་བོ་ར་ག་ཅི་སྨོ་ཟེར་བ་ཅིན་ད་གཙོ་འཛིན་ཁོ་རའི་ཁ་ཐུག་ལས་སྦེ་ཏེ་ང་བཅས་ར་འབྲུག་གི་ཏེ་བློན་ཆེན་དང་གཅིག་ཁར་ལུ་ད་རིམ་བཞིན་དུ་ཚར་རེ་ད་ང་བཅས་ཚོང་པ་གི་སྟབས་བདེཝ་མ་བདེཝ་གི་སྐྱིད་སྡུག་འདི་ཚུ་ཞུ་ནི་དང་དེ་ལས་ཏེ་ཁོང་ར་གི་ཏེ་གཞུང་གི་ཁ་ཐུག་ལས་ཀྱི་སྲིད་བྱུས་དང་འདི་ཚུ་ཧ་གོ་ནི་གི་དོན་ལུ་སྦེ་ཏེ་ད་རིམ་བཞིན་དུ་ཏེ་ང་བཅས་མི་རྗེ་བློན་ཆེན་ ཅིག་དང་མཇལ་ཞིནམ་ལས་སྦེ་ཏེ་ནཱ་ལས་མར་ཁོང་ར་གི་ཏེ་ཐབས་ལམ་འདི་ཚུ་ཏེ་དེ་སྦེ་སྟོན་དོ་ཡོདཔ་མས། ད་རེས་བཟུམ་ཅིག་འབད་རུང་ཏེ་གཙོ་འཛིན་ཁོ་ར་ཏེ་མི་རྗེ་བློན་ཆེན་དང་མཇལ་ཚརཝ་ཅིག་ར་མས། དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ནཱ་ཏེ་ངེའི་སྐུ་མགྲོན་སྦེ་བྱོན་ཏེ་ཡོད་ཞུ་ནི། ཏེ་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་གཙོ་འཛིན་ཁ་ཐུག་ལས་ཞལ་གྱིས་བཞེས་ཏེ་སྦེ་ནཱ་བྱོན་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས། དང་པ་ར་ང་བཅས་དོན་ཚན་གཞན་མི་འདི་ཚུ་གུ་ལོ་རྒྱུས་མ་སླབ་པའི་གི་ཧེ་མ་ཏེ་ཨ་ནི་ང་བཅས་ར་མི་རྗེ་བློན་ཆེན་དང་གཅིག་ཁར་ལུ་ཏེ་ད་རིམ་བཞིན་དུ་དེ་སྦེ་མཇལ་འཕྲད་གནང་སྟེ་གིས་སྦེ་དེ་ལས་འདི་ཚུ་ང་བཅས་ར་ཚོང་དང་འབྲེལ་བའི་གི་ལོ་རྒྱུས་དང་དེ་ལས་འདི་སྲིད་བྱུས་དང་གནས་སྟངས་འདི་ཚུ་གི་ལོ་རྒྱུས་འདི་ཚུ་ག་དེ་སྦེ་ར་ཞུ་དོ་ག། ཏེ་ད་རེས་བཟུམ་ཅིག་འབད་བ་ཅིན་གསུང་གྲོས་ཅིག་ག་ཅི་ར་བྱུང་ཡི་ག། ཨ་ནི་ཅིག་མདོར་བསྡུས་ཏེ་འདི་གནས་སྐབས་ཅིག་ག་དེ་སྦེ་ཐོབ་ཅི་ག། ཨ་ནི་ཅིག་གསུང་གནང་ཞུ་ནི་དང་པ་ར་ལགས། དང་པ་ར་ནཱ་ལི་ཝེ་ཚོང་གི་ཏེ་ད་གསུང་དོ་བཟུམ་སྦེ་ཨིན་ལགས། ཏེ་ནཱ་ད་ཏེ་ད་ལས་ང་བཅས་ར་གི་འབྲུག་ཚོང་དང་ང་བཅས་ར་འབྲུག་ཚོང་དང་བཟོ་གྲྭ་དང་ཚོང་པ་ཡོངས་ཀྱི་ཧོངས་ལས་འབྲུག་ལས་རྒྱང་བསྒྲགས་ལས་འཛིན་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ང་བཅས་ཀྱི་དོགས་པ་དང་ཏེ་སྒྲུབ་སྡེ་འདི་ཚུ་ཞུ་ནི་གི་གོ་སྐབས་ཐོབ་མི་འདི་ལུ་བཀའ་དྲིན་ཆེ་ཟེར་ལགས། ད་ནཱ་གི་ལན་འདི་ཞུ་བ་ཅིན་ཏེ་ད་རིས་ང་བཅས་ད་རིས་འབདཝ་ད་ད་རིས་ང་བཅས་མི་རྗེ་བློན་ཆེན་གྱིས་ཏེ་ད་ང་བཅས་ཀྱི་འབྲུག་ཚོང་དང་བཟོ་གྲྭ་ནང་ཚོང་པ་འཐུས་མི་ཡོངས་དང་གཅིག་ཁར་ལུ་ཏེ་ཕྱད་ནི་གི་གོ་སྐབས་འདི་ཐེངས་གསུམ་པ་ཡར་སོ་ཡི་ཟེར་ཞུ་ནི་ལགས། ལགས། ཏེ་ད་རིས་ཚུན་ཚོད་ཏེ་ང་བཅས་ར་གི་ཚོང་པ་དང་ཏེ་སྤྱིར་བཏང་ང་བཅས་ར་གི་ཨེ་སོ་སི་ཨེ་ཤཱན་འདི་ཚུ་གི་ཧོངས་ལས་ཏེ་རྒྱལ་ཁབ་དང་ཡོངས་ཀྱི་ཏེ་སྐྱིད་སྡུག་ཡོད་མི་འདི་ཞུ་མི་འདི་ཚུ་ཏེ་གསན་གནང་ཡི་ཟེར་ལགས། ཏེ་སྐྱིད་སྡུག་གཟིགས་ཏེ་གཟིགས་མ་ཚུགས་མི་འདི་ཏེ་རོགས་གཟིགས་མི་ཚུགས་པས་ཟེར་མི་འདི་མི་རྗེ་བློན་ཆེན་གྱིས་ཧིང་སངས་ས་སྦེ་གསུངས་གནང་སྟེ་ཏེ་རོགས་ཕྱག་ལཱ་མཛད་ཐངས་འདི་ཏེ་ད་རིས་ཟླཝ་གསུམ་གྱི་རིང་གུ་ལུ་ཏེ་ང་ར་ཁོ་ར་དང་གཅིག་ཁར་ལུ་ཏེ་གོ་སྐབས་ཅིག་ཐོབ་སྦེ་ཏེ་ཞུཝ་ད་ལུ་ཧིང་སངས་ས་དྭངས་གསལ་ལེགས་ཤོམ་སྦེ་ར་འདུག་ཟེར་ལགས། ཏེ་ཞུ་བ་འདི་ཚུ་ཡང་ཏེ་ད་ང་བཅས་ཀྱིས་ཐད་ཀར་དུ་གཅིག་གཉིས་དེ་ཅིག་ཞུ་ནི་གི་གོ་སྐབས་གནང་པ་ཅིན་ང་བཅས་ཁག་འབག་འདི་ཚུ་ཏེ་ད་ལཱ་འདི་འབདཝ་ད་ལུ་ཊེན་ཌར་རྐྱབ་མ་དགོ་པར་ཏེ་ང་བཅས་ར་གིས་ཟམ་རྐྱབ་ནི་འདྲཝ་ཏེ་ད་ལས་ང་བཅས་ར་གི་གཞུང་གི་ཏེ་ཁག་འབག་གི་ལཱ་འདི་ཚུ་ཏེ་ག་ར་ཏེ་ང་བཅས་ཀྱི་ཨེ་སོ་སི་ཨེ་ཤཱན་ཀོན་སི་ཊྲག་ཤཱན་ཨེ་སོ་སི་ཨེ་ཤཱན་ཅིག་ཡོད། ཏེ་ཨ་ནི་ལུ་ཏེ་ཕྲང་སྟེ་ར་ཏེ་ཊེན་ཌར་རྐྱབ་མ་དགོ་པར་གནང་གེ་ཟེར་ཏེ་གསུངས་གནང་སྟེ་ལགས། ཏེ་ཨ་ནི་བཟུམ་སྦེ་སྤྱིར་བཏང་ལུ་ཕན་མི་གི་གནས་ཚུལ་ཅིག་ཞུ་བ་ཅིན་པ་པ་ཟེར་ཏེ་ང་བཅས་ར་གི་དང་ཕུ་གི་སའི་རིན་གོང་འདི་ཚུ་ཏེ་ཧེ་མ་གི་སའི་རིན་གོང་འདི་ཚུ་ཏེ་ད་རེས་ནངས་པ་བལྟཝ་ད་ལུ་གནམ་མེད་ས་མེད་ས་དང་གླིང་གི་བར་ན་སྦེ་ཏེ་དེ་སྦེ་ཡར་སོ་ཡི་ཟེར། ཏེ་ཨ་ནི་ང་བཅས་ཀྱིས་ཞུ་བ་ཐེངས་གསུམ་དེ་ཅིག་ཞུ་ཡི། ཏེ་རུང་མི་རྗེ་བློན་ཆེན་གྱིས་ད་རིས་ང་བཅས་ལུ་གསུངས་ཏེ་ཏེ་ཁོང་ཕྱག་ལཱ་གནང་དོ། ཏེ་ཆ་འཇོག་གྲུབ་པ་ཅིན་ཏེ་དམངས་ལུ་ཕན་ཏེ་འོང་ལགས། ང་བཅས་ཚོང་པ་རྐྱངམ་ཅིག་མེན། ཏེ་རུང་མདོ་སྟོད་མི་ལུ་ག་ར་ལུ་ཏེ་ད་ཕན་ཏེ་འོང་ཟེར། ཏེ་ཨེན་པི་ཨེལ་འདི་ཏེ་ད་ལོ་གཅིག་ཡར་སོ་ཡི་ལགས། ང་བཅས་ཀྱིས་ཞུ་བ་ཕུལ། ཏེ་དྲག་ཤོས་ག་ཝར་ནར་རེ་བྱོན་སྦེ་སྦེ་ཏེ་སྐྱིད་སྡུག་ཅིག་འདི་གནང་ཡི། ཨིན་རུང་ཧིང་སངས་ས་ཅིག་འགྱོ་མ་ཚུགས། ཏེ་ཨ་ནི་གི་ལོ་རྒྱུས་ཞུཝ་ད་ལུ་ཏེ་མི་རྗེ་བློན་ཆེན་ག་ཅི་གསུངས་དེས་ཟེར་བ་ཅིན་ཏེ་ག་ཝར་ནར་ལུ་ཏེ་ཞུ་བ་འདི་ཚུ་ཕུལ། ཏེ་ཁོང་གིས་ཏེ་ད་ལྟོ་ལན་མ་ལྷོད་ཟེར་ཏེ་ཨ་ནེམ་ཅིག་ཏེ་ང་བཅས་ལུ་གསུངས་གནང་དེས་ལགས། ལགས། ལགས། ཅིག་གཙོ་འཛིན་ཨ་ནི་ཞུ་ད་གེ་ལགས། ད་དང་ཞག་ང་བཅས་ནད་ཡམས་འདི་ཐོན་ཚར་ཞིནམ་ལས་སྦེ་དེ་ལས་ཚར་ཅིག་ང་བཅས་ཚོང་པ་འདི་ཚུ་ག་རའི་ཁ་ཐུག་ལས་ད་ཁོང་ལུ་ཁེ་གྱོང་མ་བཏུབ་ལེ་ཤ་ར་ཡོད་པས་ཟེར། ཁོང་ཚོང་ལམ་ལེགས་ཤོམ་མིན་ནུག་ཟེར། ད་ལྟོ་ནཱ་གིས་གསུང་ཡང་གསུངས་ཏེ་ཨེན་པི་ཨེལ་ཟེར་ང་བཅས་ར་ཏེ་སྐྱིན་འགྲུལ་འདི་ཚུ་ལོག་བཏབ་མ་ཚུགས་པའི་གི་སྟབས་བདེཝ་མ་བདེཝ་གི་ནང་ཨ་ནི་སྐབས་ལུ་ཏེ་ང་བཅས་ར་གཞུང་ལྷན་རྒྱས་འདི་ཚུ་དང་གཅིག་ཁར་འབད་རུང་འདྲ། དེ་བཟུམ་སྦེ་ཏེ་འབྲེལ་བ་ཡོད་པའི་གི་ད་དངུལ་འབྲེལ་ལས་ཁུངས་འདི་ཚུ་དང་གཅིག་ཁར་འབད་རུང་འདྲ། ཨ་ཙི་ད་ལུ་ཏེ་མཇལ་འཕྲད་ཀྱི་གོ་སྐབས་ཅིག་མ་ཐོབ་པར་གནམ་མེད་ས་མེད་དཀའཝ་སྤྱད་པའི་གི་ལོ་རྒྱུས་ཅིག་གོ་ཡི་ལགས། འདི་ཚུ་ཡང་བདེན་ག་ལགས། མ་པ་ནཱ་གིས་མཁྱེན་ནུག་ལགས། གནམ་མེད་ས་མེད་སྟབས་མ་བདེཝ་ར་ཐོན་ཡི་ལགས། ཏེ་ཚོང་པ་འདི་ཚུ་སྟབས་མ་བདེཝ་བྱུང་། ཞུ་བ་ཕུལཝ་ད་ལུ་ཏེ་ང་བཅས་ར་ཚོང་དང་བཟོ་གྲྭ་ལུ་དབང་ཚད་མེད། ཏེ་ག་ར་རུང་ལྷན་འཛིན་དང་ཏེ་རུང་ཏེ་ཡིག་ཚང་གི་འབྲེལ་བ་གཞན་མི་དང་འཐབ་དགོཔ་འབདཝ་ད་ཏེ་གོ་སྐབས་མ་ཐོབ་པར་ལོག་ལོག་སྦེ་ལུས་ཅི་ལགས། ལགས། ཏེ་སྤྱིར་བཏང་ཏེ་ད་མི་རྗེ་བློན་ཆེན་གྱིས་ཏེ་ཨ་ནི་བཟུམ་གྱི་གོ་སྐབས་ཅིག་གནང་། ཏེ་ཐེངས་དང་པ་ནང་ལུ་ཏེ་དྲག་ཤོས་ག་ཝར་ནར་རེ་ཏེ་བྱོན་གནང་སྦེ་སྦེ་ཏེ་སྐྱིད་སྡུག་ཧ་ལམ་ཅིག་སེལ་ཡི། ཏེ་ད་རིས་འབད་བ་ཅིན་ཏེ་ང་བཅས་ཚོང་པ་འདི་ཚུ་གི་ད་ཏེ་ང་ར་ཡིག་ཚང་གི་ཧོངས་ལས་འདི་ཏེ་སེམས་དགའ་བའི་གི་ལོ་རྒྱུས་སྦེ་ཨིན་ལགས། ད་རིས་འདི་མནོ་དོན་ཧ་ལམ་ཅིག་འགྲུབ་ཅི། ཏེ་རུང་སེལ་མ་ཚུགས་མི་འདི་ཚུ་ཡང་ཡར་ལས་མར་ལས་གིས་འདི་ར་ཨིན་རུང་སེལ་གནང་ཡི་ཟེར་ཞུ་ནི་ལགས། ཏེ་ནཱ་གིས་གསུངམ་མས། ད་ང་བཅས་ར་གི་ནཱ་ཕར་ཚོང་གི་ལམ་གྱི་ཟེར། ད་རིས་ཚུན་ཚོད་གཞུང་གིས་ཏེ་ང་བཅས་ར་ལོ་ལྔའི་གི་འཆར་གཞི་འདི་13 5 year plan ཟེར་སླབ་མས། ཏེ་ཨ་ནི་འདི་ཏེ་རུང་ཡང་ང་བཅས་ར་ཡང་ད་རིས་ལྷན་ཁག་གསརཔ་མོའིསི་ཟེར་ཡང་བློན་པོ་དང་ཏེ་དྲུང་ཆེན་གྱིས་ཏེ་ང་བཅས་དང་གཅིག་ཁར་བསྟུན་གྲོས་ཀོན་སཱལ་ཊེ་ཤཱན་རེ་རྐྱབ་ཅི་ལགས། ཏེ་ང་བཅས་ཧོངས་ལས་ཚོང་དང་བཟོ་གྲྭ་གི་Private Sector Recovery Plan ཟེར་ཁྱད་ཆོས་བཙུགས་ཏེ་སྦེ་ཞིབ་འཚོལ་འབད་བའི་གི་ཡིག་ཆ་ཅིག་ཡོད། ཨ་ནི་ཁོང་ལུ་ཕུལ། ཁོང་གིས་ཏེ་ང་བཅས་ལུ་གནང་སྦེ་སྦེ་ཏེ་ང་བཅས་ཀྱིས་ང་བཅས་ར་ནཱ་ཕར་ལུ་དཔལ་འབྱོར་འདི་ལེགས་ཤོམ་འགྱོ་ནི་གི་དོན་དག་ལས་ཏེ་ང་བཅས་ཀྱིས་ཞུ་བ་འདི་ཚུ་ཕུལ་འབདཝ་ད་ལུ་ ཏེ་ཁོང་ཐུགས་མཉེས་ཅི་ཟེར་ཞུ་ནི་ལགས། ང་བཅས་ཧོངས་ཏོ་ལས། ལགས་ལགས། ཅིག་ཨ་ནི་ཞུ་ད་གེ་ལགས། ད་ད་ལྟོ་ཨ་ནི་ད་རིགས་བསྒྲེས་འདི་ཚར་ཅིག་ར་ཨིན་མས། ད་ང་བཅས་དང་ཞག་ཅིག་ཁར་ང་ར་མར་ཕུན་ཚོགས་གླིང་འགྱོ་ནད་ཡམས་ཀྱི་འདི་ཞིཝ་ཅིག་ར་ཏེ་མར་ཨིན་མི་གི་ཚོང་དང་བཟོ་གྲྭ་གི་ཁོང་གི་འཐུས་མི་འདི་ཚུ་དང་དེ་ལས་དེ་བཟུམ་སྦེ་ར་ཏེ་རྫོང་ཁག་གཞན་ཁ་ལས་ཀྱི་འཐུས་མི་འདི་ཚུ་གཅིག་ཁར་འབྲེལ་བ་འཐབ་སྟེ་སྦེ་ལས་རིམ་འདི་ཚུ་ཁག་མང་རབས་ཅིག་ར་བཟོ་ཡི་ལགས། དེའི་སྐབས་ལུ་ད་ཁོང་མར་ལས་མར་ཟ་ཁང་བཙུགས་ཏེ་འབད་རུང་འདྲ་ཚོང་འབྲེལ་འཐབ་སྟེ་འབད་རུང་འདྲ་ཏེ་ང་བཅས་ར་ད་རེས་བརྟག་བཤེར་གྱི་ཏེ་དེ་ལས་བརྟེན་ཏེ་གིས་སྦེ་སྟབས་བདེཝ་མ་བདེཝ་གི་ལོ་རྒྱུས་འདི་ཚུ་ཡང་ཨ་ཙི་རེ་གོ་ཡི་ལགས། ད་ཁོང་མར་ལུ་ཏེ་ང་བཅས་ར་ནང་འཁོད་ཀྱི་བརྟག་བཤེར་འབད་འོང་མི་མེད་པའི་གི་ཁར་ལུ་ད་ཕྱི་ལས་འདི་ཕར་སྦེ་ར་བཞག་ཏེ་ང་བཅས་ལུང་ཕྱོགས་ཀྱི་བརྟག་བཤེར་འདི་ཚུ་གི་ཁ་ཐུག་ལས་ཡང་ད་འདི་ནང་ལུ་ཏེ་གནམ་མེད་ས་མེད་བཀག་འཛིན་དང་འདི་ཚུ་ཡོད་པའི་གི་ལོ་རྒྱུས་འདི་ཚུ་སྦེ་གོ་སྟེ་གིས་སྦེ་ཁོང་སྟབས་མ་བདེ་བའི་གནས་སྟངས་ལེ་ཤ་འདུག་པ། ཏེ་ད་རེས་འཕྲལ་ཁམས་ཅིག་ཁར་ལུ་ད་རུང་གཞུང་གི་ཁ་ཐུག་ལས་ད་བརྟག་བཤེར་གྱི་ཁྲིམས་ལུགས་འདི་ཚུ་ཡང་ཨ་ཙི་ཙི་བསྒྱུར་བཅོས་གནང་སྟེ་གིས་སྦེ་འདི་ཚུ་ད་ཁྲིམས་དེ་སྦེ་འབདཝ་ད་དེ་ལས་བརྟེན་ཏེ་གིས་སྦེ་ཏེ་ཁེ་ཕན་དང་འདི་ཚུ་ཡོད་པའི་གི་ལོ་རྒྱུས་འདི་ཚུ་ཡང་གོ་དོ་བཟུམ་དང་འདི་ཚུ་ཅིག་སྙན་ཞུ་ཅིག་ཏེ་ནཱ་གཙོ་འཛིན་གྱིས་ག་དེ་སྦེ་ཐོབ་ཅི་ག་ཏེ་གཞུང་དང་གཅིག་ཁར་ལུ་འདི་ཚུ་ཅིག་གསུང་གྲོས་ཅིག་ག་དེ་སྦེ་གནང་དོ་ག་ཟེར་ལགས། ལགས། ནཱ་གིས་གསུངས་མི་འདི་ངེས་ཏིག་ཨིན་ལགས། ནཱ་གིས་ལེགས་ཤོམ་སྦེ་ར་མར་ང་གི་འཐུས་མི་དང་མཇལ་སྦེ་ཏེ་ད་གནས་ཚུལ་འདི་ཚུ་ལེགས་ཤོམ་སྦེ་ཐོབ་ནུག་ཟེར་ཞུ་ནི་ཨིན་ལགས། ལོ་གཉིས་དེ་ཅིག་ཏེ་ང་ར་གིས་མར་ཟ་ཁང་འདི་ཚུ་གནམ་མེད་ས་མེད་མར་རྫོང་ཁག་ནང་མར་ང་བཅས་ར་གི་ལྷོ་མཚམས་ཀྱི་རྫོང་ཁག་ནང་བཞུགས་མི་འདི་ཚུ་ཏེ་ཨ་ཙི་རེ་ཏེ་ད་སྟབས་མ་བདེཝ་སྦོམ་སྦེ་ར་ཐོན་ཡི་ཟེར། ཨིན་རུང་ང་བཅས་ར་གི་RMA དང་ཏེ་དངུལ་རྩིས་ལྷན་ཁག་ཏེ་གཞུང་གི་ཧོངས་ལས་དེ་ལས་དངུལ་རྩིས་ཀྱི་ཏི་རུ་གི་སྐྱེད་འདི་ཚུ་དང་དེ་ལས་མ་རྩ་བཏབ་ནི་འདི་EMI འདི་ཏི་རུ་སང་ཕོད་ཀྱི་རྒྱ་གར་དབྱིན་ཟླ་7ཚུན་ཚོད་འདི་སྐྱིད་སྡུག་གནང་སྟེ་ཡོད་ཟེར། ཌི་ཕར་མེནཊ་འདི་ཚུ་ཡོད་ཟེར་ལགས། ད་རྒུམ་གྱི་ཧོངས་ལས་འབད་བ་ཅིན་ཏེ་ད་རྒུམ་འདི་ཚུ་ཏེ་ད་1200འབད་མི་འདི་སྟབས་མ་བདེཝ་མིན་ནུག་ལགས། ད་ང་བཅས་ཕྱི་ཁར་འགྱོ་སྦེ་ཁོང་ལུ་དྲིཝ་ད་ལུ་1200འདི་སྤྲོད་ཚུགས་ཟེར་སྨོ་ལགས། འཇམ་ཏོང་ཏོ་ཨིན་མས། གཙོ་བོ་ར་ཏེ་ད་གནམ་གྲུ་གི་གླ་ཆ་འདི་མཐོ་ཡི་ཟེར་བའི་ལོ་རྒྱུས་ཅིག་ཉོགས་བཤད་ཅིག་དེ་སྦེ་བཀོད་དེ་ལགས། 1200ཁོང་གིས་སྤྲོད་འོང་ཟེར། སྤྲོད་མ་ཚུགས་མི་འདི་ཚུ་རྒྱ་གར་གྱི་རོགས་མི་སེར་ཏེ་ད་མ་འོངས་པ་ཅིག་ཡོད་གནམ་མེད་ས་མེད་མི་འདུག་པ་ལགས། མི་རློབས་ཡོདཔ་ད་མ་འོངས་མི་འདི་ཚུ་ང་བཅས་ཁྱད་མིན་ནུག། 1200སྤྲོད་ཚུགས་མི་འདི་གུ་ར་སྤྲོ་བ་བཏོན་ད་པ་ཅིན་ཏེ་དེ་གིས་ར་བཏུབ་པས་ཟེར། ཏེ་རོགས་མ་ཁོང་ར་གི་ཧོངས་ལས་ཉོགས་བཤད་ག་ནི་ཡང་མིན་ནུག། སྤྲོ་བ་ཡང་འདུག་ལགས། གནམ་གྲུ་གི་གླ་ཅིག་ཏེ་ད་ང་བཅས་ར་གི་གནམ་གྲུ་གཉིས་ཡོད། ཏེ་མང་ཤོས་ཀྱིས་ར་ག་དེ་འབདཝ་སྨོ་ཟེར་བ་ཅིན་ད་རིས་ལྡི་ལི་ལས་བག་གྲོ་ར་འོང་། བག་གྲོ་ལས་ག་རི་ནང་འོངམ་མས་ལགས། ཏེ་ང་བཅས་ར་གི་འོང་འབབ་གནམ་གྲུ་གི་ཏེ་ད་ཡིག་ཚང་འདི་ཚུ་ལས་ཏེ་ཨ་ཙི་རེ་ཐོབ་མི་ཕོག་ག་ཟེར་བའི་གི་ཚ་གྱང་འདི་ཏེ་མི་རྗེ་བློན་ཆེན་གྱིས་ད་ཅི་གསུངས་ཏེ་ཏེ་ཨ་ནི་གནམ་གྲུ་གི་ཏེ་ད་རོགས་ཡིག་ཚང་གཉིས་ནང་ལུ་ཡང་ཏེ་གསུང་གྲོས་འདི་ཚུ་གནང་ཡི། ཏེ་ཁོང་གིས་ཚར་གཅིག་བལྟ་དོ་ཟེར་ལགས། ད་ཟ་ཁང་གི་ཧོངས་ལས་འབད་རུང་ཏེ་ང་བཅས་ཧོངས་ལས་ལོ་གཅིག་ཡར་སོ་ཡི་ལགས། ཁོང་གིས་ཏེ་ངོ་ཚབ་སྦེ་ཏེ་ང་བཅས་ཀྱིས་གཞུང་ལུ་ཞུ་བ་ཕུལ། ཏེ་ཨ་ནི་འདི་སི་ཊར་མེད་མི་འདི་ཚུ་ཨིན་ལགས། སི་ཊར་ཡོད་མི་ལུ་འདི་སྟབས་མ་བདེཝ་ག་ནི་ཡང་མེད། བ་ཇེཊ་ཧོ་ཊེལ་ཟེར་ཧེ་མ་བུ་ལུ་པ་པི་ཝན་ཊུ་ཟེར་ཨ་ནི་སླབ་མི་འདི་ཚུ་ལུ་འདི་ཏེ་ད་ང་བཅས་བརྟག་བཤེར་གྱི་ཧོངས་ལས་ཏེ་ཁོང་རྒུམ་བཞག་མི་ཆོག་ཟེར་ཁྲིམས་ཡང་བཀལ་ཡི་ལགས། ཏེ་ཨ་ནི་ང་བཅས་ཀྱིས་ད་རིས་རོགས་གཞུང་ལུ་ཞུ་འབད་ཞིནམ་ལས་ཏེ་རོགས་གཞུང་གིས་ཏེ་དེ་ག་ཡ་ར་ཏེ་ད་ཡར་ཨ་ཙི་ཙི་སྒྲིང་སྒྲིང་སྦེ་ཡར་སྦོམ་སྦེ་བཟོ། དེ་ནང་མ་དངུལ་དགོ་རུང་གཞུང་གིས་རོགས་ཆ་རོགས་མཛད་ནི་སྦེ་ཏེ་དེ་ཧིང་སངས་ས་ཡར་སོ་ཡི་ཟེར་ལགས། ད་རྟགས་གསལ་གྱི་འབད་རུང་ང་བཅས་ཀྱི་ཚོང་དང་བཟོ་གྲྭ་གི་ཧོངས་ལས་ཏེ་གཞུང་ལུ་ད་ཟླཝ་བཞི་དེ་ཅིག་ཡར་སོ་ཡི་ལགས། ད་དེ་འདི་བཅའ་ཁྲིམས་ཨིན་མས་ཟེར། བཅའ་ཁྲིམས་འདི་གཞུང་ལུ་དབང་ཚད་མིན་ནུག་ལགས། ཌོ་ལར་200ཟེར་བ་ཅིན་200འདི་ར་ཏེ་རོགས་བཀལ་ར་བཀལ་དགོ་པས་ཟེར། 1200ཟེར་བ་ཅིན་རི་ཇི་ནཱལ་ཊུ་རིསཊ་ལུ་1200འདི་ང་བཅས་ར་གི་འབྲུག་པའི་གི་ཏི་རུ་དང་རྒྱ་གར་གྱི་ཏི་རུ་ཨིན་པས། ཨ་ནི་འདི་བཀལ་ར་བཀལཝ་མས་ལགས། ད་ང་བཅས་ཀྱི་ཌིསི་ཀའུན་ཊེཌ་མེ་ཀ་ནི་ཛིམ་ཟེར་ད་རྒུམ་འདི་ཉིནམ་ལྔ་སྦེ་ནཱ་འོང་པ་ཅིན་དེ་ལས་ཉིནམ་ལྔ་ཕི་རི་སྦེ་ཏེ་ཨ་ནི་འདི་གཞུང་གི་ཆ་ལུ་འདུག་ཟེར། ཏེ་རོགས་མི་རྗེ་བློན་ཆེན་གྱིས་ཧིང་སངས་ས་སྦེ་གསུངས་གནང་སྟེ་ཏེ་ང་བཅས་ཀྱིས་ཞུ་བ་ཡང་ཧེ་མ་གཞུང་ལུ་དེ་སྦེ་ར་ཕུལ། ཏེ་ཨ་ནི་ར་འདི་ཏེ་སྐྱིད་སྡུག་གཟིགས་པ་ཅིན་ད་རིས་ཚར་གཅིག་ཏེ་ད་ཏེ་ཨ་རྟག་སྦེ་ཏེ་ང་བཅས་ཀྱིས་ཞུཝ་མེན། ཏེ་ནཱ་ཕར་ལུ་ལོ་གཅིག་གཉིས་དེ་ཅིག་གི་དོན་དག་ལས་ང་བཅས་ར་དཔལ་འབྱོར་སྒྲིང་སྒྲིང་མ་འགྱོ་ཚུན་ཚོད་ཏེ་ཨ་ནི་ཅིག་ཆ་རོགས་མཛད་ད་པ་ཅིན་ཏེ་མ་འོངས་པ་ནང་འདི་ད་ཅིག་བཅའ་ཁྲིམས་ཨིན་པས། བཅའ་ཁྲིམས་འདི་ལུ་ང་བཅས་གུས་ཞབས་འབད་དེ་ཏེ་ང་བཅས་ཀྱིས་ཏེ་ད་ཕྱག་ཞུ་འོང་ལགས། ཏེ་ད་རིས་ཚར་གཅིག་ཨ་ནི་ཅིག་གཟིགས་ད་པ་ཅིན་ཏེ་རྒྱལ་ཁབ་ནང་ལུ་ཧོ་ཊེལ་ཟེར་མི་ཊུ་རི་ཛིམ་ཟེར་མི་དེ་ལས་ང་བཅས་ར་ཧེན་ཌི་ཀརཱཕཊ་ཡོད། དེ་ལས་གའིཌ་ཡོད། དེ་ལས་ང་བཅས་ར་གི་ག་རི་འདི་ཚུ་ཡོད། ཧོ་ཊེལ་ཡོད། བརྟག་བཤེར་ལས་འབྲེལ་བ་གི་ཏེ་ད་ཚོང་རྐྱབ་མི་རྒྱག་ས་ཡོད་ལགས། ཏེ་ཨ་ནི་ག་ར་ལུ་ཕན་ཐོགས་འོང་ལགས། ལགས་སོ། ཨ་ནི་ད་ལྟོ་ནཱ་གཙོ་འཛིན་གྱིས་གསུང་ཡང་གསུངས་ཏེ་ད་འདི་ད་ལས་ཕར་ཕན་པས། ཨིན་རུང་ད་ལྟོ་ཚུན་ཚོད་ང་བཅས་ད་བརྟག་བཤེར་ལས་སྡེ་ནང་ལུ་ཏེ་ལཱ་འབད་སྡོད་མི་ཕྱག་ལཱ་གནང་བཞུགས་མི་ཚོང་རྐྱབ་སྡོད་མི་ཆ་རོགས་ལེ་ཤ་ཡོད་ལགས། ད་ཁོང་ཞབས་སླབ་ཟེར་ད་ད་ལས་ཕར་འདི་ཁོང་ལོང་ཚུགས་ཚུགས་བཟུམ་འདྲཝ་ཅིག་མིན་ནུག། ད་ཁོང་འདི་བརྡབ་ར་བརྡབ་ད་ཡི་ཟེར་བའི་གི་ལོ་རྒྱུས་འདི་ཚུ་ལེ་ཤ་ར་ཤེས་མི་ཐོནམ་མས་ལགས། ད་ཨ་ནི་འབདཝ་ད་ལུ་ ད་རེས་ཀྱི་ཨ་ནི་བཟུམ་གྱི་ད་ང་བཅས་ར་གཙོ་འཛིན་ཁ་ཐུག་ལས་ཏེ་སྟབས་བདེ་ཏོག་ཏོ་སྦེ་བཟོ་མི་འདི་གིས་ད་ཁོང་ལུ་འདི་གིས་ཨ་ཙི་ཙི་ཁེ་ཕན་ཅིག་འབྱུང་ག་ལགས། ག་དེ་སྦེ་ཡོད་ལགས། ད་རེས་ང་བཅས་ལོ་རྒྱུས་གོ་དོ་བཟུམ་འབད་བ་ཅིན་ད་ལྟ་བཤལ་ལས་སྡེ་ནང་འབད་རུང་མ་པ་ལས་མ་རྩ་སྦོམ་ཡོད་མི་ཚོང་སྦོམ་སྦེ་རྐྱབ་མི་དེ་ལས་ཁོང་ལྟ་བཤལ་ལས་སྡེ་སྦོམ་འདི་ཚུ་རྐྱངམ་ཅིག་གིས་ཏེ་ལཱ་འབད་ཚུགས་པས། ད་ཁོང་ཆམ་ཆིམ་ཏེ་ཆུང་ཀུ་སྦེ་རྐྱབ་སྡོད་མི་ཚུ་འདི་འབད་ར་མི་ཚུགས་ནི་མས་ཟེར་བའི་གི་ལོ་རྒྱུས་རེ་གོ་མས་ལགས། དེ་ཚུ་ཅིག་ག་དེ་སྦེ་ཨིན་ན་ཟེར་ལགས། ད་མ་པ་ང་བཅས་ཀྱིས་ད་རེས་ཚུན་ཚོད་ང་བཅས་ར་གི་ལྟ་བཤལ་ནང་འདི་ཏེ་ད་ཕྱག་ལཱ་མ་གནང་མས་ཟེར་ཞུཝ་མེན། ད་རུང་རྒྱལ་ཁབ་ཀྱི་འགྱུར་བ་དང་འཁྲིལ་ཏེ་སྦེ་ཏེ་ཨ་ཙི་ཙི་ང་བཅས་ར་གི་ལྟ་བཤལ་འདི་ཚུ་གིས་ཏེ་མ་འདྲཝ་ཅིག་འབད་དགོཔ་ཅིག་ང་བཅས་ཀྱིས་མཇལ་ཡི་ལགས། ཏེ་གཞུང་གི་ཧོངས་ལས་དེ་སྦེ་ར་གསུངས་ཏེ། ཨིན་རུང་ད་རེས་ཆུང་བ་དང་བར་མ་དང་སྦོམ་གྱི་ཏེ་ལོ་རྒྱུས་ཞུ་བ་ཅིན་ང་བཅས་ཀྱིས་གཞུང་ལུ་ཞུ་བ་ཕུལ་བཞིན་དུ་ཏེ་རུང་མི་རྗེ་བློན་ཆེན་གྱི་ཡིག་ཚང་གི་ཧོངས་ལས་སྦེ་ན་ཧིང་གི་རྒྱ་གར་དབྱིན་ཟླ་6་ཚུན་ཚོད་ལུ་ཏེ་ཁོང་ར་ཨིན་ཊར་ནེཊ་ནང་ལས་བུ་ཀིང་ཆུང་ཀུ་ཅིག་ར་ཡོད་རུང་ལགས། བུ་ཀིང་འབདཝ་རྐྱངམ་ཅིག་ཡོད་རུང་ར་དུས་ཅི་གི་གནམ་དབྱིན་ཟླ་12་ཚུན་ཚོད་ཌོ་ལར་65་ནང་འབག་འོང་ཆོག་ཟེར་ཏེ་བཀའ་རྒྱ་གནང་ཡི་ཟེར་ཞུ་ནི་ལགས། ལགས། ཌོ་ལར་200་གི་འདི་ཏེ་ད་བུ་ཀིང་མེད་པ་ཅིན་ཏེ་རུང་ཌོ་ལར་200་འདི་བཅའ་ཁྲིམས་ཨིན་པས། ཏེ་དེ་ར་འདི་ང་བཅས་ར་ག་ར་གིས་ཏེ་དེ་ཕྱག་ཞུ་དགོཔ་འོང་ཟེར་ལགས། ཏེ་ནཱ་ཕར་གྱི་ད་རེས་ང་བཅས་ཀྱིས་ཞུ་མི་འདི་གིས་ཏེ་ད་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་ལྟ་བཤལ་ནང་ཕྱག་ལཱ་གནང་མི་འདི་ཚུ་ལུ་སྤྱིར་བཏང་ལུ་ཕན་ཐོགས་ཏེ་འོང་ལགས། ད་ཧེ་མ་ལས་ཁོང་ར་གི་ཕར་ཕྱི་ཁ་ལུ་གི་ཨེ་ཇེནཊ་ཡོད་པ་ཅིན་ཏེ་ཁོང་གིས་མི་ལྔ་བཏང་པ་ཅིན་ཏེ་མཇུག་ལུ་སྤྲོད་རིམ་དང་ཉིནམ་5་གི་འདི་1000་སྤྲོད་དགོ། སྡོད་ནི་འདི་ཉིནམ་10་སྡོད་ཆོག་ལགས། ད་ཨ་ནི་འབདཝ་ད་ཌོ་ལར་100་རེ་གིས་མི་ཕོག་ཟེར། ཏེ་ཧོ་ཊེལ་གྱི་འབད་རུང་ཏེ་རུང་གཞུང་གིས་ག་ཅི་གནང་ཡི་ཟེར་བ་ཅིན་གྷན་ཊ་ང་བཅས་ར་ཆུ་ཚོད་འབད་བ་ཅིན་24་ཏེ་ཨེསི་ཌི་ཨེཕ་བཏབ་མི་དགོ་ཟེར། ཏེ་ལྷོ་མཚམས་ཀྱི་ང་བཅས་ར་མར་ལྷོ་མཚམས་ནང་ཕར་སྡོད་མི་གི་ཧོ་ཊེལ་འདི་ཚུ་གི་དོན་དག་ལུ་ཨིན་ཟེར། ཏེ་ད་རུང་གཞུང་གི་ཧོངས་ལས་ཨ་ནེམ་ཅིག་གོ་སྐབས་གནངམ་ད་ལུ་ཏེ་ང་བཅས་ར་གི་ཟ་ཁང་གི་སྦྱིན་བདག་འདི་ཚུ་གིས་ཏེ་ཨ་ཙི་ཙི་རིག་པ་ཅིག་སྟོན་སྦེ་གཞུང་གི་བཀའ་རྒྱ་འདི་གུ་ལུ་ཏེ་གནས་ད་པ་ཅིན་ཏེ་དེ་ར་འདི་སྟབས་མ་བདེཝ་ཅིག་ང་ར་གིས་མ་མཐོང་། གྷན་ཊ་24་ཟེརཝ་ད་ཏེ་རུང་ཕྱི་རྒྱལ་ཁབ་ནང་ཡང་དེ་སྦེ་ར་ཡོད་ལགས། རོགས་སྐུ་ལས་རང་འབད་རུང་ཟླཝ་གཅིག་བྱིན་པ་ཅིན་ཊའི་ཝན་དང་ཧོང་ཀོང་འབད་བ་ཅིན་ཏེ་ཟླཝ་གཅིག་འབད་བ་ཉིནམ་29་ཟེརཝ་ད་ཏེ་རུང་ཕར་ཊའི་ཝན་ལུ་ཕར་ཉིནམ་ཞག་གཅིག་སྡོད་ལོག་འོང་སྦེ་སྡོད་ཆོག་ལགས། ཏེ་དེ་སྡོད་མི་ཆོག་ཟེར། ད་རེས་ཀྱི་ང་བཅས་གྷན་ཊ་24་ནང་ལས་ལོག་མི་འདི་ལོག་འོང་མི་ཆོག་ཟེར་བའི་གི་ཏེ་རུང་ག་ནི་དེ་སྦེ་བཀོད་བཀོདཔ་མིན་འདུག། ཨ་ནི་འབདཝ་ད་ང་བཅས་ར་གི་ཟ་ཁང་གི་སྦྱིན་བདག་གིས་མི་འདི་ནཱ་གྷན་ཊ་ཉིནམ་སྡོད་ནི་གྷན་ཊ་48་སྡོད་ནི་ཨིན་པས། 24་ཟེརཝ་ད་གསུམ་ནང་ལུ་ཕར་ཕྱི་ཁར་བཏོན་བཏང་། གྷན་ཊ་1་ཡོད་པ་ཅིན་དེ་ལས་ལོག་ནང་ན་ལོག་བཙུགས། ཏེ་ད་རུང་གྷན་ཊ་24་སྡོད་ཆོག་ལགས། ད་ཨ་ནི་འབདཝ་ད་འདི་ང་བཅས་ར་ཚོང་པ་གིས་ཏེ་གཞུང་གི་གནས་སྐབས་བསྟུན་ཏེ་སྦེ་ཏེ་ཐབས་ལམ་བསྟུན་ཏེ་སྦེ་འབད་ད་པ་ཅིན་གཞུང་གི་བཀའ་རྒྱ་འདི་ཏེ་འོས་འབབ་འདུག་ར་འདུག་ཟེར་ངེའི་ཧོངས་ལས་དེ་སྦེ་ཞུ་ནི་ལགས། ལགས། ལགས། ཅིག་གཙོ་འཛིན་ཨ་ནི་ཞུ་ད་གེ་ལགས། ད་ཅི་ང་བཅས་ཚོང་ལཱ་དང་འདི་ཚུ་གི་ལོ་རྒྱུས་སླབ་ཅི། ཨ་ནི་འབདཝ་ད་ལུ་ང་བཅས་ད་ཕར་ཚུར་ལྟ་སྐོར་རེ་འགྱོ་ཏེ་ལས་རིམ་རེ་བཟོ་སྟེ་འགྱོ་འབདཝ་ད་ལུ་ཏེ་ཚོང་པ་ལ་ལུ་ཅིག་གིས་ད་ང་བཅས་ར་འབྲུག་ཚོང་དང་བཟོ་གྲྭ་གི་ཁ་ཐུག་ལས་ཀྱི་ཏེ་རྒྱབ་སྐྱོར་ལེགས་ཤོམ་སྦེ་ར་གནངམ་མས་ཟེར། ཨིན་རུང་ད་ཁོང་ཚོང་ཆུང་ཀུ་ཆམ་ཆིམ་རྐྱབ་མི་ཚུ་ལུ་འདི་གནམ་མེད་ས་མེད་ཅིག་ར་ཁེ་ཕན་ཅིག་ཡོདཔ་བཟུམ་གྱི་ད་ཁོང་འདི་བཟུམ་གྱི་ཚོགས་པ་དང་འཐུས་མི་གི་གྲངས་སུ་ཡང་གནམ་མེད་ས་མེད་མ་བརྩིཝ་བཟུམ་ཅིག་སྦེ་ཨ་ནི་བཟུམ་གྱི་ལོ་རྒྱུས་རེ་སླབ་མི་ཐོནམ་ལགས། འདི་ཚུ་ག་དེ་ག་དེ་སྦེ་ཡོད་ལགས། ད་འདི་ལག་ཁྱེར་འཆང་སྟེ་གིས་སྦེ་ཚོང་སྦོམ་སྦེ་རྐྱབ་མི་རྐྱངམ་ཅིག་འབྲུག་ཚོང་དང་བཟོ་གྲྭ་གི་འཐུས་མི་དང་དེ་མེན་པའི་གི་ཏེ་ང་བཅས་ར་ཚོང་ཨ་ནི་ད་མའི་ཀོ་རོ་ཟེར་སླབ་མས་ལགས། ཚོང་ཆམ་ཆིམ་རྐྱབ་ཨ་ནི་ཚུ་འདི་ཏེ་གྲངས་སུ་འདི་ནང་ལུ་འབྲུག་ཚོང་དང་བཟོ་གྲྭའི་ཁ་ཐུག་ལུ་རྒྱབ་སྐྱོར་འདི་ཚུ་དང་ཐབས་ལམ་འདི་ཚུ་དང་འདི་ཚུ་ཡང་མེདཔ་ཨིན་ན་ལགས། ག་དེ་སྦེ་སྨོ་ལགས་ཁོང་། ནཱ་གིས་གསུངས་མི་འདི་ང་བཅས་ཀྱིས་དེ་སྦེ་ར་ཏེ་ལྷོདཔ་མས་ལགས། ང་བཅས་འབད་ས། སྤྱིར་བཏང་འབྲུག་ཚོང་དང་བཟོ་གྲྭ་གི་འགན་ཁུར་འདི་ཚོང་པ་དང་གཞུང་གི་བར་ན་གི་ཟམ་བཟུམ་ཅིག་ཨིན་ལགས། ལགས། སྲིད་ནང་ལུ་ཏེ་ད་སྲིད་བྱུས་ནང་ལུ་སྟབས་བདེཝ་མ་བདེཝ་ཡོད་པ་ཅིན་ཏེ་ང་བཅས་ཀྱི་ཚོང་པ་གིས་ཏེ་ད་གསུངས་མི་འདི་ཉན་ཏེ་སྦེ་ཏེ་ཡར་ཞུ་བ་ཕུལ་ནི་འདི་ཏེ་ང་བཅས་ཚོང་དང་བཟོ་གྲྭ་ལུ་ཕོགཔ་ཨིན་ཟེར། ཨིན་རུང་ཏེ་ད་ང་བཅས་ཀྱིས་ད་རེས་ཚུན་ཚོད་ཏེ་ང་བཅས་ར་ལོ་ངོ་གཉིས་དེ་ཅིག་ཏེ་ད་ནད་ཡམས་ལས་བརྟེན་ཏེ་སྦེ་སྟབས་མ་བདེཝ་འདི་ང་བཅས་ཀྱིས་གཞུང་ལུ་ཞུ། Monetary Measure 4 ཟེར་མི་འདི་ལགས། ཏེ་ཨ་ནི་ང་བཅས་ཀྱིས་ཞུ། ཚོང་པ་གིས་ཏེ་སྤྱིར་བཏང་གནམ་ཆུ་ཟེར་ཆུང་བ་ཟེར་མི་བར་མ་ཟེར་མི་སྦོམ་ཟེར་མི་སྤྱིར་བཏང་ལུ་ཕུལ་མི་གི་ཞུ་བ་ཕུལཝ་ད་གཞུང་དང་དངུལ་རྩིས་ལྷན་ཁག་དང་ཏེ་ང་བཅས་ར་RMA གི་ཧོངས་ལས་ཆ་རོགས་མ་བཏུབ་བཏུབ་སྦེ་མཛད་ཡི་ཟེར་ལགས། ཏེ་ཁོང་ལུ་ཡང་ང་བཅས་ཀྱིས་དགའ་སྤྲོ་ར་ཡོད་ཟེར། ལགས། ཏེ་རེ་རེ་གཉིས་གཉིས་ཀྱི་རྟིང་བདའ་སྟེ་འགྱོ་སྟེ་ཏེ་ང་བཅས་ཀྱིས་ཏེ་འབད་མི་ཚུགས་པས། ཏེ་ང་བཅས་ཀྱིས་དུས་ཚོད་མི་ཐོབ་པས་ལགས། ཨིན་རུང་ཏེ་ང་བཅས་ར་ཡིག་ཚང་ནང་ད་རེས་ཚུན་ཚོད་ཡོདཔ་ཅིག་མི་150 60་དེ་ཅིག་ང་འབད་སར་འོང་ཡི། ཏེ་ཁོང་གི་སྐྱིད་སྡུག་མང་ཤོས་ར་རེ་རེ་གི་སྐྱིད་སྡུག་ཏེ་ང་རའི་ཧོངས་ལས་སེལ་ཚུགསཔ་འདི་ང་གིས་རྩ་འགེངས་ཏེ་ར་སེལ་ཡི་ཟེར་ལགས། ཏེ་ཨ་ནི་ཞུ་ནི་ལགས། ལགས། ལགས། ད་ ཅིག་ད་རེས་ད་ང་བཅས་ར་ནད་ཡམས་ལས་བརྟེན་ཏེ་གིས་སྦེ་ད་ང་བཅས་ཚོང་པ་འདི་ཚུ་ག་དང་ཕྱད་དེ་འབད་རུང་ཚོང་སྦོམ་རྐྱབ་མི་འབད་རུང་འདྲ་ཆུང་ཀུ་རྐྱབ་མི་འབད་རུང་འདྲ་ད་འདི་ལས་བརྟེན་ཏེ་གིས་སྦེ་ད་ཁོང་ལུ་གནམ་མེད་ས་མེད་སྐུ་གྱོང་སྦོམ་སྦེ་ར་ཡོད་ཟེར། ད་རེས་ཁོང་ནད་ཡམས་ལས་བརྟེན་ཏེ་གིས་སྦེ་ད་ཚོང་པ་རེ་རེ་གཉིས་གཉིས་ཀྱིས་ཁེབ་ས་སྦོམ་སྦེ་བཟོ་ད་མ་ཤེས། ཁོང་འདི་གནམ་མེད་ས་མེད་ཅིག་ད་འདི་ཚོང་འདི་ལས་བརྟེན་ཏེ་གིས་ཁེ་ཕན་ཅིག་ཐོབ་མ་ཚུགས་ཟེར། ད་ད་རེས་ད་ང་བཅས་ཧ་ལམ་ནད་ཡམས་ཞི་ད་ང་བཅས་ར་འབྲུག་ཚོང་དང་བཟོ་གྲྭའི་ཁ་ཐུག་ལས་གཞུང་དང་གཅིག་ཁར་ལུ་ཕྱག་མཐུད་དེ་གིས་སྦེ་ད་འདི་ནང་ལུ་ཐབས་ལམ་འདི་ཚུ་ཡང་ལེ་ཤ་ཅིག་ར་བཏོན་དོ་ཡོདཔ་མས། ད་འདི་འབདཝ་ད་ད་ལས་ཕར་གྱི་ད་ང་བཅས་འབྲུག་པའི་ཚོང་པ་འདི་ཚུ་གི་ཏེ་གནས་སྟངས་ཅིག་ག་དེ་སྦེ་འགྱོ་ནི་བཟུམ་སྦེ་གཟིགསཔ་སྨོ་གོ་ལགས། ད་དཔལ་འབྱོར་དང་འདི་ཚུ་གི་ཐད་ཁར་ཡོདཔ་ད་ལུ་ད་ཨ་རྟག་བཟུམ་སྦེ་ར་ད་སྔར་ག་ཨིནམ་སྦེ་ཏེ་ཧེ་མ་བཟུམ་སྦེ་ར་འགྱོ་ཚུགས་པའི་གི་ཏེ་ཅིག་ཡོད་ག་ལགས། རེ་འདུན་ཅིག་ག་དེ་སྦེ་བསྐྱེད་དོ། འདི་གི་ཅིག་ཡང་འཆར་གཞི་ཅིག་ག་དེ་སྦེ་བརྩམས་གནང་དོ་ལགས། ལགས། ད་ད་རིས་ཚུན་ཚོད་ཕྱག་ཞུ་བའི་ཁ་ཁར་ལུ་ནཱ་ཕར་ལུ་ཏེ་ང་ར་ལོ་ངོ་གཉིས་དེ་ཅིག་ཏེ་གཙོ་འཛིན་སྦེ་ཕྱག་ཞུ་ཡི་ལགས། ཏེ་ཨ་ནཱ་ང་ར་ཉམས་མྱོང་འདི་ག་ཅི་ཐོབ་ཅི་ཟེར་བ་ཅིན་སྤྱིར་བཏང་ང་བཅས་ར་ཚོང་པ་གི་ཏེ་ད་པྲོ་ཊེག་ཤཱན་ཟེར་སླབ་མས་སྨོ་ལགས། སི་ཝིལ་སར་ཝེནཊ་གི་ཨེཀཊ་ཡོད་ལགས། ང་བཅས་འབྲུག་ཚོང་དང་བཟོ་གྲྭ་གི་བཅའ་ཁྲིམས་ཨིན་ཟེར་ལགས། ཨ་ནི་བཅའ་ཁྲིམས་འདི་ཏེ་ང་བཅས་ཀྱི་ད་རིས་གཞུང་གིས་རུང་ཏེ་ད་ག་ལུ་ཡང་མ་འཚེར་བར་ཏེ་གསུང་གྲོས་ཅིག་གནང་སྦེ་སྦེ་དེ་ལས་གྲོས་ཆོད་ཅིག་ཡོད་ལགས། ང་བཅས་འབྲུག་ཚོང་དང་བཟོ་གྲྭ་ལུ་བཅའ་ཁྲིམས་ཅིག་དགོ་པས་ཟེར་མི་ཅིག་ཏེ་རུང་ད་རིས་ཀྱི་གཞུང་གི་ཚོགས་ཁང་ནང་ལས་སྦེ་ཏེ་ཆ་འཇོག་གྲུབ་སྟེ་སྦེ་ཡོད། ཏེ་ཨ་ནི་འབདཝ་ད་ཏེ་ང་ར་གིས་ཨ་ནི་གུ་ལུ་ལཱ་འབད་དེ་སྦེ་སྦེ་བལྟཝ་ད་ལུ་ཏེ་ང་བཅས་ར་ཚོང་པ་ཆུང་བ་འདི་ཚུ་དང་བར་མ་འདི་ཚུ་ཡང་མི་དགའ་བས་ལགས། ཏེ་ད་ང་གིས་ཨ་ནི་བསྒྱུར་བཅོས་འབད་དེ་སྦེ་ཏེ་ག་ར་དགའ་བས། དང་པ་ང་བཅས་ར་གི་ཚོང་པ་རྣམ་ཅོ་འདི་ཚུ་རྒྱབ་ཐབས་མེད་མི་འདི་ཚུ་ལུ་ཏེ་ང་བཅས་ཀྱིས་རྒྱབ་སྐྱོར་འབད་ནི་ལགས། པྲོ་ཊེག་ཤཱན་ཏེ་ང་བཅས་ཀྱི་ཧོངས་ལས་སྦེ་འབད་ནི། ཏེ་ནཱ་ཕར་ལུ་ད་དཔལ་འབྱོར་གྱི་ལོ་རྒྱུས་འདི་ཞུ་དགོ་པ་ཅིན་ང་བཅས་ཀྱི་འབྲུག་ཚོང་དང་བཟོ་གྲྭ་གི་Private Sector Recovery Plan ཟེར་མི་ཅིག་ང་བཅས་ཀྱིས་ཁེ་ཤུ་བཙུགས་ཏི་རུ་འབུམ་དང་འབུམ་བཏང་སྦེ་སྦེ་ཏེ་ཡིག་ཆ་འདི་ཚུ་ཡང་ང་བཅས་འབད་བཞག་ཡོད་ལགས། སྲིད་བྱུས་ནང་ལུ་སྟབས་བདེཝ་མ་བདེཝ་ཡང་ཡོད་ལགས། སྲིད་བྱུས་ཀྱི་སྟབས་བདེཝ་མ་བདེཝ་འདི་ཏེ་ད་རིས་གཞུང་གི་ཊཱནས་ཕོར་མེ་ཤཱན་དང་རི་ཕོརམ་གྱི་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར་ལགས། ཏེ་གནམ་མེད་ས་མེད་དུས་ཚོད་ནང་ལུ་ཏེ་ཕྱིས་ནི་འདི་ཕྱིས་སོ་ནུག། ཏེ་རུང་ཏེ་ཧ་ནི་འདི་ཏེ་ད་ཧ་ནི་འདི་ང་འབད་བ་ཅིན་རུང་མ་འབད་ཟེར། ཏེ་ཨིན་རུང་ཏེ་ད་ད་རིས་ཨ་ནི་འབདཝ་ད་ལུ་ཏེ་ང་བཅས་དང་གཅིག་ཁར་ལུ་ཁོང་བསྟུན་གྲོས་རྐྱབ་པར་འོང་འབདཝ་ད་ལུ་ཏེ་ང་བཅས་ཧོངས་ལས་ཞུ་བ་ཕུལ་འབདཝ་ད་ཏེ་རུང་ནཱ་མཁས་མཆོག་འདི་ཚུ་གིས་ཏེ་ད་ང་བཅས་ཀྱི་ཧིང་སུ་པང་སུ་ལང་སྡོད་མི་གི་དེ་ལས་སྟབས་མ་བདེཝ་ཡོད་མི་འདི་ཚུ་ཞུ་བ་ཕུལ་འབདཝ་ད་ཏེ་ངོས་ལེན་འབདཝ་མས་ལགས། ལགས། ཏེ་ཨ་ནི་འབདཝ་ད་ཏེ་ཨ་ནི་ང་བཅས་ཀྱི་ད་རིས་ཚུན་ཚོད་ཀྱི་ང་བཅས་ཀྱིས་ཁོང་དང་གཅིག་ཁར་བསྟུན་གྲོས་རྐྱབ་གཞུང་དང་བསྟུན་གྲོས་རྐྱབ་སྦེ་ཕུལ་མི་འདི་ཚུ་ཏེ་ཆ་འཇོག་གྲུབ་པ་ཅིན་ནཱ་ཕར་ལུ་ང་བཅས་ཀྱི་ཚོང་པ་སྤྱིར་བཏང་ལུ་ཕན་ཐོགས་པའི་གི་ཏེ་ད་ང་བཅས་ཀྱི་ཞུ་བ་འདི་ཚུ་ཊཱནས་ཕོར་མེ་ཤཱན་དང་རི་ཕོརམ་ལུ་ཞུ་བ་ཕུལ་ཏེ་ཡོད། ཏེ་ཨ་ནི་འདི་ཏེ་ད་ག་ར་ལུ་ཕན་ཐོགས། དཔལ་འབྱོར་ཡང་ནཱ་ཕར་ལུ་ལེགས་ཤོམ་འགྱོ་འོང་ལགས། ད་རིས་ཚུན་ཚོད་ང་བཅས་ར་གི་ཨིན་བེསཊ་མེནཊ་ཟེར་ཕྱི་ཁ་གི་མི་གིས་ཏི་རུ་ནཱ་བཙུགསཔ་ད་གི་སྲིད་བྱུས་ནང་ལུ་ཨ་ཙི་སྟབས་མ་བདེཝ་འདུག་ལགས། ཏེ་ཨ་ནི་འདི་ཚུ་ཡང་ང་བཅས་ཀྱི་ཉམས་མྱོང་གི་ཐོག་ལས་སྦེ་ཏེ་གཞུང་ལུ་ཞུ་བ་ཕུལ་འབདཝ་ད་ཏེ་གཞུང་གི་ཧོངས་ལས་ཏེ་དེ་ངོས་ལེན་མཛད་སྦེ་སྦེ་ཏེ་དེ་ཆ་འཇོག་གྲུབ་དོ་བཟུམ་སྦེ་ཏེ་ང་ར་ཧོངས་ལས་འདི་ཏེ་རེ་བ་ད་ལྟོ་ང་བཅས་ལུ་ཆ་འཇོག་གྲུབ་སྟེ་སྦེ་འདི་མ་ལྷོད། དེ་འབདཝ་ད་མི་རྗེ་བློན་ཆེན་གྱིས་ཟླཝ་གཅིག་གཉིས་ཀྱི་ནང་ན་ར་ཏེ་ད་དེ་གནང་གེ་ཟེར་ཏེ་བཀའ་རྒྱ་དེ་སྦེ་ཕེབས་ཅི་ལགས། ལགས། ལགས། ཅིག་ཨ་ནི་ཅིག་ཞུ་ད་གེ་ལགས། ད་ད་རེས་ནངས་པ་ང་བཅས་ལོ་རྒྱུས་ག་ཏེ་འདི་ར་སླབ་མས། ད་ས་གནས་དགེ་ལེགས་ཕུག་བཟུམ་ཅིག་ལུ་ལགས། གསར་སྤང་རྫོང་ཁག་ནང་དགེ་ལེགས་ཕུག་བཟུམ་ཅིག་ལུ་སི་པེ་ཤལ་ཨི་ཀོ་ནོ་མིག་ཛོན་ཟེར་ཏེ་སྦེ་ང་བཅས་དམིགས་བསལ་གྱི་ཏེ་ད་ཚོང་འབྲེལ་འཐབ་སའི་གི་ས་གོ་ཏེ་གཞན་དང་མ་འདྲཝ་ཅིག་སྦེ་བཟོ་ནི་གི་ལོ་རྒྱུས་འདི་ཚུ་ཏེ་ང་བཅས་ད་ཧ་ལམ་དར་ཁྱབ་སྦོམ་སྦེ་ར་འགྱོ་དོ་ལགས། ཨ་ནི་འབདཝ་ད་ལུ་ཨ་ནི་ཚུ་གུ་ཡང་ད་མ་པ་ང་བཅས་ར་འབྲུག་ཚོང་དང་བཟོ་གྲྭའི་ཁ་ཐུག་ལས་འདི་ཚུ་ལོ་རྒྱུས་ཚུ་ཡང་ཏེ་ག་དེ་སྦེ་ད་གཞུང་དང་གཅིག་ཁར་བསྟུན་གྲོས་རེ་གནང་དོ་ག། འདི་ཚུ་གི་དོན་ལུ་ཡང་ཏེ་ད་ང་བཅས་ད་འདི་བཟུམ་བཟོ་བ་ཅིན་ཚོང་པ་འདི་ཚུ་གིས་ར་འདི་ནང་ལུ་ཕྱག་ལཱ་གནང་དགོཔ་འོང་ལགས། ཨ་ནི་འདི་གི་ཅིག་གསུང་གྲོས་ཅིག་ག་དེ་སྦེ་བྱུང་དོ་ལགས། འདི་ཚུ་ཅིག་ད་རེས་ལས་ར་ད་ང་བཅས་ར་ནཱ་གཙོ་འཛིན་གྱི་ཁ་ཐུག་ལས་ད་ཚོང་པ་ཚུ་ལུ་ད་ང་བཅས་གོ་སྐབས་ཅིག་འོང་ནི་མས་ཟེར་གྱི་ལོ་རྒྱུས་ཅིག་དེ་སྦེ་ར་ཤེས་ནི་ག་ར་ག་དེ་སྦེ་ལགས། འདི་ཚུ་ཅིག་ལགས། མ་པ་ནཱ་བུ་གིས་གསུངས་མི་འདི་ངེས་ཏིག་སྦེ་ར་གསུངམ་མས་ལགས། ནཱ་བུ་གིས་གསུངམ་ད་ལུ་ཨ་ནི་སྦེ་གོ་ཡི་ཨ་ནི་སྦེ་གོ་ཡི་ཟེར་མི་འདི་ངེས་ཏིག་ཨིན་ལགས། ནཱ་བུ་གིས་གནས་ཚུལ་འདི་ཏེ་ནཱ་ལུ་གསུངམ་ད་ལུ་ངེས་ཏིག་ར་ཨིན་ལགས། ཏེ་སི་པེ་ཤལ་ཨི་ཀོ་ནོ་མིག་ཛོན་ཟེར། ཏེ་ད་ད་རིས་འབདཝ་ད་ཉིནམ་10་དེ་ཅིག་ཡར་སོ་ཡི་ལགས། སི་པེ་ཤལ་ཨི་ཀོ་ནོ་མིག་ཛོན་གྱི་ཏེ་རུང་ཕྱག་ལཱ་གནང་མི་མཁས་མཆོག་འདི་ཚུ་ཏེ་ཕྱི་ལུ་གཉིས་དེ་ཅིག་དང་ཏེ་ང་བཅས་ར་ནཱ་གི་མཁས་མཆོག་ཁོང་གསུམ་དེ་ཅིག་དང་གཅིག་ཁར་ལུ་ཏེ་དེ་ཚུ་ང་ལུ་བརྒྱུད་འཕྲིན་གནང་སྦེ་སྦེ་ཏེ་བསྟུན་གྲོས་རྐྱབ་གེ་ཟེར་ང་ལུ་བཀའ་རྒྱ་ལྷོདཔ་ལས་ཏེ་ང་ར་ད་ང་ར་ཚོང་པ་ཏེ་མཁས་མཆོག་ཡོད་མི་འདི་ཚུ་ཏེ་མར་སྐུ་མདུན་བཅར་ཡི་ལགས། བཅར་སྦེ་སྦེ་ནམ་དེ་ལུ་ཏེ་ང་བཅས་ཧོངས་ལས་ཏེ་ཁོང་གི་དྲི་བ་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་ལན་ཕུལ་འབདཝ་ད་ལུ་ཏེ་ཁོང་གི་ཧོངས་ལས་ག་ཅི་གསུངས་དེས་ཟེར་བ་ཅིན་ཨ་ནི་བཟུམ་ཏེ་ད་ཞལ་འཛོམས་འདི་གཞན་མི་གི་ལས་ཁུངས་དང་གཅིག་ཁར་ཡང་འབད་ཏེ་ཕན་ཐོགས་པའི་གི་ཏེ་ང་བཅས་ཀྱི་ཕིཌ་བེཀ་ས་ཇེ་ཤཱན་འདི་གནམ་མེད་ས་མེད་ཕན་ཐོགས་ཡི་ཟེར། ཏེ་ཨིན་རུང་ང་བཅས་ཧོངས་ལས་ག་ཅི་ཞུ་ཡི་ཟེར་བ་ཅིན་མཁས་མཆོག་འདི་ཚུ་ལུ་ཏེ་ད་བིཛ་ནེསི་པི་ལཱན་ མར་ང་བཅས་ར་དགེ་ལེགས་ཕུག་སི་པེ་ཤལ་ཨི་ཀོ་ནོ་མིག་ཛོན་གྱི་བིཛ་ནེསི་པི་ལཱན་མོ་ཌེལ་འདི་ར་བཟོ་སྦེ་སྦེ་ཏེ་ང་བཅས་ལུ་པི་རེ་ཛེན་ཊེ་ཤཱན་འབད། ཏེ་ང་བཅས་ར་གི་འབྲུག་ཚོང་དང་བཟོ་གྲྭ་གི་འཐུས་མི་ཡོངས་དང་ང་བཅས་ཀྱིས་སྦེ་ཏེ་ཚར་གཅིག་ཞལ་འཛོམས་ཅིག་གོ་སྐབས་གནང་ཚུགས་པ་ཅིན་ཏེ་ང་བཅས་ཀྱིས་དེ་ནང་ལུ་ཏེ་ནཱ་བུ་ལུ་ཕན་ཐོགས་ནི་གི་ཏེ་ད་གོ་སྐབས་ལུ་གོ་སྐབས་ཕུལ་ནི་མ་གཏོགས་ཏེ་དེ་ང་བཅས་ཀྱིས་རྩ་དང་པོ་ལས་གནོད་པ་མི་རྐྱབ། ཏེ་སྤྱིར་བཏང་ང་བཅས་ར་ཚོང་པ་ལུ་ཏེ་རུང་རྒྱལ་ཡོངས་ཀྱི་སྲིད་བྱུས་ཨིན་པས། ཏེ་དེ་ནང་ང་བཅས་ཀྱིས་ཆ་རོགས་འབད་དགོཔ་འདི་ཁག་ཆེ། ཏེ་ད་དེ་ནང་འདི་ང་བཅས་ཀྱིས་ཏེ་ལེགས་ཤོམ་སྦེ་ར་ས་ཇེ་ཤཱན་དང་ཏེ་ད་ང་བཅས་ཀྱི་ཧོངས་ལས་སོ་ལུ་ཤཱན་འདི་ཚུ་ལེགས་ཤོམ་སྦེ་ར་ཕུལ་ཚུགས་ཟེར་ཏེ་དེ་སྦེ་ཞུ་བ་ཕུལ། ཏེ་ཁོང་གིས་བཏུབ་སྟེ་ལེགས་ཤོམ་ཨིན་པས། ཏེ་ང་བཅས་ཀྱིས་དེ་སྦེ་ར་འོང་གེ་ཟེར་དེ་སྦེ་ཁོང་གི་ཧོངས་ལས་ཏེ་དེ་སྦེ་ད་གསུངས་ཏེ་ལགས། ལགས། ཏེ་ཨིན་རུང་ད་ང་བཅས་ར་དེ་ནང་སི་པེ་ཤལ་ཨི་ཀོ་ནོ་མིག་ཛོན་ཟེར་ནཱ་བུ་གིས་གསུངམ་ད་ལུ་དེ་ནང་དང་པ་ར་ང་བཅས་ར་ཚོང་པ་འདི་ཚུ་ཨིན་ལགས། གཞུང་གིས་དེ་ནང་ཕྱག་ལཱ་མི་མཛད་ལགས། ལགས། ཚོང་པ་གིས་ར་ཏེ་མི་ནང་ལུ་ཏེ་མཐུན་རྐྱེན་འདི་ཚུ་ག་ཅི་ར་དགོ་རུང་ང་བཅས་ར་གི་རུང་སྲིད་བྱུས་དང་འཁྲིལ་ཏེ་པི་ལཱན་དང་འཁྲིལ་ཏེ་སྦེ་ཏེ་དེ་ནང་ག་ཅི་ར་དགོ་མི་མཐུན་རྐྱེན་འདི་ཏེ་ང་བཅས་ཚོང་པ་གིས་སྦེ་ཏེ་དེ་ནང་ལག་ལེན་འཐབ་དགོ། དེ་ནང་ལུ་རུང་ང་རའི་ཧོངས་ལས་ཞུ་ཡི། ཕྱི་ཁ་གི་ཏི་རུ་བཙུགས་མི་དང་ཏེ་ང་བཅས་ར་ནང་ན་གི་ཏེ་ད་དེ་ནང་ལུ་ཚོང་རྐྱབ་ནི་གི་མི་ཡོད་མི་འདི་ཚུ་ལུ་ཏེ་འདྲ་འདྲ་སྦེ་མ་བཞག། ཏེ་ང་བཅས་ཨ་ཙི་ཅིག་མཐོ་སུ་ཅིག་སྦེ་ལགས། ཨ་པར་ཧེནཌ་ནང་ལུ་ཕར་ཕྱི་ཁ་གི་མི་འདི་ལུ་120བཀལ་བ་ཅིན་ཏེ་ང་བཅས་ལུ་100ཅིག་དེ་ཅིག་སྦེ་ཨ་ཙི་ཅིག་ང་བཅས་ར་ནང་ན་གི་མི་སེར་དང་ཚོང་པ་ཡོངས་ལུ་ཏེ་གོ་སྐབས་ཨ་ཙི་ཐེབས་རེ་གནང་དགོ་ཟེར་ཞུཝ་ད་ཏེ་དེ་ཁོང་གིས་ངོས་ལེན་མཛད་དེ་ལགས། ལགས། ཏེ་ཨ་ནི་འབདཝ་ད་ཏེ་ད་སི་པེ་ཤལ་ཨི་ཀོ་ནོ་མིག་ཛོན་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་རྒྱལ་རབས་ནང་ཚུད་པའི་གི་ཕྱག་ལཱ་ཨིན་པས། ཏེ་གནམ་མེད་ས་མེད་ལེགས་ཤོམ་ཨིན་པས། ཏེ་ང་བཅས་ར་ཚོང་པ་དང་ཏེ་ད་ང་བཅས་ར་ཡིག་ཚང་ཧོངས་ལས་ཏེ་དེ་ལུ་ཏེ་རྒྱབ་སྐྱོར་འབད་ནི་མ་གཏོགས་ཏེ་ང་བཅས་ཧོངས་ལས་དེ་ནང་སྟབས་མ་བདེཝ་དང་དེ་ག་ནི་ཞུ་ནི་མེད་ཟེར་ཞུ་ནི་ལགས། ལགས་སོ། ད་མ་པ་ང་བཅས་ར་མི་འདི་ཚུ་ད་ཤེསཔ་མཐོངམ་རུང་དེ་ནང་ཉམས་མྱོང་ཡོད་མི་ཚུ་གིས་ད་ལོ་རྒྱུས་རེ་བཤད་འབདཝ་ད་ལུ་ད་ཨ་ནི་ཚུ་མང་ཤོས་ར་ཕྱིའི་མ་རྩ་གཞི་བཙུགས་འབད་དེ་གིས་སྦེ་ཏེ་འབད་ནི་གི་ཕྱག་ལཱ་བཟུམ་ཅིག་དང་ད་ང་བཅས་ར་ནཱ་འབྲུག་པའི་གི་འདི་ནང་ལུ་ད་ཀེ་པ་སི་ཊི་སླབ་མས། ད་འདི་ནང་འོས་འབབ་ཅིག་དང་ལྕོགས་གྲུབ་ཅིག་མེདཔ་བཟུམ་གྱི་ལོ་རྒྱུས་རེ་སླབ་མས། ད་ནཱ་ཚོང་ལཱ་གནང་སྟེ་གིས་སྦེ་མ་ཧེ་བཟུམ་ཞུ་ཅི། ད་རེས་འབདཝ་ད་ད་ང་བཅས་ར་འབྲུག་ཚོང་དང་བཟོ་གྲྭ་གི་གཙོ་འཛིན་ཨིན་པས། ད་ང་བཅས་ར་འབྲུག་པའི་མི་ཚུ་ལུ་འདི་ཚུ་གི་ད་ལྕོགས་གྲུབ་དང་ཁྱད་ཆོས་འདི་ཚུ་ག་དེ་སྦེ་འབད་ཚུགསཔ་སྦེ་ཡོད་ག་ལགས། ཚོང་པ་འདི་ཚུ་ག་དེ་སྦེ་ཡོད་ལགས། འདི་ཚུ་ཤེས་ལགས། ལགས། མ་པ་ང་བཅས་ཀྱི་ཚོང་པ་རུང་ཨ་ནི་ཁོང་ར་ལུ་ལྕོགས་གྲུབ་དང་ཏེ་ད་ལས་ངོས་ལེན་འབད་ཚུགས་མི་མི་ཡོད་ལགས། སྦོམ་སྦེ་བཙུགས་དགོ་པ་ཅིན་སྦོམ་གྱི་གྲངས་སུ་ཡང་བཅའ་མར་གཏོགས་མི་ཡོད་ལགས། བར་མ་གི་གྲངས་སུ་བཅའ་མར་གཏོགས་དགོ་རུང་བར་མ་གི་གྲངས་སུ་ལུ་ཏེ་ཁྱི་ཀོ་དང་ཚུ་དང་སྒྲིང་སྒྲི་སྦེ་ཡོད་ཟེར་ཞུ་ནི་ལགས། ཨིན་རུང་ཨ་ནི་བཟུམ་གྱི་ཏེ་ད་ང་བཅས་ར་གི་རྒྱལ་ཁབ་ནང་ལུ་རྒྱལ་རབས་ནང་ཚུད་པའི་གི་ཕྱག་ལཱ་གནངམ་ད་ལུ་ཏེ་ང་བཅས་ཀྱིས་མནོ་བསམ་འདི་ག་ཅི་བཏང་དགོ་ཟེར་བ་ཅིན་ཨིན་བེསི་མེནཊ་གུ་ར་མནོ་བསམ་བཏང་དགོ་ལགས། ཕྱི་ཁ་ལས་རང་གི་ཆ་རོགས་འཚོལ་ཏེ་སྦེ་ཏེ་ཏི་རུ་འདི་བརྒྱ་ཆ་ལས་80དེ་ཅིག་ཁོ་གིས་བཙུགས། 20དེ་ཅིག་རང་གིས་བཙུགས་འབད་བ་ཅིན་ཏེ་དེ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་ལུ་ད་ཏེ་ད་ལས་ཧཱརཌ་ཀ་རེན་སི་ཟེར་སླབ་ཨིན་པས། ཏེ་ཁོང་གིས་ཏི་རུ་ནཱ་བཙུགསཔ་ད་ཌོ་ལར་དང་ཏེ་ཨ་ནི་བཟུམ་གྱི་ཏི་རུ་ར་བཏང་དགོ། ཏེ་ཨ་ནི་ང་བཅས་ར་རྒྱལ་ཁབ་ལུ་ཕན་མས་ཟེར། ཏེ་ང་རའི་ཧོངས་ལས་འདི་ཞུ་བ་འདི་ཏེ་ང་བཅས་ཀྱི་FDI ཨ་ནཱ་ལུ་ཨིན་ཅི་མིན་ཅི་མི་སྦོམ་དང་ཆུང་ཀུ་གིས་འབད་མི་ཆོག། སྦོམ་གྱིས་འབད་ཆོག་ཟེར་རྩ་དང་པོ་ལས་མེད། རང་རང་ས་གི་ཐད་ཐདཔ་གི་ཏེ་ཁྱི་ཀོ་དང་སྦྲགས་ཏེ་སྦེ་ཏེ་རོགས་བིཛ་ནེསི་གི་པི་ལཱན་ནང་ལུ་ཏེ་ད་ཨ་ནཱ་སྦེ་ཐོན་འོང་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ཨིན་བེསི་མེནཊ་འདི་ཕྱི་ཁ་ལས་མང་སུ་ཅིག་ཏེ་ང་བཅས་ཀྱིས་ཏེ་ང་ར་ཕྱི་ཁར་འགྱོ་འབདཝ་ད་ལུ་ཏེ་ཀུ་ཝེཊ་འགྱོ་ཡི། ཀུ་ཝེཊ་ལས་ཏེ་ང་བཅས་འབྲུག་ལུ་ཏེ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་འདི་ཚུ་གི་མཐུན་ལམ་གྱི་ལས་བརྟེན་ཏེ་སྦེ་ཏེ་སྤྲོ་བ་སྟོན་མི་འདུག་ཟེར་ཞུ་ནི། ཏེ་དེ་ཚེ་གཅིག་ཁར་ལུ་ཇི་ནི་ཝ་ཡང་འགྱོ་ཡི། ཏེ་ཇི་ནི་ཝ་འགྱོཝ་ད་ཕར་ལས་དེ་ར་འདྲ་ཡ་ལགས། ཏེ་ང་བཅས་ར་ད་ཧེ་མ་ལས་ར་ཏེ་རོགས་རྒྱལཔོ་རིན་པོ་འདི་ཚུ་གིས་ཏེ་ཕྱག་ལཱ་ལེགས་ཤོམ་སྦེ་གནང་བཞག་བཞགཔ་འབད་ནི་འདི་གིས་ཏེ་ང་བཅས་ག་ཏེ་ར་འགྱོ་རུང་སྤྱོ་བོ་རྣམ་བསྟུན་འགྱོ་ནི་ཨིན་པས་ལགས། མིང་གཏམ་འདི་ཏེ་འབྲུག་རྒྱལ་ཁབ་ཟེར་འོག་ལས་སོ་སོ་སྦེ་ར་ཏེ་ང་བཅས་ལུ་གུས་ཞབས་འདི་ཚུ་བསྐྱེདཔ་ཨིན་པས། ཨ་ནི་འབདཝ་ད་ཏི་རུ་བཙུགས་མི་འདི་འབྲུག་རྒྱལ་ཁབ་ནང་ཏི་རུ་བཙུགས་མི་འདུག། ཨིན་རུང་སྲིད་བྱུས་ནང་ལུ་FDI གི་པོ་ལི་སི་ནང་ལུ་སྲིད་བྱུས་འདི་ཨ་ཙི་ཅིག་འཇམ་ཏོང་ཏོ་སྦེ་བཟོ་དོ་བ་ཅིན་ལགས། ད་ཏི་རུ་སྦོམ་བཙུགས་མི་ལུ་ཏི་རུ་ཨ་ནི་ང་བཅས་ར་གི་གོལཌ་ཀཱཌ་ཟེར་ཨ་ནི་བཟུམ་ཅིག་གནང་། དེ་ལས་བར་ན་ཀོ་བཙུགས་མི་ལུ་སིལ་ཝར་ཀཱཌ་ཟེར་གནང་འབད་བ་ཅིན་ཏེ་ཁོང་འོངམ་ད་དང་འགྱོཝ་ད་གི་སྟབས་བདེ་བའི་ཁྱད་པར་ཅིག་ཏེ་ང་བཅས་ར་ནང་ན་ལུ་བསྟུན་གྲོས་རྐྱབ་སྦེ་སྦེ་ཏེ་གཞུང་ལུ་ཞུ་སྦེ་སྦེ་ཏེ་ང་བཅས་ཀྱིས་ཏེ་བཟོ་བ་འདི་ལེགས་ཤོམ་མ་གཏོགས་བཟོཝ་འདི་ཏེ་ང་གིས་མ་མཐོང་། དུ་བཱའི་ལུ་ཡང་ཨ་ནི་བཟུམ་སྦེ་འདུག་ལགས། ལགས། དུ་བཱའི་ལུ་ཏི་རུ་ཨ་ནེམ་ཅིག་འབག་འོང་པ་ཅིན་ཕར་གྱི་ཨ་ནི་ངོ་སྤྲོད་ལག་ཁྱེར་ཐོབ་པས་ལགས། མི་ཁུངས་ངོ་སྤྲོད་ལག་ཁྱེར་ཐོབ་པས་ལགས། ཏེ་ཨ་ནེམ་ཅིག་མེན་པ་ཅིན་ཕར་གྱི་མི་དང་ལགཔ་མཐུད་ལཱ་འབད་ཆོག་ཟེར། དེ་འབདཝ་ད་ཁྱོད་ར་འགྱོ་ནི་འགྱོ་ནི་ཨ་ནི་བཟུམ་གྱི་ཏེ་ད་རོགས་རྒྱལ་ཁབ་རེ་རེ་གི་རང་རང་ས་གི་དཔལ་འབྱོར་འདི་སྒྲིང་སྒྲིང་བཟོ་ནི་གི་དོན་དག་ལས་སྲིད་བྱུས་འདྲཝ་མ་འདྲཝ་བརྩམས་ཏེ་འདུག། ཏེ་ང་བཅས་རྒྱལ་ཁབ་ནང་ལུ་ད་རེས་ཨ་ནི་སི་པེ་ཤལ་ཨི་ཀོ་ནོ་མིག་ཛོན་ཟེར་མི་འདི་མ་འོངས་པ་ནང་ད་རེས་ཀྱི་ ཏེ་ད་ཨ་ནི་སྲིད་བྱུས་འདི་མ་ལྷོད་པ་ཅིན་མ་འོངས་པ་ནང་འདི་གནམ་མེད་ས་མེད་ལཱ་ཁག་གཏང་འོང་། ཏེ་ད་རེས་ཨ་ནི་བཟུམ་གོ་སྐབས་ཐོབ་ད་ང་བཅས་ཚོང་པ་དང་ཏེ་ཚོང་དང་བཟོ་གྲྭ་གིས་འདི་ཏེ་འདི་ལུ་རྒྱབ་སྐྱོར་ཤུགས་སྦེ་ར་ཕུལ་ནི་ཟེར་ཞུ་ནི་ལགས། ལགས། ལགས་བཀའ་དྲིན་ཆེ། ད་མ་པ་གཙོ་འཛིན་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ར་ད་ད་ལས་ཕར་ཁྱོད་ར་ད་གཞུང་དང་གཅིག་ཁར་ལུ་ཏེ་ཕྱག་མཐུད་དེ་གི་གསུང་གྲོས་གནང་མི་དང་ད་ལས་ཕར་གྱི་ད་གོང་འཕེལ་གྱི་ལས་སྣ་འདི་ཚུ་སྐོར་ལས་མ་བཏུབ་ར་གསུང་གནང་སྟེ་ཨིན་རུང་ད་ང་རའི་ཁ་ཐུག་ལས་མཇུག་བཟུམ་ཅིག་སྦེ་ལགས། ད་ད་རེས་ང་བཅས་ར་གཙོ་འཛིན་སྦེ་དེ་ལས་ད་རེས་ནད་ཡམས་ལས་ཐརཝ་ཅིག་ར་སྦེ་ད་ང་བཅས་ར་ཚོང་འདི་ཚུ་ལོག་སྟེ་གི་སྦེ་ཏེ་ད་གཞི་བཙུགས་འབད་དོ་བཟུམ་ཅིག་མས། ཨ་ནི་འབདཝ་ད་ལུ་གདོང་ལེན་སྦོམ་ཤོས་ཅིག་ག་ཅི་འདུག་ལགས། ཅེ་ལེནཇ་ཅིག་ག་ཅི་བྱུངམ་མས་ལགས། ད་རེས་ཀྱི་ཨ་ནི་བཟུམ་གྱི་གནས་སྟངས་ནང་ལོག་སྟེ་གི་སྦེ་ད་ང་བཅས་ད་ལོག་སྟེ་མར་ལས་བཅོ་ཁ་རྐྱབ་དོ་བཟུམ་མས་མས་པ་ལགས། ཨ་ནི་འབདཝ་ད་ག་བཟུམ་འདུག་ལགས། གཙོ་འཛིན་གྱི་ཕྱག་འགན་བཞེས་བཞུགསཔ་ད་ལུ་ལགས། ནཱ་གིས་གསུང་མི་འདི་ཐུགས་བདེན་ལགས། སྟབས་མ་བདེཝ་སྦོམ་སྦེ་ར་ཐོན་ཡི་ལགས། ཚོང་པ་འདི་ཚུ་ལོག་ནི་ལཱ་འབད་མ་ཚུགས་ལགས། ཏེ་ཚོང་ཡོད་མི་དང་ཏི་རུ་ཡོད་མི་འདི་ཚུ་དེ་ལས་ལོག་ནི་ནང་ན་ལུ་བཟའ་ནི་འཐུང་ནི་ནང་འབད་འབད་འབད་ཏེ་ཆུང་བ་འདི་ཚུ་དང་བར་མ་འདི་ཚུ་འདི་ཨ་ནི་སྦེ་ལཱ་ཁག་བཏང་ཡི། ཨིན་རུང་མི་དབང་མངའ་བདག་རིན་པོ་ཆེ་གིས་ཏེ་ལོ་གཉིས་ཀྱི་རིང་གུ་ལུ་ཏེ་སྐྱིད་སྡུག་ཡངས་ཆག་འབད་འབད་འབད་ཏེ་ཨ་ནི་གིས་ཨ་ཙི་ཙི་ཕན་ཐོགས་ཡོད་ཟེར་ལགས། ཏེ་ད་སྲིད་བྱུས་ནང་འབད་བ་ཅིན་ང་བཅས་ལུ་གདོང་ལེན་འདི་ཏེ་སྲིད་བྱུས་ནང་ར་ཨིན་པས་ཟེར། ཧེ་མ་གི་སྲིད་བྱུས་བརྩམས་བཞག་མི་འདི་ཚུ་ད་རེས་ཀྱི་གནས་སྟངས་ནང་ལུ་རྩ་དང་ཕུ་ལས་ཏེ་འགྱོ་མི་བཏུབ་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ང་རའི་ཧོངས་ལས་ཏེ་ད་ཨ་ནི་བཟུམ་གྱི་གདོང་ལེན་ཏེ་ད་སེམས་ཅན་སྟག་དང་ཕྱད་དོ་བཟུམ་སྦེ་གི་སྲིད་བྱུས་ཨིན་པས། ཏེ་ཨ་ནི་འདི་ང་རའི་ཧོངས་ལས་རུང་ཏེ་གཞུང་ལུ་ལེགས་ཤོམ་སྦེ་གསལ་ཏེ་སྦེ་ཞུ་འབདཝ་ད་ལུ་ཡར་ལས་གསན་སྦེ་སྦེ་ཏེ་ད་རེས་ཀྱི་ད་ཅི་ཞུ་དོ་བཟུམ་སྦེ་ཊཱནས་ཕོར་མེ་ཤཱན་དང་རི་ཕོརམ་འདི་གིས་ཏེ་ཧ་ལམ་ཅིག་ལགས། ཏེ་ནཱ་ཕར་ལུ་ངེ་གི་ཚོང་པ་འདི་ཚུ་ཏེ་ཉིམ་ཤར་བའི་གི་དུས་ཚོད་ཅིག་མི་ཤར་ག་ཟེར་བའི་གི་མནོ་བསམ་ཅིག་དེ་སྦེ་བཏང་དོ་ཟེར་ཞུ་ནི་ལགས། ལགས་སོ། ད་མཇུག་ར་ལགས། ད་ང་ར་གི་དྲི་བ་ནང་མ་ཚུདཔ་ནཱ་གི་ཚོང་པ་ཚུ་གིས་མཁྱེན་དགོཔ་ད་ནཱ་གིས་ད་རེས་ད་ང་བཅས་ར་ངེ་གི་དྲི་བ་ནང་མ་ཚུད་མི་གཞན་མི་གསུང་དགོཔ་ར་ཡོད་པ་ཅིན་ལགས། ལགས། ད་ངེའི་ཧོངས་ལས་མ་པ་ནཱ་གི་དྲི་བ་དང་འཁྲིལ་ཏེ་སྦེ་ང་གིས་ལན་འདི་རྩ་འགེངས་ཏེ་ཕུལ་ཡི་ཟེར་ཞུ་ནི། ཨིན་རུང་ཏེ་ད་ད་རེས་གོ་སྐབས་ཐོབ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཚོང་པ་འདི་ཚུ་ཏེ་ད་ཁྱོད་ར་སྟབས་བདེཝ་མ་བདེཝ་རེ་ཡོད་འབད་བ་ཅིན་ཟླཝ་རེ་རེ་གི་ཟླཝ་གི་མཇུག་ལུ་ཏེ་མི་རྗེ་བློན་ཆེན་གྱིས་ཏེ་ང་བཅས་ཚོང་པ་ཡོངས་དང་ཕྱད་ནི་གི་གོ་སྐབས་གནང་འབདཝ་ད་ལུ་ག་ཅི་གསུངས་དེས་ཟེར་བ་ཅིན་རེ་རེ་དང་རེ་རེ་སྦེ་འབད་རུང་ཏེ་རུང་ཡར་ལས་སྐྱིད་སྡུག་གཟིགས་གེ་ཟེར་ཕྱད་གེ་ཟེར། ད་ཨ་ནི་བཟུམ་གྱི་བཀའ་རྒྱ་གནང་ཡི། ཏེ་ནཱ་བུ་བྱོན་མ་ཚུགས་འབད་རུང་ར་ཏེ་ང་བཅས་ར་སེཀ་ཊར་ཨེ་སོ་སི་ཨེ་ཤཱན་ཡོད། སེཀ་ཊར་ཨེ་སོ་སི་ཨེ་ཤཱན་ལུ་དེ་ལས་ནཱ་བུ་གི་སྟབས་བདེཝ་མ་བདེཝ་འདི་སེཀ་ཊར་ཨེ་སོ་སི་ཨེ་ཤཱན་ལུ་ཏེ་གསུང་བཀའ་བསྐྱངས་ད་ཏེ་ང་བཅས་ཀྱིས་མི་རྗེ་བློན་ཆེན་ལུ་ཡང་ཨེ་ཇེན་ཌ་འདི་ཚུ་ཡར་ཕུལ་འབདཝ་ད་མི་རྗེ་བློན་ཆེན་གྱིས་འབྲེལ་བ་གི་ཡིག་ཚང་འདི་ཚུ་ཏེ་བློན་པོ་དང་དྲུང་ཆེན་འདི་ཚུ་ཏེ་འབོ་གནང་འབདཝ་ད་ཐད་ཀར་དུ་ཏེ་ཨ་ནི་སྦེ་ཏེ་ད་རེས་ཟླཝ་གསུམ་ཐེངས་གསུམ་པ་ཡར་སོང་ཡི། ཟླཝ་གསུམ་ཡར་སོང་ཡི། ཏེ་ཨ་ནཱ་ལུ་ཏེ་ང་བཅས་སྟབས་བདེཝ་མ་བདེཝ་མང་ཤོས་ཅིག་ར་ཏེ་སེལ་གནང་ཡི་ཟེར། ཏེ་ཨ་ནི་བཟུམ་སྦེ་ཏེ་ང་བཅས་ར་ཚོང་པ་ཡོངས་ལུ་ཏེ་ང་བཅས་འབྲུག་ཚོང་དང་བཟོ་གྲྭ་གི་ཧོངས་ལས་ཏེ་ཨ་ནི་གོ་སྐབས་ཅིག་ལེན་གནང་ད་ཏེ་མ་འོངས་པ་ནང་ཨ་ནི་བཟུམ་གོ་སྐབས་མི་ཐོབ་ཟེར་ཏེ་ངེའི་ཧོངས་ལས་ཨ་ནི་ཞུ་ནི་ལགས། བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ནཱ་གི་ནཱ་བྱོན་ཏེ་གི་སྦེ་ཏེ་ནཱ་གི་འཆར་གཞི་དང་འདི་ཚུ་ཏེ་ད་ལས་ཕར་ང་བཅས་ར་ཚོང་པ་འདི་ཚུ་ལུ་ད་གྲོགས་རམ་འདི་ཚུ་ག་དེ་སྦེ་གནང་ནི་ཨིན་ན་གཞུང་དང་གཅིག་ཁར་ཕྱག་མཐུད་དེ་ཕྱག་ལཱ་ཚུ་ག་དེ་སྦེ་གནང་དོ་དེའི་སྐོར་ལས་རྒྱས་ཤིང་རྒྱསཔ་སྦེ་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། ད་ད་རེས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚང་མས་ཏེ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཕྱི་འབྲེལ་མཐུན་ལམ་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། ས་སྟོང་དེ་གི་དོན་ལུ་ཁྱད་ཚད་དང་གོ་གནས་དེ་ལས་ས་གོ་ཚུ་གི་དོན་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ https://ims.rub.edu.bt གི་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ངེའི་མིང་འབད་བ་ཅིན་ཡེ་ཤེས་སེང་གེ་ཨིན། ཏེ་ང་ཨ་ཐང་ལྗང་གུ་སྤེལ་ཁང་ནང་འཛུལ་ཏེ་གིས་ལོ་གཅིག་ལྷགཔ་ཅིག་ཡར་སོ་ཡི་ཟེར་ཞུ་ནི་ལགས། ལོ་གཅིག་གི་བར་ན་ལུ་ང་གིས་ག་ཅི་ར་ལྷབ་ཅི་ཟེར་བ་ཅིན་ང་གིས་ HTML, CSS དེ་ལས་ PHP དེ་ལས་ mobile application, animation, Photoshop དེ་ཚུ་ལྷབ་ནི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། དེ་གིས་མ་དོ་བར་ཏེ་མ་འོངས་པ་ནང་ལུ་ networking དང་ Java full stack དེ་ཚུ་དེ་ལས་ Red Hat དེ་ཚུ་གི་སྐོར་ལས་ལྷབ་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་ཕུ། ཧེམ། ཨིན། ལྒང་ཕུ་ཧེམ་སྦོམ་ཅིག་ཨིན་མས་ཏེ། ཏེ་ཨ་ནི་ག་ཅི་མས། ཕོརཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་སྡོད་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་ནུག། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲལ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། དྲག་དྲག་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅང་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ལེགས་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལ་སི་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཞུ་ཡིག་འབྲི་ཤོག་ཚུ་ www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322 600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་འདི་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་འདི་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787་དང་330788་ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྭཱ་ཧཱ། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་གསུམ་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ལགས་སོ། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་ལུ་གཞུང་སྐྱོང་ལེགས་ལྡན་དང་ཌི་ཇི་ཊལ་གྱི་ལས་རིམ་ཚུ་རྒྱ་སྐྱེད་འབད་ནི་གི་དོན་ལས་ཡུ་རོ་པི་ཡན་ཡུ་ནི་ཡན་གྱིས་ཡུ་རོ་ས་ཡ་དགུ་ལྷགཔ་ཅིག་གྲོགས་རམ་འབད་བྱིན་ནི་ཨིན་མས། སྙན་ཞུ་དང་འཁྲིལ་བ་ཅིན་དང་ཞག་སྤྱི་ཟླ་གཉིས་པ་དང་ཕྱདཔ་ད་ལུ་སྤྱི་ཟླ་གསུམ་པའི་ནང་ཅ་ནམ་དང་ཞབས་ཏོག་གི་གོང་ཚད་འདི་བརྒྱ་ཆ་1ལྷགཔ་ཅིག་གིས་མར་བབས་སོང་ནུག། ད་གནས་ཚུལ་ཁ་གསལ། ད་རེས་འབྲུག་དང་ཡུ་རོ་པི་ཡན་ཡུ་ནི་ཡན་གྱི་ལོ་ལྟར་གྲོས་བསྟུན་ཐེངས་11པ་ཚོགས་མི་དང་འབྲེལ་ཏེ་ཡུ་རོ་པི་ཡན་ཡུ་ནི་ཡན་དང་འབྲུག་གི་བར་ན་ཡུ་རོ་ས་ཡ་དགུ་དང་འབུམ་གསུམ་གྱི་གྲོགས་རམ་ཆིངས་ཡིག་གུ་ལུ་མཚན་རྟགས་བཀོད་དེ་ཡོདཔ་ཨིན། ཏེ་གྲོགས་རམ་མ་དངུལ་དེ་ཡང་འབྲུག་ལུ་གཞུང་སྐྱོང་ལེགས་ལྡན་དང་ཌི་ཇི་ཊལ་གྱི་ལས་རིམ་ཚུ་རྒྱ་སྐྱེད་བཏང་ནི་གི་དོན་ལས་ཨིན་མས། དེ་ཡང་སྤྱི་ལོ་2021ལས་2027ཚུན་ལོ་བདུན་གྱི་ལས་འགུལ་གྱི་ཆ་ཤས་ཅིག་ཨིན་མས། ཏེ་ཧེ་མའི་ལོ་བཞི་གི་ནང་ལུ་འབྲུག་རྒྱལ་ཁབ་དེ་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ལས་མཐར་འཁྱོལ་ནི་གི་དོན་ལུ་ཡུ་རོ་ས་ཡ་31བགོ་བཀྲམ་འབད་ནུག། ཏེ་དེ་ནང་ལུ་ན་ཧིང་སོ་ནམ་ལས་སྡེ་ནང་ལུ་ཡུ་རོ་ས་ཡ་10གྲོགས་རམ་སྦེ་བྱིན་མི་དེ་ཚུདཔ་ཨིན་མས། ཏེ་ཡུ་རོ་པི་ཡན་ཡུ་ནི་ཡན་གྱི་ཡོངས་ཁྱབ་མདོ་ཆེན་འོགམ་གིས་སླབ་མི་ནང་འབྲུག་རྒྱལ་ཁབ་དེ་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ལས་མཐར་འཁྱོལ་ཚུགས་མི་དེ་གྲུབ་འབྲས་སྦོམ་ཤོས་ཅིག་ཨིནམ་མ་ཚད་ད་ལས་ཕར་ཡང་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་འོང་ཟེར་བཤད་ཅི། You have seen that Bhutan has used very well all our development assistance. འབྲུག་རྒྱལ་ཁབ་ཀྱིས་ང་བཅས་ཀྱིས་བྱིན་མི་གོང་འཕེལ་གྱི་གྲོགས་རམ་དང་རྒྱབ་སྐྱོར་ཚུ་སྤུས་དག་སྦེ་ལག་ལེན་འཐབ་ནུག། ང་བཅས་ཀྱིས་གོང་འཕེལ་གྱི་གྲོགས་རམ་སྦེ་བྱིན་མི་ཡུ་རོ་ཕུད་རྡོག་གཅིག་ཡང་འཕྲོ་བརླག་མ་བཏང་པར་ལག་ལེན་འཐབ་མི་རྒྱལ་ཁབ་ཚུ་གི་གྲས་ལས་གཅིག་འབྲུག་རྒྱལ་ཁབ་ཨིན། ད་རེས་འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ལས་མཐར་འཁྱོལ་བའི་དུས་ཚོད་ཁར་ཨིནམ་ལས་ང་བཅས་ཀྱི་ཧོངས་ལས་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་དེ་འོང་། ཏེ་འབྲུག་གི་གོང་འཕེལ་གྱི་མཉམ་རོགས་སྦོམ་ཤོས་ཅིག་སྦེ་ལཱ་འབད་ནི་ཐོབ་མི་ལུ་སེམས་དགའཝ་མ་ཚད་འཕྲོ་མཐུད་དེ་ར་རྒྱབ་སྐྱོར་འབད་ནི་དང་འདོད་ཡོད། Happy to continue to be one of the major development partner. རྩི་རང་གྲམ་ཕུག་སྨན་ཁང་འདི་ན་ཧིང་ལས་རྩི་རང་དང་དར་དཀར་ན་གི་མི་སེར་ཚུ་གི་དོན་ལས་གསོ་བའི་ཞབས་ཏོག་གི་སྨན་ཁང་ལྟེ་བ་ཅིག་སྦེ་ཞབས་ཏོག་ཚུ་བྱིན་ནུག། ཏེ་ཨིན་རུང་ད་རེས་སྨན་ཁང་འདི་ནང་ལུ་ཨ་ལུའི་དྲུང་འཚོ་མེདཔ་ཨིན་མས། ཏེ་ན་ཧིང་སྤྱི་ཟླ་བདུན་པའི་གི་ནང་ལུ་བློན་ཆེན་གྱིས་སྨན་ཁང་འདི་ནང་ལས་གཤག་བཅོས་ཀྱི་ཞབས་ཏོག་བྱིན་ནི་འགོ་བཙུགས་པའི་སྐབས་དུས་ཅི་གི་ལོ་འགོ་བཙུགས་པའི་སྒང་ལས་གཞུང་གིས་སྨན་ཁང་འདི་ནང་ལུ་ཨ་ལུའི་དྲུང་འཚོ་ཅིག་བཏང་ནི་སྦེ་གསུངས་ནུག། ཏེ་ད་རེས་སྨན་ཁང་འདི་ནང་ལུ་ཨ་ལུའི་དྲུང་འཚོ་ཅིག་མེདཔ་ལས་དེ་གིས་ཨ་ལུའི་ཕམ་ཚུ་ཟད་འགྲོ་ཐེབས་བཏང་སྟེ་སྦེ་གཞན་མི་ཨ་ལུའི་དྲུང་འཚོ་ཡོད་སའི་གི་སྨན་ཁང་ཚུ་ནང་ལུ་འགྱོ་དགོཔ་ཐོན་ཏེ་སྦེ་འདུག། ནདཔ་གི་ཉལ་ཁྲི་40ཡོད་མི་གྲམ་ཕུག་སྨན་ཁང་དང་འཁྲིལཝ་ད་ཉིནམ་རེ་ནང་ཨ་ལུ་དང་འབྲེལ་བའི་སྨན་བཅོས་འབད་མི་ནདཔ་13དེ་ཅིག་འོང་དོ་ཡོདཔ་ཨིན་མས། ཨིན་རུང་ཨ་ལུའི་ཕམ་ལ་ལུ་ཅིག་གིས་ཁོང་ཆ་ཁྱབ་ཨ་ལུའི་སྨན་བཅོས་ཀྱི་དོན་ལས་དགེ་ལེགས་ཕུག་དང་དབང་འདུས་ཕོ་བྲང་དེ་ལས་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་འགྱོ་དོ་ཟེར་བཤད་ཅི། ངེའི་ཨ་ལུ་འདི་ཟླཝ་མ་ཚང་ལས་སྐྱེས་ཏེ་ཡོདཔ་ལས་འཕྲལ་འཕྲལ་ར་སྨན་ཁང་ནང་འགྱོ་དགོཔ་ཐོནམ་མས། ཏེ་ནཱ་ལུ་ཨ་ལུའི་དྲུང་འཚོ་མེད་པའི་སྒང་ལས་ཐིམ་ཕུག་སྨན་ཁང་འདི་ནང་འགྱོ་ནི་འདི་ལཱ་ཁག་འདུག། དེ་གིས་སྦེ་གཞུང་གིས་ནཱ་གྲམ་ཕུག་སྨན་ཁང་ནང་ཨ་ལུའི་དྲུང་འཚོ་ཅིག་གནང་པ་ཅིན་བཀའ་དྲིན་ཆེ་ནི་མས། अहिले हाम्रो नानीको डाक्टर छैन। ཐིམ་ཕུག་དང་དགེ་ལེགས་ཕུག་སྨན་ཁང་ནང་འགྱོ་ནི་འདི་སྟབས་མ་བདེཝ་འདུག། དེ་གིས་སྦེ་ཨ་ལུ་ཚུ་ན་སྟེ་འབད་རུང་ཁྱིམ་ནང་ལུ་ར་བཞག་དགོཔ་ཐོནམ་མས། बेसी हुने थिएन। ནདཔ་དང་གཅིག་ཁར་སྐྱེལ་འདྲེན་བཱས་ནང་འགྱོ་ནི་འདི་ལཱ་ཁག་བཏང་དོ་ཡོདཔ་མ་ཚད་སྟབས་ཡང་མི་བདེ་བས། ཏེ་ནཱ་ལུ་ར་དྲུང་འཚོ་ཅིག་ཐོབ་ཚུགས་པ་ཅིན་ཕན་སྦོམ་སྦེ་ར་ཐོགས་ཚུགས་ནི་མས། ཏེ་ཧེ་མའི་ཟླཝ་ནང་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་བློན་ཆེན་གྱིས་ཨ་ལུའི་དྲུང་འཚོ་འདི་ལུ་ཁོ་ར་གིས་སྟབས་མ་བདེཝ་ཅིག་ཐོན་དོ་ཡོདཔ་ལས་ཁོ་གིས་ཁས་བླངས་འབད་དོ་བཟུམ་སྦེ་གྲམ་ཕུག་སྨན་ཁང་ནང་ཨ་ལུའི་དྲུང་འཚོ་འདི་བཏང་མ་ཚུགས་ཟེར་ཨིན་མས། Limited number of surgeons ཟེར་བཏང་ཚར་ཡི་པ། པོསཊ་གྲེཌ་འབད་ད་ཅ་ལ་ག་ར་བཀལ་ཚར་ཡི། ཨ་ནི་འབད་ནི་འདི་གིས་ད་ལྟོ་མར་ལུ་མེད་ཟེར་མི་འདི་ཨ་ནི་ཧ་གོ་ཡི་སྨོ་ལགས། But services are being provided. དགེ་ལེགས་ཕུག་ལུ་སར་ཇན་གཉིས་འདུག། མར་གྱི་ཝོརཀ་ལོཌ་བལྟ་ཞིནམ་ལས I told them whether it is better to have two in Gelephu and no in Tsirang or one one སྦེ་བཞག་རུང་བཏུབ་ནི་བཟུམ་ཅིག་འདུག་ཟེརཝ་ད་ཨི་ཤུ་ཅིག་ཐོན་ཡི། ཨིན་རུང་བློན་ཆེན་གྱིས་གཞུང་གིས་ཟླཝ་དྲུག་གི་རྒྱབ་ལས་གྲམ་ཕུག་སྨན་ཁང་ནང་ཨ་ལུའི་དྲུང་འཚོ་ཅིག་བཏང་ཚུགས་པའི་རེ་བ་ཡོདཔ་སྦེ་གསུངས་ནུག། ཏེ་གཞུང་གིས་སྨན་ཁང་ལྟེ་བ་ངོས་འཛིན་འབད་དེ་དེ་ནང་ལུ་གསོ་བའི་ཁྱད་ཆོས་དང་ཅ་ཆས་ཚུ་བཙུགས་ཏེ་དེ་ནང་ལས་རྫོང་ཁག་གཉིས་དང་དེ་ལས་ལྷག་པའི་མི་སེར་ཚུ་ལུ་ཞབས་ཏོག་བྱིནམ་ཨིན་མས། དེ་དང་གཅིག་ཁར་ད་རེས་གྲམ་ཕུག་སྨན་ཁང་ནང་ལུ་གཤག་བཅོས་འབད་མི་དྲུང་འཚོ་གཅིག་དང་མོ་ནད་ཁྱད་ཆོས་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་འཆི་མེད་རིག་འཛིན་གྱིས་ཕུལཝ་ཨིན། བསམ་རྩེ་ལུ་བཀྲ་ཤིས་ཆོས་གླིང་རྒེད་འོག་ནང་ཉལ་ཁྲི་20འབད་མི་སྨན་ཁང་རྐྱབ་ནི་གི་ལཱ་ཚུ་ཨུ་ཐུ་ཐུ་སྦེ་ར་འགྱོ་དོ་ཡོདཔ་ལས་དུས་ཚོད་ཁར་ལུ་གྲུབ་ཚུགས་པའི་རེ་བ་འདུག། ཏེ་སྨན་ཁང་རྐྱབ་ནི་གི་ལཱ་ཚུ་ཡང་བཟོ་སྐྲུན་གོང་འཕེལ་ལས་འཛིན་གྱིས་འབད་དོ་ཡོདཔ་ད་ད་ལྟོ་ཚུན་ཚོད་ལཱ་བརྒྱ་ཆ་22དེ་ཅིག་འབད་ཚར་ནུག། ཏེ་ལས་འགུལ་འདི་རྒྱལ་ཡོངས་དུས་ཆེན་ཐེངས་111པའི་གི་ཞབས་རྗེས་ལས་རིམ་གྱི་ཆ་ཤས་ཅིག་ཨིན་མས། ཏེ་དེ་ཡང་སྤྱི་ལོ་2018ལུ་བློན་ཆེན་གྱིས་རྒྱལ་ཡོངས་དུས་ཆེན་གྱི་ཞབས་རྗེས་ལས་རིམ་དང་བསྟུན་ཏེ་བསམ་རྩེ་གི་དོན་ལུ་གོང་འཕེལ་གྱི་ལས་རིམ་ཐེབས་ཚུ་ཁས་ལེན་གནང་སྟེ་ཡོདཔ་ཨིན། བཀྲ་ཤིས་ཆོས་གླིང་དྲུང་ཁག་གི་རྒེད་འོག་ལྔ་དང་འོད་གསལ་རྩེ་དང་གསང་སྔགས་ཆོས་གླིང་རྒེད་འོག་གི་མི་སེར་36,000དེ་ཅིག་གི་གསོ་བའི་ཞབས་ཏོག་ཚུ་ཨ་ནི་སྨན་ཁང་རྙིངམ་འདི་ནང་ལས་ལེནམ་ཨིན་མས། ཨིན་རུང་ཉལ་ཁྲི་10འབད་མི་བཀྲ་ཤིས་ཆོས་གླིང་སྨན་ཁང་འདི་ད་རེས་ནངས་པ་རྙིངམ་ཐོན་ཏེ་ཡོདཔ་མ་ཚད་ས་གོ་ཡང་ལངམ་སྦེ་མེདཔ་ཨིན་མས། དེ་གུ་སྨན་ཁང་འདི་ནང་ཆབ་གསང་ཡང་ཚད་གཅིག་ལས་བརྒལ་མེདཔ་མ་ཚད་ཆུའི་དཀའ་ངལ་ཡང་ཡོདཔ་ཨིན་མས། ཨིན་རུང་མགྱོགས་པ་ར་སྨན་ཁང་གསརཔ་འདི་གྲུབ་པའི་སྒང་ལས་སྟབས་མ་བདེཝ་འདི་ཚུ་སེལ་ཚུགས་ནི་ཨིན་མས། ད་རེས་བཟོ་སྐྲུན་གོང་འཕེལ་ལས་འཛིན་གྱིས་ཐོག་གཅིག་འབད་མི་ཞབས་ཏོག་གི་ཁྱིམ་གསུམ་དང་ཁྱིམ་གཞན་མི་གསུམ་ཧ་ལམ་རྐྱབ་ཚར་ཏེ་ཡོདཔ་ཨིན་མས། ཧོསི་པི་ཊལ་ཀོན་སི་ཊ꯭ރག་ཤཱན་འདི་20 bedded hospital ཨིན། ཏེ་ཨ་ནི་གི་ཨོ་ཝར་ཨོལ་ཀོན་སི་ཊ꯭ރག་ཤཱན་གྱི་ཨ་ནི་པོརོ་གེ་རེསི་འདི་21.3% ཨེ་ཅིབ་འབད་དེ་ཨིན། But civil wise structure ནང་ལས་ང་བཅས་ཀྱིས་བལྟ་སྟེ་འགྱོ་བ་ཅིན་there are around six blocks. Service block གསུམ་འདི་ང་བཅས་ཀྱིས་ཨོལ་མོསཊ་90% ཀོམ་པི་ལིཊ་རྐྱབ་ཚར་ཡི། བཟོ་སྐྲུན་གོང་འཕེལ་ལས་འཛིན་གྱིས་སྨན་ཁང་རྐྱབ་མི་གིས་མ་དོ་བར་ལམ་ལེགས་བཅོས་བཏང་ནིའི་ལཱ་ཚུ་ཡང་སྟབས་གཅིག་ཁར་འབད་དོ་ཡོདཔ་ཨིན་མས། ཏེ་ལས་འགུལ་འདི་ནང་དུས་ཚོད་ཨ་ཙི་ཕྱིས་ཡོད་རུང་བཟོ་སྐྲུན་གོང་འཕེལ་ལས་འཛིན་གྱིས་ལཱ་ཚུ་དུས་ཚོད་ཁར་འབད་ཚར་བའི་རེ་བ་བསྐྱེདཔ་ཨིན་མས། We are fully committed to complete the work on time ལགས་སོ། Whether the seasons favorable condition ནང་འོངམ་ད་ལུ་ཕེ་ཝ་རེ་བཱལ་སི་ཛན་དང་ཊའིམ་ནང་ལུ་ང་བཅས་ཀྱིས་ཨེ་ཌི་ཤ་ནཱལ་མེན་པ་ཝར་ཌི་པོ་ལོའི་འབད་དེ་ལས་ཨེ་ཌི་ཤ་ནཱལ་ཝར་ཀིང་ཨ་ཝརསི་ནང་ཨ་ཝརསི་ལཱ་འབད་འབད་དེ་ལས་we'll overcome all these delayed activities ཚུ་ང་བཅས་ཨ་ནི་ཨོ་ཝར་ཀམ་འབད་ནི་གི་ང་བཅས་པི་ལེན་འབད་དེ་ཡོད་ལགས་སོ། བཀྲ་ཤིས་ཆོས་གླིང་དྲུང་ཁག་དང་འཁྲིལ་བ་ཅིན་དངུལ་ཀྲམ་ས་ཡ་500གནས་པའི་མཐུན་རྐྱེན་འདི་སང་ཕོད་སྤྱི་ཟླ་10པའི་ནང་འཁོད་གྲུབ་དགོཔ་སྦེ་ཨིན་མས། ཏེ་སྨན་ཁང་གསརཔ་གི་ལཱ་འདི་ཚར་བའི་སྒང་ལས་བཀྲ་ཤིས་ཆོས་གླིང་དྲུང་ཁག་ནང་ལུ་ཡོད་པའི་རྒེད་འོག་ལྔ་ལུ་ཐད་ཀར་དུ་ཕན་པ་ཐོགས་ནི་ཨིནམ་མ་ཚད་ཉེ་འདབས་ཀྱི་རྒེད་འོག་གསང་སྔགས་ཆོས་གླིང་དང་འོད་གསལ་རྩེ་རྒེད་འོག་ལུ་ཡང་ཕན་ཐོགས་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ཐོ་བཀོད་དང་འཁྲིལ་བ་ཅིན་དང་ཞག་སྤྱི་ཟླ་3པའི་གི་ནང་ལུ་རྒྱལ་ཁབ་ནང་ལུ་ཅ་ནམ་དང་ཞབས་ཏོག་གི་གོང་ཚད་དེ་བརྒྱ་ཆ་3ལྷགཔ་ཅིག་གིས་ཡར་སེང་སོང་སྟེ་སྦེ་འདུག། ཨིན་རུང་དང་ཞག་སྤྱི་ཟླ་2པ་དང་ཕྱདཔ་ད་ལུ་སྤྱི་ཟླ་3པའི་གི་ནང་ལུ་གོང་ཚད་དེ་བརྒྱ་ཆ་1ལྷགཔ་ཅིག་གིས་མར་ཕབ་སོང་སྟེ་ཡོདཔ་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་ལུ་གོང་ཚད་མར་ཕབ་དེ་ཡང་སྐྱེལ་འདྲེན་གྱི་གླ་ཆ་མར་ཕབ་སོང་སྟེ་ཡོད་མི་དེ་གིས་ཨིནམ་སྦེ་བཀོད་ནུག། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ཅ་ནམ་གྱི་གོང་ཚད་དེ་བཟའ་འཐུང་དང་ཆང་གི་རིགས་རྡོག་མ་པ་ནེ་དང་གོ་ལའི་རིགས་དེ་ལས་ཁྱིམ་ནང་གི་ཅ་ཆས་དང་སོ་བ་སྐྱེལ་འདྲེན་དང་བརྒྱུད་འཕྲིན་དེ་ལས་ཤེས་རིག་ཚུ་གུ་བལྟ་དོ་ཡོདཔ་ཨིན་མས། ཏེ་དང་ཞག་སྤྱི་ཟླ་2པ་དང་3པའི་བར་ན་གོང་ཚད་ཀྱི་སྙན་ཞུ་དང་འཁྲིལཝ་ད་བཟའ་འཐུང་དང་ཆང་མེད་པའི་རིགས་ཚུ་གི་གོང་ཚད་དེ་བརྒྱ་ཆ་1ལྷགཔ་ཅིག་གིས་མར་ཕབ་སོང་སྟེ་ཡོདཔ་ཨིན་མས། དེ་དང་གཅིག་ཁར་ཆང་གི་རིགས་དང་རྡོག་མ་པ་ནེ་གི་གོང་ཚད་དེ་ཡང་བརྒྱ་ཆ་1ལྷགཔ་ཅིག་གིས་མར་ཕབ་སོང་ནུག། སྤྱི་ཟླ་3པའི་ནང་གོང་ཚད་མར་ཕབ་འགྱོ་མི་དེ་ཡང་སྐྱེལ་འདྲེན་ནང་ལུ་གོང་ཚད་མར་ཕབ་འགྱོ་སྟེ་ཡོད་ནི་དེ་གིས་ཨིན་མས། དེ་ཡང་སྤྱི་ཟླ་3པའི་ནང་ས་སྣུམ་པེ་ཊོལ་དང་ཌི་ཟེལ་གྱི་གོང་དངུལ་ཀྲམ་12ལྷགཔ་རེ་གིས་གོང་མར་ཕབ་འགྱོ་སྟེ་དེ་གིས་སྐྱེལ་འདྲེན་གྱི་གླ་ཆ་ཡང་བརྒྱ་ཆ་1ལྷགཔ་ཅིག་གིས་མར་ཕབ་འགྱོ་སྟེ་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་3པ་དང་ན་ཧིང་སྤྱི་ཟླ་3པའི་གོང་ཚད་ཡར་སེང་གི་དབྱེ་བ་ཕྱེ་བལྟཝ་ད་དུས་ཅི་སྤྱི་ཟླ་3པའི་ནང་གོང་ཚད་ཡར་སེང་དེ་ན་ཧིང་སྤྱི་ཟླ་3པ་དང་ཕྱདཔ་ད་བརྒྱ་ཆ་3མ་ལངམ་ཅིག་གིས་མར་ཕབ་སོང་ནུག། དེ་ཡང་ད་རེས་ཅ་ནམ་དང་ཞབས་ཏོག་གི་གོང་ཚད་དེ་འགྲོས་ཀྱིས་སྦེ་ཡར་སེང་འགྱོ་དོ་ཡོདཔ་ཨིན་མས། དེ་དང་གཅིག་ཁར་ཅ་ནམ་ཚུ་ཉོ་བའི་སྐབས་སྤྱི་ལོ་2012སྤྱི་ཟླ་12པའི་ནང་དངུལ་ཀྲམ་59གནས་མི་དེ་ད་རེས་དངུལ་ཀྲམ་100གནས་དོ་ཡོདཔ་ཨིན་མས། ཏེ་ཧེ་མའི་ལོ་ནང་དངུལ་ཀྲམ་གྱི་གནས་གོང་དེ་བརྒྱ་ཆ་3ལྷགཔ་ཅིག་གི་རྩིས་མར་ཕབ་སོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ཨོ་རོང་རྒེད་འོག་ནང་ལུ་ས་ཆ་ཚུ་ཚ་དྲོད་རན་ཏོག་ཏོ་སྦེ་ཡོད་ནི་དེ་གིས་མི་སེར་སོ་ནམ་གྱི་ལཱ་འབད་མི་ཚུ་གིས་ལོ་གཅིག་ར་སོ་ནམ་གྱི་ལཱ་ཚུ་འབད་ཚུགས་དོ་ཡོདཔ་ཨིན་མས། ཏེ་དེ་ཁར་ལུ་རྒེད་འོག་དེ་ནང་ལུ་ས་ཆ་ལེགས་ཤོམ་སྦེ་ས་བཅུད་འབད་བཏུབ་སྦེ་བཟོ་སྟེ་ཡོད་ནི་དེ་གིས་མི་སེར་ཚུ་གིས་ཚོད་བསྲེ་གི་ལཱ་རྒྱ་སྦོམ་སྦེ་འབད་ནི་འགོ་བཙུགས་ཏེ་ལོ་དག་པ་ཅིག་སོང་ནུག། དུས་ཅི་བསོད་ནམས་ཆོས་འཛོམས་ཀྱིས་མོ་རའི་ཞིང་གི་སྒལ་ཚིགས་ནང་ལས་ཕར་ཨེ་མ་བཙུགས་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་འདུག། ཏེ་མོ་གིས་སླབ་མིའི་ནང་སྤྱི་ལོ་2019ཚུན་ཚོད་ས་ཆ་ག་ར་གྱེན་ཛ་དྲག་སྦེ་ཡོད་ནི་དེ་གིས་ལོ་ཐོག་ག་ཅི་ར་བཏབ་རུང་ཐོན་ཤུགས་མིན་ནུག་ཟེར་ཨིན་མས། ཨིན་རུང་ད་རེས་ས་ཆ་འཛིན་སྐྱོང་གི་སྐབས་ལུ་ས་སྙོམས་ཏོག་ཏོ་སྦེ་བཟོ་མི་དེ་གིས་ལོ་ཐོག་གི་ཐོན་ཤུགས་ཡར་སེང་སོང་སྟེ་ཡོདཔ་ལས་འོང་འབབ་ཡང་ཧེ་མ་དང་ཕྱདཔ་ད་ལོག་ལྡབ་ཀྱི་རྩིས་བཟོ་ཚུགས་ཅི་ཟེར་བཤད་ཅི། ས་ཆ་ཚུ་མཉམ་ཏོག་ཏོ་སྦེ་བཟོ་མི་དེ་གིས་ལཱ་འབད་བའི་སྐབས་ལུ་སྟབས་བདེ་ཏོག་ཏོ་བཟོ་ཡོདཔ་མ་ཚད་ས་བཅུད་ཡོད་མི་ཚུ་ཆར་ཆུ་གིས་བཤལ་མི་འབག་པས། དེ་བཟུམ་སྦེ་ཚོད་བསྲེ་གི་ལཱ་ཡང་སྦོམ་སྦེ་འབད་ཚུགས་པས། ཏེ་ཧེ་མ་ས་ཆ་ཚུ་གྱེན་ཛ་དྲག་སྦེ་ཡོདཔ་ལས་ལཱ་ཡང་འབད་མི་ཚུགས་པས། ཨིན་རུང་ད་རེས་ཚོད་བསྲེ་གི་ལཱ་ཚུ་འབད་དེ་སློབ་གྲྭ་ཚུ་ནང་ལས་ཕར་བཙོང་ཚུགས་པས། བསོད་ནམས་བཟུམ་སྦེ་མེར་ཅན་གུ་རུང་གིས་ཡང་དུས་ཅི་ཁོ་རའི་ས་ཞིང་ཨེ་ཀར་52དེ་ཅིག་ཡོད་མི་དེ་ནང་ལུ་ཚོད་བསྲེ་གི་ལཱ་ཚུ་འབད་ནི་སྦེ་འདུག། ཏེ་ཁོ་གི་ཞིང་ཚུ་ལོ་7ལྷགཔ་ཅིག་གྱེན་ཛ་དྲག་སྦེ་ཡོདཔ་ལས་བཟའ་བཅའ་འབད་མ་ཚུགས་པར་ལུས་པའི་ཤུལ་ལུ་འཕྲལ་ཁམས་ཅིག་ཁར་སྙོམས་ཏོག་ཏོ་སྦེ་བཟོ་ཡོདཔ་ཨིན་པས། ལས་མི་ཐོབ་མ་ཚུགསཔ་ལས་ས་གཞི་ཚུ་ལཱ་འབད་མ་ཚུགས་པར་བཞག་དགོཔ་ཐོན་ཡི། ཏེ་ད་རེས་ས་ཆ་འཛིན་སྐྱོང་གི་ལས་འགུལ་འདི་གིས་སྦེ་ལཱ་མང་ཤོས་ཅིག་འཕྲུལ་གླང་གིས་འབད་དེ་ལས་མི་མངམ་དགོཔ་མིན་འདུག། ཡུན་བརྟན་ས་གཞི་འཛིན་སྐྱོང་འབད་མི་འདི་གིས་ལོ་རིན་ཆད་མེད་པར་ཐོན་ཤུགས་ཡང་ཡར་སེང་འགྱོ་དོ། དེ་བཟུམ་སྦེ་ས་གཞི་ཚུ་ནང་འཕྲུལ་གླང་ཚུ་བཙུགས་ཏེ་ལཱ་འབད་བཏུབ་པས། ཏེ་ས་ཆ་འཛིན་སྐྱོང་གི་ལཱ་འདི་ཡང་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་དང་ཨོ་རོང་རྒེད་འོག་གཉིས་ཀྱིས་སྤྱི་ལོ་2019ལས་འགོ་བཙུགས་ནུག། དེ་སྒང་ཨོ་རོང་རྒེད་འོག་གི་ཁྱིམ་གུང་པ་28ཀྱིས་ས་ཆ་ཨེ་ཀར་40དེ་ཅིག་སྙོམས་ཏོག་ཏོ་སྦེ་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་སྤྱན་སྔ་རྡོ་རྗེ་གིས་ཕུལཝ་ཨིན། རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་བཞི་པའི་གི་ཉིནམ་10གྱི་བཙག་འཐུའི་རྩོད་རྙོག་གི་དུས་ཚོད་འདི་ད་རིས་ཚངམ་ཨིན་མས། ཏེ་དྲང་ཁྲིམས་ལྷན་སྡེའི་བརྡ་བརྒྱུད་དང་བརྒྱུད་འབྲེལ་སྡེ་ཕྲན་དང་འཁྲིལཝ་ད་ལུ་ཆེ་མཐོ་ཁྲིམས་ཀྱི་འདུན་ས་ལུ་ཧེ་མའི་བདུན་ཕྲག་ནང་ལུ་གསར་སྤང་རྫོང་ཁག་ནང་ལས་བཙག་འཐུ་གྲུབ་མི་མི་ངོམ་འདི་ལུ་རྩོད་རྙོག་བཙུགས་མི་དེ་ལས་བརྒལ་ཏེ་གཞན་མ་ལུས་ཟེར་ཨིན་མས། ཨིན་རུང་ད་ལྟོ་རྩོད་རྙོག་དེ་གི་འཁྲུན་ཆོད་མ་ཐོན་པར་ཡོདཔ་ཨིན་མས། ཏེ་འབྲུག་གི་བཙག་འཐུའི་བཅའ་ཁྲིམས་དང་འཁྲིལཝ་ད་ལུ་བཙག་འཐུ་མཇུག་བསྡུ་བའི་གི་ཤུལ་ལུ་བཙག་འཐུ་དང་འབྲེལ་བའི་རྩོད་རྙོག་དེ་ཚུ་ཆེ་མཐོ་ཁྲིམས་ཀྱི་འདུན་ས་ལུ་སྙན་ཞུ་འབད་དགོཔ་སྦེ་བཀོད་ནུག། ཏེ་སྤྱི་ཚོགས་གསུམ་པའི་རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གི་གནས་ཡུན་འདི་གཟའ་ལྷགཔ་ལས་ཚང་ནི་ཨིནམ་ད་དེ་གི་ནངས་པ་ལས་བཙག་འཐུ་གྲུབ་མི་འཐུས་མི་གསརཔ་ཚུ་ཡིག་ཚང་ནང་ལུ་འཛུལ་དགོཔ་སྦེ་ཨིན་མས། ཏེ་རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་བཞི་པ་དེ་ཡང་ཧེ་མའི་ཟླཝ་གི་སྤྱི་ཚེས་21ལུ་འགོ་འདྲེན་འཐབ་ཅི། ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་རྩེད་ཐང་ནང་ལུ་སྦེ་ད་རེས་ནངས་པ་འགོ་འདྲེན་འཐབ་པའི་བསྒང་ཡོད་མི་པེབ་སི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་ཀྱི་འགྲན་བསྡུར་ནང་ལུ་ད་རེས་རྩི་རང་ཨེཕ་སི་དང་བསམ་རྩེ་ཨེཕ་སི་གི་བར་ན་རྩེད་འགྲན་འབད་ནུག། ཏེ་སྡེ་ཚན་གཉིས་ཆ་ར་གིས་དུས་ཡུན་ཆུ་ཚོད་ཕྱེད་དང་གཉིས་ཀྱི་རིང་ལུ་དོ་འགྲན་ཅན་ཅིག་སྦེ་རྩེ་བའི་མཐའ་མ་དུས་ཚོད་ཐེབས་བྱིན་པའི་སྐབས་རྩི་རང་ཨེཕ་སི་གིས་གོལ་གཉིས་བཙུགས་ཏེ་སྦེ་བསྡོམས་ཀྱིས་གོལ་གསུམ་བཙུགས་ཏེ་ཡོདཔ་ཨིན་མས། ཏེ་བསམ་རྩེ་ཨེཕ་སི་གིས་གོལ་གཉིས་བཙུགས་ཚུགས་ནུག། ད་རེས་བསྟན་སྲུང་ཨེཕ་སི་གིས་སྐུགས་བཞི་ཐོབ་སྟེ་སྦེ་གོ་རིམ་གནས་རིམ་དང་པའི་གི་ནང་ལུ་ཡོདཔ་ཨིན་མས། ཏེ་ཤུལ་མའི་རྩེད་འགྲན་འདི་གཟའ་མིག་དམར་གྱི་ཚེ་ཕུན་ཚོགས་གླིང་སི་ཊི་ཨེཕ་སི་དང་སའུཐ་འབྲུག་ཡུ་ནའི་ཊེཌ་ཨེཕ་སི་གི་བར་ན་ལུ་རྩེད་ནི་ཨིན་མས། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། འབྲུག་ལུ་གཞུང་སྐྱོང་ལེགས་ལྡན་དང་ཌི་ཇི་ཊལ་གྱི་ལས་རིམ་ཚུ་རྒྱ་སྐྱེད་འབད་ནི་གི་དོན་ལས་ཡུ་རོ་པི་ཡན་ཡུ་ནི་ཡན་གྱིས་ཡུ་རོ་ས་ཡ་9ལྷགཔ་ཅིག་གྲོགས་རམ་འབད་ནུག། སྙན་ཞུ་དང་འཁྲིལ་བ་ཅིན་དང་ཞག་སྤྱི་ཟླ་གཉིས་པ་དང་ཕྱདཔ་ད་ལུ་སྤྱི་ཟླ་གསུམ་པའི་ནང་ཅ་ནམ་དང་ཞབས་ཏོག་གི་གོང་ཚད་འདི་བརྒྱ་ཆ་1ལྷགཔ་ཅིག་གིས་མར་བབས་སོང་ནུག། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ནུབ་དང་ཤར་ལྷོ་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་ད་ཤར་ཕྱོགས་ཁ་ཐུག་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་ཨིན་མས། ཏེ་དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། དེ་བཟུམ་སྦེ་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ནུབ་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་གསུམ་པའི་གི་ཚེས་16གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་རུང་དུས་ཚོད་ངན་པ་ཉི་ནག་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་སྦྱིན་གཏོང་ཚུ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་འཛུལ་ནི་ལས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དར་འཕྱར་ནི་དང་གཉེན་གྱི་རྟེན་འབྲེལ་བརྩི་ནི་ས་གཞི་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་ཕྱི་རུ་ཆུ་ཚོད་7:37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་17གཟའ་ཟླཝ་ལུ་དྲོ་པ་ཆུ་ཚོད་9:43ལས་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་རིག་གནས་རྩལ་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་པའི་བསྟུན་གྲོས་འབད་ནི་མཁར་ལས་འགོ་བཙུགས་ནི་གོང་མའི་ཞབས་ས་བཅར་ནི་དང་སྨན་བཟོ་ནི་དང་བསྟེན་ནི་དེ་ལས་ཞིང་ཁ་སོན་བཏབ་ནི་ཚུ་བཟང་མས། ཨིན་རུང་སྦྱིན་སྲེག་འབད་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་སྤྲོད་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཕྱི་འབྲེལ་མཐུན་ལམ་འགོ་དཔོན་ཅིག་གི་ས་སྟོང་ཡོད་ཟེར་ཨིན་མས། ས་སྟོང་འདི་གི་དོན་ལུ་ཁྱད་ཚད་དང་གོ་གནས་དེ་ལས་ས་གོ་ཚུ་གི་དོན་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་https://ims.rub.edu.bt གི་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454 དང་336523གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟང་པོ། ངེའི་མིང་འབད་བ་ཅིན་ཡེ་ཤེས་སེང་གེ་ཨིན། ཏེ་ང་ཨ་ཐང་རྫོང་སློབ་སྤེལ་ཁང་ནང་འཛུལ་ཏེ་གིས་ལོ་གཅིག་ལྷགཔ་ཅིག་ཡར་སོ་ཡི་ཟེར་ཞུ་ནི་ལགས། ལོ་གཅིག་གི་བར་ན་ལུ་ང་གིས་ག་ཅི་ར་ལྷབ་ཅི་ཟེར་བ་ཅིན་ང་གིས་ HTML, CSS དེ་ལས་PHP དེ་ལས་མོ་བཱའིལ་ཨེཔ་ལི་ཀེ་ཤཱན་ཨེ་ནི་མེ་ཤཱན་ཕོ་ཊོ་ཤོབ་དེ་ཚུ་ལྷབ་ནི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། དེ་གིས་མ་དོ་བར་ཏེ་མ་འོངས་པ་ནང་ལུ་ནེཊ་ཝར་ཀིང་དང་Java full stack དེ་ཚུ་དེ་ལས་Red Hat དེ་ཚུ་གི་སྐོར་ལས་ལྷབ་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་ཕུག། ཧེམ། ཨིན། ལྒང་ཕུག་ཧེམ་སྦོམ་ཅིག་ཨིན་མས་ཏེ། ཏེ་ཨ་ནི་ག་ཅི་མས། ཕོརཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་དེ་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་མནོ་བས། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲལ་ལས་དཀའ་ཐུབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། དྲག་དྲག་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅང་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ཀླད་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལག་རྩལ་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་ནང་གསེས་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཞུ་ཡིག་འབྲི་ཤོག་ཚུ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐོབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་330788ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་གནས་ཐེམ་ཐད་ཁ་ལས་ཕར་ཏེ་ རྒྱང་མཐོང་གཟིགས་བཞུགས་མི་ཡོངས་ལུ་དང་རྒྱང་བསྒྲགས་སྙན་གསན་གནང་མི་ཡོངས་ལུ་ཏེ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་སྐྱེ་ལྡན་རིགས་སྣ་ཚུ་ལས་བརྟེན་ལགས། འཛམ་གླིང་ནང་ལུ་ཏེ་ང་བཅས་འགྲོ་བ་མི་དང་སེམས་ཅན་ཚུ་རྩིས་ཏེ་གི་སྦེ་ལགས། ཐ་ན་སྲོག་ཆགས་ཚུ་ཡང་ཏེ་གནས་ནི་ནང་ལུ་ཏེ་ལྷན་ཐབས་སྦོམ་སྦེ་ར་བྱུང་དོ་ཡོདཔ་ལས་ཏེ་སྐྱེ་ལྡན་རིགས་སྣ་ཚུ་ཉམས་སྲུང་འབད་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་གཞན་མི་རྒྱལ་ཁབ་བཟུམ་ཅིག་ནང་ལས་ཕར་འབད་བ་ཅིན་ལགས། སྐྱེ་ལྡན་རིགས་སྣ་ཚུ་ལས་བརྟེན་ལགས། ཏེ་ད་ལྟ་བཤལ་ཡར་དྲག་བཏང་སྟེ་གི་སྦེ་ཏེ་རང་རང་སོ་སོའི་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་གོང་འཕེལ་བཏང་ནི་ནང་ལུ་ལྷན་ཐབས་འབད་ཚུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། དེ་འབད་ནི་འདི་གིས་ལགས། ཏེ་ད་སྐྱེ་ལྡན་རིགས་སྣ་ཚུ་ཉམས་སྲུང་འབད་དགོཔ་ཁག་ཆེ་བའི་སྐོར་ལས་དང་སྐྱེ་ལྡན་རིགས་སྣ་ཚུ་ལས་བརྟེན་ལགས། ཏེ་ང་བཅས་འབྲུག་རྒྱལ་ཁབ་ཀྱི་གནས་སྟངས་འདི་ག་བཟུམ་ཅིག་ལུ་ལྷོད་དེ་ག་ག་དེ་སྦེ་ཡོད་ག་ཏེ་ལས་རིམ་ཕུལ་ནི་གི་དོན་ལུ་ད་རིས་ང་བཅས་དང་གཅིག་ཁར་ཏེ་རྒྱལ་ཡོངས་སྐྱེ་ལྡན་རིགས་སྣ་ལྟེ་བ་ནང་ལས་ཏེ་ད་གཙོ་འཛིན་འགོ་དཔོན་འོགམ་ཏེ་མ་ཎི་པྲ་སཱད་ནེ་རུ་ལགས་བྱོན་ཏེ་ཡོད་ཟེར་ཞུ་ནི་ལགས། ལགས་སྐུ་གཟུགས་བཟང་པོ་ལགས། ཏེ་ད་སྨོ་ལགས། ཏེ་ལོ་ཨ་རྟག་ར་ཏེ་འབྲུག་ལུ་ལགས། ཏེ་ཧེ་མ་ལས་མེད་པའི་ཏེ་སྐྱེ་ལྡན་རིགས་སྣ་གསརཔ་ཚུ་ངོས་འཛིན་འབད་བའི་གི་གནས་ཚུལ་ཧན་ཏོང་ཏོ་འདི་ང་བཅས་ཀྱིས་གོ་སྟེ་ར་ཡོད་པ་ལགས། ཨ་ནི་འབདཝ་ད་ལུ་ལགས། འབྲུག་རྒྱལ་ཁབ་ཀྱི་དོན་ལུ་འབད་བ་ཅིན་ལགས། རྟགས་མཚན་ག་ཅི་བཟུམ་སྟོནམ་ཨིན་ན་ལགས་ཨ་ནི་གིས། ལགས་སོ་ལགས། དང་པ་ར་ད་ད་རིས་ཀྱི་ད་ལས་རིམ་སྐྱེ་ལྡན་རིགས་སྣ་དང་འབྲེལ་བ་ཡོད་པའི་གི་ལས་རིམ་ལུ་ད་ནཱ་ད་འབྲུག་རྒྱལ་ཁབ་ཀྱི་མི་སེར་ཆེ་འབྲིང་ཆུང་གསུམ་གཟིགས་བཞུགས་མི་དང་སྙན་གསན་གནང་མི་ག་ར་ལུ་ད་སྐུ་གཟུགས་བཟང་པོ་དང་བཅས་པའི་ཏེ་ད་རིས་ཀྱི་ལས་རིམ་ནང་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་ནཱ་གི་དྲི་བ་གི་ད་ལན་ཐད་ཀར་དུ་མ་ཞུ་བའི་སྔོན་མ་ད་ང་རའི་ཁོངས་གཏོགས་ལས་ད་ང་ར་ཡིག་ཚང་གི་ཁ་ཐུག་ལས་སྦེ་ད་འབྲུག་རྒྱང་བསྒྲགས་དང་ད་ང་བཅས་ལྟ་བཤལ་ལས་ཁུངས་ནང་ལུ་ད་དེ་བཟུམ་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ད་ནཱ་གི་ཏེ་དྲི་བ་གི་ལན་ཐད་ཀར་དུ་སྦེ་ཞུ་གྲབས་ཅིག་འབད་བ་ཅིན་ད་ང་བཅས་འབྲུག་རྒྱལ་ཁབ་འདི་ད་སྤྱི་ལས་འབད་བ་ཅིན་ང་བཅས་སྐྱེ་ལྡན་རིགས་སྣ་ཕྱུག་པའི་གི་རྒྱལ་ཁབ་ཅིག་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱི་ད་ཆུང་ཀུ་ཅིག་ཨིན་ཏེ་གི་འབད་ས་ཅིག་རུང་ར་ད་རིས་སྐབས་ཏེ་ནཱ་བུ་གིས་གསན་དོ་བཟུམ་སྦེ་ད་ང་བཅས་ཀྱི་ད་ནིའུ་ཌིས་ཀ་ཝ་རི་ཟེར་སླབ་མས་ལགས། ད་ཚན་རིག་གི་ཐོག་ལས་ཟེར་ཞིབ་འཚོལ་འབད་སྦེ་ཏེ་ང་བཅས་ཀྱི་སྐྱེ་ལྡན་རིགས་སྣ་གསརཔ་ད་ནིའུ་ཊུ་སའེནསི་ཟེར་སླབ་མས་ལགས། ད་དེ་བཟུམ་སྦེ་གནམ་མེད་ས་མེད་ཐོན་ཏེ་ཡོད་པའི་གི་ཏེ་གནས་སྟངས་ལུ་ཡོད་ཟེར་ཞུ་ནི་ལགས། དེ་སྦེ་འོང་དགོ་པའི་གི་ད་རྒྱབ་ཁུངས་དང་ཁུངས་བཟུམ་ཅིག་ཞུ་གྲབས་ཅིག་འབད་བ་ཅིན་ད་གཅིག་འདི་འབད་བ་ཅིན་ད་ང་བཅས་འབྲུག་རྒྱལ་ཁབ་ཀྱི་ད་ཚན་རིག་དང་ཞིབ་འཚོལ་འདི་ཚུ་ད་ཡར་རྒྱས་འགྱོ་བའི་གི་ད་དཔེ་ཨིན་པས་ཟེར་ཞུ་ནི་ལགས། ད་སྔོན་མ་འབད་བ་ཅིན་ད་ཞིབ་འཚོལ་དེ་བཟུམ་ཅིག་ཁྱད་ཆོས་མིན་འདུག། ཏེ་ད་རིས་སྐབས་ཅིག་འབད་བ་ཅིན་ད་ང་བཅས་ད་ཞིབ་འཚོལ་འབད་མི་ད་ཁྱད་ཆོས་ད་ཡར་དྲག་འགྱོ་བའི་གི་ད་དཔེ་ཅིག་ཨིན་མས། ད་འདི་ལྷག་པར་དུ་ད་རུང་ང་བཅས་འབྲུག་རྒྱལ་ཁབ་ནང་ལུ་ད་ངོས་འཛིན་འབད་ནི་གི་ད་ང་བཅས་ཀྱི་རིག་རྩལ་ཨ་ནི་རིག་པ་ད་ང་བཅས་ཀྱི་ཨ་ནི་སི་པི་ཤིསི་འབད་རུང་འདྲ་ཨ་ནི་གསརཔ་ཐོན་ནི་གི་ད་འོས་འབབ་འདི་གནམ་མེད་ས་མེད་ཡོད་ཟེར་ཞུ་ནི་ལགས། ད་ད་རུང་ང་བཅས་ཀྱིས་ཐེམ་ཐེ་ཁ་ལས་ཕར་འགྱོ་སྟེ་ཞིབ་འཚོལ་རེ་འབད་འབད་བ་ཅིན་དེ་ལས་ལྷགཔ་ཅིག་ད་རུང་ང་བཅས་ཀྱིས་ད་ངོས་འཛིན་འབད་ནི་གི་འོས་འབབ་ཡོད་ཟེར་ཞུ་ནི་ལགས། ལགས་སོ། ད་དེ་སྦེ་མ་ཅིན་ལགས་ཏེ་ང་བཅས་འབྲུག་རྒྱལ་ཁབ་ཀྱི་དོན་ལུ་འབད་བ་ཅིན་ཏེ་གནས་ཚུལ་བཟང་པོ་ཅིག་དང་ཏེ་ད་རྟགས་མཚན་འདི་ལེགས་ཤོམ་བཟང་པོ་ཅིག་སྟོནམ་ཨིན་མས་སྨོ་ཤིག་ལགས། ཏེ་ད་ཨ་ནི་འབདཝ་ད་ལུ་ལགས་ད་ང་བཅས་ར་རྒྱལ་ཁབ་ནང་ད་སྔོ་ཤིང་དང་ཤིང་ནགས་ཟེར་སྨོ་ལགས། ཨིང་སྐད་ནང་འབད་བ་ཅིན་flora and fauna ཟེར་འོང་མས་ལགས། དེ་བཟུམ་སྦེ་ཏེ་སྲོག་ཆགས་ཀྱི་རིགས་ཚུ་རྩིས་ཏེ་གི་སྦེ་དམིགས་བསལ་དུ་བསྡོམས་ཀྱིས་11248་དེ་ཅིག་ཡོད་པའི་གི་ཏེ་སྙན་ཞུ་ཅིག་ཡང་འདུག་པ་ལགས། ཏེ་ཨ་ནི་གྱངས་ཁ་གིས་ལགས་ད་འཛམ་གླིང་ནང་ལུ་འབད་བ་ཅིན་ལགས་སྐྱེ་ལྡན་རིགས་སྣ་གི་ཐད་ཁར་ཏེ་ང་བཅས་འབྲུག་རྒྱལ་ཁབ་ཀྱི་གནས་ཚད་འདི་ག་དེམ་ཅིག་ཁར་ལྷོད་དེ་ཡོད་ག་ཟེར་ལགས། ལགས་སོ་ལགས། ད་ང་བཅས་འབྲུག་རྒྱལ་ཁབ་འདི་ད་འཛམ་བུ་གླིང་གི་གནས་སྟངས་ནང་འབད་བ་ཅིན་ད་རྒྱལ་ཁབ་ཆུང་ཀུ་ཅིག་ཨིན་ལགས། ད་འཛམ་བུ་གླིང་གི་ད་ས་ཆ་ལས་འབད་རུང་ར་ད་ང་བཅས་ཀྱི་བརྒྱ་ཆ་ད་ཆ་གསུམ་དེ་ཅིག་གི་0.3% of ལགས global land surface ཨིན་ཏེ་གི་འབད་ས་ཅིག་རུང་ར་ད་ང་བཅས་ཀྱི་འབྲུག་རྒྱལ་ཁབ་ཀྱི་སྐྱེ་ལྡན་རིགས་སྣ་འདི་ཏེ་འཛམ་བུ་གླིང་ནང་འབད་བ་ཅིན་ད་བརྒྱ་ཆ་1་དེ་ཅིག་ཏེ་ང་བཅས་ཀྱི་ཡོད་ཟེར་ཨིན་མས་ལགས། ད་དེ་སྦེ་འཁོད་དེ་ཡོད་ཟེར་ཞུ་ནི་ལགས། དེ་སྦེ་ཡོདཔ་ད་ལུ་ད་ང་བཅས་ས་ཆ་ཆུང་ཀུ་ཅིག་ཨིན་ཏེ་གི་འབད་ས་ཅིག་རུང་ར་རྒྱལ་ཁབ་ཆུང་ཀུ་ཅིག་ཨིན་ཏེ་གི་འབད་ས་ཅིག་རུང་ར་འཛམ་བུ་གླིང་ནང་ལུ་ད་1% of global biodiversity སླབ་ད་ལུ་ཏེ་ད་ང་བཅས་ཏེ་དཔའ་ཉམས་སྐྱེ་དགོཔ་གི་ད་གནད་དོན་ཅིག་ཨིན་མས་ཟེར་ཞུ་ནི་ལགས། ད་འདི་ནང་ལུ་ཡང་ད་ནཱ་གིས་གསུངས་ཏེ་པ་ལགས། ད་ང་བཅས་ཀྱི་ད་11000་དེ་ཅིག་ལྷགཔ་ཅིག་ཡོད་པའི་གི་ཏེ་གཞི་ཅིག་ཨིན་མས། ཏེ་འདི་ནང་ལུ་ང་བཅས་ཀྱི་ད་འབྲུག་རྒྱལ་ཁབ་ཀྱི་ད་ང་བཅས་ཀྱི་ས་ཆ་འབད་རུང་ར་མར་ད་100་མི་ཊར་དེ་ཅིག་ལས་ཡར་འགོ་བཙུགས་ད་ཡར་ང་བཅས་ཀྱི་750་དེ་ཅིག་ཡོད་པའི་གི་ཏེ་རྒྱལ་ཁབ་ཅིག་ཨིན་ཟེར་ཞུ་ནི་ལགས། འདི་ནང་ལུ་ང་བཅས་ཀྱི་དོ་རུང་ད་རྒྱལ་ཁབ་ནང་ལུ་agro climatical zone ཟེར་སླབ་སྦེ་ང་བཅས་ཀྱི་མ་འདྲཝ་མ་འདྲཝ་ཡོདཔ་ཞིནམ་ལས་ཏེ་ང་བཅས་ཀྱི་འབྲུག་ནང་ལུ་ཡོད་པའི་གི་ཏེ་ང་བཅས་སྔོ་ཤིང་གི་རིགས་འབད་རུང་འདྲ་སྐྱེ་ལྡན་འབད་རུང་འདྲ་endemic to Bhutan ཏེ་གཞན་ཁར་ས་གོ་ག་ཏེ་ནང་མེད་པའི་གི་ཏེ་ཨ་ནི་བཟུམ་ཅིག་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ད་བྱ་གི་རིགས་འདི་ཚུ་འབད་རུང་ར་ད་ང་བཅས་ཀྱི་ཧེ་རོན་ལོ་ད་ཨ་ནི་འདི་ཚུ་white-bellied heron སྨོ་ལགས། ད་ང་བཅས་ཀྱི་ཨ་ནི་rufous-necked hornbill ལོ་ཨ་ནི་སླབ་མི་འདི་ཚུ་ཏེ་ནཱ་ང་བཅས་འབྲུག་རྒྱལ་ཁབ་ནང་གནམ་མེད་ས་མེད་ཡོད། གཞན་ཁར་གནམ་མེད་ས་མེད་མེདཔ་ད་ལུ་འབྲུག་རྒྱལ་ཁབ་ནང་ལུ་ཡོད་ལགས། དེ་བཟུམ་སྦེ་ང་བཅས་སྔོ་ཤིང་གི་རིགས་ཡང་ད་གཞན་ཁར་ད་ ད་ཅི་ལེ་ཌི་སི་ལི་པར་གྱི་ལོ་རྒྱུས་འདི་ཚུ་ཡང་ཐོན་ཡི་ལགས། ད་ལེ་ཌི་སི་ལི་པར་སླབ་མི་འདི་ད་འཛམ་བུ་གླིང་ནང་གནམ་མེད་ས་མེད་ད་རབ་ཅིག་འགྱོ་ནི་གི་ཉེན་ཁ་ནང་ཡོད་པའི་གི་ངོ་ཤེས་འདི་ཚུ་ནཱ་ཡོད་པ་ལགས། ད་བརྒྱ་ཆ་ཏེ་གཅིག་ད་གོ་ལོ་བཱལ་ཀོན་ཊི་བིའུ་ཤཱན་ཨིན་འདི་གིས་འབད་ས་ཅིག་རུང་ར་གཞན་ཁར་ག་ཏེ་མེད་པའི་གི་ངོ་ཤེས་ཨིན་ནི་འདི་གིས་ད་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ཏེ་ད་རུང་ཅིག་ལགས་ད་འཛམ་གླིང་ནང་ལུ་རྒྱལ་ཁབ་ལེ་ཤ་ཡོད་པའི་གྲས་ལས་ཅིག་ཏེ་ང་བཅས་འབྲུག་རྒྱལ་ཁབ་ལགས། ཏེ་ང་བཅས་འབྲུག་རྒྱལ་ཁབ་འདི་ད་སྐྱེ་ལྡན་རིགས་སྣ་ཉམས་སྲུང་འབད་ནི་ནང་བརྩོན་ཤུགས་བསྐྱེད་མི་ཅིག་དང་འཛམ་གླིང་ནང་ལུ་ཏེ་དཔེ་སྟོན་བཏུབ་པའི་གི་རྒྱལ་ཁབ་ཅིག་སྦེ་བརྩིཝ་ཨིན་ཟེར་ང་བཅས་འབྲུག་མི་ག་ར་གིས་མཁྱེན་མས་ལགས། དེ་འབདཝ་ད་ལུ་ང་བཅས་འབྲུག་མི་གིས་ཏེ་གནད་དོན་ཁག་ཆེ་ཤོས་ཅིག་མི་མཁྱེན་པས་ཟེར་ཨིན་མས་ལགས། དེ་ཡང་ག་ཅི་སྨོ་ཟེར་བ་ཅིན་ཏེ་སྐྱེ་ལྡན་རིགས་སྣ་ཨར་ཀུན་གྱི་སྐོར་ལས་ཏེ་ང་བཅས་འབྲུག་མི་མང་ཤོས་ཅིག་གིས་ར་དེ་གི་སྐོར་ལས་ཏེ་མི་མཁྱེན་པས་ཟེར་ཨིན་མས་ལགས། ཏེ་ད་རིས་ནཱ་གི་ཁ་ཐུག་ལས་གསུང་དགོ་པས་ལགས། ད་སྐྱེ་ལྡན་རིགས་སྣ་ཨར་ཀུན་ཟེར་མི་འདི་ག་བཟུམ་ཅིག་ལུ་གོཝ་ཨིན་ན་དང་ཏེ་ད་ང་བཅས་འབྲུག་མི་གིས་དེ་གི་སྐོར་ལས་ཤེས་དགོཔ་འདི་ག་ཅི་སྦེ་ཁག་ཆེཝ་ཨིན་ན་ཟེར་ལགས། ད་ནཱ་གི་སྐྱེ་ལྡན་རིགས་སྣ་ད་ལོག་ཅི་འབད་བའི་གི་ད་མིས་ཨེ་པྲོ་པྲི་ཡེ་ཤཱན་བའི་ཡོ་པའི་རེ་སི་མིས་ཡུསི་བཟུམ་སྦེ་སླབ་མས་ལགས། དེ་གི་སྐོར་ལས་ཏེ་ནཱ་གིས་ཏེ་དྲི་བ་བཀོད་གནང་སྟེ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་སྐྱེ་ལྡན་རིགས་སྣ་ད་ལོག་ཅི་འབད་ནི་གི་ད་ཨ་ནི་གི་གནད་དོན་འདི་ག་བཟུམ་ཅིག་ལུ་གོ་ནི་སྨོ་ཟེར་བ་ཅིན་ད་སྐྱེ་ལྡན་རིགས་སྣ་ད་འདི་ང་བཅས་འབྲུག་རྒྱལ་ཁབ་ལུ་ད་འབྲུག་རྒྱལ་ཁབ་ཀྱི་སྐྱེ་ལྡན་རིགས་སྣ་འདི་འབྲུག་རྒྱལ་ཁབ་ཀྱི་ད་ང་བཅས་རྒྱལ་ཁབ་མི་ངོམ་ད་ང་བཅས་ཀྱི་ད་ཀོ་མིའུ་ནི་ཊིསི་འབད་རུང་འདྲ་གཞུང་ལུ་འབད་རུང་འདྲ་གནང་བ་མ་ལེན་པར་ད་ཕྱི་ཁར་འབག་ད་ནང་ན་འབད་རུང་ད་ལོག་སྤྱོད་འབད་སྨོ་ལགས། ད་འདི་ནང་ལས་ཁེ་ཕན་འདི་ལོག་སྟེ་ང་བཅས་ལུ་ད་ཇོ་བདག་ངོ་མ་འདི་ག་ཨིན་ན་སྨོ་ལགས། ཨོ་ནར་རི་ཡལ་ཨོ་ནར་འདི་ག་ཨིན་ན་འདི་ལུ་མ་སྤྲོད་མི་འདི་ལུ་ད་བའི་ཡོ་པའི་རེ་སི་མིས་ཨེ་པྲོ་པྲི་ཡེ་ཤཱན་ཟེར་གོཝ་མས་ལགས། ད་ང་བཅས་ད་གློག་བརྙན་གྱི་བཟུམ་ཅིག་འབད་བ་ཅིན་པའི་རེ་སི་སླབ་ད་ལུ་གློག་བརྙན་ཅིག་ད་མི་ཅིག་གིས་ཕར་འབག་སྦེ་ད་ལོག་སྤྱོད་འབད་དེ་ལས་ཁོ་གིས་ད་བཀྲམ་སྤེལ་འབད་འབད་བ་ཅིན་ད་འདི་པའི་རེ་སི་སླབ་མས་ལགས། ད་པའི་རེ་སི་ད་ང་བཅས་སྐྱེ་ལྡན་དང་འབྲེལ་བ་ཡོད་པའི་གི་པའི་རེ་སི་འབད་བ་ཅིན་ཏེ་བའི་ཡོ་པའི་རེ་སི་སྦེ་ཡང་གོཝ་ཨིན་ལགས། ཏེ་འདི་གནད་དོན་ད་ང་བཅས་ཀྱིས་མཁྱེན་དགོཔ་འདི་ད་གལ་ཆེ་བས་ཟེར་ར་བརྗོདཔ་མས་ལགས། ང་བཅས་ཀྱིས་འདི་ད་ག་ཅི་སྦེ་ཟེར་བ་ཅིན་སྤྱི་ལས་འབད་བ་ཅིན་ད་ང་བཅས་ད་ལྟ་བཤལ་པ་ད་ད་རེས་སྐབས་ཅིག་ལྟ་བཤལ་ལུ་ད་དགོཔ་ཅིག་འདི་ཡོད་ཟེར་ཞུ་ནི་ལགས། ད་ལྟ་བཤལ་འདི་ཚུ་ནཱ་འོངམ་ད་ལུ་ཡང་ད་ཁོང་ཕྱི་ཁར་འགྱོཝ་ད་ལུ་ད་ང་བཅས་ཀྱི་སྐྱེ་ལྡན་རིགས་སྣ་འདི་འབག་ནི་མེདཔ་ཅིག་སྦེ་ཏེ་ང་བཅས་ཀྱི་ད་གའིཌ་ཟེར་སླབ་མས་སྨོ་ལགས། ད་ལྟ་བཤལ་གྱི་ད་ལས་རོགསཔ་སྦེ་བརྩི་དགོ་པས་ལགས། ད་ཁོང་གིས་ཡང་ད་འདི་གི་སྐོར་ལས་མཁྱེན་དགོཔ་འདི་ཡང་ཁག་ཆེ་ལགས། ད་ཁོང་གིས་རྒནམ་འདི་ཚུ་འབྲུག་རྒྱལ་ཁབ་ནང་ལུ་འོངམ་ད་ལུ་ད་ང་བཅས་འབྲུག་རྒྱལ་ཁབ་ཀྱི་སྐྱེ་ལྡན་རིགས་སྣ་འདི་ད་ལོག་སྤྱོད་འབད་ནི་དང་ཕྱི་ཁར་འབག་ནི་དང་ཨ་ནི་འདི་ཚུ་འབད་དགོ་པ་ཅིན་ང་བཅས་ཀྱི་སྲིད་བྱུས་དང་ལམ་ལུགས་འདི་ཚུ་སོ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 ་ཡོད་པས། ད་འདི་དང་འཁྲིལ་དགོ་ཟེར་ཁོང་གིས་ཡང་འབད་དགོ་པས་ལགས། ད་དཔེ་ཅིག་སོ་སོ་དཔེ་ཅིག་ཞུ་གྲབས་ཅིག་འབད་བ་ཅིན་ད་ང་བཅས་ཀྱི་ཤིང་སྨན་གྱི་ཐོན་སྐྱེད་ནོན་ཝུཌ་ཕོ་རེསཊ་པྲོ་ཌགསི་ཟེར་སླབ་མས་ལགས། ད་ང་བཅས་འབྲུག་རྒྱལ་ཁབ་ཀྱི་ད་ལྟོ་སི་པི་ཤིསི་འབད་བ་ཅིན་60ལྷགཔ་ཅིག་ད་ང་བཅས་ཀྱིས་ད་ལྟོ་ད་མར་ཨིན་ཌི་ཡ་ནང་ལས་སྦེ་ད་ཚོང་འབྲེལ་གྱི་ཐོག་ལས་སྦེ་བཏང་དོ་ཟེར་ཞུ་ནི་ལགས། ད་ང་བཅས་ཁེ་ཕན་ཐོབ་དོ་ག་ཟེར་བ་ཅིན་ཏེ་ད་ང་བཅས་ཀྱིས་ད་གོང་ཚད་ཚོང་ཁུག་ཅིག་ཐོབ་ནི་མ་གཏོགས་དེ་ལས་ལྷགཔ་ཅིག་ང་བཅས་ཁེ་ཕན་འདི་མི་ཐོབ་པས་ལགས། ད་ཁེབ་ས་མངམ་འདི་ད་ང་བཅས་མར་རྒྱ་གར་གྱི་ཚོང་འབྲེལ་པ་ཏེ་འདི་ཚུ་གིས་ཐོབ་དོ་འོང་ནི་ཨིན་མས་ལགས། ད་འདི་འབད་ནི་འདི་གིས་ད་ང་བཅས་ཀྱིས་ད་ཨ་ནི་ད་བའི་ཡོ་པའི་རེ་སི་མིས་ཨེ་པྲོ་པྲི་ཡེ་ཤཱན་འདི་ཚུ་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ལགས། དོ་རུང་དཔེ་ཅིག་ཞུ་གྲབས་ཅིག་འབད་བ་ཅིན་ད་མི་ངོམ་ཅིག་ད་ཕྱི་གླིངཔ་འབད་རུང་འདྲ་ང་ད་ནཱ་གི་མི་གིས་འབད་རུང་འདྲ་ད་ཕྱི་ཁ་ལུ་སྤུན་ཆ་ཡོད་པའི་ལོ་ད་ཕྱི་ཁར་འབག་སྦེ་ད་ང་གིས་ད་དཔེ་ཧལ་དི་བཟུམ་ཅིག་སྦེ་བཞག་གེ་ལགས། ད་ང་བཅས་ཊར་མ་རིཀ་ཟེར་སླབ་མས་ལགས། ད་ཧལ་དི་འདི་ད་ནཱ་ཁོང་གིས་ད་འབགཔ་ད་ལུ་འདི་ང་ཕར་འབག་སྦེ་ད་ང་སི་པའི་སེས་སྦེ་ཡང་ད་ཧར་བཱལ་ཊི་སྦེ་འཐུང་ནི་ཟེར་སླབ། དེ་འབདཝ་ད་ཕར་ལྷོདཔ་ད་ལུ་ཁོང་གིས་ཞིབ་འཚོལ་འབད་ད་འདི་ནང་ལས་མཁོ་ཆེ་བའི་གི་ཅ་ཆས་མ་འདྲཝ་མ་འདྲཝ་བཟོ་ད་པ་ཅིན་འདི་ལུ་ད་བའི་ཡོ་པའི་རེ་སི་མིས་ཨེ་པྲོ་པྲི་ཡེ་ཤཱན་ཟེར་གོ་ཡི་ཟེར་ཞུ་ནི་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡོད་པའི་སྐྱེ་ལྡན་རིགས་སྣ་ཚུ་ཏེ་གནང་བ་མེད་པར་ཕྱི་ཁ་ལས་ཕར་འབག་ལོག་སྤྱོད་འབད་མི་འདི་ལུ་གོཝ་ཨིན་མས་སྨོ་ལགས། ཏེ་ད་ལྟོ་ཚུན་ཚོད་ལགས་ཏེ་ད་ང་བཅས་འབྲུག་མི་ཨིན་རུང་འདྲ་ཏེ་ལྟ་བཤལཔ་ཅིག་ཨིན་རུང་འདྲ་ལགས། ཏེ་ད་སྐྱེ་ལྡན་རིགས་སྣ་ལོག་སྤྱོད་ཀྱི་སྐོར་ལས་ཧ་མ་གོ་མི་ལས་བརྟེན་ཏེ་ཏེ་ད་སྟབས་མ་བདེཝ་ད་ལྟོ་ཚུན་ཚོད་ཐོན་ཡི་ག་ལགས། ལགས་སོ་ལགས། ད་དྲི་བ་འདི་ད་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་ནང་ལུ་ག་ཅི་སྦེ་ཨིནམ་ཟེར་བ་ཅིན་ད་ང་བཅས་ཀྱིས་ཤེས་ཤེསཔ་མཐོང་མཐོངམ་འདི་འདི་བཟུམ་སྦེ་བའི་ཡོ་པའི་རེ་སི་ད་མིས་ཨེ་པྲོ་པྲི་ཡེ་ཤཱན་མ་ང་བཅས་ཀྱིས་སྐྱེ་ལྡན་ལོག་སྤྱོད་འབད་འབདཝ་གི་ཏེ་ང་བཅས་ཀྱིས་ད་གནང་བ་འདི་གནམ་མེད་ས་མེད་མ་གོ་ཟེར་ཞུ་ནི་ལགས། དེ་འབདཝ་ད་ལུ་ཨ་ནི་སྦེ་ད་མ་འབད་ཡོདཔ་ཨིན་ན་ཟེར་བ་ཅིན་ང་བཅས་ཀྱིས་མི་ཤེས་པས་ལགས། ད་ང་བཅས་ཀྱི་སྐྱེ་ལྡན་རིགས་སྣ་ཡང་ད་ཕྱི་ཁ་ལུ་རང་བཟའ་ནི་གི་མིང་ནང་ལུ་ད་ཞིབ་འཚོལ་འབད་ནི་ད་ཁོང་ད་ང་བཅས་ཀྱི་ཨའི་ཌེན་ཊི་ཕི་ཀེ་ཤཱན་ཟེར་སླབ་མས་ལགས། ད་ཨ་ནི་གི་མིང་ག་ཅི་ཨིན་ན་འདི་ད་ངོས་འཛིན་འབད་ནི་གི་དོན་ལུ་ཕྱི་ཁར་འབག་དགོ་པས་ཟེར་སླབ་སྦེ་ད་ཕྱི་ཁར་འབག། དེ་འབདཝ་ད་ལུ་ལོག་སྤྱོད་འབད་འབདཝ་གི་དཔེ་འདི་ཚུ་ཡོད་དོ་འོང་ལགས། དེ་འབདཝ་ད་ལུ་ད་ལྟོ་བཟུམ་ཅིག་འབད་བ་ཅིན་ད་འདི་བཟུམ་ཅིག་གི་ང་བཅས་ལུ་ད་གོ་བ་འདི་མ་ལྷོད་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ང་བཅས་ཀྱིས་བརྩོན་ཤུགས་འདི་ག་དེ་སྦེ་བསྐྱེད་དོ་ཟེར་བ་ཅིན་ད་ཨ་ནི་བཟུམ་ཅིག་འབད་དགོ་མི་ཅིག་འདི་ད་ཤེས་ཤེསཔ་མཐོང་མཐོངམ་ གཅིག་འདི་མ་ཤེས་པར་འབདཝ་མས་པ་ལགས། ད་ལ་ལུ་ཅིག་གིས་ད་ནཱ་གི་ཁྲིམས་དང་སྲིད་བྱུས་འདི་ཚུ་མ་གོ་བར་འབདཝ་མས། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱིས་ད་རྩ་བ་རྩ་བ་ར་ང་བཅས་བརྩོན་ས་འདི་ག་ཅི་ནང་བསྐྱེད་དོ་ཟེར་བ་ཅིན་ང་བཅས་ཀྱིས་ད་གོ་བ་བརྡ་སྤྲོད་སྤེལ་ནི་གི་ནང་ལུ་བརྩོན་ཤུགས་བསྐྱེད་དོ་ཟེར་ཞུ་ནི་ལགས། ད་ཁ་ཙ་ཁ་ཉིནམ་ང་བཅས་ཀྱིས་ད་ཟླཝ་11པའི་ད་ནོ་བེམ་བར་ཨིང་ལིཤ་ནང་འབད་བ་ཅིན་ནོ་བེམ་བར་ནང་ལུ་ད་ང་བཅས་ད་ས་གོ་ཐེམ་ཐེ་ཁ་ལས་ཕར་འགྱོ། ད་སྤ་རོ་ཨེར་པོརཊ་ལས་འགོ་བཙུགས་མར་ད་ང་བཅས་གཟིགས་སྒོ་ད་མར་ཨེན་ཊི་རི་ཨེག་སིཊ་པོའིནཊ་བསམ་གྲུབ་ལྗོངས་མཁར་ཕུན་ཚོགས་གླིང་བསམ་རྩེ་ད་འདི་ས་གོ་ག་ཏེ་ཡང་འགྱོ་སྟེ་གིས་སྦེ་ཏེ་ཁོང་ལུ་ད་ཉེན་ཁ་ད་ང་བཅས་སྐྱེ་ལྡན་རིགས་སྣ་ལོག་སྤྱོད་འབད་ནི་གི་ཉེན་ཁ་གི་སྐོར་ལས་ད་ང་བཅས་ཀྱིས་ཁེ་ཕན་ག་བཟུམ་ཅིག་ཐོབ་ཚུགས་ག་དེ་གི་སྐོར་ལས་གོ་བ་བརྡ་སྤྲོད་འབད་དེ་ར་ཡོད། ཏེ་ད་ལྟོ་འབད་བའི་བསྒང་ཨིན་ཟེར་ཞུ་ནི་ལགས། ལགས་སོ། ཏེ་ད་ནཱ་གིས་གསུངས་དོ་སྨོ་ལགས། ད་ལྟོ་ཚུན་ཚོད་ཨ་ནི་བཟུམ་མའི་སྐྱེ་ལྡན་རིགས་སྣ་དང་འབྲེལ་བའི་བྱ་ངན་འདི་ཚུ་སྟབས་མ་བདེཝ་འདི་ཚུ་ག་ནི་ཡང་མ་ཐོན་ཟེར། ཨིན་ཏེ་ར་འབད་རུང་ད་ནཱ་ལས་ཕར་ལགས་ག་དེམ་ཅིག་སྦེ་ཏེ་བྱུངམ་འདྲཝ་ཅིག་འབད་བ་ཅིན་ལགས་ཨ་ནི་བྱ་ངན་ཚུ་བཀག་ནི་དང་ཡང་ཅིན་ཏེ་སྐྱེ་ལྡན་རིགས་སྣ་ཚུ་ཁྲིམས་མཐུན་སྦེ་ལག་ལེན་འཐབ་ནི་ཡོདཔ་སྦེ་ཏེ་ངེས་གཏན་སྦེ་བཟོ་ནི་གི་དོན་ལས་བཅའ་ཁྲིམས་དང་སྒྲིག་གཞི་ཚུ་ག་དེ་སྦེ་ཡོད་ག་ཟེར་ལགས། ལགས་སོ་ལགས། ད་ཨ་ནི་སྨོ་ལགས་ནཱ་གིས་ད་ཅི་ད་བ་ཡོ་པའི་རེ་སི་དང་མིས་ཨེ་པོརོ་པྲི་ཨེ་ཤཱན་འདི་ཚུ་ད་མ་འབྱུང་ནི་གི་དོན་ལུ་ད་ང་བཅས་ཀྱིས་སྲིད་བྱུས་ལམ་ལུགས་འདི་ཚུ་ཡང་བཟོ་སྨོ་ལགས། དེ་སྦེ་དེ་ལས་ང་བཅས་ཀྱིས་ད་རྒྱལ་ཡོངས་སྐྱེ་ལྡན་རིགས་སྣ་གི་འོག་ལུ་ད་ང་བཅས་ཀྱིས་ད་ལས་རིམ་ཅིག་སྨོ་ལགས། སྐྱེ་ལྡན་རིགས་སྣ་འཚོལ་ཞིབ་དང་ཨ་ནི་སྐྱེ་ལྡན་རིགས་རྒྱུན་ཐོན་ཁུངས་ཐོབ་ཆ་དང་ཁེ་ཕན་བགོ་བཤའ་ལས་རིམ་ཟེར་སྨོ་ལགས། Bioprospecting and Access and Benefit Sharing Program ཟེར་གཞི་བཙུགས་འབད་ཡི་ཟེར་ཞུ་ནི་ལགས། དེ་སྦེ་འབད་དགོ་མི་འདི་ཡང་ཏེ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་སྐྱེ་ལྡན་རིགས་སྣ་ནང་ལུ་ལྕོགས་གྲུབ་དང་འོས་འབབ་ག་ཅི་ཡོདཔ་ཨིན་ན་འདི་ང་བཅས་ཀྱིས་ངོས་འཛིན་འབད་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ཏེ་ད་ལྟོ་འབད་རུང་ར་ང་བཅས་ཀྱིས་ད་ཏེ་ཕྱི་ཁ་གི་ལས་སྡེ་གཅིག་ཁར་ད་སྨོ་ང་བཅས་ནེ་ཤ་ནཱལ་དང་འབྲུག་རྒྱལ་ཁབ་ཀྱི་ལས་སྡེ་གཅིག་ཁར་ང་བཅས་ཀྱི་སོ་ནམ་པ་ང་བཅས་ཀོ་མིའུ་ནི་ཊིས་འདི་ཚུ་གཅིག་ཁར་ལཱ་འབད་སྨོ་ལགས། སྤྱི་རུབ་ཀྱི་ཐོག་ལས་ལཱ་འབད་འབད་ང་བཅས་ཀྱིས་ད་ཅ་ཆས་འབད་རུང་ད་བཅུད་སུ་དེ་ཅིག་ང་བཅས་ཀྱིས་བཏོན་ཏེ་ཡོད་ཟེར་ཞུ་ནི་ལགས། ད་ནཱ་གིས་གསན་ས་སྦེ་འོང་། ད་ང་བཅས་ཀྱི་ད་མི་སྡེ་ཨ་ནི་གི་ཨ་ནི་སོ་ཤལ་མི་ཌི་ཡ་འདི་ཚུ་ནང་ཡང་ཐོན་ཡི། ཏེ་ང་བཅས་འབྲུག་རྒྱང་བསྒྲགས་ཀྱི་ཏེ་གནས་ཚུལ་ནང་ཡང་ཐོན་ཡི་ལགས། ཏེ་ད་ན་ཧིང་བཟུམ་ཅིག་འབད་བ་ཅིན་ང་བཅས་ད་རྒྱལ་སྤྱི་ནང་ལུ་མིང་གཏམ་ཅན་ཡོད་པའི་གི་ཏེ་ལས་སྡེ་ཤ་ནེལ་པར་ཕིའུམ་བིའུ་ཊི་གཅིག་ཁར་ཡང་ང་བཅས་ཀྱིས་ད་ཕར་ཤིང་མཁར་ལའུ་རི་བསམ་གྲུབ་ལྗོངས་མཁར་གྱི་ཤིང་མཁར་ལའུ་རི་གི་མི་སྡེ་གཅིག་ཁར་ད་སྤྱི་རུབ་ཀྱི་ཐོག་ལས་ད་ང་བཅས་ཀྱིས་སབ་ལི་མར་ཆི་སླབ་སྦེ་ད་ང་བཅས་ཀྱིས་ཅི་ར་ཊ་འདི་ལག་ལེན་འཐབ་སྟེ་སྨན་བཟོ་ཡི་པ་ལགས། དེ་བཟུམ་སྦེ་ད་ང་བཅས་ཀྱིས་སོ་སོ་བཅུད་ནི་དེ་ཅིག་མེན་སྨོ་ལགས། ད་ཨ་ནི་བཟུམ་ཅིག་ཅ་ཆས་འདི་ཚུ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་འདི་ནང་ལས་ཁེ་ཕན་ཡང་ང་བཅས་ཀྱི་གཞུང་གིས་ཐོབ་སྟེ་ཡོད། དེ་འབདཝ་ད་ད་ང་བཅས་ཀྱི་སོ་ནམ་པ་འདི་ཚུ་གིས་ཁེ་ཕན་འདི་ཐོབ་སྟེ་ར་ཡོད་ཟེར་ཞུ་ནི་ལགས། ལགས་སོ། ཏེ་ད་ཅི་འདི་ལགས་ད་འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་འབད་བ་ཅིན་ལགས་ཏེ་ད་སྐྱེ་ལྡན་རིགས་སྣ་ཕྱུག་པའི་གི་ཏེ་རྒྱལ་ཁབ་ཅིག་ཨིན་ཟེར་སྨོ་ལགས། དེ་སྦེ་ཡོངས་གྲགས་ཐོན་ཏེ་ར་ཡོད་རུང་ལོགས་ཅིག་ལས་ཏེ་ད་ང་བཅས་རྒྱལ་ཁབ་ནང་ལགས་ཏེ་ད་སྐྱེ་ལྡན་རིགས་སྣ་ཉམས་སྲུང་འབད་ནི་གི་སྲིད་བྱུས་ཚུ་ལུ་ཁ་བཏང་མི་སྐྱོན་བརྗོད་འབད་མི་ཡང་ཐོནམ་ཨིན་མས་ཟེར་ཞུ་ནི་ལགས། ཏེ་ད་དཔེ་ཅིག་ཞུ་དོ་ཅིག་འབད་བ་ཅིན་ལགས་ཏེ་ད་ང་བཅས་མི་སེར་སོ་ནམ་པ་ཚུ་ལགས་ཏེ་ཁོང་བཟའ་སྤྱོད་འབད་ནི་གི་དོན་ལས་ཏེ་ས་གཞི་འབད་བ་ཅིན་ཚད་གཅིག་ལས་བརྒལ་མིན་འདུག་ཟེར་སྨོ་ལགས། དེ་གུ་ཏེ་སོ་ནམ་ལས་སྡེ་གི་གོང་འཕེལ་འདི་གནམ་མེད་ས་མེད་ཏེ་ལེགས་ཤོམ་མ་འགྱོ་བར་ཡོདཔ་ལས་ཏེ་ད་བཟའ་འཐུང་གི་ཉེན་སྲུང་ཐད་ཁར་ལྷོདཔ་ད་ལུ་ཚ་གྱང་ལང་སྟེ་ར་སྡོད་དགོ་པའི་གི་གཞི་ཅིག་ཨིན་པས་ཟེར་དེ་སྦེ་ཨིན་མས་ལགས། ཨ་ནི་འབདཝ་ད་ལུ་ནཱ་གི་ཁ་ཐུག་ལས་དེ་གི་སྐོར་ལས་ག་ཅི་ར་གསུང་ནི་ཨིན་ལགས། ལགས་སོ་ལགས། ད་ནཱ་གིས་ལན་ཐད་ཀར་དུ་སྦེ་ཞུ་དོ་ཅིག་འབད་བ་ཅིན་ཨིན་ནི་འདི་ནཱ་གིས་གསུང་མི་འདི་ཏེ་བདེན་མས་ཟེར་ཞུ་ནི་ལགས། ད་ང་བཅས་འབྲུག་རྒྱལ་ཁབ་འདི་ད་ལྟོ་རང་མགོ་རང་འདྲོངས་འགྱོ་བའི་གི་ད་གནས་སྟངས་ནང་ཡོད་ཟེར་ཞུ་ནི་ལགས། ད་ང་བཅས་ད་དཔལ་འབྱོར་གྱི་གོང་འཕེལ་ནང་ལུ་ཡང་ཤུགས་བཏོན་དགོ་པས། དེ་གི་ནང་དེ་ནང་ལས་དོ་རུང་ང་བཅས་ཀྱི་ད་རེས་སྐབས་ཅིག་ད་སྨོ་ལགས་ད་རེས་སྐབས་ཅིག་ད་ཀོ་བིཌ་འདི་ཚུ་ཐོན། ཨ་ནི་སྦེ་འབདཝ་ད་ལུ་ང་བཅས་མ་དངུལ་ད་ཨ་ནི་སྐྱེ་ལྡན་རིགས་སྣ་ཉམས་སྲུང་འབད་ནི་ནང་ལུ་མ་དངུལ་ཏེ་ཐོབ་ནི་གི་ཏེ་ད་རེས་སྐབས་ཅིག་དཀོན་སུ་ཅིག་སྦེ་ཡར་སོ་ཡི་པ་ལགས། ད་ཨ་ནི་བཟུམ་ཅིག་གནས་སྟངས་ཏེ་གཅིག་ལས་འབད་བ་ཅིན་དོ་རུང་ང་བཅས་ཀྱི་སྐྱེ་ལྡན་རིགས་སྣ་འདི་སྨོ་ལགས། ད་གཅིག་ལས་འབད་བ་ཅིན་རང་མགོ་རང་འདྲོངས་འགྱོ་དགོ་པས། གཅིག་ལས་འབད་བ་ཅིན་སྐྱེ་ལྡན་རིགས་སྣ་ཉམས་སྲུང་འབད་ནི་ཡང་ཁག་ཆེ་བས་ལགས། ག་ཅི་སྦེ་ཟེར་བ་ཅིན་ད་ཕྱི་རྒྱལ་ད་འཛམ་བུ་གླིང་གི་གཞན་རྒྱལ་ཁབ་བཟུམ་ཅིག་འབད་བ་ཅིན་ཁོང་ཡར་རྒྱས་ལུ་ཤུགས་བཏོན་ནི་གི་སྦེ་ཏེ་ད་རེས་སྐབས་ཅིག་ད་ཁོང་ཕར་ལུ་སྐྱེ་ལྡན་གནམ་མེད་ས་མེད་མེད་པའི་གི་ཏེ་གནས་སྟངས་ཅིག་ཡོད་དེ་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་འབད་བ་ཅིན་སྐལ་བ་བཟང་ས་ཨིན་མས་ལགས། ཏེ་སྐལ་བ་བཟང་མི་འདི་ཏེ་ང་བཅས་ཀྱི་སྔོན་མ་མི་དབང་མངའ་བདག་རིན་པོ་ཆེ་ཏེ་ང་བཅས་ཀྱི་སྲིད་བྱུས་ལམ་བྱུས་ལེགས་ཤོམ་ཡོད་པའི་ལས་བརྟེན་ཏེ་ད་རེས་སྐབས་ཅིག་ང་བཅས་སྐྱེ་ལྡན་རིགས་སྣ་འདི་ད་ལྟོ་འབད་རུང་ར་ཕྱུགཔོ་སྦེ་ར་ཏེ་ཡོད་དེ་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ཡུན་བརྟན་གྱི་ཐོག་ལས་དེ་སྦེ་སྐྱེ་ལྡན་རིགས་སྣ་ཕྱུགཔོ་སྦེ་སྡོད་དགོ་པ་ཅིན་བཞག་དགོ་པ་ཅིན་ཏེ་ད་ཉེན་ཁ་འདི་ཡོད་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་གཅིག་ལས་འབད་བ་ཅིན་ད་ལགཔ་གཅིག་ལས་འབད་བ་ཅིན་ང་བཅས་ཀྱིས་རང་མགོ་རང་འདྲོངས་འགྱོ་དགོ་པས། ལགཔ་གཅིག་ལས་འབད་བ་ཅིན་སྐྱེ་ལྡན་རིགས་སྣ་ཉམས་སྲུང་འབད་དགོ་པས། ཨ་ནི་འབད་ནི་འདི་གིས་ད་ང་བཅས་ཀྱིས་ད་ད་རེས་སྐབས་ཅིག་སོ་ནམ་ལྷན་ཁག་གི་འོག་ལུ་འབད་རུང་ནཱ་གིས་གསུངས་དེས་པ་ལགས། ད་ཅི་ད་སོ་ནམ་ལས་ཁུངས་ཨིན་ལགས། སོ་ནམ་ལས་ཁུངས་ཀྱི་འགན་ཁུར་འདི་ད་རང་མགོ་རང་འདྲོངས་ཕུཌ་སེ་ཀུ་རི་ཊི་ནིའུ་ཊི་རི་ཡེནཊ་སེ་ཀུ་རི་ཊི་ནང་ལུ་བརྩོན་ཤུགས་བསྐྱེད་དགོ། དེ་འབདཝ་ད་ང་ར་གི་ཡིག་ཚང་སྐྱེ་ལྡན་རིགས་སྣ་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་མངར་ཟས་ཀྱི་ད་སྐྱེ་ལྡན་འདི་ཚུ་ཉམས་སྲུང་འབད་ནི་ནང་ལུ་ཏེ་ལཱ་འབད་དོ་བ་ལགས། ད་ཨ་ནི་གཉིས་ནང་གི་ད་ཕའིན་བེ་ལེནསི་བསྟེན་ནི་གི་དོན་ལུ་ད་ང་བཅས་ཨིང་སྐད་ནང་ལུ་མི་ཌལ་པཱཐ་ཟེར་སླབ་མས་ལགས། ཏེ་བར་གྱི་ལམ་འདི་བསྟེན་སྦེ་ཏེ་ལཱ་ཕྱག་ལཱ་མཛད་ནི་འདི་གནམ་མེད་ས་མེད་ཁག་ཆེ་སྦེ་འགྱོཝ་མས་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ལགས་ད་ཅི་འདི་ལགས་ད་ང་བཅས་ཀྱི་ལགས་ཏེ་འབྲུག་ལུ་གཞན་དང་མ་འདྲ་བའི་གི་སྒོ་ནོར་གྱི་རིགས་ཚུ་ཡོདཔ་སྦེ་གོ་ཡི་ལགས། ཏེ་འདི་ཚུ་གི་གྲས་ལས་ཅིག་འདི་ནུབ་གླང་ཟེར་མི་འདི་ཨིན་མས་སྨོ་ལགས། ཨ་ནི་འབདཝ་ད་ལུ་ལགས་ད་ང་བཅས་རྒྱལ་ཁབ་ནང་ཏེ་སྒོ་ནོར་གྱི་རིགས་ལེགས་ཤོམ་ཚུ་ག་དེམ་ཅིག་ཡོད་ག་ཟེར་ལགས། ཏེ་ཨ་ནི་ཚུ་ཉམས་སྲུང་འབད་ནི་གི་དོན་ལུ་སྟབས་མ་བདེཝ་དང་གདོང་ལེན་ཚུ་ག་དེ་སྦེ་ར་ཐོན་ནི་འདུག་ཟེར་ལགས། ད་ནཱ་གིས་གསུངས་མི་འདི་བདེན་ཟེར་ཞུ་ནི་ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་ད་སྔར་སྲོལ་གྱི་སྒོ་ནོར་གྱི་རིགས་སྦེ་བརྩི་དགོ་པས་ལགས། ཊེ་ཌི་ཤ་ནཱལ་ད་ཨེ་ནི་མཱལ་ཇེ་ནེ་ཊིག་རི་སོར་སེསི་སྦེ་ད་ཨིང་སྐད་ནང་ཞུ་དགོཔ་ཅིག་འབད་བ་ཅིན་ད་ང་བཅས་ཀྱི་ད་འབྲུག་རྒྱལ་ཁབ་ནང་ལུ་ཅིག་ནཱ་གིས་ནུབ་གླང་གསུངས་ཏེ་ནུབ་གླང་ཟེར་མི་འདི་ད་ང་བཅས་ཀྱི་ད་ནུབ་བཟུམ་སྦེ་ཨིན་པས་ཟེར་ཞུ་ནི་ལགས། ད་ང་བཅས་ཀྱི་ད་འདི་གི་ད་ཧེ་མ་ང་བཅས་ཀྱི་ད་སི་ཊོ་རིསི་བཟུམ་ཅིག་ཡང་ད་ང་བཅས་ནུབ་མཚོ་ནང་པ་ཏྲ་ནང་འབྲེལ་བ་ཡོད་པའི་གི་ད་སི་ཊོ་རིསི་འདི་ཚུ་ཨིན་ཟེར་ཞུ་ནི་ལགས། ད་ནུབ་གླང་ཟེར་མི་འདི་ད་ང་བཅས་ཀྱི་ད་ཨོམ་ལས་འབད་རུང་ནུབ་གླང་གི་ཨོམ་གཞན་ཇར་སི་དང་འདི་དང་བེ་ལ་སྨོ་ལགས། ཨ་ནི་འདི་ཚུ་དང་འབྲེལ་བ་མེད་པས། ད་འདི་གི་ཨོམ་ཡང་གནམ་མེད་ས་མེད་ལེགས་ཤོམ་ཡོད་པའི་གི་ད་ཨ་ནི་བཟུམ་ཅིག་ཨིན་ལགས། ཏེ་འདི་ལས་ལྷགཔ་ཅིག་ང་བཅས་ཀྱི་ད་སོ་སོ་ད་བྱ་གི་རིགས་འབད་བ་ཅིན་ང་བཅས་ཀྱི་ཧམ་པ་མ་འདྲཝ་མ་འདྲཝ་ཡོད་ཟེར་ཞུ་ནི་ལགས། བྱ་གི་རིགས་ཏེ་ད་རེས་སྐབས་ཅིག་ལ་ལུ་ཅིག་འདི་ད་ཉེན་ཁ་རབས་ཆད་ཀྱི་ས་གོ་ནང་ཡོད་པའི་གི་ཉེན་ཁ་ཅིག་ཡོད་ཟེར་ཞུ་ནི་ལགས། འདི་བཟུམ་སྦེ་ང་བཅས་ཀྱི་ཀླུ་གི་རིགས་སྨོ་ལགས། རྒྱ་གར་གྱི་ཀླུ་ད་སིབ་སུ་གི་ཀླུ་ཟེར་ང་བཅས་ཀྱི་མ་འདྲཝ་མ་འདྲཝ་ཡོད་སྨོ་ལགས། འདི་སྒང་ལས་ས་ཕག་ཟེར་སྨོ་ལགས། ད་ང་བཅས་ཀྱི་ད་ཕགཔ་གི་རིགས་ད་འདི་ནང་ལས་ས་ཕག་འདི་ང་བཅས་ཀྱི་ད་སྔར་སྲོལ་གྱི་ས་ཕག་ཨ་ནི་ཕགཔ་འདི་ཨིན་པས་ལགས། ད་འདི་བཟུམ་སྦེ་ད་ང་བཅས་ཀྱི་མ་འདྲཝ་མ་འདྲཝ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་ལོ་ཐོག་གི་སྐོར་ལས་ཞུ་དགོཔ་ཅིག་འབད་བ་ཅིན་ལགས། ད་ང་བཅས་འབྲུག་མི་མང་ཤོས་ཅིག་གིས་ར་འབྲུ་སྣ་དགུ་གི་སྐོར་ལས་ཏེ་ལེགས་ཤོམ་སྦེ་ར་ཧ་གོ་སྟེ་འདུག་ལགས། ཏེ་ཨིན་དེ་འབད་རུང་ད་ནཱ་འདི་ད་ལོ་ཐོག་གི་ཁྱད་ཆོས་ཅིག་འབདཝ་ལས་སྨོ་ལགས། ད་ང་བཅས་ར་རྒྱལ་ཁབ་ནང་ལགས་འབྲུ་སྣ་གི་ལཱ་ཚུ་ཏེ་ད་རྒྱ་ཆེཝ་སྦེ་འབད་བཅུག་སྟེ་གིས་སྦེ་ལགས། ཏེ་འདི་ཚུ་ཉམས་སྲུང་འབད་ནི་གི་འོས་འབབ་ཚུ་ག་དེ་སྦེ་ར་འགྱོཝ་མས་ག་ཟེར་ལགས། ཡང་ཅིན་ཐབས་ལམ་འདི་ཚུ་ལུ་བརྟེན་ཏེ་གིས་ཏེ་རྒྱལ་ཁབ་ནང་ལགས་ཏེ་ལྟ་བཤལ་ཡར་དྲག་བཏང་ནི་ནང་ལུ་ཏེ་ལྷན་ཐབས་འབད་རུང་འདྲ། ཏེ་ཡང་ཅིན་ཏེ་ད་གོ་སྐབས་འདི་ཚུ་ག་དེ་སྦེ་འདུག་ཟེར་ལགས། ད་ང་བཅས་ཀྱི་ད་ཅི་སྒོ་ནོར་གྱི་རིགས་བཟུམ་སྦེ་ར་སྨོ་ལགས། ད་ང་བཅས་ཀྱི་ད་འབྲུ་སྣ་དགུ་གི་རིགས་ཀྱི་ཡང་ད་འབྲུག་རྒྱལ་ཁབ་ནང་ལུ་ད་རྣམ་པ་སྣ་ཚོགས་ད་གཞན་ཁར་མེད་པའི་གི་ཏེ་འབྲུ་སྣ་དགུ་གི་རིགས་ཀྱི་གནམ་མེད་ས་མེད་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ད་སི་པི་ཤིསི་ལེ་ཝེལ་ནང་འགྱོ་དགོཔ་ཅིག་འབད་བ་ཅིན་ད་55སི་པི་ཤིསི་ཡོད་ཟེར་ཞུ་ནི་ལགས། དེ་ནང་ལས་ད་ང་བཅས་ཀྱི་གེ་ཛ་ཇོ་གེ་རེ་མེམ་ཇ་ལོ་ཨ་ནི་འདི་ཚུ་ང་བཅས་ཀྱི་སྔར་སྲོལ་གྱི་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱི་ནང་ལུ་སྨོ་ལགས་རེ་བྱ་གི་རིགས་རྐྱངམ་ཅིག་འབད་རུང་ར་ང་བཅས་ཀྱི་ད་300ལྷགཔ་ཅིག་དེ་སྦེ་ཡོད་ཟེར་ལགས། གེ་ཛ་རིགས་འབད་རུང་མ་འདྲཝ་མ་འདྲཝ། སེམས་ཅན་རིགས་མ་འདྲཝ་མ་འདྲཝ། ཇོ་གེ་རེ་ཨ་ནི་བཟུམ་ཅིག་སྦེ་འབདཝ་ད་ལུ་གནམ་མེད་ས་མེད་མ་འདྲཝ་མ་འདྲཝ་ཡོད་ཟེར་ཞུ་ནི་ལགས། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ད་འདི་ང་ད་ཉམས་སྲུང་འབད་ནི་ནང་ལུ་ཏེ་བརྩོན་ཤུགས་འདི་བསྐྱེད་པ་འདི་ལཱ་ཁག་འདི་བཏངམ་མས། ག་ཅི་སྦེ་ཟེར་བ་ཅིན་ད་ང་བཅས་ཀྱིས་ད་མ་དངུལ་ཐོབ་ཚུགས་པར་ལཱ་ཁག་འདི་བཏངམ་ལགས། ཨ་ནི་སྦེ་འབད་རུང་ར་ད་ང་བཅས་ཀྱིས་ད་གཞུང་གི་རྒྱབ་སྐྱོར་འབད་ད་གཞན་ད་གཞུང་མེན་པའི་གི་ལས་སྡེ་འདི་ཚུ་སྨོ་ལགས། ད་ཨ་ནི་འདི་ཚུ་གིས་རྒྱབ་སྐྱོར་འབད་ཞིནམ་ལས་ཏེ་ང་བཅས་ཀྱིས་ད་བརྩོན་ཤུགས་འདི་ག་དེ་སྦེ་བསྐྱེད་དོ་ཟེར་བ་ཅིན་ད་ང་བཅས་ཀྱི་འབྲུ་སྣ་དགུ་དང་འབྲེལ་བ་ཡོད་པའི་གི་སོ་སོ་ང་བཅས་ཀྱི་ལོ་ཐོག་འདི་ཚུ་གཞན་ཡོད་རུང་ཡོད་ཟེར་སྨོ་ལགས། ད་རབས་ཆད་མ་འགྱོ་བའི་ཧེ་མ་འདི་ར་འདི་ག་ར་ང་བཅས་ཀྱིས་ཐོ་བཀོད་འབད་བསྡུ་ལེན་འབད་ཏེ་ང་བཅས་ཀྱི་ད་སོན་གྱི་མཛོད་ཁང་ཟེར་སྨོ་ལགས། རིགས་རྒྱུད་མཛོད་ཁང་ཟེར་ང་བཅས་ཀྱི་ཇིན་བེངཀ་ཟེར་ཡོད་པ་ལགས། ཁེ་ཌོམ་ད་ཡར་ཡིག་ཚང་ནང་ཡོད་ཟེར་ཞུ་ནི་ལགས། ཨ་ནི་ནང་ལུ་ད་ང་བཅས་ཀྱིས་ཐོ་བཀོད་འབད་འབད་ཉམས་སྲུང་དེ་སྦེ་འབད་དོ་ཟེར་ཞུ་ནི་ལགས། དེ་སྦེ་འབད་དགོ་མི་འདི་ད་ལོ་50ད་ལོ་100གི་ཤུལ་ལས་ཏེ་དོ་རུང་ང་བཅས་ཀྱིས་དོ་རུང་ཨ་ནི་དགོཔ་སྦེ་ཏེ་ད་དོ་རུང་ང་བཅས་ཀྱིས་ཞིབ་འཚོལ་འབད་དོ་རུང་ལག་ལེན་འཐབ་དགོ་པས་ཟེརཝ་ད་ལུ་འདི་འབད་ཚུགས་ཟེར་ཞུ་ནི་ལགས། ད་ལྟོ་ང་བཅས་ཀྱི་གནམ་ས་གི་འགྱུར་བ་ཨ་ནི་བཟུམ་ཅིག་འབད་འབདཝ་ད་ལུ་དེ་སྦེ་འབད་དགོཔ་འདི་གནམ་མེད་ས་མེད་གནད་ཐིག་ཨིན་མས་ཟེར་ཞུ་ནི་ལགས། ད་སོ་སོ་ཁ་ལས་འབད་བ་ཅིན་དོ་རུང་མར་ང་བཅས་ཀྱི་ད་སོ་ནམ་པ་གི་གཞིས་ནང་ལུ་ར་བཞག་ནི་ཡོདཔ་ཅིག་འབད་བ་ཅིན་འདི་གནམ་མེད་ས་མེད་རབ་ཨིན་ཟེར་ཞུ་ནི་ལགས། ད་འདི་འབད་ནི་འདི་གིས་ང་བཅས་ཀྱིས་དོ་རུང་ད་ལས་རིམ་མ་འདྲཝ་མ་འདྲཝ་ང་བཅས་ཀྱིས་ད་ཕཱམ་ཀོ་མིའུ་ནི་ཊིསི་འདི་ཚུ་བཟོ་སྦེ་ད་38དེ་ཅིག་ང་བཅས་ཀྱིས་ཨ་ནི་གུ་རུབ་འདི་ཚུ་མ་འདྲཝ་མ་འདྲཝ་འབད་ཞིནམ་ལས་ད་མེམ་ཇ་གི་གུ་རུབ་སྨོ་ལགས། སྡེ་ཚན་ད་ཇོ་གི་སྡེ་ཚན་སེམས་ཅན་གྱི་སྡེ་ཚན་ཟེར་ང་བཅས་ཀྱིས་ཁོང་ལུ་མར་ཆ་རོགས་འབད་དེ་ལས་མར་ཞིང་ནང་ལུ་ར་དོ་རུང་ཁོང་ལུ་ཨ་ནི་སྔར་སྲོལ་གྱི་ལོ་ཐོག་འདི་བཙུགས་དགོ་སྨ་རེ་སླབ་ཙམ་ཅིག་གིས་མི་བཏུབ་པས་ལགས། ཁོང་ལུ་རྒྱབ་སྐྱོར་འབད་དགོ་པས་ལགས། མཁོ་ཆེ་བའི་གི་ཅ་ཆས་འདི་ཚུ་བྱིན་དགོ་པས། ཝེ་ལུ་ཨེ་ཌི་ཤཱན་ཟེར་ཁོང་གིས་ད་ཨ་ནཱ་ལས་བཟོ་མི་གི་པོརོ་ཌག་འདི་ཚུ་ད་ང་བཅས་ཚོང་ནང་འབག་ཚོང་ལམ་འདི་བསྟན་ཨ་ནི་འདི་ཚུ་འབད་བའི་གི་ད་ང་བཅས་དཔེ་འདི་ཚུ་ཡོད་ཟེར་ཞུ་ནི་ལགས། དོ་རུང་ད་ང་བཅས་ཀྱི་གཅིག་འདི་ད་རུང་ང་བཅས་འབྲུག་རྒྱལ་ཁབ་ནང་ནཱ་གིས་གསུངས་ཏེ་ད་ཨ་ནི་ནང་ལུ་ང་བཅས་ལུ་ཁེ་ཕན་ག་ཅི་ཡོད་ཟེར་བ་ཅིན་ཏེ་ནཱ་གིས་གསུངས་ཏེ་ད་འབྲུག་རྒྱལ་ཁབ་ནང་ལུ་ད་ང་བཅས་ཀྱི་ཕྱི་གླིངཔ་ད་ང་བཅས་ཀྱི་ཊུ་རིསཊ་འདི་ཚུ་འབྲུག་རྒྱལ་ཁབ་ནང་ལུ་འོངམ་ད་ལུ་ད་ང་བཅས་ཀྱི་སྐྱེ་ལྡན་རིགས་སྣ་འདི་ཚུ་བལྟ་བར་འོངམ་མས་པ་ལགས། ཏེ་ཤུལ་ལས་ཤུལ་ལས་ང་བཅས་ཀྱི་ད་ལོ་ཐོག་དང་འབྲུ་སྣ་དགུ་གི་འབྲེལ་བ་ཡོད་པའི་གི་ཨེག་རོ་བེསཌ་ཊུ་རི་ཛམ་ནང་ལུ་ཡང་ང་བཅས་ཀྱི་སྨོ་ལགས་ཧོམ་སི་ཊེ་ལོ་འདི་དང་བཟུམ་སྦེ་ད་མ་འདྲཝ་མ་འདྲཝ་ད་ལྟ་བཤལ་དང་འབྲེལ་བ་ཡོད་པའི་གི་ད་ཁེ་ཕན་ནི་འདི་ནང་ལས་ང་བཅས་ཀྱིས་བསྟན་ཚུགས་ཟེར་ཞུ་ནི་ལགས། ལགས་ལགས། ཏེ་ད་ལྟོ་ནཱ་གིས་གསུངས་ཏེ་སྨོ་ལགས། སྨོ་ལགས། ཇིན་བེངཀ་ཟེར་ད་ཨིང་སྐད་ནང་འབད་བ་ཅིན་ཇིན་བེངཀ་ཟེར་ཨིན་པས་ལགས། ཏེ་ང་བཅས་ཁ་སྐད་ནང་འབད་བ་ཅིན་ལགས་ཏེ་ད་སོན་རིགས་མ་འདྲཝ་ཏེ་བསགས་བཞག་སའི་གི་མཛོད་ཁང་ཅིག་ལུ་སླབ་ཨིན་མས་པ་ལགས། ཏེ་ད་ཨ་ནི་སོན་རིགས་ལྟེ་བ་འདི་ལགས་ཏེ་ཨ་ནི་ཇིན་བེངཀ་འདི་ཏེ་ད་རྒྱལ་ཁབ་ནང་ཏེ་ད་ལྟོ་རྒྱལ་ཡོངས་ཏེ་སྐྱེ་ལྡན་རིགས་སྣ་ལྟེ་བ་ནང་ལུ་ཡོད་པའི་ཨ་ནི་སོན་རིགས་ལྟེ་བ་རྐྱངམ་ཅིག་ཨིན་ན་ཏེ་ཡང་ཅིན་ཏེ་ས་གོ་གཞན་མི་ནང་ལས་ཕར་ག་དེ་སྦེ་ཡོད་ག་ཟེར་ལགས། ཏེ་ད་རུང་ག་དེམ་ཅིག་སྦེ་ལགས་ཏེ་མི་བཟུམ་གྱི་སྨོ་ལགས་ཏེ་ད་རང་བཞིན་གྱི་རྐྱེན་ངན་རེ་བྱུངམ་འདྲཝ་ཅིག་འབད་བ་ཅིན་ཨ་ནི་སོན་རིགས་ལྟེ་བ་འདི་ལགས་ཉེན་སྲུང་འབད་ནི་གི་ཐད་ཁར་ཐབས་ལམ་དང་ཐབས་ཤེས་ཚུ་ག་དེ་སྦེ་ར་བཏོན་ཏེ་ཡོད་ག་ག་དེ་སྦེ་ར་གྲ་སྒྲིག་ཡོད་ག་ཟེར་ལགས། ལགས་སོ་ལགས། ད་ནཱ་གི་དྲི་བ་འདི་ད་གཅིག་བ་གཅིག་ལེགས་ཤོམ་སྦེ་ཏེ་ནཱ་གིས་བཀོད་གནང་དེས་ཟེར་ཞུ་ནི་ལགས། ད་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ཀྱི་སྨོ་ལགས་ད་ལྟོ་ཡང་ང་བཅས་ཀྱི་ལྟེ་བ་ནང་ཡོད་པའི་གི་ད་སོན་གྱི་རིགས་འཛིན་མཛོད་ཁང་འདི་ད་ཇིན་བེངཀ་འདི་ད་རྒྱལ་ཡོངས་ཀྱི་ཨ་ནི་རིགས་འཛིན་མཛོད་ཁང་ཨིན་མས་ཟེར་ཞུ་ནི་ལགས། ད་འདི་ང་བཅས་ཀྱི་རྒྱལ་ཡོངས་ཀྱི་ནོརབུ་བཟུམ་སྦེ་ཨིན་མས་པ་ལགས། ད་གལ་སྲིད་ག་དེམ་ཅིག་སྦེ་རྐྱེན་ངན་རེ་ཐོན་འབད་བ་ཅིན་ནངས་པ་གནངས་ཚེ་ད་ང་བཅས་ཀྱི་རབས་ཆད་འགྱོ་ནི་གི་ཉེན་ཁ་འོང་ནི་ཨིན་མས། ཏེ་དེ་བཟུམ་ཅིག་གནས་སྟངས་མི་འབྱུང་ག་ཟེར་ཏེ་སྨོ་ལགས། ད་མནོ་སྟེ་གིས་སྦེ་ཏེ་ང་བཅས་ཕར་ས་ཕྱོགས་ད་ཕར་ཝེང་མཁར་སྨོ་ལགས། ད་ཕར་ཤར་གྱི་ཝེང་མཁར་ནང་ལུ་ང་བཅས་ཀྱི་སོ་ནམ་གྱི་ལྟེ་བ་ཞིབ་འཚོལ་ལྟེ་བ་སྦེ་ARDC ཝེང་མཁར་ཟེར་ཡོད་པ་ལགས། ཕར་ལུ་ང་བཅས་ཀྱི་ཌུབ་ལི་ཀེཊ་དང་ངོ་ཚབ་ཀྱི་ད་མཛོད་ཁང་ཅིག་ཡང་ཕར་ལུ་གཞི་བཙུགས་འབད་དེ་ཡོད་ཟེར་ཞུ་ནི་ལགས། དེ་ལྷག་པར་དུ་ད་རུང་ང་བཅས་ཀྱིས་ག་དེ་སྦེ་འབད་དོ་ཟེར་བ་ཅིན་ད་སོ་ནམ་པ་གི་ད་མར་ལུ་ར་སྨོ་ལགས། ད་ང་བཅས་ཀྱི་ཀོ་མིའུ་ནི་ཊི་སིཌ་བེངཀ་སླབ་པས་ལགས། མི་སྡེ་གི་སོན་གྱི་ད་མཛོད་ཁང་ལྟེ་བ་བཟུམ་ཅིག་སྦེ་ང་བཅས་ཀྱིས་གཞི་བཙུགས་འབད་དོ། ད་ལྟོ་འདི་གནམ་མེད་ས་མེད་མེད་ཟེར་ལགས། གྱངས་ཁ་འབད་བ་ཅིན་འབྲུག་རྐྱངམ་ཅིག་ཨིན་ཟེར་ཞུ་ནི་ལགས། ད་འབྲུག་ཨིན་མི་འདི་ཏེ་ད་ལྟོ་ཏེ་ལ་ལུ་ཅིག་གནམ་མེད་ས་མེད་ལེགས་ཤོམ་མ་འགྱོ་བ་ཨིན། ལ་ལུ་ཅིག་ཀྲིག་ཀྲི་སྦེ་ལེགས་ཤོམ་འགྱོ་དེས་ལགས། ཏེ་ཨ་ནི་སྦེ་འབད་རུང་ར་ད་སྨོ་ལགས། ད་ཡ་གཅིག་འདི་རྒྱལ་ཡོངས་ནང་ཡང་སྡོད་འོང་། མི་སྡེ་ནང་ཡང་སོན་གྱི་ལྟེ་བ་ཡོད་འབད་བ་ཅིན་ད་གཅིག་གིས་གཅིག་ཆ་རོགས་སྨོ་ལགས། གཅིག་རོགས་སྦེ་དེ་ལས་ཆ་རོགས་འབད་ཚུགས་ནི་མས་པ་ལགས། ཉེན་སྲུང་འབད་ནི་ནང་ལུ་ཏེ་དེ་སྦེ་མཛད་དོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་ལྟོ་ནཱ་གིས་རབས་ཆད་ནི་གི་སྐོར་ལས་ཨ་ཙི་ཅིག་གསུངས་གནང་དེས་ལགས། ད་འདི་དང་རིགས་བསྒྲེས་ཏེ་གིས་སྦེ་ཏེ་འབྲུག་ལུ་ཏེ་ཧེ་མ་ལས་ཡོད་པའི་ལོ་ཐོག་དང་སྒོ་ནོར་སེམས་ཅན་ཏེ་ད་ལ་ལུ་ཅིག་རབས་ཆད་དེ་ཡོདཔ་མ་ཚད་ཏེ་ལ་ལུ་ཅིག་ཏེ་ད་ལྟོ་རབས་ཆད་ནི་གུ་ཐུག་སྟེ་ཡོད་ཟེར་བའི་གི་སྙན་ཞུ་ཡང་གོ་ཡི་ལགས་ང་བཅས་ཀྱིས། ཨ་ནི་འབདཝ་ད་ལུ་ལགས་ད་འབྲུག་ལུ་རབས་ཆད་ནི་གི་ཉེན་ཁ་ཡོད་མི་དང་ཏེ་ད་ལྟོ་ཚུན་ཚོད་རབས་ཆད་དེ་ཡོད་མི་གི་ཏེ་ད་སྒོ་ནོར་སེམས་ཅན་འབད་རུང་འདྲ་ལོ་ཐོག་འདི་ཚུ་ད་འདི་གི་དཔེ་དག་པ་ཅིག་ནཱ་གིས་གསུངས་གནང་པ་ཅིན་ལགས། ལགས་སོ་ལགས། ད་ཨ་ནི་ནཱ་གི་དྲི་བ་གི་ལན་ཞུ་དོ་ཅིག་འབད་བ་ཅིན་ད་སྤྱིར་བཏང་སྦེ་ཞུ་དོ་ཅིག་འབད་བ་ཅིན་ད་ནཱ་ང་བཅས་ག་ར་གིས་མཁྱེན་ཟེར་ཞུ་ནི་ལགས། ད་སྔོན་མ་ཨིན་མི་གི་ད་བྱ་གི་རིགས་འབད་རུང་གེ་ཛ་གི་རིགས་འབད་རུང་ར་ད་ལྟོ་ང་བཅས་ཀྱི་སོ་ནམ་པ་གི་ཞིང་ནང་ལུ་ཡོད་ག་ཟེར་བ་ཅིན་མེད་ཟེར་ཞུ་ནི་ལགས། ད་འདི་ད་ཅི་ང་གིས་གོང་ལུ་ཡང་ཞུ་ཡི། ད་ད་རིས་སྐབས་ཅིག་རང་མགོ་རང་འདྲོངས་བཟོ་ནི་གི་དོན་ལུ་ད་ཧའི་བི་རིཌ་ལོ་ད་མཐུན་རྐྱེན་མངམ་ཐོན་མི་ད་བཙུགས་དགོཔ་ལས་བརྟེན་ཏེ་དེ་སྦེ་འགྱོ་འགྱོཝ་ཨིན་ཟེར་ཞུ་ནི་ལགས། ད་སྒོ་ནོར་གྱི་ཐད་ཁར་ལུ་འབད་རུང་ར་ད་རིས་སྐབས་ཅིག་ད་ང་བཅས་ཀྱི་ཤ་གི་དེ་ལས་ད་ང་བཅས་ཀྱི་ཨོམ་གྱི་སྨོ་ལགས། དར་ཚི་འདི་ཚུ་གིས་རང་མགོ་རང་འདྲོངས་སེལཕ་སཕི་ཤེན་སི་འགྱོ་དགོ་པ་ཅིན་ཇར་སི་བེ་ལ་འདི་ཚུ་དགོ་པས་པ་སྨོ་ལགས། ཨ་ནི་སྦེ་འབདཝ་ད་ལུ་ད་ངར་སེལ་གྱི་ད་ང་བཅས་ཀྱི་ཨ་ནི་སྒོ་ནོར་གྱི་རིགས་འདི་ཚུ་ནེམ་འགྱོ་དེས་ལགས། ད་འདི་དཔེ་འདི་ཧ་ལམ་ཡོད་དོ་འོང་ཟེར་ཞུ་ནི་ལགས། འདི་ནང་ལས་ང་གིས་ད་ཅིག་ཞུ་ར་ཅིག་འབད་བ་ཅིན་ད་ང་བཅས་ནཱ་ཐིམ་ཕུག་རྣམ་སྲས་གླིང་བཟུམ་ཅིག་གི་དཔེ་ད་སྔོན་མ་འབད་བ་ཅིན་ད་ཁོང་གི་དཀར་ཆུམ་ཟེར་སྨོ་ལགས། ད་ཅིག་ཡོད་དོ་ཨིན་མས་ལགས། ད་ད་རིས་སྐབས་ཅིག་རྣམ་སྲས་གླིང་ནང་ང་བཅས་ཡོད་འབད་བ་ཅིན་ད་ང་བཅས་ཀྱིས་ག་ར་བིལ་ཌིང་མཐོང་ནི་ཨིན་ཟེར་ཞུ་ནི་ལགས། ཏེ་ད་དཀར་ཆུམ་འདི་རྣམ་སྲས་གླིང་ནང་མེད་ཟེར་དེ་སྦེ་ང་བཅས་ཀྱིས་ཏེ་གནས་ཚུལ་དེ་སྦེ་གོ་ཡི་ཟེར་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ཀྱི་སྒོ་ནོར་གྱི་རིགས་ནང་འབད་རུང་ར་བྱ་བེ་ལ་ཡི་ཏེ་སླབ་མི་མར་ད་ལྷོ་མཚམས་ཁ་ཐུག་ལུ་ཡོད་པའི་གི་བྱ་འདི་ཏེ་ད་ལྟོ་མ་པ་ལས་ར་འབྲུག་རྒྱལ་ཁབ་ནང་ལུ་རབས་ཆད་འགྱོ་ཡི་ཟེར་བའི་གི་ཏེ་ང་བཅས་གནས་ཚུལ་གོ་སྟེ་ར་ཡོད་ཟེར་ཞུ་ནི་ལགས། ལགས་སོ། ཏེ་ད་ང་བཅས་རྒྱལ་ཁབ་ནང་ལགས་ཏེ་སྐྱེ་ལྡན་རིག་གནས་ཚུ་ཉམས་སྲུང་འབད་ནི་གི་དོན་ལས་ད་ལས་སྡེ་དང་ཏེ་སྲིད་བྱུས་བརྩམ་མི་དེ་ལས་གཞུང་དང་མི་སྡེ་ལགས་དེ་བཟུམ་སྦེ་ང་བཅས་མི་ངོ་རྐྱང་ཚུ་གི་ཁ་ཐུག་ལས་ལགས་འགན་ཁུར་དང་འགན་འཁྲི་འབག་དགོཔ་འདི་ག་ཅི་བཟུམ་ཅིག་ར་ཡོད་ག་ཟེར་ལགས། ད་དེ་གི་ལན་ཐད་ཀར་དུ་སྦེ་ཞུ་དགོཔ་ཅིག་འབད་བ་ཅིན་ཅིག་ད་ང་བཅས་ཀྱི་ད་སྲིད་བྱུས་ལམ་ལུགས་འདི་ཚུ་འདི་ད་མེདཔ་འདི་མེན་མས་པ་ལགས། ད་ང་བཅས་ཀྱི་སྲིད་བྱུས་ལམ་ལུགས་འདི་ཚུ་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་དེ་ལས་དོ་རུང་ང་བཅས་ཀྱི་ལཱ་འབད་མི་སྨོ་ལགས་ད་ཅི་ད་ལས་ཁུངས་མ་འདྲཝ་མ་འདྲཝ་ག་ར་གཅིག་ཁར་སྦེ་སྤྱི་རུབ་ཀྱི་ལགས་ཨ་ནི་ཕྱག་ལཱ་མཛད་ནི་འདི་ཏེ་གནམ་མེད་ས་མེད་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་ད་ལྟོ་མ་མཛདཔ་མེན། ང་བཅས་མཛད་དེ་ར་ཡོད། ཨ་ནི་བཟུམ་ཅིག་ལཱ་གཅིག་ཁར་སྦེ་ར་འབད་དོ། ཏེ་རྒྱབ་སྐྱོར་ཡང་ང་བཅས་སྒོ་ནོར་ལས་ཁུངས་ལོ་སོ་ནམ་ལས་ཁུངས་ལོ་ཡ་ང་བཅས་ད་ལྷན་ཁག་ལས་འབད་རུང་ད་ཡ་སྨོ་ལགས་ང་བཅས་ཀྱི་བློན་པོ་ད་ང་བཅས་ཀྱི་དྲུང་ཆེན་འདི་ཚུ་ག་ར་འབདཝ་ད་ལུ་ང་བཅས་རྒྱབ་སྐྱོར་ཐོབ་སྟེ་ར་ཡོད་ཟེར་ཞུ་ནི་ལགས། ད་འདི་ལཱ་ལེགས་ཤོམ་སྦེ་ར་འགྱོ་དེས། ད་ཅི་ད་མ་དངུལ་འདི་ཚུ་ལེགས་ཤོམ་སྦེ་ད་དོ་རུང་ཧེང་སྐལ་ཐོབ་ཚུགས་པ་ཅིན་ཏེ་ཧེང་སྐལ་ལེགས་ཤོམ་འགྱོ་ནི་ཨིན་མས། དེ་ལས་ སྨོ་ལགས། ད་ང་བཅས་ཀྱི་སོ་ནམ་པ་འདི་ཚུ་སྨོ་ལགས། ད་ང་བཅས་ཞིབ་འཚོལ་པ་འདི་ཚུ་ད་ག་ར་གིས་སྨོ་ལགས། ད་གཅིག་གིས་གཅིག་ཆ་རོགས་འབད་ཏེ་ང་བཅས་ཀྱི་ད་མངར་ཚིག་ལི་གི་ད་འབྲུ་སྣ་དགུ་འདི་ཚུ་ཕར་ཞིང་ནང་བཙུགས་དགོ་སླབ་ད་ལུ་ད་ང་བཅས་ཀྱི་སོ་ནམ་པ་འདི་ཚུ་གིས་འདི་ཨིན་མས་སྨ་རེ་སྨོ། ད་ང་བཅས་ཀྱིས་ཆ་རོགས་མ་འབད་བ་ཅིན་ག་གིས་འབད་ནི། ད་འདི་བཟུམ་ཅིག་སྦེ་ད་ཁོང་གིས་ཆ་རོགས་འབད་འབད་བ་ཅིན་ཏེ་ཅ་ལ་ཏེ་ང་བཅས་མཛད་མ་ཚུགསཔ་འདི་མེད་ཟེར་ཞུ་ནི་ལགས། ད་ག་ར་ལེགས་ཤོམ་སྦེ་ར་མཛད་ཚུགས་ཟེར་ཞུ་ནི་ལགས། ལགས་ཏེ་ད་མཇུག་ར་ཏེ་ང་བཅས་འགྲོ་བ་མི་ཚུ་གི་མི་ཚེ་ནང་ལུ་འབད་བ་ཅིན་ལགས་སྐྱེ་ལྡན་རིགས་སྣ་རིམ་ལུགས་འདི་ཏེ་མེད་ཐབས་མེདཔ་ཅིག་ཨིནམ་ལས་ལགས། ཏེ་ཚན་རིག་གི་མཁས་པ་དང་མཁས་མཆོག་ཚུ་གིས་འབད་དེ་ར་འབད་རུང་ཏེ་ད་སྐྱེ་ལྡན་གནས་སྟངས་རིམ་ལུགས་ཉམས་སྲུང་འབད་དགོཔ་འདི་ཁག་ཆེཝ་ཨིན་ཟེར་ཏེ་དེ་སྦེ་ཡང་ལས་ཡང་དུ་གསུངམ་མས་པ་ལགས། ཏེ་འདི་གི་གནད་དོན་འདི་གི་ཐད་ཁར་ལགས་ཏེ་ནཱ་གི་ཁ་ཐུག་ལས་ཁ་སྐོང་སྦེ་གསུང་ནི་ཡོད་པ་ཅིན་ལགས་ཏེ་ཡང་ཅིན་ང་བཅས་འབྲུག་མི་ཡོངས་ལུ་ལགས་ཏེ་ད་ཁོང་གིས་ཧེ་མ་ལས་ཧ་མ་གོ་མི་གི་ཏེ་གནས་ཚུལ་འདྲཝ་ཅིག་ཡང་ཅིན་གོ་བ་རེ་གསུང་ནི་ཡོད་པ་ཅིན་ཟེར་ལགས། ལགས་སོ་ལགས། ད་ནཱ་གི་ད་དྲི་བ་ལུ་ད་ལན་ཞུ་འདྲཝ་ཅིག་འབད་བ་ཅིན་ཏེ་ད་ཅི་ད་གོང་ལུ་ཡང་ཞུ་ཡི་ལགས། ད་སྐྱེ་ལྡན་རིགས་སྣ་ད་ཁག་ཆེཝ་འདི་ད་ང་བཅས་ག་ར་གིས་མཁྱེན་པ་རེད་སྨོ་ལགས། ད་སྐྱེ་ལྡན་རིགས་སྣ་ག་དེམ་ཅིག་ཁག་ཆེཝ་ཨིན་ན་ད་ང་བཅས་འབྲུ་སྣ་དགུ་གི་འདི་ཚུ་འབད་རུང་ར་སྨོ་ལགས། ད་ང་བཅས་ཀྱིས་རིམ་གྲོ་ཅིག་འབད་རུང་ར་འབྲུ་སྣ་དགུ་མེད་པ་ཅིན་ད་རིམ་གྲོ་ཅིག་ཡང་འགྱོ་མི་བཏུབ་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱི་སྐྱེ་ལྡན་རིགས་སྣ་འདི་ད་གནམ་མེད་ས་མེད་ཉམས་སྲུང་འབད་ནི་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ཏེ་ང་བཅས་ད་འབྲུག་རྒྱལ་ཁབ་ནང་ལུ་སྲིད་བྱུས་ལམ་ལུགས་ད་ང་བཅས་ཀྱི་སྐྱེ་ལྡན་རིགས་སྣ་དང་འབྲེལ་བ་ཡོད་པའི་གི་སྲིད་བྱུས་ལམ་ལུགས་འདི་ང་བཅས་13་དེ་ཅིག་ཟེར་ཞུ་ནི་ལགས། ད་ག་ར་གིས་རང་རང་གིས་ག་དེམ་ཅིག་འབད་ཚུགས་ཚུགས་འདི་ཅིག་ཞུ་གེ་དེ་ཟེར་ཞུ་ནི་ལགས། ད་ང་བཅས་ཡིག་ཚང་ནང་འབད་རུང་ར་ད་ང་བཅས་ཀྱི་སྐྱེ་ལྡན་རིགས་སྣ་ཉམས་སྲུང་འབད་དགོ་པ་ཅིན་འགོ་དང་པ་འདི་ང་བཅས་གོ་བ་བརྡ་སྤྲོད་འདི་ར་སྤེལ་དགོ་པས་ཟེར་མནོ་སྟེ་ང་བཅས་ཀྱིས་ཏེ་ས་གོ་ཐེམ་ཐད་ཁར་ལུ་ཕར་འགྱོ་སྟེ་ང་བཅས་ཀྱིས་གོ་བ་བརྡ་སྤྲོད་དེ་སྦེ་ར་འབད་དོ་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ད་ག་ར་གིས་ད་གོ་བ་ལེན་ཐངས་གཅིག་སྦེ་ཏེ་ཐོན་ཡར་སོང་སྟེ་ག་ར་གིས་ཏེ་སྐྱེ་ལྡན་རིགས་སྣ་འདི་གལ་ཆེ་ཟེར་སྨོ་ལགས། ད་ག་ར་གིས་དེ་སྦེ་ཐུགས་བསམ་གནང་པ་ཅིན་ཏེ་སྐྱེ་ལྡན་རིགས་སྣ་ཉམས་སྲུང་འབད་ནི་འདི་ཏེ་ང་བཅས་ལུ་ཏེ་གདོང་ལེན་འདི་མི་འབྱུང་ཟེར་ར་ང་གིས་མནོཝ་མས་ཟེར་ཞུ་ནི་ལགས། ཏེ་ད་རེས་ད་ནཱ་བཟུམ་སྦེ་གི་ཏེ་གོ་སྐབས་ཅིག་གནང་སྨོ་ལགས། ཏེ་ང་བཅས་ཀྱིས་ད་འདི་བཟུམ་སྦེ་ད་སྐྱེ་ལྡན་རིགས་སྣ་དང་འབྲེལ་བ་ཡོད་པའི་གི་སྐོར་ལས་གོ་བ་བརྡ་སྤྲོད་སྤེལ་ཚུགས་མི་འདི་ལུ་ཏེ་ང་ར་འབད་རུང་གནམ་མེད་ས་མེད་ཏེ་ང་ར་ཡིག་ཚང་ལས་འབད་རུང་གནམ་མེད་ས་མེད་ད་ཏེ་སེམས་དགའ་ཡི་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཡིག་ཚང་ལས་ཁ་ཐུག་ལས་འབད་རུང་ར་ད་ནཱ་འབྲུག་རྒྱང་བསྒྲགས་དང་ད་ང་བཅས་ཀྱི་ལྟ་བཤལ་གྱི་ལས་ཁུངས་ནང་ལུ་ཏེ་ང་བཅས་ཀྱིས་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ལགས་སོ། ཏེ་ད་རེས་ནཱ་བུ་ཏེ་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་ད་ང་བཅས་འབྲུག་མི་ཡོངས་ལུ་ལགས་སྐྱེ་ལྡན་རིགས་སྣ་དང་འབྲེལ་བའི་གི་ཏེ་ད་གནས་ཚུལ་དང་ཏེ་ད་གོ་བརྡ་འདི་ཚུ་ཏེ་སྤེལ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ག་དེམ་ཅིག་སྦེ་སྐྱེ་ལྡན་རིགས་སྣ་ཚུ་ཏེ་ཉམས་སྲུང་ལེགས་ཤོམ་སྦེ་མ་འབད་བ་ཅིན་ལགས་ཏེ་འཛམ་གླིང་ནང་ལུ་ལགས་ཏེ་ནད་ཡམས་མུ་གེ་དང་ཏེ་རང་བཞིན་གྱི་ཏེ་རྐྱེན་ངན་མ་འདྲཝ་ལེ་ཤ་ར་འབྱུང་སྲིད་ནི་མས་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ལགས་ཏེ་ད་རེས་རྒྱལ་ཁབ་ནང་ལུ་ལགས་འབྲེལ་བ་ཡོད་པའི་གི་ལས་སྡེ་ཚུ་གིས་ལགས་ཏེ་སྐྱེ་ལྡན་རིགས་སྣ་ཚུ་ཉམས་སྲུང་དང་སྲུང་སྐྱོབ་འབད་ནི་ནང་ལུ་བརྩོན་ཤུགས་བསྐྱེད་པའི་གི་དུས་ཚོད་ཁར་ལགས་ཏེ་ང་བཅས་མི་རེ་རེ་བཞིན་དུ་གིས་ཏེ་འགན་ཁུར་འབག་སྟེ་གིས་སྦེ་གདོང་ཁར་འཐོན་ཏེ་གིས་སྦེ་ཏེ་ཁོང་ལུ་རྒྱབ་སྐྱོར་འབད་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ལས་རིམ་གཟིགས་གནང་མི་དང་སྙན་གསན་གནང་མི་འདི་ལུ་དགའ་ཤོས་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཕྱི་འབྲེལ་མཐུན་ལམ་འགོ་དཔོན་ཅིག་གི་ས་སྟོང་ཡོད་ཟེར་ཨིན་མས། ས་སྟོང་འདི་གི་དོན་ལུ་ཁྱད་ཚད་དང་གོ་གནས་དེ་ལས་ས་གོ་ཚུ་གི་དོན་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་https://ims.rub.edu.bt གི་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་13་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454 དང་336523 གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟང་པོ། ངེའི་མིང་འབད་བ་ཅིན་ཡེ་ཤེས་སེང་གེ་ཨིན། ཏེ་ང་ཨ་ཐང་ལྗོངས་དཔེ་ཁང་ནང་འཛུལ་ཏེ་གིས་ལོ་གཅིག་ལྷགཔ་ཅིག་ཡར་སོ་ཡི་ཟེར་ཞུ་ནི་ལགས། ལོ་གཅིག་གི་བར་ན་ལུ་ང་གིས་ག་ཅི་ར་ལྷབ་ཅི་ཟེར་བ་ཅིན་ང་གིས་HTML, CSS དེ་ལས་PHP དེ་ལས་mobile application, animation, Photoshop དེ་ཚུ་ལྷབ་ནི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། དེ་གིས་མ་དོ་བར་ཏེ་མ་འོངས་པ་ནང་ལུ་networking དང་Java full stack དེ་ཚུ་དེ་ལས་Red Hat དེ་ཚུ་གི་སྐོར་ལས་ལྷབ་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་ཕུ། ཧིམ། ཨིན། ལྒང་ཕུ་ཧིམ་སྦོམ་ཅིག་ཨིན་མས་ཏེ། ཏེ་ཨ་ནི་ག་ཅི་མས། ཕུགཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་དེ་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་མནོ་བས། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲལ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། དྲག་དྲག་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅང་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ཀླད་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལག་རྩལ་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་ནང་གསེས་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཞུ་ཡིག་འབྲི་ཤོག་ཚུ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322 60000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་330788ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཆུ་ཚོད་8ཀྱི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་ལུ་གཞུང་སྐྱོང་ལེགས་ལྡན་དང་ཌི་ཇི་ཊལ་གྱི་ལས་རིམ་ཚུ་རྒྱ་སྐྱེད་འབད་ནི་གི་དོན་ལས་ཡུ་རོ་པི་ཡན་ཡུ་ནི་ཡན་གྱིས་ཡུ་རོ་ས་ཡ་དགུ་ལྷགཔ་ཅིག་གྲོགས་རམ་འབད་བྱིན་ནི་ཨིན་མས། སྙན་ཞུ་དང་འཁྲིལ་བ་ཅིན་དང་ཞག་སྤྱི་ཟླ་གཉིས་པ་དང་ཕྱདཔ་ད་ལུ་སྤྱི་ཟླ་གསུམ་པའི་ནང་ཅ་ནམ་དང་ཞབས་ཏོག་གི་གོང་ཚད་དེ་བརྒྱ་ཆ་1ལྷགཔ་ཅིག་གིས་མར་བབས་སོང་ནུག། རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་བཞི་པའི་གི་བཙག་འཐུའི་རྩོད་རྙོག་གི་དུས་ཚོད་དེ་ད་རིས་ཚངམ་ཨིན་མས། ད་རིས་འབྲུག་དང་ཡུ་རོ་པི་ཡན་ཡུ་ནི་ཡན་གྱི་ལོ་ལྟར་གྲོས་བསྟུན་ཐེངས་11པ་ཚོགས་མི་དང་འབྲེལ་ཏེ་གིས་སྦེ་ཡུ་རོ་པི་ཡན་ཡུ་ནི་ཡན་དང་འབྲུག་གི་བར་ན་ཡུ་རོ་ས་ཡ་དགུ་དང་འབུམ་གསུམ་གྱི་གྲོགས་རམ་ཆིངས་ཡིག་གུ་ལུ་མཚན་རྟགས་བཀོད་དེ་ཡོདཔ་ཨིན། ཏེ་གྲོགས་རམ་མ་དངུལ་དེ་ཡང་འབྲུག་ལུ་གཞུང་སྐྱོང་ལེགས་ལྡན་དང་ཌི་ཇི་ཊལ་གྱི་ལས་རིམ་ཚུ་རྒྱ་སྐྱེད་གཏང་ནི་གི་དོན་ལས་ཨིན་མས། དེ་ཡང་སྤྱི་ལོ་2021ལས་2027ཚུན་ལོ་བདུན་གྱི་ལས་འགུལ་གྱི་ཆ་ཤས་ཅིག་ཨིན་མས། ཏེ་ཧེ་མའི་ལོ་བཞི་གི་ནང་ལུ་འབྲུག་རྒྱལ་ཁབ་དེ་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ལས་མཐར་འཁྱོལ་ནི་གི་དོན་ལུ་ཡུ་རོ་ས་ཡ་31འགོ་བཀྲམ་འབད་ནུག། ཏེ་དེ་ནང་ལུ་ན་ཧིང་སོ་ནམ་ལས་སྡེ་ནང་ལུ་ཡུ་རོ་ས་ཡ་ 15 གྲོགས་རམ་སྦེ་བྱིན་མི་འདི་ཚུདཔ་ཨིན་མས། ཏེ་ཡུ་རོ་པི་ཡན་ཡུ་ནི་ཡན་གྱི་ཡོངས་ཁྱབ་མདོ་ཆེན་འོགམ་གིས་སླབ་མི་ནང་འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ལས་མཐར་འཁྱོལ་ཚུགས་མི་འདི་གྲུབ་འབྲས་སྦོམ་ཤོས་ཅིག་ཨིནམ་མ་ཚད་ད་ལས་ཕར་ཡང་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་འོང་ཟེར་བཤད་ཅི། You have seen that Bhutan has used very well all our development assistances. འབྲུག་རྒྱལ་ཁབ་ཀྱིས་ང་བཅས་ཀྱིས་བྱིན་མི་གོང་འཕེལ་གྱི་གྲོགས་རམ་དང་རྒྱབ་སྐྱོར་ཚུ་སྤུས་དག་སྦེ་ལག་ལེན་འཐབ་ནུག། ང་བཅས་ཀྱིས་གོང་འཕེལ་གྱི་གྲོགས་རམ་སྦེ་བྱིན་མི་ཡུ་རོ་ཕུད་རྡོག་ཅིག་ཡང་འཕྲོ་བརླག་མ་བཏང་པར་ལག་ལེན་འཐབ་མི་རྒྱལ་ཁབ་ཚུ་གི་གྲས་ལས་གཅིག་འབྲུག་རྒྱལ་ཁབ་ཨིན། ད་རེས་འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ལས་མཐར་འཁྱོལ་བའི་དུས་ཚོད་ཁར་ཨིནམ་ལས་ང་བཅས་ཀྱི་ཧོངས་ལས་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་འོང་། ཏེ་འབྲུག་གི་གོང་འཕེལ་གྱི་མཉམ་རོགས་སྦོམ་ཤོས་ཅིག་སྦེ་ལཱ་འབད་ནི་ཐོབ་མི་ལུ་སེམས་དགའཝ་མ་ཚད་འཕྲོ་མཐུད་དེ་ར་རྒྱབ་སྐྱོར་འབད་ནི་དང་འདོད་ཡོད། Happy to continue to be one of the major development partner. རྩི་རང་ལུ་གྲམ་ཕུ་སྨན་ཁང་འདི་ན་ཧིང་ལས་རྩི་རང་དང་དར་དཀར་ན་གི་མི་སེར་ཚུ་གི་དོན་ལས་གསོ་བའི་ཞབས་ཏོག་གི་སྨན་ཁང་ལྟེ་བ་ཅིག་སྦེ་ཞབས་ཏོག་ཚུ་བྱིན་ནུག། ཨིན་རུང་ད་རེས་སྨན་ཁང་འདི་ནང་ལུ་ཨ་ལུའི་དྲུང་འཚོ་མེདཔ་ཨིན་མས། ཏེ་ན་ཧིང་སྤྱི་ཟླ་བདུན་པའི་ནང་བློན་ཆེན་གྱིས་སྨན་ཁང་འདི་ནང་ལས་གཤག་བཅོས་ཀྱི་ཞབས་ཏོག་བྱིན་ནི་འགོ་བཙུགས་པའི་སྐབས་དུས་ཅི་གི་ལོ་འགོ་བཙུགས་པའི་སྒང་ལས་གཞུང་གིས་སྨན་ཁང་འདི་ནང་ལུ་ཨ་ལུའི་དྲུང་འཚོ་ཅིག་བཏང་ནི་སྦེ་གསུངས་ནུག། ཏེ་ད་རེས་སྨན་ཁང་འདི་ནང་ལུ་ཨ་ལུའི་དྲུང་འཚོ་ཅིག་མེདཔ་ལས་ཨ་ལུའི་ཕམ་ཚུ་ཡང་ཟད་འགྲོ་ཐེབས་བཏང་སྟེ་སྦེ་གཞན་མི་ཨ་ལུའི་དྲུང་འཚོ་ཡོད་ས་གི་སྨན་ཁང་ཚུ་ནང་ལུ་འགྱོ་དགོཔ་ཐོན་ཏེ་འདུག། ནདཔ་གི་ཉལ་ཁྲི་ 40 ཡོད་མི་གྲམ་ཕུ་སྨན་ཁང་དང་འཁྲིལཝ་ད་ཉིནམ་རེ་ནང་ཨ་ལུ་དང་འབྲེལ་བའི་སྨན་བཅོས་འབད་མི་ནདཔ་ 10 ཚུ་དེ་ཅིག་འོང་དོ་ཡོདཔ་ཨིན་མས། ཨིན་རུང་ཨ་ལུའི་ཕམ་ལ་ལུ་ཅིག་གིས་ཁོང་ཆ་ཁྱབ་ཨ་ལུའི་སྨན་བཅོས་ཀྱི་དོན་ལས་དགེ་ལེགས་ཕུག་དང་དབང་འདུས་ཕོ་བྲང་དེ་ལས་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་འགྱོ་དོ་ཟེར་བཤད་ཅི། ངེའི་ཨ་ལུ་འདི་ཟླཝ་མ་ཚང་ལས་སྐྱེས་ཏེ་ཡོདཔ་ལས་འཕྲལ་འཕྲལ་ར་སྨན་ཁང་ནང་འགྱོ་དགོཔ་ཐོནམ་མས། ཏེ་ནཱ་ལུ་ཨ་ལུའི་དྲུང་འཚོ་མེད་པའི་སྒང་ལས་ཐིམ་ཕུག་སྨན་ཁང་འདི་ནང་འགྱོ་ནི་འདི་ལཱ་ཁག་འདུག། དེ་གིས་སྦེ་གཞུང་གིས་ནཱ་གྲམ་ཕུ་སྨན་ཁང་ནང་ཨ་ལུའི་དྲུང་འཚོ་ཅིག་གནང་པ་ཅིན་བཀའ་དྲིན་ཆེ་ནི་མས། ཐིམ་ཕུག་དང་དགེ་ལེགས་ཕུག་སྨན་ཁང་ནང་འགྱོ་ནི་འདི་སྟབས་མ་བདེཝ་འདུག། དེ་གིས་སྦེ་ཨ་ལུ་ཚུ་ན་སྟེ་འབད་རུང་ཁྱིམ་ནང་ལུ་ར་བཞག་དགོཔ་ཐོནམ་མས། ནདཔ་དང་གཅིག་ཁར་སྐྱེལ་འདྲེན་བཱས་ནང་འགྱོ་ནི་འདི་ལཱ་ཁག་བཏང་དོ་ཡོདཔ་མ་ཚད་སྟབས་ཡང་མི་བདེ་བས། ཏེ་ནཱ་ལུ་ར་དྲུང་འཚོ་ཅིག་ཐོབ་ཚུགས་པ་ཅིན་ཕན་སྦོམ་སྦེ་ར་ཐོགས་ཚུགས་ནི་མས། ཏེ་ཧེ་མའི་ཟླཝ་ནང་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་བློན་ཆེན་གྱིས་ཨ་ལུའི་དྲུང་འཚོ་འདི་ལུ་ཁོ་ར་གིས་སྟབས་མ་བདེཝ་ཅིག་ཐོན་དོ་ཡོདཔ་ལས་ཁོ་གིས་ཁས་བླངས་འབད་དོ་བཟུམ་སྦེ་གྲམ་ཕུ་སྨན་ཁང་ནང་ཨ་ལུའི་དྲུང་འཚོ་འདི་བཏང་མ་ཚུགས་ཟེར་ཨིན་མས། Limited number of surgeons ཟེར་བཏང་ཚར་ཡི་པ། པོསཊ་གྲེ་ཌུ་ཨེཊ་འབད་ད་ཅ་ལ་ག་ར་བཀལ་ཚར་ཡི། ཨ་ནི་འབད་ནི་འདི་གིས་ད་ལྟོ་མར་ལུ་མེད་ཟེར་མི་འདི་ཨ་ནི་ཧ་གོ་ཡི་སྨོ་ལགས། But services are being provided. དགེ་ལེགས་ཕུག་ལུ་སར་ཇན་གཉིས་འདུག། མར་གྱི་ཝོརཀ་ལོཌ་བལྟ་ཞིན་ན། I told them whether it is better to have two in Gelephu and no in Tsirang or one one སྦེ་བཞག་རུང་བཏུབ་ནི་བཟུམ་ཅིག་འདུག་ཟེརཝ་ད་ཨི་ཤུ་ཅིག་ཐོན་ཡི། ཨིན་རུང་བློན་ཆེན་གྱིས་གཞུང་གིས་ཟླཝ་དྲུག་གི་རྒྱབ་ལས་གྲམ་ཕུ་སྨན་ཁང་ནང་ཨ་ལུའི་དྲུང་འཚོ་ཅིག་བཏང་ཚུགས་པའི་རེ་བ་ཡོདཔ་སྦེ་གསུངས་ནུག། ཏེ་གཞུང་གིས་སྨན་ཁང་ལྟེ་བ་ངོས་འཛིན་འབད་དེ་དེ་ནང་ལུ་གསོ་བའི་ཁྱད་ཆོས་དང་ཅ་ཆས་ཚུ་བཙུགས་ཏེ་དེ་ནང་ལས་རྫོང་ཁག་གཉིས་དང་དེ་ལས་ལྷག་པའི་མི་སེར་ཚུ་ལུ་ཞབས་ཏོག་བྱིནམ་ཨིན་མས། དེ་དང་གཅིག་ཁར་ད་རེས་གྲམ་ཕུ་སྨན་ཁང་ནང་ལུ་གཤག་བཅོས་འབད་མི་དྲུང་འཚོ་གཅིག་དང་མོ་ནད་ཁྱད་ཆོས་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་འཆི་མེད་རིག་འཛིན་གྱིས་ཕུལཝ་ཨིན། བསམ་རྩེ་ལུ་བཀྲ་ཤིས་ཆོས་གླིང་རྒེད་འོག་ནང་ལུ་ཉལ་ཁྲི་ 20 འབད་མི་སྨན་ཁང་རྐྱབ་ནི་གི་ལཱ་ཚུ་ཨུ་ཐོག་ཐོག་སྦེ་ར་འགྱོ་དོ་ཡོདཔ་ལས་དུས་ཚོད་ཁར་ལུ་གྲུབ་ཚུགས་པའི་རེ་བ་འདུག། ཏེ་སྨན་ཁང་རྐྱབ་ནི་གི་ལཱ་ཚུ་ཡང་བཟོ་སྐྲུན་གོང་འཕེལ་ལས་འཛིན་གྱིས་འབད་དོ་ཡོདཔ་ད་ད་ལྟོ་ཚུན་ཚོད་ལཱ་བརྒྱ་ཆ་ 22 དེ་ཅིག་འབད་ཚར་ནུག། ཏེ་ལས་འགུལ་འདི་རྒྱལ་ཡོངས་དུས་ཆེན་ཐེངས་ 111 པའི་གི་ཞབས་རྗེས་ལས་རིམ་གྱི་ཆ་ཤས་ཅིག་ཨིན་མས། དེ་ཡང་སྤྱི་ལོ་ 2018 ལུ་བློན་ཆེན་གྱིས་རྒྱལ་ཡོངས་དུས་ཆེན་གྱི་ཞབས་རྗེས་ལས་རིམ་དང་བསྟུན་ཏེ་སྦེ་བསམ་རྩེ་གི་དོན་ལུ་གོང་འཕེལ་གྱི་ལས་རིམ་ཐེབས་ཚུ་ཁས་ལེན་གནང་སྟེ་ཡོདཔ་ཨིན། བཀྲ་ཤིས་ཆོས་གླིང་དྲུང་ཁག་གི་རྒེད་འོག་ལྔ་དང་འོད་གསལ་རྩེ་དང་གསང་སྔགས་ཆོས་གླིང་རྒེད་འོག་གི་མི་སེར་སྟོང་ཕྲག་ 36 དེ་ཅིག་གི་གསོ་བའི་ཞབས་ཏོག་ཚུ་ཨ་ནི་སྨན་ཁང་རྙིངམ་འདི་ནང་ལས་ལེནམ་ཨིན་མས། ཨིན་རུང་ཉལ་ཁྲི་ 10 འབད་མི་བཀྲ་ཤིས་ཆོས་གླིང་སྨན་ཁང་འདི་ད་རེས་ནངས་པ་རྙིངམ་ཐོན་ཏེ་ཡོདཔ་མ་ཚད་ས་གོ་ཡང་ལངམ་སྦེ་མེདཔ་ཨིན་མས། དེ་གུ་སྨན་ཁང་འདི་ནང་ཆབ་གསང་ཡང་ཚད་གཅིག་ལས་བརྒལ་མེདཔ་མ་ཚད་ཆུའི་དཀའ་ངལ་ཡང་ཡོདཔ་ཨིན་མས། ཨིན་རུང་མགྱོགས་པ་ར་སྨན་ཁང་གསརཔ་འདི་གྲུབ་པའི་སྒང་ལས་སྟབས་མ་བདེཝ་འདི་ཚུ་སེལ་ཚུགས་ནི་ཨིན་མས། ད་རེས་བཟོ་སྐྲུན་གོང་འཕེལ་ལས་འཛིན་གྱིས་ཐོག་གཅིག་འབད་མི་ཞབས་ཏོག་གི་ཁྱིམ་གསུམ་དང་ཁྱིམ་གཞན་མི་གསུམ་ཧ་ལམ་རྐྱབ་ཚར་ཏེ་ཡོདཔ་ཨིན་མས། ཧོསི་པི་ཊལ་ཀོན་སི་ཊ੍ರག་ཤཱན་འདི་ 20 bedded hospital ཨིན། ཏེ་ཨ་ནི་གི་ཨོ་ཝར་ཨོལ་ཀོན་སི་ཊ੍रག་ཤཱན་གྱི་ཨ་ནི་པོརོ་གེ་རེསི་འདི་ 21.3% ཨེ་ཅིབ་འབད་དེ་ཨིན། But civil wise structure ནང་ལས་ང་བཅས་ཀྱིས་བལྟ་སྟེ་འགྱོ་བ་ཅིན་ there are around six blocks. Service block གསུམ་འདི་ང་བཅས་ཀྱིས་ almost 90% complete རྐྱབ་ཚར་ཡི། བཟོ་སྐྲུན་གོང་འཕེལ་ལས་འཛིན་གྱིས་སྨན་ཁང་རྐྱབ་མི་གིས་མ་དོ་བར་ལམ་ལེགས་བཅོས་བཏང་ནིའི་ལཱ་ཚུ་ཡང་སྟབས་གཅིག་ཁར་འབད་དོ་ཡོདཔ་ཨིན་མས། ཏེ་ལས་འགུལ་འདི་ནང་དུས་ཚོད་ཨ་ཙི་ཕྱིས་ཡོད་རུང་བཟོ་སྐྲུན་གོང་འཕེལ་ལས་འཛིན་གྱིས་ལཱ་ཚུ་དུས་ཚོད་ཁར་འབད་ཚར་བའི་རེ་བ་བསྐྱེདཔ་ཨིན་མས། We are fully committed to complete the work on time ལགས། Whether the season favorable condition ནང་འོངམ་ད་ལུ་favorable season དང་time ནང་ལུ་ང་བཅས་ཀྱིས་ additional manpower deploy འབད་དེ་ལས་ additional working hours ནང་ལཱ་འབད་འབད་དེ་ལས་ we'll overcome all these delayed activities ཚུ་ང་བཅས་ཨ་ནི་ཨོ་ཝར་ཀམ་འབད་ནི་གི་ང་བཅས་པི་ལེན་འབད་དེ་ཡོད་ལགས། བཀྲ་ཤིས་ཆོས་གླིང་དྲུང་ཁག་དང་འཁྲིལ་བ་ཅིན་དངུལ་ཀྲམ་ས་ཡ་500་གནས་པའི་མཐུན་རྐྱེན་འདི་གསར་འཕེལ་སྤྱི་ཟླ་10པའི་ནང་འཁོད་གྲུབ་དགོཔ་སྦེ་ཨིན་མས། ཏེ་སྨན་ཁང་གསརཔ་གི་ལཱ་འདི་ཚར་བའི་སྒང་ལས་བཀྲ་ཤིས་ཆོས་གླིང་དྲུང་ཁག་ནང་ལུ་ཡོད་པའི་རྒེད་འོག་ལྔ་ལུ་ཐད་ཀར་དུ་ཕན་པ་ཐོགས་ནི་ཨིནམ་མ་ཚད་ཉེ་འདབས་ཀྱི་རྒེད་འོག་གསང་སྔགས་ཆོས་གླིང་དང་འོད་གསལ་རྩེ་རྒེད་འོག་ལུ་ཡང་ཕན་ཐོགས་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ཐོ་བཀོད་དང་འཁྲིལ་བ་ཅིན་དང་ཞག་སྤྱི་ཟླ་3པའི་གི་ནང་རྒྱལ་ཁབ་ནང་ཅ་ནམ་དང་ཞབས་ཏོག་གི་གོང་ཚད་དེ་བརྒྱ་ཆ་3ལྷགཔ་ཅིག་གིས་ཡར་སེང་སོང་སྟེ་སྦེ་འདུག། ཨིན་རུང་དང་ཞག་སྤྱི་ཟླ་2པ་དང་ཕྱདཔ་ད་ལུ་སྤྱི་ཟླ་3པའི་གི་ནང་གོང་ཚད་དེ་བརྒྱ་ཆ་1ལྷགཔ་ཅིག་གིས་མར་ཕབ་སོང་སྟེ་ཡོདཔ་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་ལུ་གོང་ཚད་མར་ཕབ་དེ་ཡང་སྐྱེལ་འདྲེན་གྱི་གླ་ཆ་མར་ཕབ་སོང་སྟེ་ཡོད་ནི་དེ་གིས་ཨིནམ་སྦེ་བཀོད་ནུག། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ཅ་ནམ་གྱི་གོང་ཚད་དེ་བཟའ་འཐུང་དང་ཆང་གི་རིགས་རྡོག་མ་པ་ནེ་དང་གོ་ལའི་རིགས་དེ་ལས་ཁྱིམ་ནང་གི་ཅ་ཆས་དང་སོ་བ་སྐྱེལ་འདྲེན་དང་བརྒྱུད་འཕྲིན་དེ་ལས་ཤེས་རིག་ཚུ་གུ་བལྟ་དོ་ཡོདཔ་ཨིན་མས། ཏེ་དང་ཞག་སྤྱི་ཟླ་2པ་དང་3པའི་བར་ན་གོང་ཚད་ཀྱི་སྙན་ཞུ་དང་འཁྲིལཝ་ད་བཟའ་འཐུང་དང་ཆང་མེད་པའི་རིགས་ཚུ་གི་གོང་ཚད་དེ་བརྒྱ་ཆ་1ལྷགཔ་ཅིག་གིས་མར་ཕབ་སོང་སྟེ་ཡོདཔ་ཨིན་མས། དེ་དང་གཅིག་ཁར་ཆང་གི་རིགས་དང་རྡོག་མ་པ་ནེ་གི་གོང་ཚད་དེ་ཡང་བརྒྱ་ཆ་1ལྷགཔ་ཅིག་གིས་མར་ཕབ་སོང་ནུག། སྤྱི་ཟླ་3པའི་ནང་གོང་ཚད་མར་ཕབ་འགྱོ་མི་དེ་ཡང་སྐྱེལ་འདྲེན་ནང་ལུ་གོང་ཚད་མར་ཕབ་འགྱོ་སྟེ་ཡོད་ནི་དེ་གིས་ཨིན་མས། དེ་ཡང་སྤྱི་ཟླ་3པའི་ནང་ས་སྣུམ་པེ་ཊོལ་དང་ཌི་ཟེལ་གྱི་གོང་དངུལ་ཀྲམ་12ལྷགཔ་རེ་གིས་གོང་མར་ཕབ་འགྱོ་སྟེ་དེ་གིས་སྐྱེལ་འདྲེན་གྱི་གླ་ཆ་ཡང་བརྒྱ་ཆ་1ལྷགཔ་ཅིག་གིས་མར་ཕབ་འགྱོ་སྟེ་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་3པ་དང་ན་ཧིང་སྤྱི་ཟླ་3པའི་གོང་ཚད་ཡར་སེང་གི་དབྱེ་བ་ཕྱེ་བལྟཝ་ད་དུས་ཅི་སྤྱི་ཟླ་3པའི་ནང་གོང་ཚད་ཡར་སེང་དེ་ན་ཧིང་སྤྱི་ཟླ་3པ་དང་ཕྱདཔ་ད་བརྒྱ་ཆ་3.5མ་ལངམ་ཅིག་གིས་མར་ཕབ་སོང་ནུག། དེ་ཡང་ད་རེས་ཅ་ནམ་དང་ཞབས་ཏོག་གི་གོང་ཚད་དེ་འགྲོས་ཀྱིས་སྦེ་ཡར་སེང་འགྱོ་དོ་ཡོདཔ་ཨིན་མས། དེ་དང་གཅིག་ཁར་ཅ་ནམ་ཚུ་ཉོ་བའི་སྐབས་སྤྱི་ལོ་2012སྤྱི་ཟླ་12པའི་ནང་དངུལ་ཀྲམ་59གནས་མི་དེ་ད་རེས་དངུལ་ཀྲམ་100གནས་དོ་ཡོདཔ་ཨིན་མས། ཏེ་ཧེ་མའི་ལོ་ནང་དངུལ་ཀྲམ་གྱི་གནས་གོང་དེ་བརྒྱ་ཆ་3ལྷགཔ་ཅིག་གི་རྩིས་མར་ཕབ་སོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་ལུ་རིན་ཆེན་སྒང་སློབ་གྲྭ་ཆུང་བ་ནང་ལུ་དཔེ་ཆ་སྟོན་ནི་གི་དོན་ལས་སྦྱང་གཞི་གི་ཚབ་ལུ་སི་མཱརཊ་ཊི་ཝི་ཟེར་མི་རྒྱང་མཐོང་ཚུ་ཡོདཔ་ལས་སློབ་ཕྲུག་ཚུ་ཡང་དཔེ་ཆ་ལྷབ་ནི་ལུ་ཧེང་སྐལ་ར་དང་འདོད་བསྐྱེད་དོ་ཡོདཔ་ཨིན་མས། ཏེ་རྒྱང་མཐོང་དེ་ཚུ་ཡང་ཁ་ཙ་ཁ་ཉིནམ་ཅིག་ཁར་ཐེ་ཚོ་རྒེད་འོག་བདག་སྐྱོང་གིས་སྦེ་བྱིན་ནུག། མཐུན་རྐྱེན་དེ་ཚུ་གིས་སློབ་ཕྲུག་ཚུ་གི་རྒྱུད་ལུ་ལྷབ་སྦྱང་གི་རིག་པ་ཡར་དྲག་བཏང་ཚུགས་པའི་ཁར་སློབ་དཔོན་ཚུ་མེད་པའི་སྐབས་སློབ་ཕྲུག་དེ་ཚུ་དོན་དག་ཡོད་པའི་ལཱ་འབད་དེ་བཞག་ནི་ལུ་ཕན་ཐོགས་ནི་ཨིན་མས། ད་རེས་རིན་ཆེན་སྒང་སློབ་གྲྭ་ཆུང་བའི་སློབ་ཁང་ཆ་མཉམ་ནང་ལུ་ཨིནཆ་55རེ་འབད་མི་སི་མཱརཊ་ཊི་ཝི་ཟེར་མི་རྒྱང་མཐོང་ཚུ་བཙུགས་ཏེ་ཡོདཔ་ཨིན་མས། ཏེ་རྒྱང་མཐོང་དེ་ཚུ་དང་གཅིག་ཁར་མགྱོགས་པ་ར་གློག་རིག་རེ་རེ་བྱིན་ནི་ཨིནམ་ད་གློག་རིག་དེ་ཡང་ལྷབ་སྦྱང་གི་མཁོ་ཆས་ཚུ་བཞག་ནིའི་དོན་ལས་ལག་ལེན་འཐབ་ནི་ཨིན་མས། ད་རུང་མཐུན་རྐྱེན་དེ་ཚུ་ནང་ཡོངས་འབྲེལ་གྱི་ཞབས་ཏོག་ཡང་ཐོན་ནི་ཨིནམ་ལས་སློབ་དཔོན་དང་སློབ་ཕྲུག་ཚུ་གིས་ཁག་ཆེ་བའི་བརྡ་དོན་དང་སློབ་སྟོན་གྱི་མཁོ་ཆས་ཚུ་ཡོངས་འབྲེལ་ནང་ལས་ཐོབ་ཚུགས་ནི་ཨིན་མས། ཨ་ནི་བཟུམ་མའི་གི་རྒྱང་མཐོང་འདི་ཚུ་ང་བཅས་སློབ་ཁང་ནང་ལུ་ཡོདཔ་བཟུམ་ཅིག་འབད་བ་ཅིན་ཏེ་སློབ་དཔོན་འདི་ཚུ་ཐབས་མི་ཆག་ཟེར་ཞུ་ནི་ལགས། འཆར་གཞི་བརྩམ་ནི་འབད་རུང་འཆར་གཞི་དང་འཁྲིལ་ཏེ་གིས་སྦེ་སློབ་སྟོན་མཛད་ནི་འབད་རུང་ཏེ་འདི་གིས་ཐབས་མ་ཆག་པར་ག་ཅི་ར་འབད་རུང་ཏེ་འདི་འཕྲོ་ལས་ར་ཏེ་ཁོང་ར་དོགས་པ་ཡོད་པ་ཅིན་ཏེ་འདི་ནང་ལུ་ཏེ་རྒྱང་མཐོང་འདི་ཏེ་ཡར་ཨོན་འབདཝ་ཅིག་ཏེ་འདི་ནང་ལས་ཏེ་ནེཊ་ནང་ལས་སརཆ་འབད་དེ་ལས་ག་ཅི་ར་འབད་རུང་དོགས་པ་འདི་ཚུ་འདི་གིས་སེལ་ཚུགས་ཟེར་ཞུ་ནི། སློབ་ཕྲུག་ཆ་ཁྱབ་ཡང་ཁོང་རའི་སློབ་གྲྭ་ནང་མཐུན་རྐྱེན་གསརཔ་བཙུགས་ཏེ་ཡོད་མི་ལུ་ས་ལངས་ཏེ་འདུག། If we have television, we རྒྱང་མཐོང་ཚུ་ཡོད་པ་ཅིན་ང་བཅས་ཀྱིས་ཚིག་གསརཔ་ཚུ་ལྷབ་ཚུགས་ནི་ཨིནམ་མ་ཚད་རང་གིས་མ་ཤེས་མི་རྒྱལ་ཁབ་མ་འདྲཝ་ཚུ་གི་སྐོར་ལས་ཡང་ཧ་གོ་ཚུགས་ནི་མས། ད་རུང་རྒྱལ་ཁབ་གཞན་གྱི་ལམ་སྲོལ་དང་ཁ་སྐད་ཚུ་ཡང་ཧ་གོ་ཚུགས་ནི་མས། Know the languages. Before, like, we ཧེ་མ་འབད་བ་ཅིན་ཚིག་གཅིག་གི་དོན་དག་འཚོལ་ནིའི་དོན་ལུ་ས་གནས་གཞན་ཁ་ལས་ཕར་འགྱོ་དགོ། ད་རྒྱང་མཐོང་ཡོདཔ་ལས་ཚིག་གཅིག་གི་དོན་དག་ཚུ་གཞན་ཁར་འགྱོ་མ་དགོ་པར་རང་གི་སློབ་ཁང་ནང་ལས་ར་ཐོབ། Plus, without going anywhere. དཔེ་འབད་བ་ཅིན་ད་ཕོན་མོ་བཱའིལ་ཕོན་སྨོ་ལགས། བརྒྱུད་འཕྲིན་ཅིག་ར་ཨ་ནི་བཟུམ་ཅིག་བརྟེན་ཏེ་འབད་ར་ཁོང་གནམ་མེད་ས་མེད་ཏེ་སྤྲོ་བ་སྐྱེཝ་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་རྒྱང་མཐོང་དེ་ཡང་ལྟདམོ་འདྲཝ་ཅིག་འབད་བ་ཅིན་ཁོང་གིས་ཧེང་སྐལ་ཏེ་གནམ་མེད་ས་མེད་ཏེ་སྤྲོ་བ་དེ་སྐྱེ་ནི་མས་ཟེར་ཞུ་ནི་ལགས། ང་བཅས་ནེཊ་འདི་ཚུ་ད་ག་ར་ བཙུགས་ཏེ་གི་སྦེ་ཧོཊ་སི་པོཊ་འདི་ཤེར་འབད་བཅུག། དེ་ལས་ང་བཅས་པ་ཝར་པོའིནཊ་འདི་ཚུ་ག་ར་ཏེ་སྟོན་བཏུབ་ཟེར་ཞུ་ནི་ལགས། ལས་འགུལ་འདི་གི་དོན་ལུ་རྒེད་འོག་བདག་སྐྱོང་གིས་དངུལ་ཀྲམ་ས་ཡ་གཅིག་དང་འབུམ་གཉིས་དེ་ཅིག་འགྲོ་སོང་བཏང་ནུག། ད་རེས་རྫོང་ཁག་འདི་ནང་སློབ་ཁང་ཚུ་ནང་རྒྱང་མཐོང་གི་ཞབས་ཏོག་བཙུགས་ཏེ་ཡོད་མི་སློབ་གྲྭ་འདི་རིན་ཆེན་སྒང་སློབ་གྲྭ་རྐྱངམ་ཅིག་ཨིན་མས། སྤྱི་ལོ་2008ལུ་གཞི་བཙུགས་འབད་ཡོད་མི་རིན་ཆེན་སྒང་སློབ་གྲྭ་ཆུང་བ་ནང་ད་རེས་སློབ་ཕྲུག་200ལྷགཔ་ཅིག་དང་སློབ་དཔོན་11ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་བཞི་པའི་གི་ཉིནམ་10གྱི་བཙག་འཐུའི་རྩོད་རྙོག་གི་དུས་ཚོད་འདི་ད་རེས་ཚངམ་ཨིན་མས། ཏེ་དྲང་ཁྲིམས་ལྷན་སྡེའི་བརྡ་བརྒྱུད་དང་བརྒྱུད་འབྲེལ་སྡེ་ཚན་དང་འཁྲིལཝ་ད་ལུ་ཆེ་མཐོ་ཁྲིམས་ཀྱི་འདུན་ས་ལུ་ཧེ་མའི་བདུན་ཕྲག་ནང་གསར་སྤང་རྫོང་ཁག་ནང་ལས་བཙག་འཐུ་གྲུབ་མི་འདི་ལུ་རྩོད་རྙོག་བཙུགས་མི་དེ་ལས་བརྒལ་ཏེ་གཞན་མ་ལུས་ཟེར་ཨིན་མས། ཨིན་རུང་ད་ལྟོ་རྩོད་རྙོག་དེ་གི་འཁྲུན་ཆོད་མ་བཏོན་པར་ཡོདཔ་ཨིན་མས། ཏེ་འབྲུག་གི་བཙག་འཐུའི་བཅའ་ཁྲིམས་དང་འཁྲིལཝ་ད་ལུ་བཙག་འཐུ་མཇུག་བསྡུ་བའི་ཤུལ་ལུ་བཙག་འཐུ་དང་འབྲེལ་བའི་རྩོད་རྙོག་དེ་ཚུ་ཆེ་མཐོ་ཁྲིམས་ཀྱི་འདུན་ས་ལུ་སྙན་ཞུ་འབད་དགོཔ་སྦེ་བཀོད་ནུག། ཏེ་སྤྱི་ཚོགས་གསུམ་པའི་གི་རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གི་གནས་ཡུན་དེ་གཟའ་ལྷགཔ་ལས་ཚང་ནི་ཨིནམ་ད་དེ་གི་ནངས་པ་ལས་བཙག་འཐུ་གྲུབ་མི་འཐུས་མི་གསརཔ་ཚུ་ཡིག་ཚང་ནང་ལུ་འཛུལ་དགོཔ་སྦེ་ཨིན་མས། ཏེ་རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་བཞི་པ་དེ་ཡང་ཧེ་མའི་ཟླཝ་གི་སྤྱི་ཚེས་21ལུ་འགོ་འདྲེན་འཐབ་སྟེ་ཡོདཔ་ཨིན། བསམ་གྲུབ་ལྗོངས་མཁར་ལུ་ཨོ་རོང་རྒེད་འོག་ནང་ས་ཆ་གི་ཚ་དྲོད་རན་ཏོག་ཏོ་ཡོད་ནི་དེ་གིས་མི་སེར་སོ་ནམ་གྱི་ལཱ་འབད་མི་ཚུ་གིས་བྱ་རྒྱུ་མེད་པར་སོ་ནམ་གྱི་ལཱ་ཚུ་འབད་ཚུགས་དོ་ཡོདཔ་ཨིན་མས། ཏེ་དེ་ཁར་ལུ་རྒེད་འོག་དེ་ནང་ལུ་ས་ཆ་ལེགས་ཤོམ་སྦེ་ས་སྤྱོད་འབད་བཏུབ་སྦེ་བཟོ་སྟེ་ཡོད་ནི་དེ་གིས་མི་སེར་ཚུ་གིས་ཚོད་བསྲེ་གི་ལཱ་རྒྱ་སྦོམ་སྦེ་འབད་ནི་འགོ་བཙུགས་ཏེ་ལོ་དག་པ་ཅིག་སོང་ནུག། དུས་ཅི་བསོད་ནམས་ཆོས་འཛོམས་ཀྱིས་མོ་རའི་ཞིང་གི་སྒལ་ཚིགས་ནང་ལས་ཕར་ཨེ་མ་བཙུགས་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་འདུག། ཏེ་མོ་གིས་སླབ་མིའི་ནང་སྤྱི་ལོ་2019ཚུན་ཚོད་ས་ཆ་ག་ར་གྱེན་ཛ་དྲག་སྦེ་ཡོད་ནི་དེ་གིས་ལོ་ཐོག་ག་ཅི་ར་བཏབ་རུང་ཐོན་ཤུགས་མིན་ནུག་ཟེར་ཨིན་མས། ཨིན་རུང་ད་རེས་ས་ཆ་འཛིན་སྐྱོང་གི་སྐབས་ལུ་ས་སྙོམས་ཏོག་ཏོ་སྦེ་བཟོ་མི་དེ་གིས་ལོ་ཐོག་གི་ཐོན་ཤུགས་ཡར་སེང་སོང་སྟེ་ཡོདཔ་ལས་འོང་འབབ་ཡང་ཧེ་མ་དང་ཕྱདཔ་ད་ལོག་དེབ་ཀྱི་རྩིས་བཟོ་ཚུགས་ཅི་ཟེར་བཤད་ཅི། ས་ཆ་ཚུ་མཉམ་ཏོག་ཏོ་སྦེ་བཟོ་མི་དེ་གིས་ལཱ་འབད་བའི་སྐབས་ལུ་སྟབས་བདེ་ཏོག་ཏོ་བཟོ་ཡོདཔ་མ་ཚད་ས་བཅུད་ཡོད་མི་ཚུ་ཆར་ཆུ་གིས་བཤལ་མི་འབག་པས། དེ་བཟུམ་སྦེ་ཚོད་བསྲེ་གི་ལཱ་ཡང་སྦོམ་སྦེ་འབད་ཚུགས་པས། ཏེ་ཧེ་མ་ས་ཆ་ཚུ་གྱེན་ཛ་དྲག་སྦེ་ཡོདཔ་ལས་ལཱ་ཡང་འབད་མི་ཚུགས་པས། ཨིན་རུང་ད་རེས་ཚོད་བསྲེ་གི་ལཱ་ཚུ་འབད་དེ་སློབ་གྲྭ་ཚུ་ནང་ལས་ཕར་བཙོང་ཚུགས་པས། བསོད་ནམས་བཟུམ་སྦེ་མེར་ཅན་གུ་རུང་གིས་ཡང་དུས་ཅི་ཁོ་རའི་ས་ཞིང་ཨེ་ཀར་ཕྱེད་དང་གཉིས་དེ་ཅིག་ཡོད་མི་དེ་ནང་ལུ་ཚོད་བསྲེ་གི་ལཱ་ཚུ་འབད་ནི་སྦེ་འདུག། ཏེ་ཁོ་གི་ཞིང་ཚུ་ལོ་བདུན་ལྷགཔ་ཅིག་གྱེན་ཛ་དྲག་སྦེ་ཡོདཔ་ལས་ས་སྤྱོད་འབད་མ་ཚུགས་པར་ལུས་པའི་ཤུལ་ལུ་འཕྲལ་ཁམས་ཅིག་ཁར་སྙོམས་ཏོག་ཏོ་སྦེ་བཟོ་ཡོདཔ་ཨིན་པས། ལས་མི་ཐོབ་མ་ཚུགསཔ་ལས་ས་གཞི་ཚུ་ལཱ་འབད་མ་ཚུགས་པར་བཞག་དགོཔ་ཐོན་ཡི། ཏེ་ད་རེས་ས་ཆ་འཛིན་སྐྱོང་གི་ལས་འགུལ་འདི་གིས་སྦེ་ལཱ་མང་ཤོས་ཅིག་འཕྲུལ་གླང་གིས་འབད་དེ་ལས་མི་མངམ་དགོཔ་མིན་འདུག། ཡུན་བརྟན་ས་གཞི་འཛིན་སྐྱོང་འབད་མི་འདི་གིས་ལོ་རིམ་ཆད་མེད་པར་ཐོན་ཤུགས་ཡང་ཡར་སེང་འགྱོ་དོ། དེ་བཟུམ་སྦེ་ས་གཞི་ཚུ་ནང་འཕྲུལ་གླང་ཚུ་བཙུགས་ཏེ་ལཱ་འབད་བཏུབ་པས། ཏེ་ས་ཆ་འཛིན་སྐྱོང་གི་ལཱ་འདི་ཡང་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་དང་ཨོ་རོང་རྒེད་འོག་གཉིས་ཀྱིས་སྤྱི་ལོ་2019ལས་འགོ་བཙུགས་ནུག། དེ་སྒང་ཨོ་རོང་རྒེད་འོག་གི་ཁྱིམ་གུང་པ་28ཀྱིས་ས་ཆ་ཨེ་ཀར་40དེ་ཅིག་སྙོམས་ཏོག་ཏོ་སྦེ་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་སྤྱན་སྔ་རྡོ་རྗེ་གིས་ཕུལཝ་ཨིན། ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་རྩེད་ཐང་ནང་ལུ་སྦེ་ད་རེས་ནངས་པ་འགོ་འདྲེན་འཐབ་པའི་བསྒང་ཡོད་མི་པེབ་སི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་ཀྱི་འགྲན་བསྡུར་ནང་ལུ་ད་རེས་རྩི་རང་ཨེཕ་སི་དང་བསམ་རྩེ་ཨེཕ་སི་གི་བར་ན་ལུ་རྩེད་འགྲན་འབད་ནུག། ཏེ་སྡེ་ཚན་གཉིས་ཆ་ར་གིས་དུས་ཡུན་ཆུ་ཚོད་ཕྱེད་དང་གཉིས་ཀྱི་རིང་ལུ་དོ་འགྲན་ཅན་ཅིག་སྦེ་རྩེ་བའི་མཐའ་མ་དུས་ཚོད་ཐེབས་བྱིན་པའི་སྐབས་རྩི་རང་ཨེཕ་སི་གིས་གོལ་གཉིས་བཙུགས་ཏེ་སྦེ་བསྡོམས་ཀྱིས་གོལ་གསུམ་བཙུགས་ཡོདཔ་ཨིན་མས། ཏེ་བསམ་རྩེ་ཨེཕ་སི་གིས་གོལ་གཉིས་བཙུགས་ཚུགས་ནུག། ད་རེས་བསྟན་སྲུང་ཨེཕ་སི་གིས་སྐུགས་བཞི་ཐོབ་སྟེ་སྦེ་གནས་རིམ་དང་པའི་ནང་ལུ་ཡོདཔ་ཨིན་མས། ཏེ་ཤུལ་མའི་རྩེད་འགྲན་འདི་གཟའ་མིག་དམར་གྱི་ཚེ་ཕུན་ཚོགས་གླིང་སི་ཊི་ཨེཕ་སི་དང་སའུཐ་འབྲུག་ཡུ་ནའི་ཊེཌ་ཨེཕ་སི་གི་བར་ན་ལུ་རྩེད་ནི་ཨིན་མས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ལགས་སོ་ལགས། འཕྲུལ་ཆས་ཀྱི་སྟབས་མ་བདེཝ་དུམ་གྲ་ཅིག་ཐོན་མི་འདི་ལུ་ག་ར་གིས་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི། ད་གནས་ཚུལ་གཙོ་དོན་འདི་ཚུ་ལོག་ཚར་ཞུ་བ་ཅིན། འབྲུག་ལུ་གཞུང་སྐྱོང་ལེགས་ལྡན་དང་ཌི་ཇི་ཊལ་གྱི་ལས་རིམ་ཚུ་རྒྱ་སྐྱེད་འབད་ནི་གི་དོན་ལས་ཡུ་རོ་པི་ཡན་ཡུ་ནི་ཡན་གྱིས་ཡུ་རོ་ས་ཡ་དགུ་ལྷགཔ་ཅིག་གྲོགས་རམ་འབད་བྱིན་ནི་ཨིན་མས། སྙན་ཞུ་དང་འཁྲིལ་བ་ཅིན་དང་ཞག་སྤྱི་ཟླ་གཉིས་པ་དང་ཕྱདཔ་ད་ལུ་སྤྱི་ཟླ་གསུམ་པའི་ནང་ཅ་ནམ་དང་ཞབས་ཏོག་གི་གོང་ཚད་འདི་བརྒྱ་ཆ་གཅིག་ལྷགཔ་ཅིག་གིས་མར་ཕབ་སོང་ནུག། རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་བཞི་པའི་གི་བཙག་འཐུའི་རྩོད་རྙོག་གི་དུས་ཚོད་འདི་ད་རིས་ཚངམ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་རྒྱལ་ཁབ་ནང་ལུ་ས་སྨུག་སྤུ་སྟེ་སྦེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ནུབ་དང་ཤར་ལྷོ་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུ་ནི་བཟུམ་ཅིག་ཡོདཔ་ད་ཤར་ཕྱོགས་ཁ་ཐུག་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ཏེ་དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུ་སྟེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ནུབ་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན། ནངས་པ་རང་ཟླ་གསུམ་པའི་ཚེས་16་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་རུང་དུས་ཚོད་ངན་པ་ཉི་ནག་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་དང་སྦྱིན་གཏོང་ལ་སོགས་པ་ཚུ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དར་འཕྱར་ནི་དང་གཉེན་གྱི་རྟེན་འབྲེལ་བརྩི་ནི་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་ཕྱི་རུ་ཆུ་ཚོད་7་དང་སྐར་མ་37་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་གི་ཚེས་17་གཟའ་ཟླཝ་ལུ་དྲོ་པ་ཆུ་ཚོད་9་དང་སྐར་མ་13་ལས་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་བྱ་སྒོ་རྐྱབ་ནི་རིག་གནས་རྩལ་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་མཁར་ལས་འགོ་བཙུགས་ནི་གོང་མའི་ཞབས་སར་བཅར་ནི་སྨན་བཟོ་ནི་དང་བསྟེན་ནི་ཞིང་ཁར་སོན་བཏབ་ནི་ཚུ་བཟང་མས། ཏེ་ཨིན་རུང་སྦྱིན་སྲེག་འབད་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཕྱི་འབྲེལ་མཐུན་ལམ་འགོ་དཔོན་ཅིག་གི་ས་སྟོང་ཡོད་ཟེར་ཨིན་མས། ས་སྟོང་འདི་གི་དོན་ལུ་ཁྱད་ཚད་དང་གོ་གནས་དེ་ལས་ས་གོ་ཚུ་གི་དོན་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་https://ims.rub.edu.bt གི་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་13་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454་དང་336523་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟང་པོ། ངེའི་མིང་འབད་བ་ཅིན་ཤྲི་སིང་ཨིན། ཏེ་ང་ཨ་ཐང་ལྗོངས་དཔེ་ཁང་ནང་འཛུལ་ཏེ་གིས་ལོ་གཅིག་ལྷགཔ་ཅིག་ཡར་སོ་ཡི་ཟེར་ཞུ་ནི་ལགས། ལོ་གཅིག་གི་བར་ན་ལུ་ང་གིས་ག་ཅི་ར་ལྷབ་ཅི་ཟེར་བ་ཅིན་ང་གིས་ HTML, CSS དེ་ལས་PHP དེ་ལས་མོ་བཱའིལ་ཨེཔ་ལི་ཀེ་ཤཱན་ཨེ་ནི་མེ་ཤཱན་ཕོ་ཊོ་ཤོབ་དེ་ཚུ་ལྷབ་ནི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། དེ་གིས་མ་དོ་བར་ཏེ་མ་འོངས་པ་ནང་ལུ་ནེཊ་ཝར་ཀིང་དང་Java full stack དེ་ཚུ་དེ་ལས་Red Hat དེ་ཚུ་གི་སྐོར་ལས་ལྷབ་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། བམ་པོ། ཧེམ། ཨིན། ལྒང་ཕུག་ཧོནམ་སྦོམ་ཅིག་མས་ཏེ། ཏེ་ཨ་ནི་ག་ཅི་མས། ཕུགཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་དེ་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་མནོ་བས། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲལ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། ད་ད་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཆི་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ཀླད་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལག་རྩལ་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཞུ་ཡིག་འབྲི་ཤོག་ཚུ་ www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐུབ་སྡེ་ཚན་དང་གཅིག་ཁར་ཀླད་ཀོར་2322 60000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787 དང་330788 ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ང་གིས་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ང་བཅས་ར་ད་ཤིང་གི་ང་བཅས་ར་ག་ཅི་ལོ་ལགས་ཤིང་བཟོ་བཟོ་ནི་གི་འབད་རུང་འདྲ་མགུ་སྙོམ་ནི་འབད་རུང་འདྲ་ཏེ་ཨ་ནི་ད་གཅིག་ཁར་ལུ་ང་བཅས་ར་ཨིང་སྐད་ནང་འབད་བ་ཅིན་ཏེ་ཊར་ནིང་པུ་ནིང་ཟེར་ཨ་ནི་སླབ་མས་པ་ལགས། ཏེ་ཨ་ནི་གི་སྐོར་ལུ་ཅ་ཆས་ག་ཅི་དགོ་ག་ཅི་ར་དགོཔ་ཨིན་ན་སྐོར་ལས་ཞུ་གེ་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་བ་ཅིན་ང་བཅས་ར་སོ་ལི་ལགས། ཨིན་ཅི་མིན་ཅི་ད་སོ་ལི་འདི་དགོ་ར་དགོ་ཟེར་ཞུ་ནི་ཨིན་ལགས། དེ་ལས་ཅིག་ང་བཅས་ར་སོ་ལི་འདི་གཅིག་ཁར་ག་ཅི་དགོཔ་སྨོ་ཟེར་བ་ཅིན་ཏེ་ཨ་ནི་གེམ་རྩི་འདི་ལགས། གེམ་རྩི་འདི་ང་བཅས་ར་ཁག་ཆེ་ར་ཆེ་ཟེར་ཞུ་དོ་ལགས། དེ་ལས་ཨ་ནི་གཅིག་ཁར་ལུ་ང་བཅས་ར་དེ་ལས་འདི་ཤིང་གི་ཞལ་ལག་འཐེན་ནི་གི་དོན་ལུ་ཏེ་ཅོག་ཕུ་ཨ་ནི་བཟུམ་ཅོག་ཕུ་ཞུ་ཅོག་ཕུ་དགོ་ཟེར་ཞུ་དོ་ལགས། དེ་ལས་ཅོག་ཕུ་བརྡབ་ནི་གི་དོན་ལུ་ང་བཅས་ར་ཐོཝ་ལགས། ད་ལྕགས་ཀྱི་ཐོཝ་འབད་རུང་འདྲ་ཤིང་གི་ཐོཝ་འབད་རུང་འདྲ་ཏེ་ཐོཝ་ཅིག་མ་པ་ལས་ར་དགོ་ཟེར་ཞུ་དོ་ལགས། དེ་ལས་འདི་དང་གཅིག་ང་བཅས་ཤིང་གི་ཞལ་ལག་འདི་མར་འཐེན་ནི་གི་དོན་ལུ་ཏེ་ཐགཔ་འདི་ཏེ་ཁག་ཆེ་ཏོག་ཏོ་ཨིན་ཟེར་ཞུ་དོ་ལགས། ད་ང་བཅས་ཤིང་འདི་ལགས་ཊར་ནིང་ཟེར་ང་བཅས་ར་བཟོ་བཟོཝ་ད་ལུ་ག་དེ་སྦེ་བཟོ་ནི་སྨོ་ཟེར་བ་ཅིན་ད་མ་པ་མར་ལས་ཨ་ནི་ཤིང་ཞལ་ལག་གསུམ་ལས་ལྷགཔ་སྦེ་འཐོན་འོང་མས་ལགས། བཞི་ལྔ་སྦེ་འཐོན་འོང་། ཏེ་ཨིན་དེ་སྦེ་ས་ཅིག་རུང་ང་བཅས་གསུམ་ལེགས་ཤོམ་གསུམ་འདི་དང་པ་རྐྱབ་ཞིནམ་ལས་བཞག་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཞུ་དོ་ལགས། ད་ཨ་ནི་ཤིང་འདི་དང་པ་ཞལ་ལག་འདི་དང་པ་རྐྱབ་ཚར་ཞིནམ་ལས་དེ་ལས་ང་བཅས་འཐེནམ་ད་ག་དེ་འཐེན་ནི་སྨོ་ཟེར་བ་ཅིན་ཨ་ནི་ཕྱོགས་སོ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 ་སྦེ་ལགས། ད་གཅིག་ཁར་སྦྱར་ཏེ་མེན་མེན་པར་འབད་ཞིནམ་ལས་ཕྱོགས་སོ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 ་སྦེ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ཏེ་ཕྱོགས་སོ་སོ་སྦེ་ད་ལྟོ་ལས་ར་ལེགས་ཤོམ་བཟོ་ད་པ་ཅིན་ སྦོམ་འགྱོ་ཞིནམ་ལས་ཤིང་ཁོ་ར་ལེགས་ཤོམ་སྦེ་དེ་ལས་ང་བཅས་གཅིག་གཅིག་གུ་བལྟ་ཧ་སྟེ་མེད་དེ་ལགས། ཨ་ནི་གི་ཨ་ནི་སྦེ་འབདཝ་ད་ལུ་ཨ་ནི་གི་ང་བཅས་ཁེ་ཕན་འདི་ག་ཅི་ཡོད་སྨོ་ཟེར་བ་ཅིན་ད་ང་བཅས་ཤིང་འདི་གི་ཏེ་རྡོག་མ་འདི་འབྲས་བུ་འདི་འབད་བ་ཅིན་ང་བཅས་ར་ཏེ་ལྕགས་ལེགས་ཤོམ་དེ་ལས་བཅུད་ལེགས་ཤོམ་ཏེ་སྤུས་ཚད་འདི་སྤུས་ཚད་གནམ་མེད་ས་མེད་ལེགས་ཤོམ་སྦེ་འོང་མས་ཟེར་ཞུ་དོ་ལགས། ཏེ་ཨ་ནི་འབད་ནི་གིས་ཏེ་ང་བཅས་ཧེ་མ་ཆུང་ཀུ་སྒང་ལས་ར་ལེགས་ཤོམ་སྦེ་ཤིང་ལེགས་ཤོམ་སྦེ་ཨ་ནི་ཊེ་ནིང་འབད་བཞག་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར་ཞུ་དོ་ལགས། ད་ཨ་ནི་སྦེ་ཨིན་ལགས། ཏེ་ཨ་ནི་འདི་ལགས་ད་ཤིང་ཞལ་ལག་གསུམ་སྦེ་ད་ང་བཅས་འཐེན་པ་སྨོ་ལགས། ཏེ་ཨ་ནི་འདི་ཤིང་ཨ་ཙི་ཞལ་ལག་སྦོམ་མེད་པ་ཅིན་ཨ་ཙི་མང་སུ་ཅིག་འཐེན་དགོ་པས་ལགས། ཤིང་སྦོ་ལོ་ག་ཅི་ལོ་ཞལ་ལག་སྦོམ་འདི་ལགས། དེ་ལས་གཏུམ་ཕོག་ཕོག་ཡོད་མི་འདི་ད་ཨ་ནི་འདི་ང་བཅས་ད་ཧེ་མ་ལས་ར་ཨ་ཙི་ཅིག་ག་ཅི་ལོ་ཁོ་འཐེན་མ་དགོ་པས་འདུག་པ་ལགས། ཨ་ནི་སྦེ་ང་བཅས་འཐེནམ་ཤེས་ཟེར་ཞུ་ནི་ལགས། ད་འཐེན་ཐངས་འདི་ཨ་ནི་སྦེ་ཨིན། ད་འཐེན་ཚར་ཞིནམ་ལས་ང་བཅས་ར་ད་ཨ་ནཱ་ལས་ཤིང་ཞལ་ལག་མ་དགོཔ་འདི་ཚུ་ཏེ་བཏོག་དགོ་ནི་གནམ་མེད་ས་མེད་ཁག་ཆེ་ཟེར་ཞུ་དོ་ལགས། ད་དཔེར་ན་འབད་བ་ཅིན་ཨ་ནི་ཞལ་ལག་ཚུ་ནང་ན་འདུག་པ་སྨོ་ལགས། ནང་ན་ཡོད་མི་བཏོག་དགོ་ལགས། ནང་ན་ཡོད་མི་འདི་ང་བཅས་སྟབས་མ་བདེ་ཁག་ཁ་སྦེ་འགྱོཝ་མས་ལགས། ཨ་ནི་འབད་ནི་གིས་ནང་ན་གི་བཏོག་དགོ་ཟེར་ཞུ་དོ་ལགས། ད་ཨ་ནི་འབད་རུང་ནང་ན་འོང་མི་ཚུ་ཨ་ནི་བཏོག་དགོ་ཞིནམ་ལས་ད་ཨ་ནཱ་ལས་འབད་རུང་ཨ་ནི་ཞལ་ལག་ཧམ་པ་ཞལ་ལག་ཨ་ནི་འབདཝ་ལས་ང་བཅས་ད་ཨ་ནི་གཏུབ་པ་པ་ཡོད་པ་ཅིན་ཏེ་ལ་ལུ་ཨ་ནི་བཏོག་དགོ་ནི་ར་ཨིན་ལགས། གཏུབ་པ་པ་བཞག་ནི་མི་འོང་ལགས། ཏེ་ཨ་ནི་ང་བཅས་ཤུལ་མ་ལགས་འབདཝ་ད་སྟབས་བདེ་བས་ལགས། ཨ་ནི་བཟོ་བཞག་པ་ཅིན་ཏེ་སྟབས་བདེ་ཏོག་ཏོ་ཨིན་ཟེར་ཞུ་དོ་ལགས། ཨ་ནི་མ་བཞག་རུང་ཁྱད་མེད་ལགས། ད་ཨ་ནི་ད་ཅི་ཕྲང་ཕྲང་ཡར་ཏེ་འགྱོ་དེས་པ་ལགས། ཨ་ནི་སྨོ་ལགས། ད་ཨ་ནེམ་ཅིག་མས་ལགས། ད་ཤིང་ཆུང་ཀུ་ནང་འབད་བ་ཅིན་ཏེ་ཧམ་ཅིག་བཟོ་བཏུབ་ལགས། ག་ཅི་ཐལ་མོ་སྦྱར་མ་ལེ་ཤ་ག་ར་བཏོག་ད་པ་ཅིན་དོ་རུང་ཤིང་སྦོམ་འགྱོ་ནི་གི་གནམ་མེད་ས་མེད་གོ་སྐབས་མིན་ནུག་པ་ལགས། ཏེ་ད་ལྟོ་ལས་ར་ནང་ན་གི་འདི་ཚུ་བཏོག་སྦེ་ཏེ་བཞག་ཞིནམ་ལས་ཨ་ཙི་ཤིང་སྦོམ་འགྱོ་ད་དོ་རུང་ཨ་ཙི་བཏོག་དགོཔ་ལེ་ཤ་ཐོན་འོང་ལགས། ཏེ་ལོ་ལྟར་བཞིན་དུ་བཏོག་དགོཔ་འདི་ཁག་ཆེ་ཟེར་ཞུ་དོ་ལགས། ལགས་སོ་ལགས། ད་ང་གིས་ཨ་ནི་ང་བཅས་ར་ཤིང་ད་ཞལ་ལག་བཞག་ཐངས་ཀྱི་ལགས། ད་ཞལ་ལག་ང་བཅས་ཁག་ཆེ་ཏོག་ཏོ་ཞལ་ལག་གསུམ་བཞག་དགོ་པས་ལགས། ད་ང་བཅས་ཞལ་ལག་འབད་བ་ཅིན་ད་དཔེར་ན་འབད་བ་ཅིན་ཨ་ནི་ད་ཨ་ནི་གསུམ་བཞག་ནི་འབད་བ་ཅིན་ལགས། ད་ཨ་ནི་ད་ང་བཅས་ར་ཏེ་ལོག་སྟེ་མར་ཆུང་ཀུ་ཐུང་ཀུ་བཟོ་ནི་གི་གནམ་མེད་ས་མེད་ཁག་ཆེ་ཟེར་ཞུ་དོ་ལགས། ད་ཤིང་ཨ་ནི་སྦོམ་འདི་འབད་བ་ཅིན་ད་ང་བཅས་ཀྱིས་བརྒྱ་ཆ་ནང་ལས་ད་30་འདི་ཨ་ནི་བཏོག་དགོ་ནི་ལགས། བརྒྱ་ཆ་ལས་30་མར་བཏོག་ཨ་ནི་བཏོག་དགོ་ཞིནམ་ལས་ད་ཨ་ནི་བཟུམ་ཆུང་ཀུ་འདི་འབད་བ་ཅིན་དེ་ལས་བརྒྱ་ཆ་ནང་ལས་བརྒྱ་འབད་བ་ཅིན་70་དེ་བཏོག་དགོ་ཟེར་ཞུ་དོ་ལགས། ཨ་ནི་སྦེ་ལགས། ད་ཨ་ནི་ཨ་ཙི་ཅིག་ཨ་ནི་ད་ཅི་ཨ་ནི་སྦོམ་འདུག་པ་ལགས། ཨ་ནི་འབད་ནི་འདི་གིས་ཨ་ནི་གུ་ཡང་བརྒྱ་ཆ་ནང་ལས་ཏེ་30་ཅིག་བཏོག་དགོ་ནི། ཏེ་70་དེ་མར་རན་སྦེ་བཞག་ནི་ཨིན་ཟེར་ཞུ་དོ་ལགས། དེ་ལས་བར་ན་ལས་ང་བཅས་ར་ནང་ན་ལས་ཞལ་ལག་ནང་ན་འོང་མི་ཡོད་པ་ཅིན་ཏེ་ག་ར་ཨ་ནི་ཚུ་བཏོག་དགོ་གོ་ལགས། ཏེ་ཨ་ནི་ཚུ་ཞལ་ལག་ཚུ་ཡང་ཏེ་ཨ་ཙི་ཐུང་ཀུ་སྦེ་བཟོ་བཞག་པ་ཅིན་ཏེ་ཨ་ནི་གི་དོན་དག་ངོ་མ་ཏེ་ར་ང་བཅས་ར་ཤུལ་མ་ཤིང་འདི་སྦོམ་འགྱོཝ་ད་ལུ་ཏེ་རྡོག་རིལ་རི་སྦེ་སྒྲིང་སྒྲིང་སྦེ་འགྱོ་ནི་ཨིན་ཟེར་ཞུ་དོ་ལགས། ཏེ་ཤིང་མ་པ་ར་ཨ་ནི་ཆུང་ཀུ་འདི་ཐུང་ཀུ་སྦེ་བཏོག་དགོཔ་འདི་ང་བཅས་ར་གིས་ཨ་ཙི་ཅིག་རྒྱ་ནང་འབད་བ་ཅིན་རྒྱ་སྦོམ་བཟོ་ནི་གི་དོན་ལུ་ཨིན། ཏེ་ཆུང་ཀུ་དང་སྦོམ་ཤུལ་མ་ང་བཅས་སྦོམ་འགྱོཝ་ལས་ཏེ་གདན་འདི་སྦེ་འགྱོ་ཚུགས་པའི་གི་དོན་ལས་སྦེ་བཟོཝ་ཨིན་ཟེར་ཞུ་དོ་ལགས། ད་ཅི་ང་བཅས་ཤིང་ད་བརྒྱ་ཆ་ལས་འབད་བ་ཅིན་30་དང་70་བཏོག་དགོ་པའི་སྐོར་ལས་ད་ཅི་ང་ལེགས་ཤོམ་སྦེ་ཞུ་ཡི་པ་ལགས། ད་ཨ་ནི་གི་ད་དོན་དག་ངོ་མ་དེ་ར་གཙོ་བོ་ཅིག་ག་ཅི་སྨོ་ཟེར་བ་ཅིན་ང་བཅས་ར་གིས་ད་བཏོག་དགོ་ཞིནམ་ལས་ཏེ་ཨ་ནི་བཟུམ་སྦེ་ཞལ་ལག་འཐེན་ནི་གི་དོན་ལས་ཨིན་ཟེར་ཞུ་དོ་ལགས། ད་ཨ་ནི་ད་ང་བཅས་ཞལ་ལག་འདི་ཕྱི་ཁར་སྦེ་བཞག་ཞིནམ་ལས་བཏོག་དགོ་པ་ཅིན་དེ་ལས་ང་བཅས་ཤུལ་མ་དང་པ་འདི་ནང་ལས་འཐེན་པའི་སྒང་ལས་ཏེ་ཞལ་ལག་འདི་ག་ར་ཕྱི་ཁ་ལས་སྦེ་འཐེན་ནི་གི་དོན་ལས་ཨིན་ཟེར་ཞུ་དོ་ལགས། ཏེ་ཤུལ་མ་ང་བཅས་བཏོག་ཚར་ཞིནམ་ལས་ཏེ་ཞལ་ལག་འབད་བ་ཅིན་ཨ་ནི་བཟུམ་སྦེ་འཐེན་དགོ་ཟེར་ཞུ་དོ་ལགས། ད་ང་བཅས་ཤིང་འདི་ལགས་ཨ་ནི་ཊེ་ནིང་འབད་ཚར་ཞིནམ་ལས་ལགས་བཟོ་སྟེ་ཨ་ནི་བཟོ་ཚར་ཞིནམ་ལས་འཐེན་དགོཔ་ཚུ་འཐེན་ཚར་ཞིནམ་ལས་ཏེ་བར་ན་གི་བཏོག་དགོ་པའི་མཐོང་སྣང་འདི་ག་དེ་མཐོང་དགོ་ཟེར་བ་ཅིན་ཨ་ནི་མས་ལགས། ད་ནང་ན་གི་ཞལ་ལག་ཚུ་ནང་ན་མེདཔ་སྦེ་མཐོང་དགོ་པས་ལགས། ཏེ་ཨ་ནི་ཡང་ད་ཅི་ར་ཁེ་ཕན་ག་ཅི་ཡོད་སྨོ་ཟེར་བ་ཅིན་ཏེ་ཨ་ནི་ལུ་ང་བཅས་ཉིམ་འདི་ཕོགཔ་ད་ལུ་ཏེ་ག་ར་ལུ་ཉིམ་ཤོ་མཉམ་སྦེ་ཕོག་ཚུགས་ནི་འདི་གིས་ཏེ་ཨ་ནི་ལུ་ནད་གཞི་འདི་ཚུ་ཨ་ཙི་ཅིག་བཀག་ཐབས་འབད་འོང་ཟེར་ཞུ་ནི་ལགས། ནད་གཞི་བཀག་ཐབས་འབད་འོང་། དེ་ནང་དེ་ལས་ཏེ་ཤུལ་མ་རྡོག་མ་བཏགས་འབདཝ་ད་ལུ་རྡོག་མ་ལུ་ཡང་ང་བཅས་ར་སྤུས་ཚད་འདི་གནམ་མེད་ས་མེད་ལེགས་ཤོམ་སྦེ་ཐོན་འོང་ཟེར་ཞུ་ནི་ལགས། ད་སྤུས་ཚད་ཟེརཝ་ད་ལུ་ང་བཅས་ཀྱི་ལྕགས་ཨིན་པས། དེ་ལས་ཏེ་ཁ་ལུ་ཟཝ་དང་ཞིམ་ཨིན་པས། ཨ་ནི་ཨ་ཙི་ཅིག་འདྲཝ་ར་མི་འདྲ་ཟེར་ཞུ་ནི་ལགས། ཏེ་ཉིམ་ཕོག་མི་དང་མ་ཕོག་མི་འདྲཝ་མི་འདྲ། གཅིག་འདི་ང་བཅས་ར་ཤུལ་མ་རླུང་འདི་ཨིན་མས་ལགས། རླུང་ཁག་ཆེ་ཤོས་ཅིག་རླུང་ཨིན། རླུང་འདི་ཡང་ཏེ་ལེགས་ཤོམ་སྦེ་གཟིགས་ཞུ་ནི་གི་དོན་ལུ་ཏེ་ང་བཅས་ཧེ་མ་ལས་ར་ཨ་ནི་ཨོ་པཱན་སིས་ཊེམ་སླབ་མས་པ་ལགས། ཁ་བྱང་བཞག་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་དོ་ལགས། འབྲུག་དང་ཇ་པཱན་གཞུང་མཐུན་འབྲེལ་སྤྱི་ལོ་1964་དེ་ལས་ཚུར་ཇ་པཱན་གཞུང་གི་རྒྱབ་སྐྱོར་ལས་བརྟེན་སོ་ནམ་གྱི་ནང་ལྡུམ་ར་རིག་པ་ལས་འགུལ་བ་འཇོ་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་འབྲུག་པའི་སོ་ནམ་པ་ཚུ་གི་དོན་ལུ་གློག་བརྙན་སྤྱན་འབུལ་ཞུཝ་ཨིན། ཚོད་བསྲེ་ལྕངམ་ཚུ་སྤོ་བཙུགས་འབད་ནིའི་སྐོར་ལས། ཚོད་བསྲེ་ལྕངམ་ཚུ་ཞིང་ཁར་སྤོ་བཙུགས་འབད་ནི་རནམ་ལས། ཁྱོད་རའི་ཚོད་བསྲེ་ལྕངམ་ཚུ་ལེགས་ཤོམ་སྦེ་སྦོམ་འགྱོ་སྟེ་ཞིང་ཁ་ལུ་སྤོ་བཙུགས་འབད་ནི་སྒུག་སྟེ་ཡོདཔ་འོང་། ཨ་ནི་གློག་བརྙན་ནང་ང་བཅས་ཀྱིས་ཁྱོད་ལུ་ཚོད་བསྲེ་ཚུ་ཞིང་ཁར་སྤོ་བཙུགས་འབད་ནི་བསླབ་བྱ་བྱིན་ནི་ཨིན། ཚོད་བསྲེ་ལྕངམ་ཚུ་ལེགས་ཤོམ་སྦེ་སྦོམ་འགྱོ་ནིའི་དོན་ལུ་དང་པ་ར་ས་གཞི་གནས་སྟངས་ཚུ་ལེགས་ཤོམ་སྦེ་གྲ་སྒྲིག་བཟོ་དགོ། ལྕངམ་མ་བཙུགས་པའི་ཟླཝ་གཅིག་གི་ཧེ་མ་སྒོ་ཐོག་ལུད་དང་སའི་སྤུས་ཚད་ལེགས་ཤོམ་བཟོ་ནིའི་དོན་ལུ་ཌེ་སི་མཱལ་གཅིག་ནང་འབད་བ་ཅིན་ལུད་ལེགས་ཤོམ་སྦེ་རིལ་རུ་རྩིའུ་བཞི་གོ་ཐལ་ཀེ་ཇི་1་དང་2་ཀྱི་བར་ན། རྒྱ་གར་གྱི་ལུད་དམརཔོ་ཀེ་ཇི་1་དེ་ལས་ཨོམ་ཇི་གིས་བཟོ་བའི་ལུད་བོ་ཀ་ཤི་ཡོད་པ་ཅིན་ཀེ་ཇི་5་ལྟོ་ཞིནམ་ལས་ལང་རྨོ་དགོ། དེ་ལས་ལྕངམ་མ་བཙུགས་པའི་ཧེ་མ་ཞིང་ཆུང་བཟོ་དགོ། གལ་སྲིད་ག་དེམ་ཅིག་སྦེ་ཁྱོད་ཀྱི་ཞིང་ཁ་ལུ་ལུད་ཚུ་ལངམ་སྦེ་བཏོག་ནི་གྲ་སྒྲིག་མེད་པ་ཅིན། ལྕངམ་མ་བཙུགས་པའི་བདུན་ཕྲག་གཅིག་གི་ཧེ་མ་ལས་ཞིང་ཆུང་ཚུ་ལུད་དང་སླ་བསྲེ་སྟེ་བཟོ་དགོ། ད་ཚོད་བསྲེ་ལྕངམ་སྤོ་བཙུགས་འབད་ནི་གྲ་སྒྲིག་ཨིན། ལོ་ཐོག་སྐོར་རྒྱབ་བཙུགས་དགོ་པའི་སྐོར། ལོ་ལྟར་བཞིན་ས་གོ་གཅིག་ནང་ཚོད་བསྲེ་གི་རིགས་གཅིག་བཙུགས་ནི་མེན་པར་ས་གོ་སོ་སོ་ཡང་ན་ས་ཞིང་གཅིག་ནང་ཚོད་བསྲེ་གི་རིགས་སོ་སོ་བཙུགས་ནི་འདི་ཁག་ཆེ། ཚོད་བསྲེ་གི་རིགས་ག་ཅི་ར་འབད་རུང་ཞིང་འདི་ནང་ལུ་ས་གོ་གཅིག་ནང་ལོ་ཨ་རྟག་ར་རིགས་གཅིག་སྦེ་བཙུགས་པ་ཅིན་དེ་གིས་ནད་འབུབ་དང་ནད་གཞི་མ་འདྲཝ་ཚུ་ཐོབ་ནི་ཉེན་ཁ་ཡོད། དེ་གིས་ཡང་མ་ཚད་ས་བཅུད་ཡང་མ་ཉམས་པར་འགྱོཝ་ཨིན། ཚོད་བསྲེ་གི་རིགས་ཚུ་ས་གོ་སྐོར་རྒྱབ་སྦེ་བཙུགས་པ་ཅིན་ ནད་འབུཔ་མ་འདྲཝ་དང་ནད་གཞི་འདི་ཚུ་ལས་བཀག་འཛིན་འབད་ཚུགས་པའི་རང་བཞིན་སོ་ནམ་གྱི་ཐབས་ལམ་ཅིག་ཨིན། ད་ལྟོ་གི་མཐོང་སྣང་ནང་ལུ་ཚོད་བསྲེ་རིགས་མ་འདྲཝ་ཚུ་ག་དེ་སྦེ་ས་གོ་གཅིག་ནང་སྐོར་རྒྱབ་སྦེ་བཙུགས་དགོཔ་ཨིན་ན་གཟིགས་ཚུགས། དཔེར་ན་ད་ལྟོ་ནཱ་ཐིག་སྒྲོམ་གཅིག་ནང་ཚུད་ཡོད་པའི་ཚོད་བསྲེ་རིགས་གླང་བེན་དང་དོ་ལོམ་ཨེ་མ་དེ་ལས་ཀེ་བ་འདི་ཚུ་རིགས་གཅིག་ནང་ཚུདཔ་ལས་ས་གོ་གཅིག་ནང་ལོ་ལྟར་བཞིན་ལོག་ཅི་ལོག་ཅི་བཙུགས་ནི་མི་འོང་། དེ་བཟུམ་སྦེ་ར་གྱེན་ཀ་ཀུར་ཟུ་ཀི་ནི་ཁ་རི་མུ་ཟ་འདི་ཚུ་རིགས་གཅིག་འབདཝ་ལས་ས་གོ་གཅིག་ནང་ལོག་ཅི་ལོག་ཅི་བཙུགས་ནི་མི་འོང་། གནམ་སེར་ཁ་བཙུགས་བཏུབ་པའི་ཚོད་བསྲེ་འདབ་མ་ཀོ་པི་ལ་ཕུག་བྲོ་ཀོ་ལི་མེ་ཏོག་ཀོ་པི་ཨེན་རྡོ་དང་ཧོན་ཚོད་ཚུ་རིགས་གཅིག་ནང་ཚུདཔ་ལས་ས་གོ་གཅིག་ནང་ལོག་ཅི་ལོག་ཅི་བཙུགས་ནི་མི་འོང་། ཐིག་སྒྲོམ་རེ་རེ་ནང་ཡོད་པའི་ཚོད་བསྲེ་ཚུ་རིགས་མ་འདྲཝ་ཨིནམ་ལས་དེ་ཚུ་ས་གོ་གཅིག་ནང་ལོ་ལྟར་བཞིན་སྐོར་རྒྱབ་སྦེ་བཙུགས་བཏུབ། ལྕངམ་ལེགས་ཤོམ་ཚུ་སྤོ་བཙུགས་འབད་ནིའི་སྐོར། ཚོད་བསྲེ་གི་ལྕངམ་ཚུ་སྤོ་བཤུད་སྦེ་ཞིང་ཁར་བཙུགས་ནི་གི་དོན་ལས་གྲ་སྒྲིག་འགྱོ་ཡི་ག་མ་འགྱོ་ག་ག་དེ་སྦེ་ཤེས་ཚུགསཔ་སྨོ་ཟེར་བ་ཅིན། ལྕངམ་འདི་གི་འདབ་མ་གྱངས་ཁ་རྐྱབ་ནི་དང་དེ་ཡང་སྤྱིར་བཏང་ལུ་ལྕངམ་འདི་གི་འདབ་མ་དྲུག་དང་བརྒྱད་འགྱོ་བའི་སྐབས་ཞིང་ནང་སྤོ་བཤུད་སྦེ་བཙུགས་དགོཔ་ཨིན། ད་ལྟོ་ནཱ་ལུ་བཀོད་ཡོད་པའི་པར་འདི་ནང་གཟིགས་ཚུགས། ཚོད་བསྲེ་གི་ལྕངམ་ཚུ་ཞིང་ཁར་ནམ་སྤོ་བཙུགས་འབད་དགོཔ་སྨོ་ཟེར་བ་ཅིན། དཔྱེ་འབད་བ་ཅིན་ཨེ་མ་བཟུམ་ཅིག་ནང་འབད་བ་ཅིན་འདབ་ལེབ་དྲུག་དང་བརྒྱད་འགྱོཝ་ད་ཞིང་ཁར་སྤོ་བཙུགས་འབད་དགོ། དེ་དང་ཆ་འདྲཝ་སྦེ་དོ་ལོམ་བཟུམ་ཅིག་འབད་བ་ཅིན་འདབ་ལེབ་ལྔ་དང་དྲུག་འགྱོ་དགོ། གླང་བེན་དང་བཟུམ་ཅིག་འབད་བ་ཅིན་འདབ་ལེབ་དྲུག་དང་བདུན་འགྱོ་བའི་སྐབས་ཞིང་ཁར་སྤོ་བཙུགས་འབད་དགོ། ཁ་རི་མུ་ཟ་གི་ལྕངམ་འདི་འདབ་ལེབ་བཞི་དང་ལྔ་འགྱོ་བའི་སྐབས་ཞིང་ཁར་སྤོ་བཙུགས་འབད་ནི་དང་ཀ་ཀུར་བཟུམ་ཅིག་ནང་འབད་བ་ཅིན་འདབ་ལེབ་གསུམ་དང་བཞི་འགྱོ་བའི་སྐབས་ཞིང་ཁར་སྤོ་བཙུགས་འབད་དགོཔ་ཨིན། དེ་བཟུམ་སྦེ་ར་ཟུ་ཀི་ནི་ནང་བཟུམ་ཅིག་འབད་བ་ཅིན་འདབ་ལེབ་བཞི་དང་ལྔ་འགྱོཝ་ད་ཞིང་ཁར་སྤོ་བཙུགས་འབད་དགོཔ་ཨིན། འདབ་མ་ཀོ་པི་བཟུམ་ཅིག་ནང་འབད་བ་ཅིན་འདབ་ལེབ་དྲུག་དང་བརྒྱད་འགྱོ་བའི་སྐབས་ཞིང་ཁར་སྤོ་བཙུགས་འབད་ནི་དང་བྲོ་ཀོ་ལི་བཟུམ་ཅིག་འབད་བ་ཅིན་འདབ་ལེབ་བཞི་དང་དྲུག་འགྱོཝ་ད་ཞིང་ཁར་སྤོ་བཙུགས་འབད་དགོཔ་ཨིན། དེ་བཟུམ་སྦེ་ར་མེ་ཏོག་ཀོ་པི་བཟུམ་ཅིག་འབད་བ་ཅིན་འདབ་ལེབ་བཞི་དང་བརྒྱད་འགྱོ་བའི་སྐབས་ཞིང་ཁར་སྤོ་བཙུགས་འབད་དགོཔ་ཨིན། ཚོད་བསྲེ་གི་ལྕངམ་བཙུགས་པའི་སྐབས་བར་ན་ས་སྟོང་ག་དེམ་ཅིག་བཞག་དགོ་པའི་སྐོར། ཚོད་བསྲེ་རེ་རེ་བཞིན་གྱི་ཁྱད་ཆོས་དང་བསྟུན་བར་ན་ས་སྟོང་རིང་ཐུང་བཞག་ཐངས་ཡང་སོ་སོ་ཡོདཔ་ཨིན། ཚོད་བསྲེ་གི་ལྕངམ་ཞིང་ཁ་ལུ་སྤོ་བཤུད་སྦེ་བཙུགས་ནི་གི་ཞིང་བཟོ་བའི་སྐབས་རྒྱ་ཚད་མི་ཊར་1་བཟོ་ཞིནམ་ན་ཟུར་ཁ་ལས་ཐིག་གཉིས་སྦེ་འཐེན་ཏེ་ཚོད་བསྲེ་གི་ལྕངམ་ཟུར་གསུམ་ནང་བཙུགས་ནི་དང་། ཚོད་བསྲེ་གླང་བེན་དང་དོ་ལོམ་ཨེ་མ་འདི་ཚུ་འདི་འབྲུ་གསུམ་སྦེ་ལྕངམ་རེ་རེ་གི་བར་ན་ས་སྟོང་སེན་ཊི་མི་ཊར་50་དང་60་བཞག་ཞིནམ་ན་བཙུགས་དགོཔ་ཨིན། འདབ་མ་ཀོ་པི་མེ་ཏོག་ཀོ་པི་བྲོ་ཀོ་ལི་འདི་ཚུ་ཡང་ལྕངམ་རེ་རེ་གི་བར་ན་ས་སྟོང་40་དང་50་གི་བར་ན་བཞག་ཞིནམ་ན་འབྲུ་གསུམ་སྦེ་བཙུགས་དགོཔ་ཨིན། འདི་དང་ཅོག་ར་འཐདཔ་སྦེ་ཚོད་བསྲེ་ཟུ་ཀི་ནི་བཟུམ་འབད་བ་ཅིན་ཞིང་ཆུང་རྒྱ་ཚད་མི་ཊར་1་བཟོ་ཞིནམ་ལས་ལྕངམ་རེ་རེ་གི་བར་ན་མི་ཊར་1་བཞག་ཞིནམ་ལས་བཙུགས་དགོཔ་ཨིན། ཚོད་བསྲེ་སྒོགཔ་བཟུམ་ཅིག་འབད་བ་ཅིན་ར་ཏོ་སྦོམ་ཆུང་ག་དེམ་ཅིག་དགོཔ་ཨིན་ན་དང་འཁྲིལ་ཏེ་ས་སྟོང་ཡང་འདི་དང་འཁྲིལ་ཏེ་བཞག་དགོཔ་ཨིན། སྒོགཔ་གི་ར་ཏོ་སྦོམ་དགོ་ནི་འབད་བ་ཅིན་ལྕངམ་རེ་རེ་གི་བར་ན་ས་སྟོང་སེན་ཊི་མི་ཊར་20་དང་སྒོགཔ་གི་ར་ཏོ་ཆུང་ཀུ་དགོ་ནི་འབད་བ་ཅིན་ལྕངམ་རེ་རེ་གི་བར་ན་ས་སྟོང་སེན་ཊི་མི་ཊར་15་རྐྱབ་ཉན་འབདཝ་ཨིན། ག་དེམ་ཅིག་སྦེ་ཞིང་བཟོ་བའི་སྐབས་ལུད་མ་བླུག་པ་ཅིན་ལྕངམ་བཙུགས་ནིའི་དོན་ལས་ཧུ་ཀ་བཟོ་མི་ནང་ལུ་སྲིན་མོ་བོ་ཀ་ཤི་དེ་ལས་མེ་ལི་ལེགས་ཤོམ་སྦེ་རིལ་རིལ་ པར་རིས་གང་རེ་བླུག་ནི་དང་ལྕམ་མ་བཙུགས་པའི་ཧེ་མ་ལེགས་ཤོམ་སྦེ་ས་གཅིག་ཁར་སླ་བསྲེ་དགོ། དེ་སྦེ་འབད་མི་འདི་ཡང་ཚོད་བསྲེ་གི་ལྕམ་ར་ཏོ་ཐད་ཀར་དུ་བ་ཡོ་ཅར་དང་བོ་ཀ་ཤི་གཅིག་ཁར་རེག་མ་བཅུག་ནི་གི་དོན་ལས་ཨིན། ལི་ལེགས་ཤོམ་སྦེ་མ་རིལ་མི་དང་བྱ་དགའ་གི་ལི་ཚད་ལས་བརྒལ་བླུག་ནི་མི་འོང་། དེ་གིས་ཚོད་བསྲེ་གི་ལྕམ་ཚུ་གནོདཔ་བཀལཝ་མ་ཚད་ཚོད་བསྲེ་གི་ལྕམ་ཕོ་བྱ་ནི་ལུ་ཡང་ཐོ་ཕོགཔ་ཨིན། ལྕམ་བཙུགས་ཏེ་ཡོད་མི་འགྱིབ་ཤོག་རྫམ་ཨིང་སྐད་ནང་འབད་བ་ཅིན་པོ་ལི་པོཊ་ལགཔ་གིས་བཤེད་ཞིནམ་ལས་གོམ་རྒྱུ་ལོག་སྟེ་གོ་ལེ་སྦེ་ར་ཏོ་མེདཔ་མ་བཏང་པར་བཏོན་བཏང་དགོ། རྩ་བ་ར་འགྱིབ་ཤོག་རྫམ་ནང་གི་ས་འདི་མ་གྲུམ་པར་སྦེ་ལྕམ་འདི་ཧོ་ཀ་ནང་བཙུགས་དགོ། ལྕམ་གྱི་མཐའ་འཁོར་ལུ་ས་ཚུ་སྤུངས་དགོ། ལྕམ་གྱི་སའི་ཁ་ཐོག་འདི་ཐང་ས་ལས་ཡར་སེན་ཊི་མི་ཊར་1་དང་2་བྱི་རུ་སྦེ་བཟོ་དགོ། ས་སྤུངས་ཞིནམ་ལས་དུམ་གྲ་རེ་ཨེབ་དགོ། གལ་སྲིད་ག་དེམ་ཅིག་སྦེ་ལྕམ་གྱི་ར་ཏོ་ཚུ་འགྱིབ་ཤོག་གི་རྫམ་མའི་ནང་ལས་ཕྱི་ཁ་ལུ་འགྱོ་བ་ཅིན་ལྕམ་བཙུགས་ནིའི་དུས་ཚོད་ཧེ་མ་ལས་རན་ནུག། འགྱིབ་ཤོག་རྫམ་གྱི་གཤམ་ལུ་ལྕམ་གྱི་ར་ཏོ་ཚུ་ལྟེམ་ལྟེ་དམ་དམ་སྦེ་ཡོད་པ་ཅིན་ས་ཚུ་ཞིབ་ཞིབ་སྦེ་དཀྲུམ་དགོ། དེ་འབདཝ་ད་ར་ཏོ་ཚུ་རྩ་ལས་ར་བཏོག་ནི་མི་འོང་། འདི་གདམ་ཁ་སྐྱོ་ཤོས་ཅིག་ཨིན། ལྕམ་ཚུ་སྤོ་བཙུགས་འབད་ཚརཝ་ཅིག་ར་ཆུ་ལངམ་སྦེ་བླུག་དགོཔ་ཨིན། ཨོན་ཐང་ནང་འགྱོ་མི་རིགས་ཁ་རི་མུ་ཟ་ཀ་ཀུར་འདི་ཚུ་འབད་བ་ཅིན་བཙུགས་ཐངས་ཨ་ཙི་རེ་མ་འདྲཝ་ཡོདཔ་ཨིན། ལྕམ་གཉིས་ཀྱི་བར་ན་ས་སྟོང་གཞན་མི་ཚོད་བསྲེ་དང་ཕྱདཔ་ད་རེམ་དགོ། ཁ་རི་མུ་ཟ་དང་ཀ་ཀུར་འབད་བ་ཅིན་ལྕམ་རེ་རེ་གི་བར་ན་ས་སྟོང་འདི་མི་ཊར་ཕྱེད་དང་གཉིས་བཞག་དགོཔ་ཨིན། ཁ་རི་མུ་ཟ་དང་ཀ་ཀུར་ཚུ་འབད་བ་ཅིན་ཕྱོགས་ག་ར་ནང་ཨོན་ཐང་ནང་འགྱོཝ་ལས་ཞིང་ཆུང་རྒྱ་ཚད་མི་ཊར་2་བཟོ་ཞིནམ་ལས་བཙུགས་དགོ། ལྕམ་བཙུགས་སའི་ས་དོང་ནང་ལུ་ལུད་ཚུ་བླུག་དགོ། ལྕམ་བཙུགས་ནི་འདི་གཞན་མི་ཚོད་བསྲེ་དང་ཅོག་ར་འཐདཔ་སྦེ་བཙུགསཔ་ཨིན། ལྕམ་བཙུགས་ཚར་ཞིནམ་ལས་ལྕམ་བཙུགས་མི་ས་དོང་ཚུ་བསུབ་དགོ། དེ་ལས་ཆུ་བླུག་སའི་གཞོང་བཟོ་ཞིནམ་ལས་ཆུ་ལངམ་སྦེ་བླུག་དགོ། ད་ང་བཅས་ཀྱིས་ནཱ་བུ་ཡོངས་ལུ་ཚོད་བསྲེ་གི་སོན་འདི་ཚུ་ཞིང་ཆུང་གི་ཐོག་ཁར་ལྕམ་བཟོ་མ་དགོ་པར་ཕྲང་ཕྲང་བཏབ་མི་གི་རིགས་འདི་ཚུ་གི་སྐོར་ལས་མཐོང་སྣང་ཅིག་ཕུལ་ནི་སྦེ་ཨིན་ལགས། ཚོད་བསྲེ་གི་སོན་ཞིང་ཆུང་གི་ཐོག་ཁར་ཕྲང་ཕྲང་བཏབ་མི་གི་རིགས་ཐབས་འདི་ག་ཅི་ར་སྨོ་ཟེར་བ་ཅིན་སྲནམ་ཅུམ། ཧོན་ཚོད། ལ་ཕུག། ལ་ཕུག་མངཔ། པ་ལང་སག་དང་ལང་ཅུང་ར་ཨོག་ར་ཟེར་སླབ་མི་ལགས། ཨ་ནི་ཚུ་ཨིན་ཟེར་ཞུ་ནི་སྦེ་ཨིན་ལགས། ད་སོན་འདི་ཚུ་ཞིང་ཆུང་གི་ཐོག་ཁར་གྱལ་ནང་ལུ་སྲབ་ཁྲེ་ཁྲེ་སྦེ་བཏབ་དགོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་སོན་བཏབ་ཚར་བའི་གི་ཤུལ་ལས་སོན་འདི་ས་གིས་སྲབ་ཁྲེ་ཁྲེ་སྦེ་སྤུབ་དགོ་ཟེར་ཞུ་ནི་སྦེ་ཨིན་ལགས། སོན་གྱི་སྦོམ་ཆུང་དང་འཁྲིལ་ཏེ་ལྕགས་གཉིས་དང་གསུམ་དེ་ཅིག་ས་ནང་བཀོ་ནང་ལུ་སོན་འདི་བཏབ་དགོ་ཟེར་ཞུ་ནི་སྦེ་ཨིན་ལགས། ད་སོན་བཏབ་ཚར་བའི་གི་ཤུལ་ལས་ཆུ་བླུག་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཆུ་བླུགཔ་ད་ཡང་ཆར་ཟིམ་བཟུམ་སྦེ་དྲེ་གེ་སྦེ་སོན་ས་གི་ཕྱི་ཁར་འཐོན་མ་འགྱོ་བར་སྦེ་བླུག་དགོ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ལྕམ་འདི་ཚུ་བཀལ་ཞིནམ་ལས་ལྕམ་གཅིག་དང་གཅིག་གི་སྦུག་ན་ས་སྟོང་བཞག་ནི་གི་དོན་ལུ་ལྕམ་ཧ་ལམ་ཅིག་ར་བཏོན་བཏང་དགོ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་གཟེབ་ཤིང་བཙུགས་ཐངས་ཀྱི་སྐོར་ལས་མཐོང་སྣང་ཅིག་ཕུལ་ནི་སྦེ་ཨིན་ལགས། ལྕམ་འདི་ཚུ་ལེགས་ཤོམ་སྦེ་སྐྱེ་ནི་དང་སྒྲིང་སྒྲིང་སྦེ་སྡོད་ནི་གི་དོན་ལུ་གཟེབ་ཤིང་བཙུགས་དགོ་ཟེར་ཞུ་ནི་སྦེ་ཨིན་ལགས། གཟེབ་ཤིང་བཙུགས་དགོཔ་གི་ཚོད་བསྲེ་གི་རིགས་ཐབས་ག་ཅི་ར་སྨོ་ཟེར་བ་ཅིན་སྲནམ་ཅུམ། ཨེ་མ། ལམ་བེན་ད། གྱེན། རྡོ་ལོམ། ཁག་ཏེམ་འདི་ཚུ་ཨིན་ཟེར་ཞུ་ནི་སྦེ་ཨིན་ལགས། གཟེབ་ཤིང་འདི་ལྕམ་གྱི་སྦོ་ལོགས་ཁར་བཙུགས་ཞིནམ་ལས་ཐགཔ་གིས་དྲེ་གེ་སྦེ་གནམ་མེད་ས་མེད་སྦྱར་ཏེ་ཤུགས་སྦེ་མེན་པར་དྲེ་གེ་སྦེ་བསྡམ་དགོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་ཐགཔ་བསྡམ་ད་ཡང་གཟེབ་ཤིང་དང་གཅིག་ཁར་ཐགཔ་ཡི་གུ་བཟོ་ནམ་བརྒྱད་ལགས་ཨེཊ་ཤེཔ་བཟོ་སྦེ་བསྡམ་དགོ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ན་བུ་ཡོངས་ལུ་སྲེ་མོང་སྲུ་མ་ཧན་ཏོང་སྐམ་སྐམ་དང་དེ་ལས་ཆུ་ཤོག་གི་ས་ག་དེ་སྦེ་སྤུབ་དགོཔ་ཨིན་ན་གི་སྐོར་ལས་སྟོན་ནི་སྦེ་ཨིན་ལགས། ད་ཨ་ནི་འདི་ཚུ་གི་ས་སྤུབ་ད་ལུ་ཁེ་ཕན་ག་ཅི་ར་ཡོདཔ་ཨིན་ན་ང་གིས་ནཱ་ལས་མར་ཁེ་ཕན་འདི་ཚུ་མདོར་བསྡུས་སྦེ་ཞུ་ནི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འདི་ཚུ་གི་ས་ནང་ལུ་ཁེ་ཕན་ག་ཅི་ར་ཡོདཔ་སྨོ་ཟེར་བ་ཅིན་ཆུ་བཟུང་བཞག་ནི་ཡུར་མ་མི་སྐྱེ་ནི་དང་འདྲེས་བཞག་ནི་ལུ་ཁེ་ཕན་ཡོད་ཟེར་ཞུ་ནི་སྦེ་ཨིན་ལགས། སྲེ་མོང་དང་སྲུ་མ་འདི་རང་བཞིན་སོ་ནམ་ལས་ཐོན་པའི་གི་ཞིང་ཆུ་སྐམ་ནི་གི་རྒྱུ་དངོས་ངོ་མ་ཨིན་ཟེར་ཞུ་ནི་སྦེ་ཨིན་ལགས། ཡུར་མ་སྐམ་སྐམ་དང་རྩྭ་འདི་ཚུ་གིས་ང་བཅས་ར་གི་ཞིང་ཆུ་སྐམ་ནི་ནང་ལུ་ཕན་ཐོགས་སྦོམ་སྦེ་ར་ཡོད་དེ་འབད་རུང་ཤུལ་མ་ཁོང་གི་སོན་འདི་གིས་ང་བཅས་ར་གི་ཞིང་ནང་ལུ་ལོག་སྟེ་ར་སྐྱེ་ནི་གི་ཉེན་ཁ་ཡོད་ཟེར་ཞུ་ནི་སྦེ་ཨིན་ལགས། ཞིང་ཆུ་འདི་ཆུ་ཤོག་གིས་སྤུབ་ད་ལུ་ཁེ་ཕན་ག་ཅི་ར་ཡོདཔ་སྨོ་ཟེར་བ་ཅིན་ཆུ་ཤོག་འདི་ལག་ལེན་འཐབ་ད་ལུ་སྟབས་བདེ་ཏོག་ཏོ་ཡོདཔ་མ་ཚད་ཞིང་ཆུ་གི་ཟུར་གཉིས་ཆ་ར་སྤུབ་ཚུགས་ཟེར་ཞུ་ནི་སྦེ་ཨིན་ལགས། དེ་མ་ཚད་ཆུ་ཤོག་འདི་ལོག་ཅི་ར་ལག་ལེན་འཐབ་བཏུབ་ཟེར་ཞུ་ནི་སྦེ་ཨིན་ལགས། ཆུ་ཤོག་གི་ཞྭམོ་སྤུབ་ནི་འདི་ཚོད་བསྲེ་གི་རིགས་ཀ་ཀུར་ཁ་རི་མུ་ཟ་དང་ཟུ་ཀི་ནི་འདི་ཚུ་ནང་ལུ་གནམ་མེད་ས་མེད་ཁེ་ཕན་ཡོད་ཟེར་ཞུ་ནི་སྦེ་ཨིན་ལགས། ཆུ་ཤོག་གིས་སྤུབ་ད་ལུ་ཁེ་ཕན་ག་ཅི་ར་ཡོདཔ་སྨོ་ཟེར་བ་ཅིན་ལྕངམ་འདི་ཆུང་ཀུ་སྦེ་སྡོདཔ་ད་འབུཔ་འདི་ཚུ་གིས་མེདཔ་མི་རྐྱབ་ནི་དང་ནང་ན་འདྲེས་བཞག་ནི་འདི་གིས་མགྱོགས་པ་ར་སྦོམ་འཕོ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ཆུ་ཤོག་གི་ཞྭམོ་འདི་སྤུབ་ཚར་ཞིནམ་ལས་ཁའུ་ཆུང་ཀུ་ཅིག་གིས་དོང་ཆུང་ཀུ་ཆུང་ཀུ་སྦེ་ཁལ་གཅིག་དང་གསུམ་ཅིག་གི་སྦུག་ན་ལུ་སྤེལ་དགོ་ཟེར་ཞུ་ནི་སྦེ་ཨིན་ལགས། དེ་སྦེ་སྤེལ་དགོ་མི་འདི་ཡང་ནང་ན་རླུང་འཐེན་ནི་གི་དོན་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། ཁ་རི་མུ་ཟ་ཀ་ཀུར་དང་ཟུ་ཀི་ནི་འདི་ཚུ་བཙུགསཔ་ད་ལུ་ས་བྱུ་རུ་རུ་སྦེ་བཟོ། དེ་གི་ཐོག་ཁ་ལུ་སྲེ་མོང་བླུག་དགོ་ཟེར་ཞུ་ནི་སྦེ་ཨིན་ལགས། སྲེ་མོང་བླུགཔ་ད་ལུ་ས་འདྲེས་བཞག་ནི་འདི་གིས་ལྕངམ་མགྱོགས་པ་འཕོ་འགྱོ་ནི་ནང་ལུ་ཡང་ཕན་ཐོགས་ཡོད་ཟེར་ཞུ་ནི་སྦེ་ཨིན་ལགས། ས་སྤུབ་ནི་འདི་སྲེ་མོང་རྐྱངམ་ཅིག་མེན་པར་ཤིང་ཆས་ཡང་ལག་ལེན་འཐབ་བཏུབ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་སྟོང་ཕུ་ཤིང་ཆས་འདི་ལག་ལེན་འཐབ་མི་བཏུབ་ཟེར་ཞུ་ནི་སྦེ་ཨིན་ལགས། དེ་ཡང་ག་ཅི་སྦེ་ཟེར་བ་ཅིན་ཐང་ཆུ་འདི་གིས་ང་བཅས་རའི་ལྕངམ་འཕོ་འགྱོ་ནི་བཀག་བཞག་འོང་ཟེར་ཞུ་ནི་སྦེ་ཨིན་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཕྱི་འབྲེལ་མཐུན་ལམ་འགོ་དཔོན་ཅིག་གི་ས་སྟོང་ཡོད་ཟེར་ཨིན་མས། ས་སྟོང་འདི་གི་དོན་ལུ་ཁྱད་ཚད་དང་གོ་གནས་དེ་ལས་ས་གོ་ཚུ་གི་དོན་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ https://ims.rub.edu.bt གི་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟང་པོ། ངེའི་མིང་འབད་བ་ཅིན་ཡེ་ཤེས་སེང་གེ་ཨིན། ཏེ་ང་ཨ་ཐང་ལྗོངས་དཔེ་ཁང་ནང་འཛུལ་ཏེ་གིས་ལོ་གཅིག་ལྷགཔ་ཅིག་ཡར་སོ་ཡི་ཟེར་ཞུ་ནི་ལགས། ལོ་གཅིག་གི་བར་ན་ལུ་ང་གིས་ག་ཅི་ར་ལྷབ་ཅི་ཟེར་བ་ཅིན་ང་གིས་HTML, CSS དེ་ལས་PHP དེ་ལས་མོ་བཱའིལ་ཨེཔ་ལི་ཀེ་ཤཱན་ཨེ་ནི་མེ་ཤཱན་ཕོ་ཊོ་ཤོབ་དེ་ཚུ་ལྷབ་ནི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། དེ་གིས་མ་དོ་བར་ཏེ་མ་འོངས་པ་ནང་ལུ་ནེཊ་ཝར་ཀིང་དང་Java full stack དེ་ཚུ་དེ་ལས་Red Hat དེ་ཚུ་གི་སྐོར་ལས་ལྷབ་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། གངས་བུ་ཧོནམ། ཨིན། གངས་བུ་ཧོནམ་སྦོམ་ཅིག་ཨིན་མས་ཏེ། ཏེ་ཨ་ནི་ག་ཅི་མས། ཕོརཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་གཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་དེ་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་ནོ་ཡི། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲོ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། དྲག་དྲག་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅང་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ལེགས་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལ་སི་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་ནང་གསེས་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཞུ་ཡིག་འབྲི་ཤོག་ཚུ་ www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322 600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་23300787དང་330788ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Hi there, this is the English News Bulletin of the BBS News. I am Sherab Dorji. These are our headlines for the day. The European Union and Bhutan signs a 9.3 million euros agreement to strengthen good governance and digitalization in Bhutan. Inflation rate in March drops by over 1% from February. And petition period for the National Council elections end, NC elects to take office on Wednesday. The European Union and Bhutan signed a grant agreement of 9.3 million euros today at the 11th Bhutan EU Annual Consultation Meeting. The financial agreement is to strengthen good governance and digitalization in Bhutan. This is part of a 7-year agreement from 2021 to 2027. The European Union's Deputy Director General said that Bhutan's graduation from LDC is a big success and assured the European Union's continued support. You have seen that Bhutan has used very well all our development assistance. Is one of the country that we consider has been the best in making the best use of every euro that we have provided as a development assistance to achieve such an important objective like a graduation. So we wish all the best now that Bhutan is in the middle of this transition and reforms, and that's why we wanted to stay. We know that Bhutan will still need some support in the transition, and we are very keen and very happy to continue to be one of the major development partners. The Damphu Hospital in Tsirang serves as a cluster hospital for the people of Tsirang and Dagana districts since last year. But today the hospital does not have a pediatrician. The Prime Minister, while inaugurating the surgery services at the hospital in July of last year, said the government would deploy a pediatrician beginning this year. Without a pediatrician, parents said they have to spend a lot of time to traveling to other hospitals. On an average, the 40-bedded hospital receives more than 13 patients seeking pediatric services every day. This is according to the records maintained by the hospital. According to some of the parents, they have to travel to hospitals in Gelephu, Wangdue Phodrang and Thimphu to avail themselves of pediatric services. My child is born prematurely, so I have to visit the hospital often. Without a pediatrician here, traveling to Thimphu is inconvenient for us. We'd be grateful if the government could deploy one in Damphu Hospital. Taking our children to Thimphu and Gelephu hospitals is inconvenient. As a result, parents might keep their sick children at home. Traveling with sick children in public transport bus is difficult and inconvenient. They suffer from motion sickness. If we get a pediatrician here, it will be of immense help. Meanwhile, the Prime Minister, during the Meet the Press session last month, said the government could not send a pediatrician as promised after the specialist had some personal matter. Limited number of surgeons བཏང་ཚར་ཡི་པ། པོསཊ་གྲེཌ་འབད་ད་ཅ་ལ་ག་ར་བཀལ་ཚར་ཡི། ཨ་ནི་འབད་ནི་འདི་གིས་ད་ལྟོ་མར་ལུ་མེད་ཟེར་མི་འདི་ཨ་ནི་ཧ་གོ་ཡི་སྨོ་ལགས། But services are being provided. དགེ་ལེགས་ཕུག་ལུ་སར་ཇན་གཉིས་འདུག། མར་གྱི་ཝོརཀ་ལོཌ་བལྟ་ཞིན་ན། I told them whether it is better to have two in Gelephu and no in Tsirang or one one སྦེ་བཞག་རུང་བཏུབ་ནི་བཟུམ་ཅིག་འདུག་ཟེརཝ་ད་ཨི་ཤུ་ཅིག་ཐོན་ཡི། However, the Prime Minister said the government will review and see the possibility of sending a pediatrician to the Damphu Hospital after 6 months. Today, the cluster hospital has a surgeon and a gynecologist. A cluster hospital is an initiative of the government to identify a central hospital which will be equipped with specialists and that will cater to people of two or more districts. For Pema Tshewang in Tsirang, Devika Pradhan for BBS News. Now, works to construct the 20-bed hospital in Tashicholing Gewog in Samtse is progressing well and is expected to complete on time. The Construction Development Corporation Limited, or CDCL, which is carrying out the works, has completed about 22% of the project so far. The project is part of the 111th National Day Footprint Initiative. The Prime Minister in 2018 promised additional developmental activities for Samtse as footprints of the National Day. About 36,000 residents of the five gewogs of Tashicholing Dungkhag, besides Yesultse and Sangacholing gewogs, have been availing themselves of various health services from this old hospital. However, with time, the 10-bedded Tashicholing Hospital is becoming old and running out of space. Moreover, the hospital today is also facing water shortage and has a limited number of toilets. But these problems are expected to be solved soon when the new hospital is constructed. The CDCL is almost done with the construction of three one-storied service blocks and three main blocks. Hospital construction འདི་ 20-bed hospital ཨིན། ཏེ་ཨ་ནི་གི་ overall construction. Going by the progress of construction of the buildings, we have almost completed the construction of three service blocks today. Almost 90% of these works are complete. Service block གསུམ་འདི་ང་བཅས་ཀྱིས་ almost 90% complete རྐྱབ་ཚར་ཡི། Besides the construction of the hospital, CDCL is also carrying out road development works simultaneously. Despite the slight delay in the project, CDCL is hopeful to complete the work on time. We are fully committed to complete the work on time, ལགས། We are fully committed to completing the work on time. Given the changing weather here, we are planning to deploy additional workers and do overtime work as well. We are hopeful to overcome these problems very soon. Delayed activities ཚུ་ང་བཅས་ཨ་ནི་ཨོ་ཝར་ཀམ་འབད་ནི་གི་ང་བཅས་པི་ལེན་འབད་དེ་ཡོད་ལགས། According to the Tashichhoeling Dungkhag, the facility worth 500 million ngultrum is supposed to be complete by October next year. Once complete, the 20-bedded hospital is expected to benefit about five gewogs of Tashichhoeling Dungkhag and the nearby gewogs of Sangha Choeling and Yoeseltse gewog as well. This is Pasang Dorji for BBS News, Samtse. The National Statistics Bureau, NSB, recorded the country's inflation rate for March at 3.15%. Inflation rate is the rate at which prices of goods and services increase over time. The March number is a drop by over 1 percentage points compared to February. According to the NSB, the inflation rate is lower in March as a result of the decrease in transportation prices. The NSB's basket of goods and services to measure inflation include food items, alcoholic beverages, betel nuts, and non-food items like clothing, housing and utilities, health, transport, communication, and education, among others. Between February and March, the NSB's latest inflation report shows that prices of food and non-alcoholic beverages dropped by over half a percent. On the other hand, alcoholic beverages and betel nut prices decreased by over 1%. The decrease in the rate of inflation in March was also majorly driven by the drop in prices in the transport sector. The drop in fuel prices for both diesel and petrol by over 12 ngultrum in March led to over half a percent drop in prices in transportation. The inflation rate of 3.15% in March is a drop by 2.43 percentage points as compared to the same month last year. This means that the rate at which the prices of goods and services increased was slower this time around. Meanwhile, the purchasing power of ngultrum is 59 ngultrum in March as compared to December 2012 prices. This means 100 ngultrum in December 2012 is worth only 59 ngultrum today. Over the course of the past year, the value of ngultrum dropped by over 3%. Namgay Dem, BBS News. Moving on, learning becomes interesting for the students of Rinchengang Primary School in Wangdue Phodrang. With the motive to promote smart learning, the school recently received nine smart televisions from the Thechok Gewog Administration. Besides helping students develop quick learning skills and keeping students engaged in the absence of a teacher, the new initiative is also expected to enhance the quality of education in the school. As part of the project, today all classrooms in Rinchengang Primary School are fully equipped with a 55-inch smart TV. Along with the smart TVs, all classrooms will also be provided with a desktop computer each soon. The computer will be used to store learning materials. Three, four, five. One, two, three, four. One, two, three. The electronics will also be connected to internet to help teachers and students access all needed information and teaching materials online. ཨ་ནི་བཟུམ་མའི་གི་རྒྱང་མཐོང་འདི་ཚུ་ང་བཅས་སློབ་ Our teachers will not have to face a lot of problems while teaching in the class if we have a television smart screen. It will help them if they plan their teachings and teach the students accordingly. And in times of doubt and clarification, teachers can resort to these technologies and solve the problem. It can help to solve any kind of doubts immediately. དེ་ལས་ག་ཅི་ར་འབད་རུང་དོགས་པ་འདི་ཚུ་འདི་གིས་སེལ་ཚུགས་ཟེར་ཞུ་ནི། Students are equally excited about the new facility in their school. If we have television, we could explore more worlds and we can explore the countries which we don't know, and know the traditional of our other countries and know the languages. Before, like, we have to go to lot of place searching for one word's meaning. Now we have a smart TV in our class so that we can easily search the words in our class without going anywhere. དཔེ་འབད་བ་ཅིན་ད་ཕོན་མོ་བཱའིལ་ཕོན། Students are responding well when we teach them using our mobile phones. And now that we have smart TVs, students will show more interest and participate actively. Likewise, we can also open and display our PowerPoint documents easily on smart TVs. པ་ཝར་པོའིནཊ་འདི་ཚུ་ག་ར་ཏེ་སྟོན་བཏུབ་ཟེར་ཞུ་ནི་ལགས། The Gewog administration has spent about 1.2 million ngultrum for the project. For now, Rinchengang Primary School is the only school in the district which is fully equipped with smart TVs. Established in 2008, Rinchengang Primary School has over 200 students and 11 teachers today. For Changa Dorji in Wangdue Phodrang, this is Kipchu for BBS News. And in Samrup Jongkhar, owing to favorable weather condition, the farmers of Orong Gewog cultivate vegetables throughout the year. And thanks to the successful land management program, the farmers have been cultivating vegetables on a large scale for a few years now. This year, Sonam Chenzom is preparing to cultivate chili on her terraced fields. She said until 2019, the land was sloppy and the crop production was not so promising. But after doing land management, she said the production has increased and she is earning a good income. Sonam says her income has almost doubled. After the land management work, it has become convenient. Rainwater does not wash away the topsoil as it is no more on slopy landscape. Even we cultivated more vegetables. Earlier, we were unable to work on sloppy land. Now we cultivate chili, potato and cabbage, and we are able to sell it in schools. Like Sonam, MC Gurung also plans to cultivate vegetables on his 1.5 acre of land this year. His land was recently turned into terraces. He left it fallow for more than 7 years. I left it fallow since it is difficult to get workers. Now it is turned into terraces and we don't require much people to work. So I'm planning to cultivate vegetables. We can work with power tillers without having to hire workers. With sustainable land management, production is increasing annually. After making land into terrace, we are able to work and use power tiller. The Commercial Agriculture and Resilient Livelihoods Enhancement Program, or CARLEP, and Orong Gewog Administration initiated the sustainable land management practice since 2019. They developed 40 acres of land belonging to 28 households of Orong Gewog in terraces. For Kinley Wangchuk in Samrup Jongkhar, Karma Samten Wangda, BBS News. The 10-day election petition period for the fourth National Council elections ended today. According to the Judiciary's Media and Communication Unit, the High Court received only one petition against Sarpang NC-elect last week, and the court has yet to pass a judgment. According to the Election Act, all petitions after the date of the election should be submitted to the High Court. The tenure of the third National Council members will end on Tuesday, and the newly elected members will join the office the next day. The fourth National Council elections was held on the 20th of last month. Only two incumbent members of the National Council from Paro and Chhukha won the elections, while 19 districts have elected new faces. In football, Tsirang FC took all 3 points after defeating Samtse FC 3-2 in the ongoing Pepsi Bhutan Premier League qualifiers played today at the RTC football ground in Thimphu. Tsirang FC scored two goals in the added time after a competitive 90 minutes. Tensung FC is currently leading the qualifiers with 4 points. The next match will be played on Monday between Phuentsholing City FC and South Druk United FC. A recap of our main stories. The European Union and Bhutan signs a 9.3 million euros agreement to strengthen good governance and digitalization in Bhutan. Inflation rate in March drops by over 1% from February. And petition period for the National Council elections end, NC elects to take office on Wednesday. Now let's look at the weather forecast from the National Centre for Hydrology and Meteorology. Tomorrow, partly cloudy weather with light rain towards evening and night hours is expected over the country. Gusty winds are likely over western and southeastern part of the country. On Sunday, cloudy weather with light rain is expected over the country with moderate rain over eastern parts. Gusty winds are likely over isolated parts of the country. And on Monday, partly cloudy weather with light rain is expected towards night hours over the country, with gusty winds likely over the western parts. And that is it from the news desk for today. More details are on our website, www.bbs.bt. You can also follow us on Facebook, Twitter, Instagram, and YouTube. Thank you for watching. Goodbye. At Athang Training Academy, where we offer a 2-year diploma course in IT. At half the cost of a college degree, our interactive and practical course imparts the skills and knowledge actually demanded in the IT industry. We believe that we may not be able to prepare the future for our children, but we can at least prepare our children for the future. The Royal University of Bhutan announces vacancy for one external relations officer. Details on eligibility criteria, position, position level, and placement are provided on their website. Eligible candidates are required to submit application via online portal RUBIMS, http://ims.rub.edu.bt within 13th of May 2023 before 5 p.m. For more information, please log on to www.rub.edu.bt or call 02336454 or 336523 during office hours. The Druk Air Corporation Limited announces vacancies for the post of one assistant cook, one associate flight operations officer, one associate IT officer, one associate media and communications officer, one associate procurement officer, one associate stores officer, one associate technical officer, three call center assistants, one cargo services agent, one cleaner, one driver, one flight handling assistant three, two passenger service agents, one passenger service agent for Bumthang, two ramp agents, one station manager in Gelephu, one stores associate, one ticketing and reservation assistant, and three trainee engineers. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, DHI Co-location Building, Paro Town, opposite of Paro Municipal Authority Office, with duly filled Druk Air employment application form along with the relevant documents within 19th of May 2023 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. I was very excited when I heard about this course. At first, it was very difficult for me, but with the help of trainer, I was able to cope up. It has been almost 1 year. In my experience, we have learned about Java, CSS, PHP, and HTML. If I talk about the facilities in our institute, we are given laptops, internet, and computers for our work. The Bhutan Broadcasting Service would like to announce vacancies for four TV producers Dzongkha, three radio producers or anchors English, and three radio producers or anchor Lhotshamkha. Interested applicants must have minimum qualification of bachelor's degree from a recognized university and should have scored an average 60% and above in class 10, 12, and college. Therefore, applicants fulfilling the criteria may apply along with all your relevant documents within 12th of May 2023 before 5 p.m., or you can can also email to bbsclhr2023@gmail.com. Application forms can be downloaded from our website www.bbs.bt. For detailed information, please contact HR section 02-322-600 during office hours. Here are some wonderful programs coming up in May. Two new episodes of Nga Lu Sung Chi Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Mantra, produced by the Royal Textile Academy. Learn about the traditional process of weaving an authentic matra from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With crash course study skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. Bhutan's economic growth objectives and development aspirations are increasingly confronted with challenges that are closely interlinked with its natural resource endowment. Achieving sustainable and increasing productive use of the natural resources is a key strategy of strengthening livelihoods of its people. Conserving Bhutan's forest, which covers more than 70% of the land area, is an utmost priority for the government to protect one of the few global biodiversity hotspots and to preserve forest ecosystem services. Yet, the current forest governance system primarily supports forest conservation and opportunities for sustainable forest management, supporting its development aspirations, are not fully explored. This documentary will celebrate the natural miracles that remain and reveal what we must preserve to secure human and environmental sustainability. This is a forest of Bhutan, a complex ecosystem consisting of trees that buffer the soil and support a myriad of life forms. These trees help create a special environment which in turn affects the kinds of animals and plants that can exist in the forest. སྤྱིར་བཏང་གི་ང་བཅས་ཀྱིས་ཚེ་ཡུན་རིངམོ་སྦེ་གནས་དགོ་པ་ཅིན་ཏེ་ལྗོན་ཤིང་ཟེར་སླབ་འོང་པས་ལགས། ནགས་ཚལ་ཟེར་སླབ་འོང་པས་ལགས། ལྗོན་ཤིང་དང་ནགས་ཚལ་དང་སྐྱེ་ལྡན་གྱི་རིགས་དེ་ཚུ་ག་དེམ་ཅིག་ཡོད་ས་ལུ་མི་དེ་ལུ་ཚེ་རིང་ཟེར་མས་ལགས། ཚེ་རིང་འབྲུག་དཀར་གྱི་ནང་ལུ་ཤིང་ཚེ་རིང་ཟེར་བཙུགས་དགོ་མི་དེ་རྒྱུ་མཚན་ཨ་ནི་མས་པ། ཨ་ནི་བཟུམ་སྦེ་ཏེ་ཆུ་ཚེ་རིང་ཟེར་ཆུ་དགོ་ཟེར་མས། ཆུ་དང་ཤིང་གཉིས་དེ་གཅིག་གཅིག་ལུ་བརྟེན་བརྟེན་པའི་གི་རྟེན་འབྲེལ་ཨིན་པས། དེའི་རྟེན་འབྲེལ་དེ་ལུ་བརྟེན་ནས་ང་བཅས་ཀྱི་ཚེ་སྲོག་དེ་ཡུན་རིང་པོ་གནས་ནི་དེ། ཆུ་དང་ཤིང་ག་ཏེ་ཡོད་ས་མི་དེ་ནད་ཉུང་བ་ལུ་དེ་ལས་ཚེ་རིང་བ་ལུ་ཏེ་ནད་དང་ཚེ་མེད་པ་ཅིན་ཏེ་སེམས་ལུ་ཞི་བདེ་དང་སྐྱིད་པ་དེ་དེ་ལས་འབྱུང་བ་ཨིན་ཟེར། Over half of all the world's trees, deciduous and evergreen, stand in these great ralis, the richest habitat on earth. They are key to our climate and home to countless unique species. Exactly how many species that these forests harbor is unknown, but it runs into millions. There are some so rare and almost mythical. A Bengal tiger. There are less than 100 in Bhutan. A male Bengal tiger patrols a territory of almost 2,000 square kilometers, and it has to do so if it is to find enough prey to keep itself alive. Wild boars depend on these forest groceries. For them, it has to snatch and go. For them, they themselves are food for a tiger. This game of hide and search is played out over the vast areas of forests as the animals search for the life-giving strands of the forest. Today, almost 70% of the total land area of Bhutan is under forest cover, including protected areas comprising of national parks, sanctuaries and biological corridors. This rich ecosystem plays a vital role in the health of the planet. There are also 12 ascetic lives to practice. So seventh is the forest dweller, the meditator who stays at the foot of the trees. Without forest, the practitioner cannot become enlightened. So that's why forest becomes very important, not only for farmers, even for meditators, it becomes very important. Because the meditators, when they go to the nature, mountain, they take forest as their shelters. So that's why Buddha said forest dweller, which means that the practitioners stay at the foot of the trees. Steep and high mountains, thick jungles and green fields, crisscrossing by the networks of swift rivers are the extraordinary geographical diversity of Bhutan. It may sound like a backdrop from the Game of Thrones, but what I am describing is the enchanting natural backdrop of Bhutan that provide a different look and feel altogether, a visual and spiritual for all living beings. འབྲུག་རྒྱལ་ཁབ་ལུ་ཕྱིའི་གི་ལྟ་བཤལ་མང་ཙམ་ཅིག་འོང་མི་འདི་ཏེ་ང་བཅས་ནགས་ཚལ་འདི་ལེགས་ཤོམ་སྦེ་བདག་འཛིན་འཐབ། ཏེ་རྒྱལ་ཁབ་གཞན་ཁ་གི་འདབ་ཆགས་དང་ང་བཅས་ནགས་ཚལ་འདི་གནམ་མེད་ས་མེད་ལེགས་ཤོམ་སྦེ་འདི་མ་འདྲཝ་ཅིག་སྦེ་ར་ཡོད། འབད་ནི་གི་ལྟ་བཤལ་པ་འདི་ཚུ་གིས་ཏེ་འབྲུག་ལུ་གདམ་ཁ་རྐྱབ་སྟེ་འོང་མི་ནི་གནད་དོན་ཨིན་མས་ཟེར་ཞུ་ནི་ལགས། Bhutan has good flora and fauna, so, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all. Like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. the first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. Looking at forest beyond our narrow perspective, it provides shelter, livelihood, food, water, fuel, medicine, and building materials for many different human settlements. It is a crucial part of our daily lives in more ways than we could ever imagine. ཏེ་ད་གྲོང་གསེབ་ནང་ཁྱིམ་རྐྱབ་རུང་ཁྲོམ་ཁར་ཁྱིམ་རྐྱབ་རུང་ཤིང་ཆས་འདི་པུ་ར་ང་བཅས་ནགས་ཚལ་ལས་བརྟེན་ཏེ་ཐོན་དགོ་པས་ལགས། ད་ཤིང་མེན་མི་གི་རིགས་ཐོན་སྐྱེད་འདི་ཚུ་ཏེ་ང་བཅས་ར་མི་སེར་འདི་ཚུ་གིས་ཏེ་འདི་ཚུ་བསྡུ་ལེན་འཐབ་སྟེ་ཚོང་འབྲེལ་རེ་འབད་དེ་ཨ་ནི་གི་འོང་འབབ་བཟོ་སྟེ་ཨ་ནི་གིས་མི་སེར་གྱི་ཏེ་འཚོ་བ་སྐྱོང་ནི་གི་གནས་སྐབས་ཅིག་ཨ་ནི་ཨིན་མས་ཟེར་ཞུ་ནི་སྦེ། Centuries ago, people take refuge in the forests. Indigenous people in the past have revered forest as sanctity and perform religious ceremonies centered on trees, rocks and plants. However, the composition and the extent of our forests might change with the changing civilizations if we do not implement the correct protective measures. With the advent of the modern development, so-called, we are really getting more and more our greed and attachments. That's why it leads us to really destroy our nature. So we are really interfering the balance of the nature and humanities together, what we live harmoniously in previous time. By the end of the summer, the sun has baked the forest so intensely that they are as dry as tinder. Strong wind drives the flames and temperature rise to more than 100 degrees Celsius. Its aftermath is seemingly a total destruction and the ground appears to be devoid of life. Fire poses a threat not only to the forest wealth but also to the entire regime of flora and fauna, creating an ecological imbalance in the region. Because the lack of mindfulness. The other one is awareness. If we are not aware and if we are not mindful, that is the cause, the main cause coming from there. But these causes are not a natural. These are human man-made problems. So that's a, we can control that one. So it's very easy because if you really from outside, like an earthquake or something like that, then it's really difficult. It's beyond our control. But these are very important. We know that because we are doing. So if you really take care and where you are and who you are, be a responsible. So that comes from the, again, mindfulness. So that's why I think we have to be very mindful at all times. Although forest fires are classified as natural disasters, rarely or very few occur on their own in nature. Almost all forest fires are often caused by human activities with devastating negative consequences. Some of this could be because of children playing with flammable materials, disposing or burning matches, cattle herders, roadside workers, hikers making campfires, and even electrical short circuits. ལྡུམ་ར་ནང་གི་ཏེ་ར་རུ་འདི་ཚུ་པུ་ར་ལེགས་ཤོམ་སྦེ་བཀང་དོ་སྣང་རྐྱབ་སྟེ་ལུད་བཟོ་དོ་རུང་ལེགས་ཤོམ་སྦེ་ཁོང་ར་ལུ་ཕན་ནི། དེ་འབདཝ་ད་ལུ་ང་བཅས་ཀྱི་མི་སེར་གྱི་སོ་ནམ་པ་འདི་ཚུ་གིས་ག་དེམ་ཅིག་ར་ང་བཅས་ཀྱིས་གོ་བ་བརྡ་སྤྲོད་འབད་རུང་ཏེ་ཁོང་གིས་མི་བཏང་ནི་འདི་རུ་ཁོང་ར་གི་ཨ་རྟག་གི་ལམ་ལུགས་ར་གནས་ཏེ་འདི་ཁོང་གིས་གནམ་མེད་ས་མེད་ཅིག་ནི་གུ་ཆ་མ་བཞག་པར་ཏེ་ར་རུ་འདི་ཨིན་ཅི་མིན་ཅི་མིང་ཅིག་ར་བཏངམ་མས་ལགས། ཏེ། For example, like, you know, picnic nowadays is becoming very much fashions. So when they go for the picnic, so the unmindful people are really leaving their fire behind, not properly put off. So this is the one main the cause. The other cause is like smokers. When they really go into the forest, they are not intentionally, they left over the cigarette or whatever. So that's really fueling to have a more, causing more to have a forest fire. So these are many different causes. Forest fires can be deadly, destroying homes, wildlife habitat, and polluting the air with emissions harmful to the human health. There will be an immediate as well as long-term effects on the quality of rivers, lakes, streams, and spoils the aesthetics of the region. If you really set a fire, there will be consequences. The first is you will have a unwanted disease. You will be attacked by disease and famine and a drought. And this within this lifetime you're going to experience. Even in the next life, so you will be, according to Buddhism, you will be born in the hot, the realm or something, hell hot realm or something. ཏེ་གནམ་བྱཱར་ཆརཔ་རྐྱབ་ཅི། ཆརཔ་གི་ཆུ་འདི་མར་ས་ནང་སིམ་སིམ་མེདཔ་ལས་བརྟེན་ཏེ་ནི་ཐེངས་པོ་གཅིག་གུ་ལུ་ཡར་ལས་མར་ཆུ་སྦེ་འོང་མི་ག་ལས་ཆུ་འདི་ག་ཅི་དུམ་ཅིག་ཁར་འོང་མི་ག་ལས་ཏེ་ཆུ་རུད་ཆུང་ཀུ་ཅིག་བཟུམ་སྦེ་ཨ་ནི་སྦེ་ཆུ་རུད་བཟུམ་སྦེ་འོང་། ནི་གིས་མར་གཡུས་ཀྱི་ས་གོ་ནང་ལྷོདཔ་ག་ལས་ཞིང་ནང་ལུ་ཕར་རྐྱབ། ཞིང་ནང་ལུ་རུང་ཨ་ཏོ་ལོ་ཐོག་ལེགས་ཤོམ་སྦེ་སྐྱེ་མི་ནི་ས་རུད་རྡོ་རུད་ཡོད་རུང་ག་ར་ཞིང་ནང་ལུ་མར་སྐྱེ་བའི་ག་ལས་རུང་ལོ་ཐོག་ལུ་གནོད་པ་སྦོམ་སྦེ་ར་བྱུང་ལགས་ནི། དེ་ལས་ང་བཅས་ར་ནགས་ཚལ་ནང་ལུ་སེམས་ཅན་མང་ཙམ་ཅིག་ཏེ་མེ་རྐྱེན་ལས་བརྟེན་ཏེ་མེདཔ་བཏང་། ཏེ་ཨ་ནི་གིས་ད་ང་བཅས་རའི་རང་བཞིན་གནས་སྟངས་ལས་ཏེ་སེམས་ཅན་གྱི་རིགས་འདི་ཚུ་མར་ཉམས་འགྱོ་ནི་གི་ཉེན་ཁ་སྦོམ་འདི་ཡོད། Despite our inflated sense of self-importance and failure to accept our dependence on others is not only an arrogant but self-injurious, as it precludes us from being sufficiently mindful of our conduct and its consequences. It is not simply enough to be cognizant of our dependence on the natural world. We need to change our behavior, thoughts and wisdom. If not, the consequences of setting forest fire is extremely immense. If you're really taking the life, the animals, through your negative intention, and that's immediate consequences. The immediate is like, you will have a very short life. For example, your lifespan will be given or you are fixed like 80 years. You may live only 30 years because you set the fire with negative intentions. You reduce your lifespan. So that's why it's very important to prolong your life. You need to set the free animal. And also, according to Buddhism, there are the six perfections. So the first perfection is a perfection of generosity. So which means that we must give really protection to animal. That is the generosity. So we have to be very generous to give protection not only animals, for all nature as well. So that's why very important to preserve and sustain the things, not harming nature. So let environment and inhabitants should really have a reciprocal, interdependent, harmonious life. Constant loss of our natural resources to fire is a critical link to the demise of a civilization, and there are something even more importantly lost in the process. Therefore, we must find our own ways and means to suppress forest fires. Appreciate seeing the earth's lair sheltered with greenery. Every one of us should inculcate our positive and constructive approach to prevent deforestation, because this vast net of life, which contains millions of species than we have yet counted, is worth cherishing, not just because it is useful, but because we are part of it and it is part of us. ད་མེ་འཚིག་འཚིག་པ་ས་གོ་རྐྱངམ་ཅིག་མེན་པས་ལགས། ང་བཅས་ཀྱིས་ཆུ་མེད་ས་ལུ་ཀླུ་བུམ་འདི་ཚུ་བཙུགས། དེ་ལས་ཤིང་འདི་ཚུ་ཆུ་ཤིང་ཟེར་སླབ་ཨིན། ང་བཅས་ཆུ་ཤིང་འདི་ཚུ་བཙུགས། ཆུ་ཐོན་བཙུགས་པ་ཅིན་ཨ་ནི་ཆུ་འདི་ཏེ་ང་བཅས་ཀྱི་ཁམ་ཏོག་ཅིག་འཐུང་མི་འདི་ཚུ་གི་ཕན་ཡོན་ག་དེམ་ཅིག་ཡོད། དེ་བཟུམ་སྦེ་ཤིང་འདི་ཚུ་ཡང་ང་བཅས་ཀྱིས་བཙུགས་པ་ཅིན་སེམས་ཅན་འདི་ཚུ་ལས་ཀྱིས་ར་འཁྱམ་ས་འགྱོ་འོང་སྨོ་ལགས། ཨ་ནི་འཁྱམ་པ་ཅིན་ཨ་ནི་དགའ་བའི་གི་བསོད་ནམས་འདི་མནོ་བསམ་བཏང་པ་ཅིན་ནམ་མཁའ་ལུ་ར་མ་ཤོང་ཟེར་ཡོད་ལགས། ས་གོ་ལུ་བཞག་པ་ཅིན་ས་ཡང་ཡར་འབག་མི་ཚུགས་ཟེར། ཨ་ནི་བསོད་ནམས་འདི་སེམས་ཅན་ལུ་ཕན་ཐོགས་པའི་གི་ལཱ་ཤིང་ཆུ་ཨ་ནི་བདག་འཛིན་འཐབ་འབད་བ་ཅིན་ཏེ་མར་གངྒཱ་གི་ས་གི་བྱེམ་འདི་གྱངས་ཁ་རྐྱབ་པ་ཅིན་རྐྱབ་ཚུགས་ཟེར། ཨ་ནེམ་གྱི་ཕན་ཡོན་འདི་ཏེ་རྐྱབ་མི་ཚུགས་ཟེར་འདུག་པ་ལགས། ཨ་ནི་འབད་ནི་འདི་གིས་ཕན་ཡོན་འདི་བསམ་གྱིས་མི་ཁྱབ་པ་འོང་ལགས། Preventing forest fires and mitigating its damaging effects requires an effective intergovernmental cooperation. More than that, we need a radical behavioral change within ourselves to avoid the catastrophic consequences of wildfires. Preserving and conserving responsibilities must actually come from collective individual and community at large. There is no community or collective without individual. So that's why one should really take care of themselves or individual or herself or himself. Our collective effort comes from the individual. The person who is really engaged for mindfulness practice, I don't think so they will really set the fire. So first things, I think we have to tame or transform and our own inner desire and wantings and, you know, unmindfulness actions, sometimes things. Because human beings are choosers. Human beings are choosers. So we are choosing most of the time wrong things because we are unaware, we are unmindful. So that's why mindfulness and awareness within ourselves is very important to have and to develop. Once you really put into this mindfulness and awareness, then everything the outer will be, you know, exist as it is. So that's why it's very important to have a mindfulness thought. Forest fires in Bhutan have started to occur more often, and part of the reason may be due to the climate change. With more variations in climatic conditions, such as dry winter months, make the forest more vulnerable. While Bhutan can do little about climate pattern beyond assuring to fulfill its climate pledges, we the Bhutanese can cut down human cause of forest fires. On the other hand, reflecting on the fundamental equality of oneself and others is a powerful way of removing the kind of negative mindsets that has led to devaluing of other species. Instead of destroying, we must learn to conserve by instilling positive values of compassion, empathy, connectivity, and humility. Recognizing ecological interconnectedness as such has the power to transform how the next generation thinks about and relates to forests. གཙོ་བོ་རང་རང་ལུ་དྲན་པ་དང་ཤེས་བཞིན་དང་ཏེ་བག་ཡོད་པ་གསུམ་འདི་བཞག་སྟེ་ཏེ་དྲོ་པ་ཚར་གཅིག་ཡར་ལངམ་ད་ལུ་ཏེ་ད་འབྲུག་རྒྱལ་ཁབ་ནང་མེ་རྐྱེན་དང་ཆུ་རུད་ལ་སོགས་པ་འབྱུང་མ་བཅུག་ཟེར། སེམས་ཅན་ལུ་བདེ་སྐྱིད་འབྱུང་བཅུག་ཟེར་མི་ཨ་ནེམ་ཅིག་ཐུགས་སྨོན་ཅིག་གནང་ཟེར་ཞུ་ནི་ལགས། ད་དྲོ་པ་ལངམ་ཅིག་ར་ཏེ་ཨ་ནི་གནང་པ་ཅིན་ཆོས་འབད་དགོཔ་མིན་ནུག། མི་ཚེ་གཅིག་འབད་བ་ཅིན་ཟླཝ་གཅིག་ལུ་ཚར་30་བཏང་ནི་མས། མི་འབུམ་དྲུག་གིས་ ཏེ་ལོ་གཅིག་ལུ་ག་དེམ་ཅིག་ཡོད་ནི་མས། ཏེ་ལུང་པ་ལུ་སྐྱིད་ཏོང་ཏོ། མེ་རྐྱེན་ཤོར་ཏེ་འབད་རུང་རང་བཞིན་གྱིས་ཆརཔ་ཅིག་རྐྱབ་འོང་ག་ག་ཅི་འབད་འོང་ག་རང་བཞིན་གྱིས་ཤི་འོང་། ཡང་ཅིན་མི་འདི་ཚུ་གིས་དེ་འཕྲོ་བསད་ཚུགས་པའི་གི་འབྱུང་། ག་ཅི་ཟེར་མི་གི་སྨོན་ལམ་འདུག་པ་ལགས། ཁོ་ལུ་འདི་འབྱུང་མ་བཅུག་ཟེར་མི་གི་སྨོན་ལམ་འདུག་པ་ལགས། ཏེ་ཨ་ནི་འབད་ནི་འདི་ཏེ་དྲོ་པ་ཡར་ལམ་ཅིག་ར་ཚར་ཅིག་ཏེ་དྲོ་པ་ལ་ཅིག་རེ་ཅིག་སྐབས་སྨོན་ལམ་རྐྱབ་མི་ཚུགས་འོང་། ཏེ་ཕྱི་རུ་ཉལ་རནམ་འདུག་ལགས། ཡང་ཅིན་ད་འབྲུག་རྒྱལ་ཁབ་དང་ཏེ་འཛམ་གླིང་འདི་ནང་ལུ་ནད་ཡམས་མུ་གེ་དམག་འཁྲུག་མེ་རྐྱེན་ལ་སོགས་པ་འབྱུང་མ་བཅུག་ཟེར་མི་རེ་རེ་གིས་སྨོན་ལམ་ཅིག་བཏབ་གནང་ཟེར་ཞུ་ནི་ལགས། ཨ་ནི་བཏབ་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། The forest life is a motif around the world by which cultures sought to understand the human and profane condition in relation to the divine and the sacred realm. Many legends speak of wild forests, which is often linked with the center of earth, endowed by the divinities with the gift of heavenly sight. མི་སྡེ་གི་ནང་གི་ཞིང་ཁམས་ཟེར་མི་འདི་ཞིང་ཁམས་ཟེར་མི་ཞིང་ཁམས་ལོགས་སུ་མེད་ཟེར་ཨིན་པས། སངས་རྒྱས་ཀྱིས་འབད་བ་ཅིན་ཏེ། ཞིང་ཁམས་ག་ཏེ་ཡོད་སྨོ་ཟེར་བ་ཅིན་ཏེ་ཨ་ནི་ནགས་ཚལ་ནང་ན་ཡོད་ཟེར་ཨིན་པས། ནགས་ཚལ་ནང་ན་ཡོད་པ་ཅིན་ཞིང་ཁམས་ག་ཅི་སྨོ་ཟེར་བ་ཅིན་ལྗོན་ཤིང་རླུང་གིས་བསྐོར་བ་དེ་གི་སེམས་འདི་ཚུ་ཡང་མི་རྟག་པ་དྲན་ཚུགས་ཟེར་ཨིན་པས་ལ་ལུ་ཅིག། ད་ཨ་ནི་འབདཝ་ད་ལུ་ཤིང་གི་སྒྲ་འདི་ཚུ་ཐོན་འོངམ་ད་ལུ་ཏེ་རང་ལུ་དགའ་མི་དགའ་གི་བླ་མེད་མེད་པར་ཧན་ཏོང་ཏོ། དེ་ལས་འདབ་ཆགས་སེམས་ཅན་གྱི་རིགས་འདི་ཚུ་ཕར་ཚུར་འགྱོཝ་ད་ལུ་སྤྲོ་བ་གི་སེམས། ཏེ་ཨ་ནི་ཆུ་འདི་ཚུ་ཆུང་ཀུ་འདི་ཚུ་མར་རྒྱུག་འགྱོཝ་ད་ལུ་དེ་གི་ཧན་པའི་གི་སྒྲ་ཨ་ནི་ཚུ་འབདཝ་ད་ལུ་ཡར་ལུ་ཡོད་མི་འདི་ཞིང་ཁམས་ཨིན་ཟེར་ཨིན་པས། མི་སྡེ་གི་ཞིང་ཁམས། ད་ཨ་ནི་གི་སྦོ་ལོགས་ཁར་ཞིང་ཁམས་འདི་ཨིནམ་ལུ་ངོ་ཤེས་ཏེ་བདག་འཛིན་འཐབ་པ་ཅིན་ཏེ་བསོད་ནམས་བསག་ནི་འདི་ལོས་ཡོད་ལགས། ད་ཨ་ནི། The causes of wildfires are complex, but its effects are intolerable. However, simple solutions like the incorporation of community-based fire response teams in communities can prove a way, saving our biosphere from losing its natural beauty. The economic practices must be reassessed to minimize the human activities in forest reserves. The private sector must also chip in by offering valuable information to the public and sensitizing it on the benefits of conserving our forests. Deforestation actually triggers the floods, then drought, famine, and disease. So that's why it's very important to preserve or sustain the nature, and we can live as they are. Forest, for example, is the heaven within the human life or human world. Across the world, we are losing hectares of forest cover every year, and with it, the planet's treasure trove of diversity. Forests store and capture more carbon than any other habitant on land. They cool our planet, provide food and medicines. We lose them at our liability. At Athang Training Academy, where we offer a 2-year diploma course in IT. At half the cost of a college degree, our interactive and practical course imparts the skills and knowledge actually demanded in the IT industry. We believe that we may not be able to prepare the future for our children, but we can at least prepare our children for the future. The Royal University of Bhutan announces vacancy for one external relations officer. Details on eligibility criteria, position, position level, and placement are provided on their website. Eligible candidates are required to submit application via online portal RUBIMS, http://ims.rub.edu.bt within 13th of May 2023 before 5 PM. For more information, please log on to www.rub.edu.bt or call 02-336454 or 336523 during office hours. The Druk Air Corporation Limited announces vacancies for the post of one assistant cook, one associate flight operations officer, one associate IT officer, one associate media and communications officer, one associate procurement officer, one associate stores officer, one associate technical officer, three call center assistants, one cargo services agent, one cleaner, one driver, one flight handling assistant three, two passenger service agents, one passenger service agent for Bumthang, two ramp agents, one station manager in Gelephu, one stores associate, one ticketing and reservation assistant, and three trainee engineers. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, DHI Co-location Building, Paro Town, opposite of Paro Municipal Authority Office, with duly filled Druk Air employment application form along with the relevant documents within 19th of May 2023 before 5 PM. For further information on eligibility criteria, required documents, and other important details of the position, please log on to www.drukair.com.bt. I was very excited when I heard about this course. At first, it was very difficult for me, but with the help of trainer, I was able to cope up. It has been almost 1 year. In my experience, we have learned about Java, CSS, PHP, and HTML. If I talk about the facilities in our institute, we are given laptops, internet, and computers for our work. The Bhutan Broadcasting Service would like to announce vacancies for four TV producers Dzongkha, three radio producers or anchors English, and three radio producers or anchor Lhotshamkha. Interested applicants must have minimum qualification of bachelor's degree from a recognized university and should have scored an average 60% and above in class 10, 12, and college. Therefore, applicants fulfilling the criteria may apply along with all your relevant documents within 12th of May 2023 before 5 PM, or you can also email to bbsclhr2023@gmail.com. Application forms can be downloaded from our website www.bbs.bt. For detailed information, please contact HR section 02-322-600 during office hours. Here are some wonderful programs coming up in May. Two new episodes of Nga Lu Sung Chi Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Matra, produced by the Royal Textile Academy. Learn about the traditional process of weaving an authentic matra from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With crash course study skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sangha Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Semtokha, which translates to Sinmo, demoness, and Doa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. Hi there, this is the English News Bulletin of the BBS News. I am Sherab Dorji. These are our headlines for the day. The European Union and Bhutan signs a 9.3 million euros agreement to strengthen good governance and digitalization in Bhutan. Inflation rate in March drops by over 1% from February. And petition period for the National Council elections end, NC elects to take office on Wednesday. The European Union and Bhutan signed a grant agreement of 9.3 million euros today at the 11th Bhutan EU Annual Consultation Meeting. The financial agreement is to strengthen good governance and digitalization in Bhutan. This is part of a 7-year agreement from 2021 to 2027. The European Union's Deputy Director General said that Bhutan's graduation from LDC is a big success and assured the European Union's continued support. You have seen that Bhutan has used very well all our development assistance. Is one of the country that we consider has been the best in making the best use of every euro that we have provided as a development assistance to achieve such an important objective like a graduation. So we wish all the best now that Bhutan is in the middle of this transition and reforms. And that's why we wanted to stay. We know that Bhutan will still need some support in the transition, and we are very keen and very happy to continue to be one of the major development partners. The Dampo Hospital in Tsirang serves as a cluster hospital for the people of Tsirang and Dagana districts since last year. But today, the hospital does not have a pediatrician. The Prime Minister, while inaugurating the surgery services at the hospital in July of last year, said the government would deploy a pediatrician beginning this year. Without a pediatrician, parents said they have to spend a lot of time to traveling to other hospitals. On an average, the 40-bedded hospital receives more than 13 patients seeking pediatric services every day. This is according to the records maintained by the hospital. According to some of the parents, they have to travel to hospitals in Gelephu, Wangdue Phodrang and Thimphu to avail themselves of pediatric services. My child is born prematurely, so I have to visit the hospital often. Without a pediatrician here, traveling to Thimphu is inconvenient for us. We'd be grateful if the government could deploy one in Dampo Hospital. Taking our children to Thimphu and Gelephu hospitals is inconvenient. As a result, parents might keep their sick children at home. Traveling with sick children in public transport bus is difficult and inconvenient. They suffer from motion sickness. If we get a pediatrician here, it will be of immense help. Meanwhile, the Prime Minister, during the Meet the Press session last month, said the government could not send a pediatrician as promised after the specialist had some personal matter. Limited number of surgeons འདི་བཏང་ཚར་ཡི་པ། པོསཊ་གྲེཌ་འབད་ད་ཅ་ལག་ག་ར་བཀལ་ཚར་ཡི། ཨ་ནི་འབད་ནི་འདི་གིས་ད་ལྟོ་མར་ལུ་མེད་ཟེར་མི་འདི་ཨ་ནི་ཧ་གོ་ཡི་སྨོ་ལགས། But services are being provided. དགེ་ལེགས་ཕུག་ལུ་སར་ཇན་གཉིས་འདུག། མར་གྱི་ཝོརཀ་ལོཌ་བལྟ་ཞིན་ན། I told them whether it is better to have two in Gelephu and no in Tsirang or one one སྦེ་བཞག་རུང་བཏུབ་ནི་བཟུམ་ཅིག་འདུག་ཟེརཝ་ད་ཨི་ཤུ་ཅིག་ཐོན། However, the Prime Minister said the government will review and see the possibility of sending a pediatrician to the Damphu Hospital after 6 months. Today, the cluster hospital has a surgeon and a gynecologist. A cluster hospital is an initiative of the government to identify a central hospital which will be equipped with specialists and that will cater to people of two or more districts. For Pema Tshewang in Tsirang, Devika Pradhan for BBS News. Now, works to construct the 20-bed hospital in Tashicholing Gewog in Samtse is progressing well and is expected to complete on time. The Construction Development Corporation Limited, or CDCL, which is carrying out the works, has completed about 22% of the project so far. The project is part of the 111th National Day Footprint Initiative. The Prime Minister in 2018 promised additional developmental activities for Samtse as footprints of the National Day. About 36,000 residents of the five gewogs of Tashicholing Dungkhag, besides Yesultse and Sangacholing gewogs, have been availing themselves of various health services from this old hospital. However, with time, the 10-bedded Tashicholing Hospital is becoming old and running out of space. Moreover, the hospital today is also facing water shortage and has a limited number of toilets. But these problems are expected to be solved soon when the new hospital is constructed. The CDCL is almost done with the construction of three one-storied service blocks and three main blocks. Hospital construction འདི་ 20-bedded hospital ཨིན། ཏེ་ཨ་ནི་གི་ overall construction. Going by the progress of construction of the buildings, we have almost completed the construction of three service blocks today. Almost 90% of these works are complete. སར་བིསི་བོལོཀ་གསུམ་འདི་ང་བཅས་ཀྱིས་ཨོལ་མོསཊ་90% ཀམ་པི་ལིཊ་རྐྱབ་ཚར་ཡི། Besides the construction of the hospital, CDCL is also carrying out road development works simultaneously. Despite the slight delay in the project, CDCL is hopeful to complete the work on time. We are fully committed to complete the work on time ལགས་སོ། We are fully committed to completing the work on time. Given the changing weather here, we are planning to deploy additional workers and do overtime work as well. We are hopeful to overcome these problems very soon. Delayed activities ཚུ་ང་བཅས་ཨ་ནི་ཨོ་ཝར་ཀམ་འབད་ནི་གི་ང་བཅས་པི་ལེན་འབད་དེ་ཡོད་ལགས་སོ། According to the Tashi Choling Dungkhag, the facility worth 500 million ngultrum is supposed to be complete by October next year. Once complete, the 20-bedded hospital is expected to benefit about five gewogs of Tashi Choling Dungkhag and the nearby gewogs of Sanga Choling and Yoeseltse Gewog as well. This is Pasang Dorji for BBS News, Samtse. The National Statistics Bureau, NSB, recorded the country's inflation rate for March at 3.15%. Inflation rate is the rate at which prices of goods and services increase over time. The March number is a drop by over 1 percentage points compared to February. According to the NSB, the inflation rate is lower in March as a result of the decrease in transportation prices. The NSB's basket of goods and services to measure inflation include food items, alcoholic beverages, betel nuts, and non-food items like clothing, housing and utilities, health, transport, communication, and education, among others. Between February and March, the NSB's latest inflation report shows that prices of food and non-alcoholic beverages dropped by over half a percent. On the other hand, alcoholic beverages and betel nut prices decreased by over 1%. The decrease in the rate of inflation in March was also majorly driven by the drop in prices in the transport sector. The drop in fuel prices for both diesel and petrol by over 12 ngultrum in March led to over half a percent drop in prices in transportation. The inflation rate of 3.15% in March is a drop by 2.43 percentage points as compared to the same month last year. This means that the rate at which the prices of goods and services increased was slower this time around. Meanwhile, the purchasing power of ngultrum is 59 ngultrum in March as compared to December 2012 prices. This means 100 ngultrum in December 2012 is worth only 59 ngultrum today. Over the course of the past year, the value of ngultrum dropped by over 3%. Namgay Dem, BBS News. Moving on, learning becomes interesting for the students of Rinchengang Primary School in Wangdue Phodrang. With the motive to promote smart learning, the school recently received nine smart televisions from the Thechog Gewog administration. Besides helping students develop quick learning skills and keeping students engaged in the absence of a teacher, the new initiative is also expected to enhance the quality of education in the school. As part of the project, today all classrooms in Rinchengang Primary School are fully equipped with a 55-inch smart TV. Along with the smart TVs, all classrooms will also be provided with a desktop computer each soon. The computer will be used to store learning materials. Three, four, five. One, two, three, four. One, two, three. The electronics will also be connected to internet to help teachers and students access all needed information and teaching materials online. ཨ་ནི་བཟུམ་མའི་གི་རྒྱང་མཐོང་འདི་ཚུ་ང་བཅས་སློབ་Our teachers will not have to face a lot of problems while teaching in the class if we have a television smart screen. It will help them if they plan their teachings and teach the students accordingly. And in times of doubt and clarification, teachers can resort to these technologies and solve the problem. It can help to solve any kind of doubts immediately. དེ་ལས་ག་ཅི་ར་འབད་རུང་དོགས་པ་འདི་ཚུ་འདི་གིས་སེལ་ཚུགས་ཟེར་ཞུ་ནི། Students are equally excited about the new facility in their school. If we have television, we could explore more worlds and we can explore the countries which we don't know. and know the traditional of our other countries and know the languages. Before, like, we have to go to lot of place searching for one word's meaning. Now we have a smart TV in our class so that we can easily search the words in our class without going anywhere. དཔེ་འབད་བ་ཅིན་ད་ཕོན་མོ་བཱའིལ་ཕོན། Students are responding well when we teach them using our mobile phones. And now that we have smart TVs, students will show more interest and participate actively. Likewise, we can also open and display our PowerPoint documents easily on smart TVs. པ་ཝར་པོའིནཊ་འདི་ཚུ་ག་ར་ཏེ་སྟོན་བཏུབ་ཟེར་ཞུ་ནི་ལགས། The Gewog administration has spent about 1.2 million ngultrum for the project. For now, Rinchengang Primary School is the only school in the district which is fully equipped with smart TVs. Established in 2008, Rinchengang Primary School has over 200 students and 11 teachers today. For Changa Dorji in Wangdue Phodrang, this is Kipchu for BBS News. And in Samdrup Jongkhar, owing to favorable weather condition, the farmers of Orong Gewog cultivate vegetables throughout the year. And thanks to the successful land management program, the farmers have been cultivating vegetables on a large scale for a few years now. This year, Sonam Chenzom is preparing to cultivate chili on her terraced fields. She said until 2019, the land was sloppy and the crop production was not so promising. But after doing land management, she said the production has increased and she is earning a good income. Sonam says her income has almost doubled. After the land management work, it has become convenient. Rainwater does not wash away the topsoil as it is no more on slopy landscape. Even we cultivated more vegetables. Earlier, we were unable to work on sloppy land. Now we cultivate chili, potato and cabbage, and we are able to sell it in schools. Like Sonam, MC Gurung also plans to cultivate vegetables on his 1.5 acre of land this year. His land was recently turned into terraces. He left it fallow for more than 7 years. I left it fallow since it is difficult to get workers. Now it is turned into terraces and we don't require much people to work. So I'm planning to cultivate vegetables. We can work with power tillers without having to hire workers. With sustainable land management, production is increasing annually. After making land into terrace, we are able to work and use power tiller. The Commercial Agriculture and Resilient Livelihoods Enhancement Program, or CARLIP, and Orong Gewog Administration initiated the sustainable land management practice since 2019. They developed 40 acres of land belonging to 28 households of Orong Gewog in terraces. For Kinley Wangchuk in Samdrup Jongkhar, Karma Samten Wangda, BBS News. The 10-day election petition period for the fourth National Council elections ended today. According to the Judiciary's Media and Communication Unit, the High Court received only one petition against Sarpanchs NC-elect last week, and the court has yet to pass a judgment. According to the Election Act, all petitions after the date of the election should be submitted to the High Court. The tenure of the third National Council members will end on Tuesday, and the newly elected members will join the office the next day. The fourth National Council elections was held on the 20th of April. Only two incumbent members of the National Council from Paro and Chukha won the elections, while 18 districts have elected new faces. In football, Tsirang FC took all three points after defeating Samtse FC 3-2 in the ongoing Pepsi Bhutan Premier League qualifiers played today at the RTC football ground in Thimphu. Tsirang FC scored two goals in the added time after a competitive 90 minutes. Tensung FC is currently leading the qualifiers with four points. The next match will be played on Monday between Phuentsholing City FC and South Druk United FC. A recap of our main stories. The European Union and Bhutan signs a 9.3 million euros agreement to strengthen good governance and digitalization in Bhutan. Inflation rate in March drops by over 1% from February. And petition period for the National Council elections end, NC elects to take office on Wednesday. Now let's look at the weather forecast from the National Centre for Hydrology and Meteorology. Tomorrow, partly cloudy weather with light rain towards evening and night hours is expected over the country. Gusty winds are likely over western and southeastern part of the country. On Sunday, cloudy weather with light rain is expected over the country with moderate rain over eastern parts. Gusty winds are likely over isolated parts of the country. And on Monday, partly cloudy weather with light rain is expected towards night hours over the country, with gusty winds likely over the western parts. And that is it from the news desk for today. More details are on our website, www.bbs.bt. You can also follow us on Facebook, Twitter, Instagram, and YouTube. Thank you for watching. Goodbye. At Athang Training Academy, where we offer a 2-year diploma course in IT. At half the cost of a college degree, our interactive and practical course imparts the skills and knowledge actually demanded in the IT industry. We believe that we may not be able to prepare the future for our children, but we can at least prepare our children for the future. The Royal University of Bhutan announces vacancy for one external relations officer. Details on eligibility criteria, position, position level, and placement are provided on their website. Eligible candidates are required to submit application via online portal RUB IMS, http://ims.rub.edu.bt within 13th of May 2023 before 5 p.m. For more information, please log on to www.rub.edu.bt or call 02336454 or 336523 during office hours. The Druk Air Corporation Limited announces vacancies for the post of one assistant cook, one associate flight operations officer, one associate IT officer, one associate media and communications officer, one associate procurement officer, one associate stores officer, one associate technical officer, three call center assistants, one cargo services agent, one cleaner, one driver, one flight handling assistant three, two passenger service agents, one passenger service agent for Bumthang, two ramp agents, one station manager in Gelephu, one stores associate, one ticketing and reservation assistant, and three trainee engineers. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, DHI Co-location Building, Paro Town, opposite of Paro Municipal Authority Office, with duly filled Druk Air employment application form along with the relevant documents within 19th of May 2023 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. I was very excited when I heard about this course. At first, it was very difficult for me, but with the help of trainer, I was able to cope up. It has been almost 1 year. In my experience, we have learned about Java, CSS, PHP, and HTML. If I talk about the facilities in our institute, We are given laptops, internet and computers for our work. The Bhutan Broadcasting Service would like to announce vacancies for four TV producers Dzongkha, three radio producers or anchors English, and three radio producers or anchor Lhotshamkha. Interested applicants must have minimum qualification of bachelor's degree from a recognized university and should have scored an average 60% and above in class 10, 12, and college. Therefore, applicants fulfilling the criteria may apply along with all your relevant documents within 12th of May 2023 before 5 p.m., or you can also email to bbsclhr2023@gmail.com. Application forms can be downloaded from our website www.bbs.bt. For detailed information, please contact HR section 02-322-600 during office hours. Here are some wonderful programs coming up in May. Two new episodes of Nga Lu Sung Chi Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Mantra, produced by the Royal Textile Academy. Learn about the traditional process of weaving an authentic matra from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With crash course study skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. Bhutan's economic growth objectives and development aspirations are increasingly confronted with challenges that are closely interlinked with its natural resource endowment. Achieving sustainable and increasing productive use of the natural resources is a key strategy of strengthening livelihoods of its people. Conserving Bhutan's forest, which covers more than 70% of the land area, is an utmost priority for the government to protect one of the few global biodiversity hotspots and to preserve forest ecosystem services. Yet, the current forest governance system primarily supports forest conservation and opportunities for sustainable forest management, supporting its development aspirations, are not fully explored. This documentary will celebrate the natural miracles that remain and reveal what we must preserve to secure human and environmental sustainability. This is a forest of Bhutan, a complex ecosystem consisting of trees that buffer the soil and support a myriad of life forms. These trees help create a special environment which in turn affects the kinds of animals and plants that can exist in the forest. སྤྱིར་བཏང་གི་ང་བཅས་ཀྱིས་ཚེ་ཡུན་རིངམོ་སྦེ་གནས་དགོ་པ་ཅིན་ཏེ་ལྗོན་ཤིང་ཟེར་སླབ་འོང་མས་ལགས། ནགས་ཚལ་ཟེར་སླབ་འོང་མས་ལགས། ལྗོན་ཤིང་དང་ནགས་ཚལ་དང་སྐྱེ་ལྡན་གྱི་རིགས་དེ་ཚུ་ག་དེམ་ཅིག་ཡོད་ས་ལུ་མི་དེ་ལུ་ཚེ་རིང་ཟེར་མས་ལགས། ཚེ་རིང་དྲུག་དཀར་གྱི་ནང་ལུ་ཤིང་ཚེ་རིང་ཟེར་བཙུགས་དགོ་མི་དེ་རྒྱུ་མཚན་ཨ་ནི་མས་པ། ཨ་ནི་བཟུམ་སྦེ་ཏེ་ཆུ་ཚེ་རིང་ཟེར་ཆུ་དགོ་ཟེར་མས། ཆུ་དང་ཤིང་གཉིས་དེ་གཅིག་གཅིག་ལུ་བརྟེན་བརྟེན་པའི་གི་རྟེན་འབྲེལ་ཨིན་པས། དེའི་རྟེན་འབྲེལ་དེ་ལུ་བརྟེན་ནས་ང་བཅས་ཀྱི་ཚེ་སྲོག་དེ་ཡུན་རིངམོ་གནས་ནི་དེ། ཆུ་དང་ཤིང་ག་ཏེ་ཡོད་ས་མི་དེ་ནད་ཉུང་བ་ལུ་དེ་ལས་ཚེ་རིང་བ་ལུ་ཏེ་ནད་དང་ཚེ་མེད་པ་ཅིན་ཏེ་སེམས་ལུ་ཞི་བདེ་དང་སྐྱིད་པ་དེ་དེ་ལས་འབྱུང་བ་ཨིན་ཟེར། Over half of all the world's trees, deciduous and evergreen, stand in these great valleys, the richest habitat on earth. They are key to our climate and home to countless unique species. Exactly how many species that these forests harbor is unknown, but it runs into millions. There are some so rare and almost mythical. A Bengal tiger, There are less than 100 in Bhutan. A male Bengal tiger patrols a territory of almost 2,000 square kilometers, and it has to do so if it is to find enough prey to keep itself alive. Wild boars depend on these forest groceries. For them, it has to snatch and go. For them, they themselves are food for a tiger. This game of hide and search is played out over the vast areas of forests as the animals search for the life-giving strands of the forest. Today, almost 70% of the total land area of Bhutan is under forest cover, including protected areas comprising of national parks, sanctuaries and biological corridors. This rich ecosystem plays a vital role in the health of the planet. There are also 12 ascetic lives to practice. So seventh is the forest dweller, the meditator who stays at the foot of the trees. Without forest, the practitioner cannot become enlightened. So that's why forest becomes very important, not only for farmers, even for meditators, it becomes very important. Because the meditators, when they go to the nature, mountain, they take forest as their shelters. So that's why Buddha said forest dweller, which means that the practitioners stay at the foot of the trees. Steep and high mountains, thick jungles and green fields, crisscrossing by the networks of swift rivers are the extraordinary geographical diversity of Bhutan. It may sound like a backdrop from the Game of Thrones, but what I am describing is the enchanting natural backdrop of Bhutan that provide a different look and feel altogether, a visual and spiritual for all living beings. འབྲུག་རྒྱལ་ཁབ་ལུ་ཕྱིའི་གི་ལྟ་བཤལ་མང་ཙམ་ཅིག་འོང་མི་འདི་ཏེ་ང་བཅས་ནགས་ཚལ་འདི་ལེགས་ཤོམ་སྦེ་བདག་འཛིན་འཐབ། ཏེ་རྒྱལ་ཁབ་གཞན་ཁ་གི་འདབ་ཆགས་དང་ང་བཅས་ནགས་ཚལ་འདི་གནམ་མེད་ས་མེད་ལེགས་ཤོམ་སྦེ་འདི་མ་འདྲཝ་ཅིག་སྦེ་ར་ཡོད། འབད་ནི་གི་ལྟ་བཤལ་པ་འདི་ཚུ་གིས་ཏེ་འབྲུག་ལུ་གདམ་ཁ་རྐྱབ་སྟེ་འོང་མི་ནི་གནད་དོན་ཨིན་མས་ཟེར་ཞུ་ནི་ལགས། Bhutan has good flora and fauna, so, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all. Like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. Looking at forest beyond our narrow perspective, it provides shelter, livelihood, food, water, fuel, medicine, and building materials for many different human settlements. It is a crucial part of our daily lives in more ways than we could ever imagine. ཏེ་ད་གྲོང་གསེབ་ནང་ཁྱིམ་རྐྱབ་དགོ་རུང་ཁྲོམ་ཁར་ཁྱིམ་རྐྱབ་དགོ་རུང་ཤིང་ཆས་འདི་པུ་ར་ང་བཅས་ནགས་ཚལ་ལས་བརྟེན་ཏེ་ཐོན་དགོ་པས་ལགས། ད་ཤིང་མེན་མི་གི་རིགས་ཐོན་སྐྱེད་འདི་ཚུ་ཏེ་ང་བཅས་ར་མི་སེར་འདི་ཚུ་གིས་ཏེ་འདི་ཚུ་བསྡུ་ལེན་འཐབ་སྟེ་ཚོང་འབྲེལ་རེ་འབད་ཏེ་ཨ་ནི་གི་འོང་འབབ་བཟོ་སྟེ་ཨ་ནི་གིས་མི་སེར་གྱི་ཏེ་འཚོ་བ་སྐྱོང་ནི་གི་གནས་སྐབས་ཅིག་ཨ་ནི་ཨིན་མས་ཟེར་ཞུ་ནི་སྦེ། Centuries ago, people take refuge in the forests. Indigenous people in the past have revered forest as sanctity and perform religious ceremonies centered on trees, rocks and plants. However, the composition and the extent of our forests might change with the changing civilizations if we do not implement the correct protective measures. With the advent of the modern development, so-called, we are really getting more and more our greed and attachments. That's why it leads us to really destroy our nature. So we are really interfering the balance of the nature and humanities together, whatever we live harmoniously in previous time. By the end of the summer, the sun has baked the forest so intensely that they are as dry as tinder. Strong wind drives the flames and temperature rise to more than 100 degrees Celsius. Its aftermath is seemingly a total destruction and the ground appears to be devoid of life. Fire poses a threat not only to the forest wealth but also to the entire regime of flora and fauna, creating an ecological imbalance in the region. Because the lack of mindfulness. The other one is awareness. If we are not aware and if we are not mindful, that is the cause, the main cause coming from there. But these causes are not a natural. These are human man-made problems. So that's a, we can control that one. So it's very easy because if you're really from outside, like an earthquake or something like that, then it's really difficult. It's beyond our control. But these are very important. We know that because we are doing. So if you really take care and where you are and who you are, be a responsible. So that comes from the, again, mindfulness. So that's why I think we have to be very mindful at all times. Although forest fires are classified as natural disasters, Rarely or very few occur on their own in nature. Almost all forest fires are often caused by human activities with devastating negative consequences. Some of this could be because of children playing with flammable materials, disposing or burning matches, cattle herders, roadside workers, hikers making campfires, and even electrical short circuits. ལྡུམ་ར་ནང་གི་ཏེ་ར་རུ་འདི་ཚུ་པུ་ར་ལེགས་ཤོམ་སྦེ་བཀང་། དོ་སྣང་རྐྱབ་སྟེ་ལུད་བཟོ་དོ་རུང་ལེགས་ཤོམ་སྦེ་ཁོང་ར་ལུ་ཕན་ནི། འདི་འབདཝ་ད་ལུ་ང་བཅས་ཀྱི་མི་སེར་གྱི་སོ་ནམ་པ་འདི་ཚུ་གིས་ག་དེམ་ཅིག་ར་ང་བཅས་ཀྱིས་གོ་བ་བརྡ་སྤྲོད་འབད་རུང་ཏེ་ཁོང་གིས་མེ་བཏང་ནི་འདི་རུ་ཁོང་ར་གི་ཨ་རྟག་གི་ལམ་ལུགས་ར་གནས་ཏེ་འདི་ཁོང་གིས་གནམ་མེད་ས་མེད་ཅིག་ནི་གུ་ཆ་མི་བཞག་པར་ཏེ་ར་རུ་འདི་ཨིན་ཅི་མིན་ཅི་མེ་ཅིག་ར་བཏངམ་མས་ལགས་ཏེ། For example, like, you know, picnic nowadays is becoming very much fashions. So when they go for the picnic, so the unmindful people are really leaving their fire behind, not properly put off. So this is the one main the cause. The other cause is like smokers. When they really go into the forest, they are not intentionally, they left over the cigarette or whatever. So that's really fueling to have a more, causing more to have a forest fire. So these are many different causes. Forest fires can be deadly, destroying homes, wildlife habitat, and polluting the air with emissions harmful to the human health. There will be an immediate as well as long-term effects on the quality of rivers, lakes, streams, and spoils the aesthetics of the region. If you really set a fire, there will be consequences. The first is you will have a unwanted disease. You will be attacked by disease and famine and a drought. And this within this lifetime you're going to experience. Even in the next life, so you will be, according to Buddhism, you will be born in the hot the realm or something, hell hot realm or something. ཏེ་གནམ་བྱཱར་ཆརཔ་རྐྱབ་ཅི། ཆརཔ་གི་ཆུ་འདི་མར་ས་ནང་སིམ་སིམ་མེདཔ་ལས་བརྟེན་ཏེ་ནི་ཐེམ་པོ་ཅིག་གུ་ལུ་ཡར་ལས་མར་ཆུ་སྦེ་འོང་མི་ག་ལས་ཆུ་འདི་ག་ཅི་དུམ་ཅིག་ཁར་འོང་མི་ག་ལས་ཏེ་ཆུ་རུད་ཆུང་ཀུ་ཅིག་བཟུམ་སྦེ་ཨ་ནི་སྦེ་ཆུ་རུད་བཟུམ་སྦེ་འོང་། ནི་གིས་མར་གཡུས་ཀྱི་ས་གོ་ནང་ལྷོད་པའི་ག་ལས་ཞིང་ནང་ལུ་ཕར་རྐྱབ། ཞིང་ནང་ལུ་རུང་ཨ་ཐོ་ལོ་ཐོག་ལེགས་ཤོམ་སྦེ་སྐྱེ་མི་ནི་ས་རུད་རྡོ་རུད་ཡོད་རུང་ག་ར་ཞིང་ནང་ལུ་མར་སྐྱེ་བའི་ག་ལས་རུང་ལོ་ཐོག་ལུ་གནོད་པ་སྦོམ་སྦེ་ར་བྱུང་ལགས་ནི། དེ་ལས་ང་བཅས་ར་ནགས་ཚལ་ནང་ལུ་སེམས་ཅན་མང་ཙམ་ཅིག་ཏེ་མེ་རྐྱེན་ལས་བརྟེན་ཏེ་མེདཔ་བཏང་། ཏེ་ཨ་ནི་གིས་ད་ང་བཅས་རའི་རང་བཞིན་གནས་སྟངས་ལུ་ཏེ་སེམས་ཅན་གྱི་རིགས་འདི་ཚུ་མར་ཉམས་འགྱོ་ནི་གི་ཉེན་ཁ་སྦོམ་འདི་ཡོད། Despite our inflated sense of self-importance and failure to accept our dependence on others is not only an arrogant but self-injurious, as it precludes us from being sufficiently mindful of our conduct and its consequences. It is not simply enough to be cognizant of our dependence on the natural world. We need to change our behavior, thoughts and wisdom. If not, the consequences of setting forest fire is extremely immense. If you're really taking the life, the animals, through your negative intention, and that's immediate consequences. The immediate is like, you will have a very short life. For example, your lifespan will be given or you are fixed like 80 years. You may live only 30 years because you set the fire with negative intentions. You reduce your lifespan. So that's why it's very important to prolong your life. You need to set the free animal. And also, according to Buddhism, there are the six perfections. So the first perfection is a perfection of generosity. So which means that we must give really protection to animal. That is the generosity. So we have to be very generous to give protection not only animals, for all nature as well. So that's why very important to preserve and sustain the things, not harming nature. So let environment and inhabitants should really have a reciprocal, interdependent, harmonious life. constant loss of our natural resources to fire is a critical link to the demise of a civilization, and there are something even more importantly lost in the process. Therefore, we must find our own ways and means to suppress forest fires. Appreciate seeing the earth's lair sheltered with greenery. Every one of us should inculcate our positive and constructive approach to prevent deforestation, because this vast net of life, which contains millions of species than we have yet counted, is worth cherishing, not just because it is useful, but because we are part of it and it is part of us. ད་མེ་འཚིག་འཚིག་པ་ས་གོ་རྐྱངམ་ཅིག་མེན་པས་ལགས། ང་བཅས་ཀྱིས་ཆུ་མེད་ས་ལུ་ཀླུ་བུམ་འདི་ཚུ་བཙུགས། དེ་ལས་ཤིང་འདི་ཚུ་ཆུ་ཤིང་ཟེར་སླབ་ཨིན། ང་བཅས་ཆུ་ཤིང་འདི་ཚུ་བཙུགས། ཆུ་ཐོན་བཙུགས་པ་ཅིན་ཨ་ནི་ཆུ་འདི་ཏེ་ང་བཅས་ཀྱི་ཁམ་ཏོག་ཅིག་འཐུང་མི་འདི་ཚུ་གི་ཕན་ཡོན་ག་དེམ་ཅིག་ཡོད། དེ་བཟུམ་སྦེ་ཤིང་འདི་ཚུ་ཡང་ང་བཅས་ཀྱིས་བཙུགས་པ་ཅིན་སེམས་ཅན་འདི་ཚུ་ལས་ཀྱིས་ར་འཁྱམ་ས་འགྱོ་འོང་སྨོ་ལགས། ཨ་ནི་འཁྱམ་པ་ཅིན་ཨ་ནི་དགའ་བའི་གི་བསོད་ནམས་འདི་མནོ་བསམ་བཏང་པ་ཅིན་ནམ་མཁའ་ལུ་ར་མ་ཤོང་ཟེར་ཡོད་ལགས། ས་གོ་ལུ་བཞག་པ་ཅིན་ས་ཡང་ཡར་འབག་མི་ཚུགས་ཟེར། ཨ་ནི་བསོད་ནམས་འདི་སེམས་ཅན་ལུ་ཕན་ཐོགས་པའི་གི་ལཱ་ཤིང་ཆུ་ཨ་ནི་བདག་འཛིན་འཐབ་འབད་བ་ཅིན་ཏེ་མར་གངྒཱ་གི་ས་གི་བྱེམ་འདི་གྱངས་ཁ་རྐྱབ་པ་ཅིན་རྐྱབ་ཚུགས་ཟེར། ཨ་ནེམ་གྱི་ཕན་ཡོན་འདི་ཏེ་རྐྱབ་མི་ཚུགས་ཟེར་འདུག་པ་ལགས། ཨ་ནི་འབད་ནི་འདི་གིས་ཕན་ཡོན་འདི་བསམ་གྱིས་མི་ཁྱབ་པ་འོང་ལགས། Preventing forest fires and mitigating its damaging effects requires an effective intergovernmental cooperation. More than that, we need a radical behavioral change within ourselves to avoid the catastrophic consequences of wildfires. Preserving and conserving responsibilities must actually come from collective individual and community at large. There is no community or collective without individual. So that's why one should really take care of themselves or individual or herself or himself. Our collective effort comes from the individual. The person who is really engaged for mindfulness practice, I don't think so they will really set the fire. So first things, I think we have to tame or transform and our own inner desire and wantings and, you know, unmindfulness actions, sometimes things. Because human beings are choosers. Human beings are choosers. So we are choosing most of the time wrong things because we are unaware, we are unmindful. So that's why mindfulness and awareness within ourselves is very important to have and to develop. Once you really put into this mindfulness and awareness, then everything the outer will be, you know, exist as it is. So that's why it's very important to have a mindfulness thought. Forest fires in Bhutan have started to occur more often, and part of the reason may be due to the climate change. With more variations in climatic conditions, such as dry winter months, make the forest more vulnerable. While Bhutan can do little about climate pattern beyond assuring to fulfill its climate pledges, we the Bhutanese can cut down human cause of forest fires. On the other hand, reflecting on the fundamental equality of oneself and others is a powerful way of removing the kind of negative mindsets that has led to devaluing of other species. Instead of destroying, we must learn to conserve by instilling positive values of compassion, empathy, connectivity, and humility. Recognizing ecological interconnectedness as such has the power to transform how the next generation thinks about and relates to forests. གཙོ་བོ་རང་རང་ལུ་དྲན་པ་དང་ཤེས་བཞིན་དང་ཏེ་བག་ཡོད་པ་གསུམ་འདི་བཞག་སྟེ་ཏེ་དྲོ་པ་ཚར་གཅིག་ཡར་ལངམ་ད་ལུ་ཏེ་ད་འབྲུག་རྒྱལ་ཁབ་ནང་མེ་རྐྱེན་དང་ཆུ་རུད་ལ་སོགས་པ་འབྱུང་མ་བཅུག་ཟེར། སེམས་ཅན་ལུ་བདེ་སྐྱིད་འབྱུང་བཅུག་ཟེར་མི་ཨ་ནེམ་ཅིག་ཐུགས་སྨོན་ཅིག་གནང་ཟེར་ཞུ་ནི་ལགས། ད་དྲོ་པ་ལངམ་ཅིག་ར་ཏེ་ཨ་ནི་གནང་པ་ཅིན་ཆོས་འབད་དགོཔ་མིན་ནུག། མི་ཚེ་གཅིག་འབད་བ་ཅིན་ཟླཝ་གཅིག་ལུ་ཚར་30་བཏང་ནི་མས། མི་འབུམ་དྲུག་གིས། ཏེ་ལོ་གཅིག་ལུ་ག་དེམ་ཅིག་འགྱོ་ནི་མས། ཏེ་ལུང་པ་ལུ་སྐྱིད་ཏོང་ཏོ། མེ་རྐྱེན་ཤོར་ཏེ་འབད་རུང་རང་བཞིན་གྱིས་ཆརཔ་ཅིག་རྐྱབ་འོང་ག་ག་ཅི་འབད་འོང་ག་རང་བཞིན་གྱིས་ཤི་འོང་། ཡང་ཅིན་མི་འདི་ཚུ་གིས་དེ་འཕྲོ་བསད་ཚུགས་པའི་གི་འབྱུང་ག་ཅི་ཟེར་མི་གི་སྨོན་ལམ་འདུག་པ་ལགས། ཁོ་ལུ་འདི་འབྱུང་མ་བཅུག་ཟེར་མི་གི་སྨོན་ལམ་འདུག་པ་ལགས། ཏེ་ཨ་ནི་འབད་ནི་འདི་ཏེ་དྲོ་པ་ཡར་ལངམ་ཅིག་ར་ཚར་གཅིག་ཏེ་དྲོ་པ་ལ་ཅིག་རེ་ཅིག་སྐབས་སྨོན་ལམ་རྐྱབ་མི་ཚུགས་འོང་། ཏེ་ཕྱི་རུ་ཉལ་རནམ་ད་ལུ་ཡང་ཅིན་ད་འབྲུག་རྒྱལ་ཁབ་དང་ཏེ་འཛམ་གླིང་འདི་ནང་ལུ་ནད་ཡམས་མུ་གེ་དམག་འཁྲུག་མེ་རྐྱེན་ལ་སོགས་པ་འབྱུང་མ་བཅུག་ཟེར་མི་རེ་རེ་གིས་སྨོན་ལམ་ཅིག་བཏབ་གནང་ཟེར་ཞུ་ནི་ལགས། ཨ་ནི་བཏབ་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། The forest life is a motif around the world by which cultures sought to understand the human and profane condition in relation to the divine and the sacred realm. Many legends speak of wild forests, which is often linked with the center of earth, endowed by the divinities with the gift of heavenly sight. མི་སྡེ་གི་ནང་གི་ཞིང་ཁམས་ཟེར་མི་འདི་ཞིང་ཁམས་ཟེར་མི་ཞིང་ཁམས་ལོགས་སུ་མེད་ཟེར་ཨིན་པས། སངས་རྒྱས་ཀྱིས་འབད་བ་ཅིན་ཏེ། ཞིང་ཁམས་ག་ཏེ་ཡོད་སྨོ་ཟེར་བ་ཅིན་ཏེ་ཨ་ནི་ནགས་ཚལ་ནང་ན་ཡོད་ཟེར་ཨིན་པས། ནགས་ཚལ་ནང་ན་ཡོད་པ་ཅིན་ཞིང་ཁམས་ག་ཅི་སྨོ་ཟེར་བ་ཅིན་ལྗོན་ཤིང་རླུང་གིས་བསྐོར་བ་དེ་གི་སེམས་འདི་ཚུ་ཡང་མི་རྟག་པ་དྲན་ཚུགས་ཟེར་ཨིན་པས་ལ་ལུ་ཅིག། ད་ཨ་ནི་འབདཝ་ད་ལུ་ཤིང་གི་སྒྲ་འདི་ཚུ་ཐོན་འོངམ་ད་ལུ་ཏེ་རང་ལུ་དགའ་མི་དགའ་གི་བླ་མེད་མེད་པར་ཧན་ཏོང་ཏོ། དེ་ལས་འདབ་ཆགས་སེམས་ཅན་གྱི་རིགས་འདི་ཚུ་ཕར་ཚུར་འགྱོཝ་ད་ལུ་སྤྲོ་བ་གི་སེམས། ཏེ་ཨ་ནི་ཆུ་འདི་ཚུ་ཆུང་ཀུ་འདི་ཚུ་མར་རྒྱུག་འགྱོཝ་ད་ལུ་དེ་གི་ཧན་པའི་གི་སྒྲ་ཨ་ནི་ཚུ་འབདཝ་ད་ལུ་ཡར་ལུ་ཡོད་མི་འདི་ཞིང་ཁམས་ཨིན་ཟེར་ཨིན་པས། མི་སྡེ་གི་ཞིང་ཁམས། ད་ཨ་ནི་གི་སྦོ་ལོགས་ཁར་ཞིང་ཁམས་འདི་ཨིནམ་ལུ་ངོ་ཤེས་ཏེ་བདག་འཛིན་འཐབ་པ་ཅིན་ཏེ་བསོད་ནམས་བསག་ནི་འདི་ལོས་ཡོད་ལགས། ད་ཨ་ནི། The causes of wildfires are complex, but its effects are intolerable. However, simple solutions like the incorporation of community-based fire response teams in communities can prove a way, saving our biosphere from losing its natural beauty. The economic practices must be reassessed to minimize the human activities in forest reserves. The private sector must also chip in by offering valuable information to the public and sensitizing it on the benefits of conserving our forests. Deforestation actually triggers the floods, then drought, famine, and disease. So that's why it's very important to preserve or sustain the nature, and we can live as they are. Forest, for example, is the heaven within the human life or human world. Across the world, we are losing hectares of forest cover every year, and with it, the planet's treasure trove of diversity. Forests store and capture more carbon than any other habitant on land. They cool our planet, provide food and medicines. We lose them at our liability. Training Academy, where we offer a 2-year diploma course in IT. At half the cost of a college degree, our interactive and practical course imparts the skills and knowledge actually demanded in the IT industry. We believe that we may not be able to prepare the future for our children, but we can at least prepare our children for the future. The Royal University of Bhutan announces vacancy for one external relations officer. Details on eligibility criteria, position, position level, and placement are provided on their website. Eligible candidates are required to submit application via online portal RUBIMS, http://ims.rub.edu.bt within 13th of May 2023 before 5 p.m. For more information, please log on to www.rub.edu.bt or call 02336454 or 336523 during office hours. The Druk Air Corporation Limited announces vacancies for the post of one assistant cook, one associate flight operations officer, one associate IT officer, one associate media and communications officer, one associate procurement officer, one associate stores officer, one associate technical officer, three call center assistants, one cargo services agent, one cleaner, one driver, one flight handling assistant three, two passenger service agents, one passenger service agent for Bumthang, two ramp agents, one station manager in Gelephu, one stores associate, one ticketing and reservation assistant, and three trainee engineers. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, DHI Co-location Building, Paro Town, opposite of Paro Municipal Authority Office, with duly filled Druk Air employment application form along with the relevant documents within 19th of May 2023 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. I was very excited when I heard about this course. At first, it was very difficult for me, but with the help of trainer, I was able to cope up. It has been almost 1 year. In my experience, we have learned about Java, CSS, PHP, and HTML. If I talk about the facilities in our institute, we are given laptops, internet, and computers for our work. The Bhutan Broadcasting Service would like to announce vacancies for four TV producers Dzongkha, three radio producers or anchors English, and three radio producers or anchor Lhotshamkha. Interested applicants must have minimum qualification of bachelor's degree from a recognized university and should have scored an average 60% and above in class 10, 12, and college. Therefore, applicants fulfilling the criteria may apply along with all your relevant documents within 12th of May 2023 before 5 p.m., or you can also email to bbsclhr2023@gmail.com. Application forms can be downloaded from our website www.bbs.bt. For detailed information, please contact HR section 02322600 during office hours. Here are some wonderful programs coming up in May. Two new episodes of Nga Lu Soong Chee Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Mantra, produced by the Royal Textile Academy. Learn about the traditional process of weaving an authentic matra from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With crash course study skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being.